ཙན་དན་བཀོད་པའི་རྒྱལ་ཁབ་ན། དེ་ལུ་ངེ་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་ཀྱི་ཏེ་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་འཕྲོད་སྦྱོར་འདི་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས། དང་པ་ར་གནས་ཚུལ་འདི་རྒྱང་བསྒྲགས་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། རྩོད་གཞི་ཚུ་ཕྱེ་ནི་གི་དོན་ལས་ཁྲིམས་རྩོདཔ་ཚུ་ལུ་འགྲོ་སོང་བཏང་མ་ཚུགས་མི་ཚུ་ལུ་ཁྲིམས་ཀྱི་རྒྱབ་སྐྱོར་འབད་ནི་གི་དོན་ལས་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གིས་ཁ་ཙ་མངོན་མཐོ་ཁྲིམས་ཀྱི་འདུན་ས་ལུ་ཁྲིམས་ཀྱི་སྟེགས་བཟོ་བའི་ལྟེ་བ་ཅིག་སྒོ་ཕྱེ་ནུག། ལྟེ་བ་འདི་གིས་ཞི་རྩོད་དང་ཉེས་རྩོད་གཉིས་ཆ་ར་ཨིན་ན་མི་ཚུ་ལུ་ཁྲིམས་ཀྱི་བསླབ་བྱ་དང་རྒྱབ་སྐྱོར་དེ་ལས་རྒྱབ་མི་གི་རྒྱབ་སྐྱོར་ཚུ་འབད་ནི་ཨིནམ་ད་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་གཞུང་གིས་འབད་ནི་ཨིན་མས། ཨིན་རུང་ཉེས་རྩོད་ཀྱི་ཐད་ཁར་ལུ་ཁྲིམས་ཀྱི་རྒྱབ་སྐྱོར་འདི་ཉེས་ཅན་ཨིན་པའི་ཉེས་འཛུགས་ཕོག་མི་ཨིན་ཅི་མིན་ཅི་རྒྱབ་སྐྱོར་དགོཔ་ཡོད་མི་ཚུ་ལུ་བྱིན་ནི་ཨིན་མས། འབྲུག་རྒྱལ་ཁབ་ཀྱི་ཕྱགས་སྙིགས་འཛིན་སྐྱོང་གི་གཙོ་རིམ་ལས་རིམ་གྱི་ཆ་ཤས་ཅིག་སྦེ་དུས་ནམ་ར་འབད་རུང་ཕྱགས་སྙིགས་མ་པ་ལས་ར་མེདཔ་བཟོ་ནི་ལུ་བརྩོན་ཤུགས་བསྐྱེད་དེ་ཡོདཔ་ཨིན། ཏེ་དམིགས་གཏད་འདི་སྒྲུབ་ནི་གི་དོན་ལུ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ཛི་རོ་ཝེསཊ་ཟེར་མི་འགྲུལ་འཕྲིན་གྱི་རིམ་ལུགས་ཅིག་བཟོ་སྟེ་ཡོད་མི་འདི་ཤུལ་མའི་ཟླཝ་ནང་ལས་གཡོག་བཀོལ་ཚུགས་པའི་རེ་བ་འདུག། དེ་གིས་སྦེ་རིམ་ལུགས་འདི་གི་སྐོར་ལས་རྫོང་ཁག་ཚུ་ནང་ལས་ཕར་གོ་བ་བརྡ་སྤྲོད་ཚུ་འབད་དོ་ཡོདཔ་ཨིན་མས། རྩི་རང་ལུ་མཐའ་འཁོར་ཡུལ་ས་གི་རྫོང་ཁག་གི་ལས་ཚན་ཁག་གི་འགོ་དཔོན་དང་ས་གནས་གཞུང་གི་འགོ་ཁྲིདཔ་དེ་ལས་ལུང་ཕྱོགས་ཡུལ་ས་གི་འགོ་འཛིན་ཚུ་ལུ་ཕྱགས་སྙིགས་མེདཔ་སྦེ་བཞག་ནི་གི་འགྲུལ་འཕྲིན་རིམ་ལུགས་ཀྱི་སྐོར་ལས་སྦྱོང་བརྡར་ཚུ་བྱིན་ནུག། བདུན་ཕྲག་གཅིག་དེ་ཅིག་གི་རིང་ལུ་འགོ་འདྲེན་འཐབ་མི་སྦྱོང་བརྡར་ལས་རིམ་དེ་ནང་ལུ་འབྲེལ་བ་ཡོད་པའི་དབང་འཛིན་ཚུ་གིས་ཡང་ཕྱགས་སྙིགས་དང་འབྲེལ་བའི་ཁྲིམས་འགལ་དང་དེ་གི་ཉེས་བྱ་བཏབ་ཐངས་དེ་ལས་དབང་འཛིན་ཚུ་ལུ་ཞུ་ལོག་བཀལ་ཐངས་ཚུ་གི་སྐོར་ལས་སྦྱོང་བརྡར་ཚུ་འབད་ཡོདཔ་ཨིན་མས། ཏེ་འགྲུལ་འཕྲིན་རིམ་ལུགས་འདི་ཡང་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་དུས་ཅི་སྤྱི་ཟླ་8པའི་ནང་ལུ་བཟོ་བའི་ཤུལ་ཟླཝ་གཅིག་གི་རྒྱབ་ལས་ར་མོ་བཏབ་ཀྱི་ཐོག་ལས་གཡོག་བཀོལ་ནི་འགོ་བཙུགས་ནུག། དེ་དང་གཅིག་ཁར་ས་གནས་གཞུང་གི་འགོ་ཁྲིདཔ་ཚུ་གིས་རིམ་ལུགས་དེ་ལུ་རྒྱབ་སྐྱོར་ཡོདཔ་ཨིནམ་ད་ཁོང་གིས་སླབ་མི་ནང་ཐབས་ལམ་དེ་གིས་ཕྱགས་སྙིགས་ཚུ་ཡུན་བརྟན་སྦེ་འཛིན་སྐྱོང་འཐབ་ཚུགས་ནི་མས་ཟེར་བཤད་ཅི། ཅིག་གིས་ཧེ་མ་འབད་བ་ཅིན་ད་ང་བཅས་འདི་ཚུ་གིས་ད་རེ་རེ་བཞིན་དུ་འགྱོ་སྟེ་གིས་སྦེ་ཁོ་ཚུ་ལུ་ཕྱགས་སྙིགས་ཁྱོད་ཚུ་གིས་ཨ་ནཱ་བཀོ་ནུག་ཨ་ནཱ་བཀོ་ནུག་ཟེར་ང་བཅས་ཀྱིས་ཁོ་ཚུ་ལུ་བརྡ་སྤྲོད་དགོ་པས་ལགས། ཨ་ནི་ད་ལྟོ་ང་བཅས་ཀྱིས་ཨེཔསི་འདི་ལག་ལེན་འཐབ་པ་ཅིན་གནམ་མེད་ས་མེད་འཇམ་ཏོང་ཏོ་ཨིན་མས་ཟེར་ཞུ་ནི་ཨིན་ལགས། ཏེ་མི་འདི་ཚུ་གིས་ད་ཕྱགས་སྙིགས་ག་ཏེ་ལྷོད་བཀོ་མི་ཚུགས་ནི་མས། བཀོ་སྟེ་འབད་ས་ཅིག་རུང་ར་ང་བཅས་ཀྱིས་ཨེཔསི་གི་ཐོག་ལས་ཐོག་ཁ་ལས་སྦེ་ང་བཅས་ཀྱིས་བདག་བཟུང་ནི་མས་ཟེར་ཞུ་ནི་ཨིན་ལགས། ང་བཅས་ར་ས་གནས་གཞུང་གི་འགོ་ཁྲིདཔ་འདི་ཚུ་ཨིན་མས། ཏེ་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ད་འདི་ནང་ལུ་ཏེ་ངོས་ལེན་དང་ག་ཅི་ལོ་སྙན་ཞུ་འབད་ནི་ནང་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ང་ར་གི་སེམས་ཁ་ལས་འབད་འབད་བ་ཅིན་ཏེ་ད་འདི་ཧེ་མ་ལས་དྲགཔ་སྦེ་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་ནི་མས། དེ་བཟུམ་སྦེ་རིམ་ལུགས་དེ་གི་སྦྱོང་བརྡར་ཚུ་རྩི་རང་རྫོང་ཁག་གི་རྒེད་འོག་ག་ར་ནང་ལུ་ཆོས་འབྱོར་ར་འགོ་འདྲེན་འཐབ་ནི་སྦེ་འདུག། ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ཕྱགས་སྙིགས་འཛིན་སྐྱོང་གི་ཉེས་བྱ་ཡར་སེང་དང་ཁྲིམས་ལུགས་ཚུ་ཆ་འཇོག་གི་དོན་ལས་ལྷན་རྒྱས་གཞུང་ཚོགས་ནང་ལུ་ཕུལ་ཏེ་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རིག་རྩལ་དང་ལྕོགས་གྲུབ་ཚུ་སྟོན་སའི་ས་གོ་ཅིག་མེད་པ་ཅིན་ཁུངས་མེདཔ་སྦེ་མནོ་བསམ་བཏང་མི་འདི་འཛོལ་བ་ཨིན་པའི་ར་ཁུངས་གསལ་ཏོ་ཡོདཔ་ཨིན་མས། ཏེ་པར་ཀོར་ཟེར་མི་འབྲུག་པའི་མཆོང་མི་དང་ཏེ་རྒྱུག་མི་འགོ་དང་པ་ཡོད་མི་བསོད་ནམས་ནོར་བུ་གིས་ཏེ་ཁོ་རའི་རིག་རྩལ་ཚུ་རྒྱལ་ཁབ་ནང་སྟོན་སའི་ས་གོ་མེད་རུང་ཏེ་རྒྱལ་སྤྱི་གི་ས་གོ་ཚུ་ནང་སྟོན་ཚུགས་ཏེ་སྦེ་འདུག། བསོད་ནམས་ཀྱིས་ཊོ་ཀིའོ་ལུ་སྦེ་ད་རེས་འགོ་དང་པ་འགོ་འདྲེན་འཐབ་མི་FIG་པར་ཀོར་ཟེར་མི་འཛམ་གླིང་གི་རྩེད་རིགས་འགྲན་བསྡུར་ནང་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནུག། ཏེ་འགྲན་བསྡུར་འདི་ཁ་ཙ་ཁ་ཉིནམ་ཅིག་ཁར་འགོ་འདྲེན་འཐབ་ཡོདཔ་ད་དེ་ཁར་འཛམ་གླིང་ནང་གི་ལུས་རྩལཔ་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། བསོད་ནམས་ཀྱིས་ཁོང་རའི་མཆོང་ནི་དང་རྒྱུག་ནི་གི་རིག་རྩལ་ཚུ་སྟོན་ཚུགས་ཏེ་ཡོད་རུང་འགྲན་བསྡུར་དེ་ནང་གཞུང་འབྲེལ་དུ་གྲལ་ཁར་གཏོགས་མ་ཚུགས་པས། དེ་ཡང་འགྲན་བསྡུར་དེ་ནང་དོ་འགྲན་འབད་དགོ་པ་ཅིན་རྒྱལ་ཁབ་ནང་མཆོང་ནི་དང་རྒྱུག་ནི་གི་ཚོགས་པ་ཅིག་དགོཔ་སྦེ་ཡོདཔ་ཨིན་མས། I could not do the competition with other countries because, like, I wasn't, like, signed up under. འབྲུག་ལུ་མཆོང་ནི་དང་རྒྱུག་ནི་གི་ཚོགས་པ་ཅིག་མེདཔ་ལས་ང་གིས་གཞན་མི་ལུས་རྩལཔ་ཚུ་དང་གཅིག་ཁར་དོ་འགྲན་འབད་མ་ཚུགས། དེ་འབདཝ་ལས་ང་གིས་འབྲུག་ཨོ་ལིམ་པིག་ཚོགས་པ་ལས་ཚོགས་པ་ཅིག་གཞི་བཙུགས་འབད་ནི་ལུ་རྒྱབ་སྐྱོར་ལེན་ནི་སྦེ་ཡོད། ཏེ་སང་ཕོད་སྦྱོང་བརྡར་ཡོད་པའི་མཆོང་མི་དང་རྒྱུག་མི་ཚུ་གིས་འབྲུག་གི་ཧོངས་ལས་གྲལ་ཁར་གཏོགས་ནི་གི་གོ་སྐབས་ལེ་ཤ་ཡོད། ཏེ་ང་བཅས་ཀྱིས་ན་གཞོན་ཚུ་ལུ་རྒྱབ་སྐྱོར་ར་བྱིན་པ་ཅིན་ཁོང་གི་ཁ་ཐུག་ལས་འབད་མ་ཚུགསཔ་ཅིག་མི་འོང་། Talented འདུག་པ། Just like place the opportunity མ་ཐོབ་པ་རྐྱངམ་ཅིག་མས་པ་ཏེ། ཏེ་འབྲུག་ཨོ་ལིམ་པིག་ཚོགས་པའི་རྩེད་རིགས་དང་གོང་འཕེལ་ལས་ཚན་དང་འཁྲིལཝ་ད་རྒྱལ་ཁབ་ནང་མཆོང་ནི་དང་རྒྱུག་ནི་གི་ཚོགས་པ་འདི་གཞི་བཙུགས་འབད་ནི་གི་ལཱ་འགོ་ཡོདཔ་ཨིན་མས། ད་རུང་ཚོགས་པ་འདི་གིས་སླབ་མིའི་ནང་རྩེད་རིགས་འདི་ལུ་དང་འདོད་བསྐྱེད་མི་ན་གཞོན་མང་སུ་ཅིག་ཐོན་དོ་ཡོདཔ་ལས་ཁོང་གི་ཁ་ཐུག་ལས་རྩེད་རིགས་འདི་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་དེ་ར་ཡོད་ཟེར་བཤད་ཅི། ཏེ་འབྲུག་ཨོ་ལིམ་པིག་ཚོགས་པ་གིས་མཆོང་ནི་དང་རྒྱུག་ནི་གི་ཚོགས་པ་འདི་གཞི་བཙུགས་འབད་ནི་སྦེ་ཡོདཔ་ལས་བསོད་ནམས་ཀྱིས་ཁོ་རའི་རིག་རྩལ་ཚུ་སྟོན་ནི་གི་ཐད་ཁར་ཚ་གྱང་ལང་མི་དགོ་ནི་ཨིན་མས། འབྲུག་རྒྱང་བསྒྲགས་ཀྱིས་བསོད་ནམས་དང་གཅིག་ཁར་ལོ་ལྔ་ལྷགཔ་ཅིག་གི་ཧེ་མ་ཕྱད་པའི་སྐབས་ཁོ་གིས་མཆོང་ནི་དང་རྒྱུག་ནི་གི་རྩེད་རིགས་འདི་མཇུག་ལས་མཇུག་སུ་གནས་སྟངས་ག་དེ་སྦེ་འོང་ག་སླབ་མི་ཤེས་པས་ཟེར་བཤད་དེ་ཡོདཔ་ཨིན། ཨིན་རུང་ཁོ་གིས་སེམས་ཤུགས་མ་ཉམས་པར་རྩེདམོ་འདི་ལུ་དང་སྣང་བསྐྱེད་དེ་ར་སྡོད་ཡོདཔ་ལས་ད་རེས་ན་གཞོན་མང་སུ་ཅིག་གིས་རྩེདམོ་འདི་ལུ་དང་འདོད་བསྐྱེད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཨིན་ཌོ་ནེ་ཤི་ཡ་གཞུང་གིས་གཟའ་ཕུརཔ་གི་ཚེ་ལས་སི་རབ་ཟེར་མི་གློ་སྨན་གྱི་རིགས་ཚུ་ལག་ལེན་འཐབ་ནི་ལས་གནས་སྐབས་ཅིག་གི་དོན་ལུ་བཀག་ཆ་འབད་དེ་འདུག། དུས་ཅི་སྨན་རིགས་འདི་ཚུ་ལས་བརྟེན་ཨ་ལུ་བརྒྱ་མ་ལངམ་ཅིག་ལུ་མཁལ་རྡོག་དང་འབྲེལ་བའི་སྟབས་མ་བདེཝ་ཚུ་ཐོན་པའི་ཤུལ་མ་ཤི་རྐྱེན་བྱུང་ནི་དེ་གིས་ཨིན་མས། ཏེ་རྒྱལ་སྤྱི་གི་བརྡ་བརྒྱུད་དང་འཁྲིལཝ་ད་གནད་དོན་དེ་གེམ་བི་ཡ་ལུ་སྨན་རིགས་འདི་ཚུ་ལས་བརྟེན་ཏེ་ཨ་ལུ་70་དེ་ཅིག་ལུ་ཤི་རྐྱེན་བྱུང་སྟེ་བདུན་ཕྲག་ཁག་ཁུ་ཅིག་གི་རྒྱབ་ལས་ཐོན་ཏེ་ཡོདཔ་ཨིན་མས། སྤྱི་ཟླ་འདི་གི་སྤྱི་ཚེས་18་ཀྱི་ཚུན་ཚོད་ཨིན་ཌོ་ནེ་ཤི་ཡ་ལུ་མང་ཤོས་ཅིག་སྐྱེས་ལོ་ལྔ་མན་ཆད་འབད་མི་ཨ་ལུ་206་ལུ་མཁལ་རྡོག་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོད་པའི་སྙན་ཞུ་འབད་དེ་འདུག། དེ་ཚུ་གི་གྲས་ལས་ཁོང་99་ལུ་ཤི་རྐྱེན་བྱུང་སྟེ་ཡོདཔ་ཨིནམ་ད་ནད་གཞི་བརྟག་དཔྱད་མཁས་མཆོག་ཚུ་གིས་སླབ་མིའི་ནང་ཤི་རྐྱེན་བྱུང་མི་གི་གྱངས་ཁ་འདི་དེ་བ་ཡང་ལྷག་སྟེ་འོང་ཟེར་བཤད་ཅི། ཏེ་ཀོཕ་སི་རབ་ཟེར་མི་ཚད་རིམས་ཀྱི་སྨན་ལ་ལུ་ཅིག་ནང་མཁལ་རྡོག་ལུ་གནོད་པའི་རྫས་སྦྱོར་ཚུ་ཡོདཔ་སྦེ་མཐོང་ནུག། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་དུས་ཅི་སྤྱི་ཟླ་དང་པའི་ནང་ལས་ཨ་ལུ་ཚུ་མཁལ་རྡོག་དང་འབྲེལ་བའི་སྟབས་མ་བདེཝ་ཐོན་ཡོད་པའི་སྙན་ཞུ་ཚུ་ལྷོད་དེ་འདུག་ཟེར་ཨིནམ་ད་སྤྱི་ཟླ་བརྒྱད་པའི་ནང་ལས་གྱངས་ཁ་དེ་ཡར་སེང་འགྱོ་ནི་འགོ་བཙུགས་ནུག་ཟེར་ཨིན་མས། ཨིན་རུང་སྨན་རིགས་དེ་ཚུ་རྒྱལ་ཁབ་ནང་འཁོད་ར་བཟོ་བཟོཝ་ཨིན་ན་དང་ཡང་ན་ནང་འདྲེན་འབད་ཡོདཔ་ཨིན་ན་གི་ཐད་ཁར་གསལ་རི་རི་ཅིག་མེདཔ་ཨིན་མས། དེ་དང་གཅིག་ཁར་གེམ་བི་ཡ་གཞུང་གིས་ཨ་ལུ་70་ལུ་ཤི་རྐྱེན་བྱུང་མི་དེ་གྲོད་པ་ལྕོགཔ་ད་འཐུང་མི་པེ་ར་སི་ཊ་མོལ་སི་རབ་ཟེར་མི་སྨན་རིགས་ལས་བརྟེན་ཨིནམ་སྦེ་མཐོང་ནུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཤི་རྐྱེན་དེ་དང་འབྲེལ་བ་ཡོད་མི་སི་རབ་ཀྱི་སྨན་རིགས་བཞི་དེ་ལག་ལེན་འཐབ་ནི་ལས་འཛེམ་དགོཔ་སྦེ་ཉེན་བརྡ་འབད་དེ་ཡོདཔ་ཨིན། དེ་ཡང་ཚོགས་པ་དེ་གིས་སྨན་རིགས་དེ་ཚུ་ནང་མཁལ་རྡོག་ལུ་གནོད་མི་ཌའི་ཨེ་ཐི་ལིན་གླའི་ཀོལ་དང་ཨེ་ཐི་ལིན་གླའི་ཀོལ་གྱི་རྫས་སྦྱོར་ཚུ་ཡོདཔ་སྦེ་མཐོང་ནུག། ཏེ་ཨིན་ཌོ་ནེ་ཤི་ཡ་གི་དབང་འཛིན་ཚུ་གིས་ཡང་རྒྱལ་ཁབ་དེ་ནང་ལག་ལེན་འཐབ་མི་སྨན་རིགས་ལ་ལུ་ནང་ལུ་དེ་བཟུམ་གྱི་རྫས་སྦྱོར་ཡོདཔ་སྦེ་མཐོང་ཡི་ཟེར་བཤད་ཅི། གནས་ཚུལ་འབྱུང་ཁུངས་དང་འཁྲིལཝ་ད་ཨིན་ཌོ་ནེ་ཤི་ཡ་ལུ་གནས་སྟངས་ཚུ་ལྟ་རྟོག་འབད་ནི་གི་དོན་ལས་འཛམ་གླིང་གསོ་བའི་ཚོགས་པའི་ངོ་ཚབ་བརྩིས་ཏེ་མཁས་མཆོག་གི་སྡེ་ཚན་ཅིག་གཞི་བཙུགས་འབད་དེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་ཤོས་ཅིག་ཉིམ་ཤར་ཏེ་སྡོད་ནི་བཟུམ་ཅིག་ཡོདཔ་ཨིན་མས། དུས་ཡུན་ཆུ་ཚོད་48་ཀྱི་རིང་ལུ་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བརྒྱད་པའི་26། གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་རབ་གནས་འབད་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ཞིང་ཁར་སོན་བཏབ་ནི་ཀླུ་མཆོད་ནི་དང་ཏེ་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནང་ཚེ་རང་ཟླ་8པའི་27གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཉིནམ་ཆུ་ཚོད་12དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཏེ་ཞུ་ཚར་ཡི། ད་རེས་ཏེ་ལས་རིམ་འདི་ཚུ་འཕྲོ་མཐུད་དེ་གཟིགས་ཚུགས། བཀའ་དྲིན་ཆེ། མགར་ས་རྫོང་ཁག་བདག་སྐྱོང་གི་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལཱ་ཁག་གི་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་10པའི་སྤྱི་ཚེས་23ལས་24ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.gasa.gov.bt དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31 གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000དང་གློག་འཕྲིན་ཁ་བྱང་ procurement.bbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022 དང་2023 ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27 དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000དང་ཡང་ན་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21 དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་ལྟ་ཞིབ་ཀྱི་དོན་ལུ་ཀླད་ཀོར་2322 60000 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཨ་ནི་ག་རི་རྐྱབ་སྟེ་ཀ་ཤི་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོ་སྨོ། ཨེ་ཝེ་ཤུ་ཚད་ལས་བརྒལ་བཏང་ད་མེན་ན། ང་ཤུ་ཚད་ལས་བརྒལ་བཏང་ར་མ་བཏང་མ་ཡ། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལེ་སྦེ་ཨམ་ཚང་ཅིག་འབོ་ཤིག། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ཆོག་ཐམ་ཞུ་གེ་ལགས། ང་ཆོག་ཐམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་མོ་ཊར་ལའི་ཀར་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཅིབ་ཅིག་འབད་བལྟ་གེ་ལགས། མོ་ཊར་ལའི་ཀར་ཨང་། 11240047། པ་ལེ་སྦེ་ནཱ་ལུ་རླངས་འཁོར་བཏང་ཤེས་པའི་ཆོག་ཐམ་ར་མིན་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིན་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླངས་འཁོར་ར་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོག་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་སྣུམ་འཁོར་འདི་ཤུགས་ཚད་དང་ལྡནམ་སྦེ་བཏང་གནང་། སྣུམ་འཁོར་བཏང་མི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་སྣུམ་འཁོར་བཏང་ཆོག་པའི་ཆོག་ཐམ་འདི་མེད་པ་ཅིན་སྣུམ་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་འདི་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་23277་ཀླད་ཀོར་དང་3226་ཀླད་ཀོར་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་175914་ཀླད་ཀོར་4དང་177165་ཀླད་ཀོར་3གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འཕྲུལ་རིག་གོང་འཕེལ་གྱི་དུས་དང་བསྟུན་ཏེ་གིས་སྦེ་ཏེ་དུས་རབས་21པའི་གི་དུས་ཚོད་གསརཔ་འདི་ནང་ལུ་ང་བཅས་རའི་གི་འབྲུག་རྒྱལ་ཁབ་འདི་ནང་ལུ་ཡང་ཏེ་གོང་འཕེལ་གྱི་དུས་དང་བསྟུན་ཏེ་གིས་སྦེ་ཏེ་འབྲུག་པའི་གི་མི་མེན་མ་ཤེས་ཡོད་ཚད་ཅིག་གིས་ཏེ་དུས་དང་ཕུ་བཟུམ་སྦེ་ཏེ་དོན་རྐང་བཙུགས་ཏེ་གིས་སྦེ་ཏེ་འགྱོ་མ་དགོ་པར་ང་བཅས་རའི་གི་བརྒྱུད་འཕྲིན་གྱི་ཐོག་ལས་ཕྱག་ལཱ་ག་ཅི་ར་མཛད་རུང་སྟབས་བདེ་ཏོག་ཏོ་ཏེ་འགྱོ་ཡོད་པའི་གི་དུས་ཚོད་ཁར་ཨིན་ཟེར་ཞུ་ནི། ཏེ་འདི་ནང་ལུ་འབད་དེ་གིས་འབད་ས་ཅིག་རུང་ཏེ་ད་ང་བཅས་རའི་གི་མི་སྡེ་ལུ་ཕན་ཐོགས་པའི་གི་ལཱ་སེམས་ཅན་ཚེ་ཐར་ཚོགས་པ་ལོ་དེ་ལས་ལྷ་ཁང་དགོན་སྡེ་ཉམས་གསོ་ཞུ་ནི་མི་ཉམ་ཆུང་གང་ག་རྒན་རྒས་ཏེ་འུ་སྡུག་ཉམ་ཐག་ཏེ་སྡོད་པའི་གི་མི་ཚུ་ལུ་ཕན་ཐོགས་པའི་གི་ཕྱག་ལཱ་སྡེ་ཚན་བཟོ་སྟེ་གིས་སྦེ་ཕྱག་ལཱ་མཛད་མི་མང་ཧེང་བཟུམ་ཅིག་ཡོད་ཡོད་ཟེར་ཞུ་ནི། ཏེ་ཡོད་པའི་གི་ནང་ལས་ཏེ་ད་དམིགས་བསལ་གྱི་ཡ་མཚན་ཅན་གྱི་སྡེ་ཚན་ཟེར་མི་འདི་ཏེ་འདི་སྒང་ལས་ར་ལོ་རྒྱུས་གོ་ཡི་ལགས། ཏེ་ལོ་རྒྱུས་གོ་འབདཝ་ད་ལུ་ཏེ་ད་འགོ་ཁྲིདཔ་ཚུ་དང་ཏེ་སྡེ་ཚན་གྱི་འགོ་ཁྲིདཔ་ཕྱག་ལཱ་གནང་མི་ཚུ་དང་གཅིག་ཁར་ལུ་བློ་སླབ་བལྟཝ་ད་ལུ་འདི་ནང་ལུ་དམིགས་བསལ་གྱི་ཏེ་གཞན་དང་མ་འདྲཝ་ཅིག་ཏེ་ཁྱད་ཆོས་ཅིག་འདི་ནང་ཡོདཔ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་དྲི་ལན་གྱི་ལས་རིམ་ཅིག་ཏེ་ད་མི་མང་གི་གོ་བ་བརྡ་སྤྲོད་བཟུམ་ཅིག་ཨིན་པས། མི་མང་གིས་མཁྱེན་ནི་གི་དོན་ལུ་ང་བཅས་ཀྱིས་ཏེ་ལས་རིམ་ཅིག་ཏེ་ཕུལ་ནི་གི་ཏེ་འཆར་གཞི་དེ་སྦེ་བཟོ་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་འདི་གི་དོན་ལུ་ང་བཅས་རའི་གི་ད་རིས་ནཱ་ཏེ་ད་མགོནམ་ སྤུ་ན་གཙང་ཆུ་ལས་འགུལ་ནང་ལུ་ཏེ་ཕྱག་ལཱ་གནང་མི་ཏེ་བཟོ་རིག་འགོ་དཔོན་ཏེ་འཕྲིན་ལས་ཚེ་རིང་ཏེ་ནཱ་ལུ་བྱོན་ཏེ་གིས་ཡོད་ཟེར་ཞུ་ནི། ཏེ་དུས་ཚོད་བཏོན་ཏེ་གིས་སྦེ་ཏེ་ང་བཅས་ཀྱི་ཞུ་བ་འབདཝ་བཞིན་དུ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་སྤྱིར་བཏང་གི་ད་ང་བཅས་ཀྱི་ད་ལྟོ་ཏེ་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ད་སྡེ་ཚན་མང་ཧེང་བཟུམ་ཅིག་འདུག། ཏེ་ཡ་མཚན་ཅན་གྱི་སྡེ་ཚན་ཟེར། ཏེ་དེ་སྦེ་ཏེ་ད་ཐུགས་བསམ་ཅིག་ག་ཅི་ལས་བརྟེན་ཏེ་ཏེ་ཐུགས་བསམ་བཞེས་ཏེ་གིས་སྦེ་སྡེ་ཚན་བཟོ་དགོཔ་ཨིན་ན། ཏེ་དམིགས་དོན་ཅིག་ཏེ་ད་གནས་སྐབས་ཅིག་ག་དེ་འབདཝ་ད་ལུ་ཏེ་བྱུང་བྱུངམ་ཨིན་ན་ཅིག་འགོ་འདི་ལས་བཙུགས་གེ་ལགས་ང་བཅས། ལགས། ད་ང་བཅས་ཡ་མཚན་ཅན་གྱི་སྡེ་ཚན་འདི་འགོ་བཙུགས་པའི་སྐབས་འདི་ལུ་དང་པ་ཡ་མཚན་ཅན་གྱི་སྡེ་ཚན་ཟེར་འགོ་མ་བཙུགས། ང་བཅས་ང་གིས་ཨ་ནི་གནམ་ལོ་2017 ལུ་ནཱ་འབྲུག་གློག་མེ་ལས་འཛིན་ནང་ལུ་ཆ་རོགས་ངེ་གི་བཟོ་རིག་འགོ་དཔོན་ཆ་རོགས་ཅིག་ཡོད་པས། ཏེ་ཁོ་གིས་ང་ལུ་བརྒྱུད་འཕྲིན་ཅིག་འོང་དེས་ལགས། ནཱ་ཐིམ་ཕུག་གཙོ་བསྟེན་སྨན་ཁང་ནང་ལུ་བུམོ་ལོ་17 འབད་མི་བསོད་ནམས་དཔལ་སྒྲོན་ཟེར་མི་ཅིག་ཏེ་མཁལ་རྡོག་གཉིས་ཆ་ར་མེདཔ་འགྱོ་སྦེ་འདུག། ཏེ་ཨ་ནི་ལུ་ཏེ་ང་བཅས་ཀྱིས་ང་གིས་སྦེ་ཏེ་མོ་ལུ་ཆ་རོགས་ཅིག་འབད་ཚུགས་པ་ཅིན་ཏེ་མོ་མཁལ་རྡོག་བརྗེ་སོར་འབད་བ་ལུ་ཏེ་མོ་ར་ཨེ་ད་པ་འདི་གནམ་མེད་ས་མེད་ཉམ་ཆུང་ཅིག་འབད་སྦེ་ཏེ་ཁོང་ལུ་ཐོན་ཁུངས་མེད། འབད་ནི་འདི་གིས་ཏེ་བུམོ་འདི་ཏེ་ཨ་པ་ཨེ་ད་པ་གིས་ཏེ་ང་བཅས་ཁྱོད་ལུ་ཆ་རོགས་འབད་མི་ཚུགས་པས། ཏེ་འབད་བ་ལུ་གཡུས་ཁའི་ཕ་གཞིས་བཙུགས་འོང་འདི་འབད་རུང་ཏེ་ང་བཅས་ཁྱོད་ཀྱི་མཁལ་རྡོག་གསོ་མི་ཚུགས་པས། ཨ་ནི་འབད་ནི་འདི་གིས་ཏེ་ཨེ་ད་པ་གིས་འདི་ཁྱོད་ལུ་ཆ་རོགས་འབད་མི་ཚུགས་པས། དེ་ཞིནམ་ལས་ཏེ་བུམོ་འདི་ཉིན་དུམ་མེདཔ་ལྟོ་དང་མིག་ཆུ་རྫོགསཔ་ཟ་སྡོད་སྦེ་འབད་ཞིནམ་ལས་ཏེ་ཁོ་ཨ་ནི་ངེའི་ཆ་རོགས་འདི་བཟོད་མ་ཚུགས་པར་ཏེ་ཁོ་ང་ལུ་ཀོལ་བྱོན་ནུག་ལགས། འོ་ཏེ་ཁྱོད་ཆ་རོགས་འབད་མི་ཚུགས་ག་ཟེར། ཏེ་དེའི་ལན་ལུ་ང་གིས་ཏེ་ང་སྦྱིན་བདག་མེན། ང་གནམ་མེད་ས་མེད་ཀོན་ཊེཀ་ཊར་སྦོམ་འདི་མེན། ང་ཡང་ནཱ་གཞུང་གི་ལྟོ་རོགས་ལེན་ས་སྡོད་མི་ཅིག་ཨིན། ཏེ་ང་གིས་དེ་ལུ་ཆ་རོགས་འབད་ཚུགས་འབད་ཐབས་མེད་ཟེརཝ་ད་ལུ་ཏེ་ཁོ་གིས་འོ་ཏེ་ཁྱོད་གནམ་མེད་ས་མེད་ག་ཏེ་ར་འབད་རུང་མཐུན་ལམ་ཡོད། ཁ་ཡོད། སྤུ་ཡོད། ཁྱོད་ཆ་རོགས་ཅིག་འབད་ཚུགས་འོང་ཟེར་མནོ་སྟེ་ཁྱོད་ཆ་རོགས་འབད་ཟེར། ཏེ་ཨ་ནི་ང་ལུ་བུམོ་འདི་མོ་རའི་ཁ་རྗེ་མས་ལགས། ང་བཅས་ནི་ཝི་ཅེཊ་གི་སྡེ་ཚན་ཟེར་ཏེ་ཨ་ནི་ང་དར་ཤོས་བྱོན་ང་འབད་ནི་འདི་གིས་ཏེ་ང་ནི་ཝི་ཅེཊ་གི་སྡེ་ཚན་བདུན་དེ་ཅིག་ནང་ཡོད། སེམས་ཅན་ཚེ་ཐར་ལོ། དེ་ལས་སྒྲོལ་མ་གི་གུ་རུབ་ཚོགས་པ་ལོ་ཟེར་ཨ་ནི་སྦེ་སྡེ་ཚན་མ་འདྲཝ་མ་འདྲཝ་ཏེ་སྤྲོ་བ་གི་ལས་རིམ་ཟེར་ཨ་ནི་སྦེ་སྡེ་ཚན་བདུན་དེ་ཅིག་ནང་ཡོད་ལགས། ཏེ་ང་ནི་ཆ་རོགས་འདི་ལུ་དོན་འབད་བ་ཅིན་ཨ་ནི་བུམོ་འདི་གི་པར་ཅིག་དང་ཏེ་མོ་གི་ངོ་སྤྲོད་ལག་ཁྱེར་ཅིག་ཨ་ནི་མོ་གི་ཁ་བྱང་ཅིག་ང་ལུ་བཏང་ད་ཟེར། ཏེ་ཁོ་གིས་ང་ལུ་བུམོ་འདི་པར་ཅིག་དང་ཏེ་ཁ་བྱང་ཅིག་བཏང་ནུག། ཏེ་ང་ཨ་ནི་ཝི་ཅེཊ་གི་སྡེ་ཚན་ནང་པ་ལུ་པུ་ར་ནཱ་བཀྲམ་སྤེལ་འབད་སྦེ་ཏེ་ང་སོ་ངེ་ཧ་ནི་འགོ་བཙུགས་ཡི་ལགས། ཏེ་ག་ལས་སྦེ་སླབ་ཅི་ཟེར་བ་ཅིན་ད་ང་བཅས་ཀྱིས་ཏེ་སེམས་ཅན་ཚེ་ཐར་བཏང་ནི་གི་དོན་ལས་གནམ་མེད་ས་མེད་མ་དངུལ་རྒྱབ་སྐྱོར་འབད། དེ་དང་བསྟུན་སྦེ་ཧ་ག་དགེ་འདུན་བཞེངས་ནི་སྐུ་རྟེན་གསུང་རྟེན་སྒྲུབ་ནི་ནང་ལུ་ཡང་ཏེ་ང་བཅས་འབྲུག་མི་གི་ཏེ་ཆོས་སེམས་ཡོད་ནི་འདི་གིས་གནམ་མེད་ས་མེད་ཞལ་འདེབས་ཕུལ་མི་ལེ་ཤ་འདུག། ད་ཨ་ནི་འདི་ཏེ་མགུ་ན་མི་ཅིག་མས། ཏེ་ང་བཅས་ཀྱིས་མོ་ལུ་ཚེ་ཐར་སྲོག་ཏེ་ང་བཅས་ཀྱིས་སྲོག་བཙུགས་ནི་གི་ཨིན་མས། ཨ་ནི་འབདཝ་ད་ལུ་ག་ར་གིས་ཏེ་ཐུགས་བྱང་ཆུབ་སེམས་དཔའ་ལས་གཟིགས་ཞིནམ་སྦེ་ཏེ་ཆ་རོགས་ཅིག་མཛད་གནང་ཟེར། ཏེ་ང་གིས་ཨ་ནི་སྡེ་ཚན་དགུ་བདུན་ནང་ལུ་སོ་ངེ་ཧ་ནི་འགོ་བཙུགསཔ་ད་ལུ་ཏེ་ང་བཅས་འབྲུག་མི་འདི་གནམ་མེད་ས་མེད་ཆོས་སེམས་ཅན་ཙང་ཙང་འདུག་ཟེར་ཞུ་ནི་ལགས། ད་ང་བཅས་ཀྱིས་ལཱ་འབད་མི་འདི་གིས་དྭངས་གསལ་སྦེ་འབད་ད་པ་ཅིན་ཏེ་ང་བཅས་འབྲུག་མི་གི་ཁ་ཐུག་ལས་ཆ་རོགས་མ་འབད་མི་ཡོད་ར་མིན་ནུག་ལགས། ང་གིས་ཉིནམ་15འི་ནང་ལུ་འབུམ་11,080་དེ་ཐོབ་ཅི་ལགས། ཉིནམ་15འི་ནང་འཁོད་ནང་ར་ལགས། གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ར་ཐོབ་ཅི། ཐོབ་ཅི་ལགས། དེ་ལས་ཨ་ནི་གིས་སྦེ་ཏེ་ང་བུམོ་འདི་མར་སྨན་བཅོས་བཏང་ཀལ་ཀ་ཏ་ལུ། ཏེ་མཁལ་རྡོག་མོ་ལུ་མཁལ་རྡོག་གི་ཞལ་འདེབས་ཕུལ་མི་འདི་དང་ཏེ་མོ་དང་གཅིག་ཁར་སྦེ་མར་ཀལ་ཀ་ཏ་འགྱོ། ཏེ་མར་ལས་ཁོང་མཁལ་རྡོག་བརྗེ་སོར་འབད་འབད་སྦེ་ད་བུམོ་འདི་ཀི་ལཱསི་12་རྫོགས་ཅི་ལགས་དུས་ཅི་ལས། ན་ཧིང་ལས་ཀི་ལཱསི་12་འགྱོ་སྦེ་མོ་བུམོ་འདི་གཡུས་འདི་སྦེ་མར་ཆུ་ཁ་རྫོང་ཁག་བྱབ་ཆུ་རྒེད་འོག་ལས་མས་ལགས། མོ་རའི་མིང་འདི་བསོད་ནམས་དཔལ་སྒྲོན་ཟེར་སྦེ་དཔེ་ཆ་ད་ཚུ་མར་ཆུ་ཁ་གི་མར་ཨིན་ལགས་མཐོ་རིམ་སློབ་གྲྭ་ནང་ལུ། ཏེ་ད་ཀི་ལཱསི་12་རྫོགས་སྦེ་ཏེ་ཨེག་ཛམ་མཇུག་བསྡུ་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ནང་འདི་ད་ང་གིས་སྡེ་ཚན་འདི་ཧྲམ་དགོ་པས་མནོ་སྦེ་སྦེ་འབདཝ་ད་ལུ་ཏེ་སྡེ་ཚན་ནང་ཡོད་མི་མི་འདི་ཚུ་གིས་ཝའེ་ད་ཁྱོད་ཀྱིས་སྡེ་ཚན་འདི་ཧྲམ་ད་ཏེ་སྡེ་ཚན་འདི་གནམ་མེད་ས་མེད་གཞན་དང་མ་འདྲཝ་ཅིག་མས། ཏེ་ང་བཅས་ཀྱི་མི་ཉམ་ཆུང་འདི་ཚུ་ལུ་ཆ་རོགས་འབད་ཚུགས་པའི་སྡེ་ཚན་ཅིག་མས། ཏེ་ཁྱོད་ཀྱིས་སྡེ་ཚན་འདི་བཞག་ཚུགས་པ་ཅིན་ང་བཅས་ཀྱི་གཞུང་ཞབས་ལུ་ཕྱག་ཞུ་ནི་ཟེར་རུང་ཏེ་གོ་སྐབས་བཟང་པོ་ཅིག་མས། ཏེ་ཨ་ནི་སྦེ་བཞག་པ་ཅིན་དྲག་ནི་མས་ཟེར། ཏེ་ཌོ་ནར་གུ་རུབ་ཟེར་ང་ལས་ཨ་ཙི་ང་བཅས་ད་ནི་ང་བཅས་མི་གི་དབང་པོ་དགུ་བརྗེ་སོར་འབད་ནི་གུ་ད་ཨ་ནི་འགྱོ་ནི་མས་སྨོ་ལགས། ཨོར་གཱན་གྱི་བཟུམ་སྦེ་འགྱོཝ་མས། ད་ཨ་ནི་འབད་ནི་གི་ཏེ་མིང་འདི་ང་བཅས་ཀྱིས་ཏེ་རིན་པོ་ཆེ་ཅིག་ལས་ཞུ་སྦེ་སྦེ་ཏེ་ཡ་མཚན་ཅན་གྱི་སྡེ་ཚན་ཟེར་མི་ར་ཀལ་གུ་རུབ་ཟེར་བཏགས་ཟེར་དེ་སྦེ་གསུངས་ཏེ། ཏེ་མི་ར་ཀལ་ཟེར་མི་འདི་ང་བཅས་ཏེ་ང་བཅས་རའི་ཁ་ནང་ལུ་བསྒྱུར་བཅོས་འབདཝ་ད་ལུ་ཏེ་ཡ་མཚན་ཅན་ཟེར། ཏེ་ང་བཅས་ཏེ་སྡེ་ཚན་འདི་ཡ་མཚན་ཅན་ཟེར་བཏགས་སྦེ་སྦེ་ཏེ་ཨ་ནཱ་ལས་ཏེ་ང་བཅས་ཀྱིས་ཏེ་སྡེ་ཚན་འདི་ཨ་ནི་སྦེ་ལཱ་འབད་ནི་འགོ་བཙུགས་ཡི་ཟེར་ཞུ་དོ་ལགས། ད་འགོ་བཙུགས་ཐངས་ར་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་ཨིན་པས་ལགས། ཏེ་མཚན་ཡང་ཏེ་ད་སྡེ་ཚན་གྱི་མིང་ཡང་ཏེ་ཡ་མཚན་ཅན་གྱི་སྡེ་ཚན་ཟེར། ཏེ་འདི་ནང་ལུ་འདི་སྒང་འགོ་བཙུགས་པའི་གི་སྐབས་ལུ་ཏེ་ད་མནོ་བསམ་འདི་ལེགས་ཤོམ་སྦེ་ར་བཏང་སྦེ་སྦེ་ཏེ་མི་དཀའ་ངལ་ཕོག་སྟེ་སྐྱིད་སྡུག་ཟེར་རུང་ཏེ་ད་སྟབས་བདེཝ་དང་མ་བདེཝ་ཨ་ཙི་རེ་བྱུང་མི་ཚུ་ལུ་རྒྱབ་སྐྱོར་འབད་ནི་གི་དེམ་མས། ཏེ་ཐད་ཀར་དུ་ཏེ་ད་སློབ་དཔོན་ཁྱོད་ར་གིས་མནོ་བསམ་བཏང་དོ་བཟུམ་མའི་གི་རྒྱབ་སྐྱོར་ཚུ་ག་དེ་སྦེ་ར་ཐོབ་ཅི་ག་དེའི་སྐོར་ལས་ཅིག། ལགས། ད་ཨ་ནི་ང་ལུ་ང་བཅས་ལུ་རྒྱབ་སྐྱོར་འབོར་ཆེ་ཏོག་ཏོ་ཅིག་འདི་ང་བཅས་ར་ཕར་ཨ་མི་རི་ཀ་ལུ་ཡུ་ཨེསི་ལུ་ང་བཅས་འབྲུག་མི་ཕར་བཞུགས་མི་ཆ་ཁྱབ་ཀྱིས་ལགས། ཁོང་ལས་ཐོབ་ཅི་ལགས། དེ་ལས་མར་ཨོསི་ཊེ་ལི་ཡ་བཞུགས་མི་ ང་བཅས་འབྲུག་གི་ནང་འཁོད་ནང་གི་ཁ་ཐུག་ལས་འབུམ་གསུམ་བཞི་ལྷགཔ་ཅིག་ཐོབ་ཅི་ལགས། ཏེ་མང་ཤོས་ཅིག་ང་བཅས་ཨོསི་ཊེ་ལི་ཡ་དང་ཏེ་USA གི་བཞུགས་མི་ཆ་ཁྱབ་ལས་ཏེ་རོགས་རམ་ཨ་ནི་ཐོབ་ཅི་ལགས། ལགས་སོ། ཏེ་ཡ་མཚན་ཅན་གྱི་སྡེ་ཚན་ཟེར་ང་བཅས་ཀྱིས་འདི་ཏེ་ད་སྡེ་ཚན་འདི་གི་སྐོར་ལས་ལེ་ཤ་ར་གོ་ཡི་ལགས། ཚར་ལེ་ཤ། ད་ཨ་ནི་སྦེ་འབདཝ་ད་ལུ་དམིགས་ཡུལ་ག་ཅི་ལས་བརྟེན་ཏེ་བཙུགས་བཙུགསཔ་ཨིན་ན་ཏེ་དེ་ཚུ་ཡང་ནཱ་གསལ་རི་རི་སྦེ་ར་གསུང་གནང་སྟེ། ད་ཨ་ནི་སྦེ་འབདཝ་ད་ལུ་ཅིག་ད་རིས་ཀྱི་གནས་ཚད་ནང་བཟུམ་ཅིག་འབད་བ་ཅིན་ད་གནས་ཚད་ག་དེམ་ཅིག་ཁར་ལྷོད་དེ་ཡོད་ག། ཏེ་ད་གཙོ་བོ་ར་ནཱ་ལས་གསུང་དོ་བཟུམ་སྦེ་ཏེ་ད་ང་བཅས་ར་གི་ནདཔ་གཏམ་ཨིན་མི་ཞབས་ཞུ་དེ་ལས་ཏེ་དེམ་ཚུ་ལུ་གནམ་མེད་ས་མེད་རྒྱབ་སྐྱོར་འབད་དོ་ཡོད་པའི་གི་དེམ་མས། ཏེ་ནདཔ་བཟུམ་ཅིག་འབད་བ་ཅིན་ཏེ་ད་ག་ཅི་བཟུམ་ལུ་ར་བལྟ་དོ་ཡོདཔ་ཨིན་ན། ཏེ་ད་རིས་ཀྱི་གནས་ཚད་བཟུམ་ཅིག་འབད་བ་ཅིན་ག་ཅི་བཟུམ་ཅིག་གུ་ལྷོད་དེ་ཡོད་ག། སྤྱིར་བཏང་གི་དེམ་ཅིག། ད་ཅིག་ཨ་ནི་ད་ལྟོ་ང་བཅས་ཀྱི་ཐིམ་ཕུག་སྨན་ཁང་ནང་ལུ་ནདཔ་བདུན་དེ་ཅིག་ཡོད་ལགས། ལགས་སོ། དེ་ལས་མར་བསམ་རྩེ་ལུ་ནདཔ་གསརཔ་ཅིག་ཁ་ཙ་ཁ་ཉིནམ་ནདཔ་གསརཔ་ཅིག་ངོས་འཛིན་འབད་ཡི་ལགས། ཏེ་ཕར་སྤུ་ན་ཁ་ལུ་གཅིག་ཡོད་ལགས། ད་ང་བཅས་ཨ་ནི་ནདཔ་འདི་ད་ལྟོ་ཚུན་ཚོད་ནང་འཁོད་ནང་ལུ་ང་བཅས་ཀྱིས་ནདཔ་ཡོདཔ་ཅིག་135དེ་ཅིག་ལུ་ཆ་རོགས་འབད་ནུག་ལགས། དེ་ལས་ཨ་ནི་ནང་ལས་མི་31དེ་ཅིག་ལུ་ཤི་རྐྱེན་བྱུང་ནུག་ལགས། ཁོང་ཏེ་ནད་གཞི་གིས་བཏང་མ་བཏུབ་པར་ཁོང་ར་ཚེ་ཧེ་མའི་ལས་ཀྱིས་སྦེ་ཏེ་ཚེ་མ་འབད་དེ་ཚེ་རྫོགས་ཏེ་ཏེ་སྨན་ཁང་ནང་ར་ཤི་རྐྱེན་བྱུང་འབད་མི་འདི་ཚུ་ལུ་ད་ང་བཅས་ཀྱི་སྡེ་ཚན་གྱིས་ཁོང་སྨན་ཁང་ནང་སྨན་བཅོས་འབད་སྡོད་པའི་སྐབས་འདི་ལུ་ཏེ་ཁོང་སྨན་ཁང་ནང་ར་གྱོངས་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ཁོང་རའི་ནདཔ་འདི་ཚུ་གི་སྤུན་སྤུན་ཆ་འདི་རུང་འདྲ་བུ་གཞི་འདི་རུང་འདྲ་དེ་ཚུ་གི་ཁ་ཐུག་ལས་ད་ང་བཅས་སྡེ་ཚན་གྱིས་ར་དུས་བར་དུ་ཡང་ཁྱེད་ཀྱིས་བལྟ་བ་ཅིན་ནཱ་ལས་ཕར་ཡང་ད་ཏེ་མི་དང་ལམ་སྲོལ་ཁྱེད་ཀྱིས་ར་འབད་གནང་ཟེར་བ་ཅིན་ཏེ་ང་བཅས་ཀྱིས་འབད་བྱིན་མི་ལགས། ཏེ་དེ་མེན་པར་འདི་འབད་རུང་ཁོང་རའི་ཁ་ཐུག་ལས་ད་དུས་བར་དུ་ཁྱེད་སྡེ་ཚན་གྱིས་བལྟ་བ་ཅིན་ད་ནཱ་ལས་ཕར་འདི་ཏེ་མི་དང་ལམ་སྲོལ་འདི་ཏེ་ང་བཅས་ར་གཉེན་ཉེ་སྤུན་སྤུན་ཆ་ཚུ་གིས་འབད་ནི་ཟེར་སླབ་པ་ཅིན་ཏེ་ང་བཅས་ཨ་ནེམ་ཅིག་སྦེ་མཇུག་བསྡུ་བཞགཔ་ཨིན་ལགས། ཨ་ནི་སྦེ་ང་བཅས་ཀྱིས་ནདཔ་31ཟེར་མི་འདི་མི་དང་ལམ་སྲོལ་ཡང་ང་བཅས་འབད་21ཚུན་ཚོད་ར་བཟུང་། དེ་ལས་ང་བཅས་སྡེ་ཚན་ནང་ལས་སེམས་གསོ་འདི་ཚུ་འདུག། ཏེ་ཁོང་ལུ་49བཟུང་ནི་གི་མ་དངུལ་འདི་ཚུ་ཡང་སྤྲོད་སྦེ་འབད་ར་ཏེ་ད་ལྟོ་ཚུན་ཚོད་ཨ་ནི་སྦེ་འབད་ཡི་ལགས། ཏེ་ད་ང་བཅས་ཀྱི་སྡེ་ཚན་འདི་འགོ་བཙུགས་པའི་སྐབས་འདི་ལུ་ད་ལྟོ་ང་བཅས་རའི་མི་རྗེ་བློན་ཆེན་ཌོག་ཊར་བློ་གྲོས་ཚེ་རིང་སྨོ་ལགས། བློན་ཆེན་འདི་ང་ཕར་སྨན་ཁང་ནང་ཏེ་ཁོང་ར་བཙག་འཐུ་ནང་བཏང་མ་བཏུབ་འབད་ནི་གིས་བློན་ཆེན་ཡང་ང་བཅས་གུ་རུབ་ནང་གདན་འདྲེན་ཞུ། ནམ་ཝི་ཅེཊ་ནང་གདན་འདྲེན་ཞུ་སྦེ་བློན་ཆེན་གྱིས་ང་བཅས་ལུ་ཨེཌ་ཝའིསི་ཚུ་ལེགས་ཤོམ་སྦེ་ར་གནང་། ཨ་ནི་སྦེ་ཡོད་ལགས། ཏེ་ད་ལྟོ་བར་ན་འབད་རུང་ཏེ་བློན་ཆེན་ང་བཅས་ཁ་ང་བཅས་ལུ་གསུང་ནི་འདི་ག་ནི་ཡང་མེད། དེ་འབདཝ་ད་ལུ་ང་བཅས་གུ་རུབ་ནང་ལུ་ཀོན་ཊི་ནིའུ་སྦེ་ར་ཡོད། ད་ང་བཅས་ནཱ་ཨེཌ་མིཊ་འབད་སྦེ་སྡོད་པའི་གི་རིང་ལུ་ཏེ་ཚེ་འདི་འགྱོ་ཨ་ནི་བཟུམ་འབད་བ་ཅིན་ལགས། ཏེ་ཨིས་ལམ་ཐག་རིངམོ་སྦེ་འོངམ་མས་སྨོ་ལགས། ཏེ་འདི་ནད་ཕུད་རྡོག་ཅིག་མེད་པར་སྡོད་དགོཔ་ཐོནམ་མས་ལགས། དེ་ལས་ཏེ་ཕུངམ་འདི་ག་ཏེ་འབག་ན་མ་ཤེས། ཏེ་ཡང་རུང་ཨ་ནི་གྱོངས་པའི་གི་ཤུལ་ལུ་ཨ་ནི་ག་ཅི་ཨ་ནི་འཕོ་བ་ཟེར་གནང་ནི་ཡོད་པོ་ལགས། ཨ་ནི་ཅིག་མ་ཐོབ་པར་གནམ་མེད་ས་མེད་དཀའ་ངལ་ཐོབ་སྟེ་ར་འོངམ་མས་ལགས། ད་ཨ་ནི་མི་འདི་ཚུ་ཏེ་ང་བཅས་ཀྱི་སྡེ་ཚན་ནང་ལུ་ཏེ་བླམ་སློབ་དཔོན་སྤྲུལ་སྐུ་མ་ཧེ་ཟིབ་ཅིག་ཡོད་ལགས། ང་བཅས་སྡེ་ཚན་ནང་ལུ་ཏེ་ང་བཅས་དེ་འཕྲལ་ལས་ར་སྡེ་ཚན་ནང་ལུ་ད་གྱོངས་མི་གི་མཚན་དང་སྦྲགས་ཏེ་ལགས། སྐྱེས་ལོ་ཨ་ནེམ་ཅིག་ཨིན། ད་ཨ་ནེམ་ཅིག་དུས་ཚོད་ཨ་ནེམ་ཅིག་ལུ་གྱོངས་ཡི་ཟེར་མི་ཅིག་ང་བཅས་ཀྱིས་ཨ་ནཱ་སྡེ་ཚན་ནང་ལུ་ཁྱབ་བསྒྲགས་བཏང་པས་ལགས། ཏེ་ཁྱབ་བསྒྲགས་བཏང་སྦེ་ཏེ་ལགས་བླམ་སློབ་དཔོན་འདི་ཚུ་ག་ར་ཏེ་ཨ་ནཱ་ཐུ་རུ་ཨ་ནི་ཝི་ཅེཊ་ནང་སྦེ་ར་ཨ་ནི་སྦེ་འཕོ་བ་གནང་པས་ལགས། ད་ང་བཅས་ར་གི་ད་ནདཔ་ཟེར་བའི་སྒང་ལས་འདི་ནང་ལུ་ནདཔ་ཚུ་ག་དེ་སྦེ་ད་སེལ་ཞིནམ་ལས་ཕྱི་སེལ་ནང་སེལ་ཚུ་ག་དེ་སྦེ་ར་རྐྱབ་དོ་ཡོདཔ་ཨིན་ན། ཏེ་ནདཔ་ཡོད་ཚད་ཅིག་ལེན་ཞིནམ་ལས་ཏེ་དེམ་འབདཝ་ཨིན་ན་ཡང་ཅིན་ཕྱི་སེལ་ནང་སེལ་ཏེ་འབད་ནི་གི་ལམ་ལུགས་ཅིག་ཡོད་ག་དེ་སྦེ་ར་ཡོདཔ་ཨིན་ན་ཅིག་གསུང་གནང་ཚུགས་པ་ཅིན་ལགས། ད་ནདཔ་ཡོད་ཚད་ཅིག་མེན་པར་ཞིན་ན་ང་བཅས་ད་མི་ཉམ་ཆུང་འདི་ལེགས་ཤོམ་སྦེ་ཞིབ་དཔྱད་འབད་ནིའི་དོན་ལས་ང་བཅས་ལས་ཁྲིམས་ཅིག་བཟོ་སྟེ་ཡོད་ལགས། ང་བཅས་མ་ནི་མི་སྡེ་ལས་ཚུ་ནང་ལུ་ཐོ་བཀོད་འབད་ནི་འབད་བའི་སྐབས་འདི་ལུ་ལས་ཁྲིམས་ཅིག་བཟོ་དགོ་པས་ལགས། ང་བཅས་ར་ལས་ཁྲིམས་ཅིག་བཟོ་འབདཝ་ད་ལུ་ཏེ་ང་བཅས་ལས་ཁྲིམས་ནང་ལུ་ཚད་གཞི་བཙུགས་བཞག་ཡི་ལགས། ད་དཔེར་ན་ལུ་ངེ་གི་འོང་འབབ་འདི་ཟླཝ་གཅིག་ནང་ལུ་ཏི་རུ་13500ལས་ཡར་ད་མེད་པ་ཅིན་ཏེ་ཨ་ནི་ང་བཅས་ཀྱི་ཏེ་མི་ཉམ་ཆུང་གྲངས་སུ་དབུལ་ཕོངས་དཀའ་ངལ་ཡོད་མི་གྲངས་སུ་བཙུགས་ཞིན་ན་ཏེ་ཨ་ནི་ཚུ་ལུ་ཆ་རོགས་འབད་ཨིན་ལགས། ཏེ་ན་ནི་ན་ཚ་གི་ཐད་དུ་ལྷོདཔ་ད་ལུ་ཧེ་མ་ང་བཅས་ཀྱིས་མཁལ་རྡོ་གི་ནདཔ་འདི་ཚུ་ལུ་ཆ་རོགས་འབད་དེ་ཡོད་ལགས། ཏེ་ཡུདཔ་ཅིག་ལས་རུང་མཁལ་རྡོ་གཞི་བཙུགས་ཀྱི་ཚོགས་པ་ཡོད་སྨོ་ལགས། ང་བཅས་ར་ཏེ་མི་དབང་ཨ་ཞེ་མཆོག་དེ་དབུ་ཁྲིདཔ་མས། ཨ་ནི་འབད་ཞིན་ཏེ་ང་བཅས་ཀྱིས་ད་མཁལ་རྡོ་གི་ནདཔ་ཐོན་མི་འདི་ཚུ་ཆ་མཉམ་ར་ཏེ་རུང་མཁལ་རྡོ་གི་ཨ་ནི་སྐྱེད་ཤོབ་དོ་བཞིན་དུ་ལུ་ང་བཅས་ཁོང་ལུ་བརྒྱུད་འཕྲིན་བཏང་། ཨ་ནཱ་ལུ་མཁལ་རྡོའི་ནདཔ་ཅིག་འདུག། ཏེ་འབད་ཞིན་ཁོང་ལུ་ངོ་སྤྲོད་འབད་སྦེ་ཏེ་ཁོང་ལུ་རྩིས་སྤྲོད་འབད་སྦེ་ང་བཅས་མཁལ་རྡོའི་ནདཔ་འདི་བཏང་ནི་མེད་ལགས། ཏེ་གཞན་མི་ནདཔ་འདི་ཏེ་སྤྱིར་བཏང་ན་ཚ་ག་ཅི་ར་འབད་རུང་དེ་ལས་ད་ཁོང་ཐད་རི་བ་རི་དབུལ་ཕོངས་ཀྱི་དཀའ་ངལ་ཡོད་མི་ཨིན་ན་མེན་ན་འདི་ང་བཅས་ཀྱིས་ད་དཔེར་ན་ལུ་སྤུ་ན་ཁ་ལས་སྤུ་ན་ཁའི་འགོ་ཁྲིདཔ་འདི་གིས་ང་བཅས་ལུ་ནདཔ་ཨ་ནི་སྦེ་ད་སྤུ་ན་ཁ་ལས་ད་ང་བཅས་ནི་ཡ་མཚན་ཅན་གྱི་སྡེ་ཚན་གྱི་ཡན་ལག་ལེ་ཤ་ཡོད་ལགས། སབ་གུ་རུབ་ད་ཨིང་སྐད་ནང་འབད་བ་སབ་གུ་རུབ་ཟེར་མི་ཡན་ལག་ལེ་ཤ་ཡོད། སྤོ་རོ་ཡོད། ཐིམ་ཕུག་ཡོད། ཕུན་ཚོགས་གླིང་བསམ་རྩེ་ཡོད། དགེ་ལེགས་ཕུག་གསར་སྤང་གཞལམ་སྒང་ཡོད། ཀྲོང་གསར་བུམ་ཐང་ཡོད། བཀྲ་ཤིས་སྒང་བཀྲ་ཤིས་གཡང་རྩེ་ཡོད། དེ་ལས་ལྷུན་རྩེ་དང་མོང་སྒར་ཡོད། ཡུ་ཨེསི་ཨེ་ལུ་ཡོད། ཨོསི་ཊེ་ལི་ཡ་ཡོད། ད་ཡུ་ཨེསི་ཨེ་དང་ཨོསི་ཊེ་ལི་ཡ་གུ་རུབ་འདི་ང་བཅས་ལུ་རྒྱབ་སྐྱོར་འབད་མི་ཨིན་ལགས། ད་ཕར་ལུ་ཉེསཔ་མི་ཐོན་སྨོ་ལགས། ཁོང་གི་གུ་རུབ་ཨིན་མི་འདི་མ་དངུལ་གྱི་རྒྱབ་སྐྱོར་འབད་མི་ཨིན་ལགས་ཁོང་འདི། ཨ་ནི་འབདཝ་ད་ལུ་ཏེ་ད་དཔེར་ན་ལུ་སྤུ་ན་ཁ་ལས་ད་ང་བཅས་སྡེ་ཚན་ནང་ཡོད་མི་གི་ཡ་མཚན་ཅན་གྱི་སྡེ་ཚན་ནང་གི་འཐུས་མི་སྦེ་ཡོད་མི་གི་གཅིག་གིས་ཉེསཔ་ཉམ་ཆུང་མཐོང་ད་པ་ཅིན་ཁོ་གིས་ང་བཅས་སྡེ་ཚན་ནང་སྙན་ཞུ་འབདཝ་མས་ལགས། ཝི་ཅེཊ་གི་སྡེ་ཚན་ནང་ར། ཡ་ད་དཔེར་ན་ལུ་ཡ་བསམ་སྡིངས་ཁ་ཟེར་མི་ནང་གཡུས་ནང་ལུ་ཉེསཔ་ཅིག་འདུག། ད་ཁྱེད་སྡེ་ཚན་ང་བཅས་སྡེ་ཚན་གྱིས་བལྟ་ནི་ཉེསཔ་ཅིག་མས་ཟེར། དེ་ལས་ང་བཅས་ཀྱིས་ང་བཅས་སྤུ་ན་ཁ་གི་འགོ་ཁྲིདཔ་འདི་ལུ་ཁོ་ལུ་སླབ། འོ་ཨ་ནཱ་ཉེསཔ་ཅིག་འདུག་ལོ་ཟེར། ཏེ་ཕར་ལས་ང་བཅས་ད་ང་ར་ཨ་ནི་ཕར་སྡོདཔ་ཨིན་སྨོ་ལགས། ཨ་ནི་འབད་ནི་འདི་ཏེ་ཁོང་དང་མོ་དང་ང་སྦེ་ང་བཅས་འགོ་ཁྲིདཔ་དང་ང་བཅས་འབད་ཞིནམ་ཏེ་ཡར་གཡུས་ཁ་ར་འགྱོ། དེ་ལས་ཉེསཔ་དང་གཅིག་ཁར་ཁོང་དང་གཅིག་ཁར་ཁ་སླབ། དེ་ལས་ཁྱིམ་ཚང་འདི་ཚུ་གཅིག་ཁར་ལུ་ཁ་སླབ། ཁོང་གི་གནས་སྟངས་ག་དེ་སྦེ་ཨིན་ན། ཁོང་ར་རྐྱངམ་གཅིག་ལུ་བློ་གཏད་པ་ཅིན་ང་བཅས་བློ་གཏད་མི་ཚུགས་པས་ལགས། ཏེ་ཁྱིམ་ཚང་དང་གཅིག་ཁར་ཡང་བློ་སླབ། དེ་ལས་དེ་གིས་མ་དོ་བར་ཏེ་མཇུག་ར་ང་བཅས་ཀྱིས་རྒེད་འོག་གི་འགོ་ཁྲིདཔ་དང་གཅིག་ཁར་ལུ་ཏེ་བརྒྱུད་འཕྲིན་ནང་ཁ་སླབ། ཁྱོད་ཀྱི་རྒེད་འོག་ནང་ལུ་མི་ངོམ་ཨ་ནེམ་འབད་མི་འདི་འདུག། ཏེ་གང་ལུ་དཀའ་ངལ་ཨ་ནེམ་སྦེ་ཡོད་པའི་ལོ་རྒྱུས་ཨིན་མས། ཏེ་དེ་བདེན་ག་ཟེར། ཏེ་རུང་རྒེད་འོག་གི་ཁ་ཐུག་ལས་རྒེད་འོག་དང་དམངས་ཀྱི་ཨཔ་གིས་ཏེ་ལྟ་རྐྱབ་སྟེ་ར་ཏེ་མི་འདི་ཨ་ནེམ་སྦེ་ཉམ་ཆུང་ཨིན་ཟེར་གྱི་ལྷོད་དེ་གིས་ང་བཅས་ཏེ་དེ་ལུ་ངོས་ལེན་འབད་ནི་མེད་ལགས། ཏེ་དེ་བཟུམ་མ་འབད་བ་ཅིན་ཚར་གཅིག་ང་བཅས་མར་ཕུན་ཚོགས་གླིང་ལུ་ཉེསཔ་ཅིག་མར་ཕུན་ཚོགས་གླིང་སྨན་ཁང་ནང་ལུ་ཉེསཔ་སྦེ་འདུག་ལགས། ཉེསཔ་ཅིག་གནམ་མེད་ས་མེད་ཉམ་ཆུང་མས་ཁོ་ར། རྐངམ་རྐྱབ་པ་ལས་མིན་ནུག་ལོ། ཏེ་མར་ང་བཅས་འགོ་ཁྲིདཔ་འདི་ང་བཅས་ལུ་སྙན་ཞུ་འབད་དེ་ཏེ་ང་བཅས་ཀྱིས་ཏེ་ང་ཁོ་ལུ་ཚར་གཅིག་ཞིབ་དཔྱད་འབད་འབད་སྐྱེད་ཚོགས་ནང་བཙུགས་ད་ཟེར་སྦེ་ཏེ་ང་བཅས་སྐྱེད་ཚོགས་ཅིག་ཡོད་ལགས། ང་བཅས་སྐྱེད་ཚོགས་མི་16འགོ་ཁྲིདཔ་མི་16ཡོད་ལགས་སྐྱེད་ཚོགས་སྦེ། ལོ་བཙུགས་ཞིབ་དཔྱད་འབད་འབད་ལས་ཏེ་ནཱ་ཨཔ་འདི་རུང་ཏི་རུ་སྐྱིན་འགྲུལ་བཏང་སྟེ་ཨིན་མས། ཁོ་ར་ཏི་རུ་ལེ་ཤ་འདུག་ལགས། ལགས་སོ། ཏེ་ང་བཅས་ཞིབ་དཔྱད་མ་འབད་བ་ཅིན་ཨ་ནི་བཟུམ་སྦེ་ཕན་མས་ལགས། ཐུགས་བདེན་མས་ལགས། དེ་བཟུམ་འབྱུང་སྲིད་ནི་ཉེན་ཁ་སྦོམ་འདུག་ལགས། ད་སྡེ་ཚན་འདི་གནམ་མེད་ས་མེད་ཡན་ལག་གི་སྡེ་ཚན་ར་ལེ་ཤ་ཡོད་པའི་ལོ་རྒྱུས་མས་ལགས། ད་འདི་ནང་ལུ་གཙོ་བོ་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་འཛིན་སྐྱོང་གི་དོན་ལུ་ཟད་འགྲོ་འདི་ཏེ་ད་དགོཔ་ངེས་བདེན་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཕྱི་རྒྱལ་ཁབ་ནང་ལས་ཕར་ཏེ་བཞུགས་ཏེ་ཡོད་མི་གི་ཏེ་ད་ཨོསི་ཊེ་ལི་ཡ་ཡུ་ཨེསི་ནང་ལས་ཕར་བཞུགས་ཡོད་མི་ཚུ་གིས་ཏེ་དེ་ཚུ་གི་ཏེ་ད་རྒྱབ་སྐྱོར་འདི་ག་ཅི་ནང་ཡང་རོགས་རྒྱབ་སྐྱོར་ཏེ་འབདཝ་ད་འབད་བཞིན་པ་ར་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ནཱ་ལུ་ཏེ་ད་ཡ་མཚན་ཅན་གྱི་སྡེ་ཚན་ཏེ་ཡན་ལག་སྡེ་ཚན་ལེ་ཤ་ཅིག་ར་འདུག་ལགས། ཏེ་དེ་ཚུ་ནང་འཁོད་ནང་ལུ་མ་དངུལ་ཚུ་ཡང་ཅིན་ཏེ་ད་ང་བཅས་དེ་སྦེ་བལྟ་སྦེ་འབདཝ་ད་ལུ་ཞི་བའི་གི་མི་སྡེ་ལས་སོ་ཟེར་མི་སྡེ་ལུ་ཕན་ཐོགས་པའི་གི་ཏེ་ལཱ་ཅིག་མས་པ་ལགས། ཏེ་ཡ་མཚན་ཅན་གྱི་སྡེ་ཚན་ཟེར། ཏེ་དེ་ཚུ་ཡང་ཅིན་ཞི་བའི་མི་སྡེ་ལས་སོ་ནང་ལས་ཕར་ཏེ་ད་ཐོ་བཀོད་རེ་འབད་སྦེ་ཏེ་ད་སྔར་ལས་ཡང་ལྷག་རྒྱ་སྐྱེད་འབད་སྦེ་ཏེ་གཞན་དང་མ་འདྲཝ་ཅིག་བཟོ་ནི་གི་འཆར་གཞི་རེ་ག་ནི་ཏེ་མེད་ག་ལགས། ལགས། ད་ཟད་འགྲོ་གི་མ་དངུལ་གྱི་ཐད་དུ་ཡོདཔ་ད་ལུ་ད་ང་བཅས་ཨ་ནི་ང་བཅས་ར་གི་ཝི་ཅེཊ་གི་སྡེ་ཚན་ནང་ལུ་ད་ཅི་ང་ཞུ་དོ་བཟུམ་སྦེ་མི་500 600དེ་ཅིག་ཡོད་ཟེརཝ་ད་ལུ་ད་ང་བཅས་མ་དངུལ་འདི་ང་བཅས་ར་གི་སྡེ་ཚན་ནང་ལུ་འཐུས་མི་སྦེ་བྱུང་བ་ཅིན་ལགས། འཐུས་མི་སྦེ་མི་གཅིག་ང་བཅས་ཐོབ་ཆི་བ་ཅིན་ཨ་ནི་ལོ་གཅིག་ནང་ལུ་འཛུལ་ཞུགས་མ་དངུལ་ཟེར་འཐུས་མི་གི་འཐུས་བཟུམ་ཅིག་ང་བཅས་ཏི་རུ་1000ལེན་མི་ལགས། ལོ་གཅིག་ནང་ལུ་ལགས། དེ་ལས་ཞལ་འདེབས་ཀྱི་ཐད་དུ་ཡོདཔ་ད་ལུ་ཏེ་ལ་ལུ་གིས་ཨ་ནི་དུས་བཟང་འབད་བའི་སྐབས་ལུ་ཏི་རུ་500 600ལ་ལུ་གིས་སྟོང་ཕྲག་ཨ་ནི་སྦེ་གནང་མི་འདུག་ལགས། ཏེ་ལ་ལུ་གིས་རུང་ཟླ་རིམ་ཏི་རུ་སྟོང་ཕྲག་རེ། ལ་ལུ་གིས་ཟླ་རིམ་ལུ་ཏི་རུ་500རེ། ཏེ་ང་བཅས་ཀྱི་རྩིས་ཁྲ་ནང་བཙུགས་ཏེ་ཨ་ནི་སྦེ་འདུག་ལགས། ཏེ་རྩིས་ཁྲ་དེ་ང་བཅས་སྡེ་ཚན་གྱི་མིང་ཐོག་གུ་ར་ཨིན་ལགས། ང་བཅས་མི་རང་རྐྱང་གི་མིང་ཐོག་གུ་མེན་ལགས། རྩིས་ཁྲ་ཡང་སྡེ་ཚན་གྱི་མིང་ཐོག་གུ་ཕྱེ་སྦེ་སྦེ་དེ་ནང་ལུ་ང་བཅས་ཏེ་རྩིས་འཛིན་པ་འདི་དང་ཏེ་ནི་གི་ས་ཡིག་རྐྱབ་དགོཔ་སྦེ་ཨ་ནི་སྦེ་ཡོད་ལགས། རྟགས་བཀོད་དགོཔ་སྦེ། ད་ང་བཅས་དེ་ནང་ལུ་ཕྱག་ལཱ་གནང་མི་གི་འགོ་ཁྲིདཔ་ལཱ་འབད་མི་གི་འགོ་ཁྲིདཔ་དང་ཚུ་ལུ་འཐུས་ག་ནི་མེད་ལགས། འཐུས་ག་ནི་མེད། ད་ང་བཅས་ཉེསཔ་ཨ་ནི་སྦེ་གཡུས་ལུ་བཤལ་ཉེསཔ་བལྟ་བར་འགྱོ་དགོ་པ་ཅིན་ག་རི་བདའ་འགྱོ་རུང་ང་བཅས་ག་རི་བདའ་འགྱོ། དེ་ལས་ཉེསཔ་བལྟ་བར་འགྱོ་ལས་ལགཔ་སྟོངམ་སྦེ་འགྱོ་ནི་མིན་ནུག་ལགས། ང་བཅས་འགྲུལ་པའི་ལུགས་སྲོལ་འབད་ལས་ཆོངམ་ཅིག་འབག་དགོ་པས། ཏེ་ང་བཅས་ར་རུབ་ཉོ། ང་བཅས་སྡེ་ཚན་གྱི་ཏི་རུ་བཏང་ནི་མེད། ང་བཅས་ར་རང་རྐྱང་སྦེ་ཏེ་ཨ་ནི་གཞན་ཕན་འབད་ནི་འདི་ལགས། ང་བཅས་འདི་ད་ཨིང་སྐད་ནང་འབད་བ་ཅིན་other people's benefit། ད་CSO ནང་ལུ་འབདཝ་ད་ང་བཅས་འདི་ཨ་ནི་མེན་པ་ལགས། OPB, other people's benefit། ང་བཅས་ཨ་ནི་གུ་རུབ་ནང་ཚུདཔ་མེན་པ་ལགས། ང་བཅས་འདི་ཨ་ནི་འབད་ནི་འདི་གིས་ཏེ་ད་ང་བཅས་CSO ནང་ནི་ཐོ་བཀོད་འབད་ནི་སྦེ་མ་པ་ཡིག་ཆ་ཚང་ལམ་ནང་ཚང་སྲིད་ལགས། ཏེ་མཇུག་སོངམ་ད་ལུ་CSO གི་ཁ་ཐུག་ལས་ང་བཅས་ལུ་ད་མི་སྡེ་ལྷན་ཚོགས་ཀྱི་ཁ་ཐུག་ལས་ཡིག་ཚང་ཅིག་གཞི་བཙུགས་འབད་དགོ་པས། དེ་ལས་དེ་ནང་ལུ་སྐད་ཆ་མདོ་ཆེན་འདི་ད་འདི་ང་ར་མས་ལགས། དེ་ལས་རྩིས་འཛིན་པ་འདི་དེ་ལས་ཡིག་ཚང་ནང་གི་ལས་རོགསཔ་ཅིག་ལུ་ཏོ་ལོབ་རྐྱབ་དགོ་པས། ཏོ་ལོབ་སྤྲོད་ཡིག་ཚང་ཅིག་གཞི་བཙུགས་འབད་དགོ་པས། ཁོང་གི་ཁ་ཐུག་ལས་ཨ་ནི་མས་པ་ལགས། ཏེ་དེ་སྦེ་ད་ང་བཅས་ཀྱིས་ཡིག་ཚང་གཞི་བཙུགས་འབད། དེ་ལས་ང་ར་ལུ་ཏོ་ལོབ་རྐྱབ། དེ་ལས་རྩིས་འཛིན་པ་ཅིག་བཞག་ཁོ་ལུ་ཨེ་ཀའུན་ཊེནཊ་འདི་ལུ་ཏོ་ལོབ་རྐྱབ། ཏེ་ལས་རོགསཔ་ཅིག་བཞག་འབད་ད་པ་ཅིན་ཏེ་ང་བཅས་གཞན་ཕན་ལུ་མི་ཉམ་ཆུང་ལུ་ཕན་ཐོགས་མི་ཚུགས་པས་ལགས། ཏེ་འདི་ནང་ལུ་དངུལ་ཕོགས་བཏང་སྟེ་ར་ཧ་ལམ་ཅིག་དེ་ནང་ཧ་ལམ་ཡར་འགྱོ་ལགས། ང་བཅས་རྩིས་རྐྱབ་དོ་ཡོདཔ་ཅིག་ལོ་གཅིག་ནང་ལུ་15,000དེ་ཅིག་ཏོ་ལོབ་ནང་ར་ཡར་འགྱོ་ལགས། ང་བཅས་ཆ་ཁྱབ་ཏོ་ལོབ་ནང་། ད་ཨ་ནི་འབད་ཞིནམ་ལས་ཏེ་ང་བཅས་གཞན་ཕན་ད་དེ་ནང་ལུ་ གཅིག་ང་བཅས་ག་ཅི་བཞག་ཡི་ཟེར་བ་ཅིན་ད་ང་བཅས་ནི་སྡེ་ཚན་ནང་ལུ་མི་500 600ཡོད་མི་འདི་ནང་འཁོད་ནང་ལུ་ཧེ་མ་ང་བཅས་སྡེ་ཚན་འདི་གཞི་བཙུགས་པའི་སྐབས་འདི་ལུ་ལ་ལུ་བསམ་འཆར་བཀོད་ཅི་ལགས། ད་ང་བཅས་སྡེ་ཚན་གྱི་འཐུས་མི་འདི་ཚུ་ནང་ལུ་སྟབས་བདེཝ་མ་ནང་ཐོན་པ་ཅིན་ཨ་ནི་ལུ་རྒྱབ་སྐྱོར་འབད་དགོ་པས། དེ་ལས་ང་བཅས་ལུ་མནོ་བསམ་ནང་ཏེ་ད་འབདཝ་ད་ལུ་ད་ང་བཅས་རའི་སྡེ་ཚན་ནང་ལུ་མི་500 600འདུག། ཨམ་སྲུ་500 600འོང་། ཨ་ལུ་དེ་དང་བསྟུན་མི་འོང་ལགས། ཏེ་ང་བཅས་ར་ཆ་ཁྱབ་ལུ་ཆ་རོགས་འབད་མི་ཚུགས་པས། དེ་ལས་ཏེ་ང་བཅས་མི་ཉམ་ཆུང་ལུ་ཆ་རོགས་འབད་མི་ཚུགས་པས་ལགས། ཨ་ནི་འབད་ནི་འདི་གིས་ང་བཅས་ལས་ཁྲིམས་ནང་ལུ་ང་བཅས་ཀྱི་སྡེ་ཚན་གྱི་འཐུས་མི་འདི་ཚུ་ལུ་ཅིག་རྒྱབ་སྐྱོར་མ་ཐོབ་པས། མ་པ་ལས་རྒྱབ་སྐྱོར་མེད། ཨིན་ཅི་མིན་ཅི་གཞན་ཕན་གྱི་དོན་ལས་འབད་ཨིན། ང་བཅས་རའི་རང་དབང་གི་དོན་ལས་མེན་ཟེར། ཏེ་ང་བཅས་ནི་other people's benefit ཟེར་ཨིང་སྐད་ནང་ཨ་ནི་སྦེ་སླབ་མས་པ་ལགས། ཏེ་ང་བཅས་སྡེ་ཚན་ནང་ཨ་ནི་སྦེ་ཨིན་ལགས། ལགས་སོ། ཨ་ནི་སྦེ་ད་དེ་ནང་ལུ་ད་མང་ཤོས་ཅིག་མ་པ་ནདཔ་ར་ཨིན་པས། ཏེ་ནདཔ་འབདཝ་ད་ལུ་ནདཔ་ག་བཟུམ་ར་འོང་མས་ལགས་མངམ་ར། ཏེ་ནཱ་གི་ལགས་སོ། ད་ལ་ལུ་པེ་ར་ལའིཛ་འོང་མས། ད་ལྟོ་ང་བཅས་ཀྱི་སྤུ་ན་ཁ་གི་སྨན་ཁང་ནང་ཨམ་ཅིག་ཡོད་ལགས། དེ་པེ་ར་ལའིཛ་མས། དེ་ལས་ལ་ལུ་ཕྱག་ལཱ་ཆོད་ལུ་སྦེ་འོང་མས། དེ་ལས་སེམས་ཕམ་གྱི། སེམས་ཕམ་གྱི་ལགས། དེ་ལ་ལུ་རྐངམ་ཤ་ར་ཏོག་ཏོ་ཧེ་མ་ལས་ཨེམ་པུ་ཊེཊ་འབདཝ་ཨ་ནི་སྦེ་འོང་མས་ལགས། ལགས་སོ། མི་ཉམ་ཆུང་། ཏེ་གཅིག་འདི་ཏེ་ཨ་ཞིམ་དང་ནུ་གཅུང་དང་གཉིས་ཆ་ར་ཧེ་མ་ནུ་གཅུང་འདི་རྐངམ་བཏོག་དགོཔ་ཐོན་ནཱ་འོང་། ཏེ་ལོག་སྟེ་དེ་ནང་ཨ་ཞིམ་འོང་། ཨ་ཞིམ་རྐངམ་ཤ་ར་ཏེ་ཁོ་ར་ནི་ཧེ་རི་ཌི་ཊ་རི་ད་ཧེ་མ་ལས་ཕམ་གྱི་སྐབས་ལས་ར་རིགས་ཀྱི་བདའ་སྟེ་འབདཝ་བཟུམ་སྦེ་ཨ་ནི་སྦེ་མོང་སྒར་ལུ་ཨ་ནི་སྦེ་ཡོད་ལགས་ང་བཅས་ནང་ལུ། ལགས་སོ། ཏེ་དེ་ལས་ཏེ་ཁོང་མར་རྒྱ་ལམ་འགྱོཝ་ད་ལུ་ཏེ་ནཱ་ལས་ང་བཅས་ཀྱིས་གནམ་གྲུ་ནང་འགྱོཝ་ད་ལུ་དེ་ཚུ་ལུ་ཆ་རོགས་འབད། ད་ང་བཅས་ཀྱིས་བལྟ་མི་གི་ནདཔ་འདི་ཚུ་ད་དཔེར་ན་ལུ་ང་བཅས་ར་བཙག་འཐུ་སྨན་ཁང་གི་ཁ་ཐུག་ལས་མར་ཀལ་ཀ་ཊ་ཨིན་རུང་འདྲ་ཅེ་ནའི་འབད་རུང་ཝེ་ལོར་འབད་རུང་སྨན་བཅོས་འབད་བར་མར་བཏང་དཔ་འདྲཝ་ཅིག་འབད་བ་ཅིན་མར་ལས་ང་བཅས་ཀྱིས་ཁོང་ལུ་བཟའ་འཐུང་དང་དེ་ལས་ཁྱིམ་མི་ཁང་མིག་གི་ཁང་གླ་གི་རྒྱབ་སྐྱོར་འབད་དེ་ར་ཡོད་ལགས། ལགས་སོ། ག་ཅི་སྨོ་ཟེར་བ་ཅིན་ད་ང་བཅས་གཞུང་གི་ཁ་ཐུག་ལས་ཁོང་ལུ་རོགས་རམ་འབད་མི་འདི་གིས་བདའ་མི་ཚུགས་མས་ལགས། མར་ལྷོད་པའི་སྒང་ལས་དེ་གིས་མ་པ་ལས་བདའ་མི་ཚུགས་མས་ལགས། ཨ་ནི་འབད་ཞིནམ་ལས་ཏེ་ཁང་གླ་སྤྲོད་ནི་གི་ད་ཅེ་ནའི་དང་ཀལ་ཀ་ཊ་འབད་བ་ཅིན་ཟླཝ་རེ་ཏི་རུ་སྟོང་ཕྲག་15དེ་ར་ཉམས་མས་ལགས། ཁྱིམ་མི་ལགས་སོ། ཁང་གླ་ང་བཅས་རྩིས་སྟོན་བལྟཝ་ད་ལུ་ང་བཅས་ཞིབ་འཚོལ་ཅིག་འབད་བལྟཝ་ད་ལུ་ང་བཅས་ནི་ལས་ཁྲིམས་འདི་བཟོ་བའི་སྒང་ལུ་ཞིབ་འཚོལ་འབད་བ་ལགས། ང་བཅས་འབད་བལྟཝ་ད་ལུ་ཉུང་ཤོས་ར་ཏེ་ཅེ་ནའི་དང་ཀལ་ཀ་ཊ་འདི་ཁང་མིག་གི་ཁང་གླ་འདི་ཏི་རུ་སྟོང་ཕྲག་15དེ་ར་ཉམས་མས། བེ་ལོར་འདི་སྟོང་ཕྲག་8སྦེ་ཐོབ་པས་ལགས། ལགས་སོ། ཨ་ནི་འབད་ནི་འདི་གིས་ཅེ་ནའི་དང་ཀལ་ཀ་ཊ་དེ་ལས་བེ་ལོར་གྱི་མར་གྱི་ཁོང་གི་ཐོབ་ཐང་འདི་ང་བཅས་སོ་སོ་སྦེ་བཟོ། ཨ་ནི་སྦེ་ཅེ་ནའི་གི་འདི་དང་ཀལ་ཀ་ཊ་འདི་ང་བཅས་སྟོང་ཕྲག་28ཟླ་རིམ་ལུ་ཨ་ནི་སྦེ་སྤྲོད་དགོ་ལགས། ལགས་སོ། ཏེ་མར་བེ་ལོར་གྱི་འདི་ཏི་རུ་སྟོང་ཕྲག་15ཟླ་རིམ་ཨ་ནི་སྦེ་ཆ་རོགས་ཨ་ནི་སྦེ་འདི་ཡོད་ལགས། ཏེ་ད་ནཱ་ལས་ཕར་ད་ཏེ་དོ་རུང་ཏེ་ད་དེ་བ་ལྷག་སྟེ་ཏེ་ད་རྒྱབ་སྐྱོར་དང་ཏེ་ཆ་རོགས་འབད་ནི་གི་འཆར་གཞི་འདི་ཚུ་མནོ་བསམ་བཏང་བཏངམ་རེ་ཏེ་ག་ཅི་ར་ཡོད་ག་ཅིག་གསུང་གནང་ཚུགས་པ་ཅིན། ད་ནཱ་ལས་ཕར་ད་ང་བཅས་ཨ་ནི་སྦེ་ཡོད་ལགས། ད་ང་བཅས་ཀྱི་ལས་ཁྲིམས་ནང་ག་དེ་སྦེ་ཚུད་ཅི་ཟེར་བ་ཅིན་ད་མ་པ་འདི་ང་བཅས་ཨ་ནི་མི་སྡེ་ལས་ཚོགས་ནང་ལུ་ཐོ་བཀོད་འབད་ནི་འདི་ད་ལྟོ་ང་བཅས་མཚམས་འཇོག་འབད་མ་བཞག་ལགས། ང་བཅས་ཏེ་ཐོ་སྤྲོད་དེ་ར་འབད་ནི་སྦེ་ཨ་ནི་ནད་ཡམས་འདི་གིས་སྦེ་སྟབས་མ་བདེཝ་ཐོན་སྦེ་སྦེ་ལུས་སོ་ཡོད་ལགས། མ་པ་ཡིག་ཆ་ཚུ་ཆ་མཉམ་ཚང་སོ་ཡི་ལགས་ཚང་ནི་འདི། ད་ཨ་ནི་ཡིག་ཆ་གཞི་བཙུགས་འབད་ནི་འདི་ལྷོདཔ་ད་ལུ་ཨ་ཙི་ཙི་ཏེ་ཐོ་ཆད་སྦེ་སྦེ་ལུས་པས། མ་པ་ང་བཅས་ཤུལ་ལས་འདི་ཏེ་མི་སྡེ་ལས་ཚོགས་ནང་ཐོ་བཀོད་འབད་ར་འབད་དགོ་ལགས། ཏེ་སྟབས་བདེ་ར་མེད་དེ། ད་གལ་སྲིད་ཏེ་ནཱ་གིས་གསུངས་དོ་བཟུམ་སྦེ་རྒྱབ་སྐྱོར་དང་དེ་ཚུ་འཕྲོ་མཐུད་དེ་ར་འོང་འབད་བ་ཅིན་ང་བཅས་ལཱ་འདི་འཕྲོ་མཐུད་དེ་ར་འབད་སྡོད་ནི་ལགས། ཏེ་ཁོང་ལུ་ཉམ་ཆུང་འདི་ཚུ་ལུ་གནམ་མེད་ས་མེད་ཕན་ཐོགས་མས་ལགས། ཏེ་གལ་སྲིད་ད་ང་བཅས་ལུ་རྒྱབ་སྐྱོར་འབད་མི་མ་ཐོབ། ཏེ་ཡུདཔ་ཅིག་ལས་ང་བཅས་ནཱ་ཡོད་མི་མ་དངུལ་འདི་ཚུ་རྫོགས་སྦེ་ཐོན་པ་ཅིན་ཏེ་ང་བཅས་ཀྱིས་ག་དེ་སྦེ་ལས་ཁྲིམས་ལུ་ག་དེ་སྦེ་ཐག་བཏོག་བཞག་ཡི་ཟེར་བ་ཅིན་མཇུག་སོངམ་ད་ལུ་ང་བཅས་ནཱ་ཡོད་མི་མ་དངུལ་འདི་གིས་ནདཔ་ལུ་ཕན་མ་ཐོགས། ང་བཅས་སྡེ་ཚན་འདི་ལྷམ་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་མ་དངུལ་འདི་ང་བཅས་སྨན་ཁང་ནང་གི་ཅ་ཆས་ཅིག་ཉོ་སྦེ་སྦེ་ཏེ་བཙག་འཐུ་སྨན་ཁང་ནང་ཕུལ་ནི་སྦེ་ཨ་ནི་སྦེ་མཇུག་ར་ཨ་ནི་སྦེ་ཚུད་དེ་ཡོད་ལགས། ཏེ་དེ་གུ་མ་ཐོབ་པ་ཅིན་ང་བཅས་ཀྱིས་ད་བསྐལ་པ་མ་སྟོང་གི་བར་ན་ལུ་ད་གཞུང་ཞབས་ལུ་ཕྱག་ཞུ་བཟུམ་ཅིག་མས། ཏེ་ཆ་མཉམ་ར་ང་བཅས་ཀྱིས་གཞུང་དང་ཞབས་ལུ་བཀལ་བཞག་པ་ཡང་མི་བཏུབ་སྨོ་ལགས། ང་བཅས་ག་ར་གིས་ག་དེ་སྦེ་ཅི་ལྕོགས་གང་ལྕོགས་ཐོག་ལས་ག་འབད་ཚུགས་མི་ཅིག་འབད་ད་པ་ཅིན་ཏེ་མ་དངུལ་འབག་འདུག་ཡང་ཟེར་དོ་བཟུམ་སྦེ་ང་བཅས་ག་ར་གིས་འདུག་སྟེ་སྦེ་འབད་ད་པ་ཅིན་ཏེ་གཞུང་ལས་སྙན་སྤྲོད་མི་དགོ་པས། ཞབས་ཀྱི་སྐུ་མདུན་ལས་བཅར་མི་དགོ་པས། ང་བཅས་ར་ང་བཅས་གཅིག་གིས་གཅིག་འབད་ཚུགས་ཚུགས་ཅིག་འབད་ད་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་མནོ་སྦེ་སྦེ་ཏེ་འཕྲོ་མཐུད་དེ་ར་འབད་ནི་གི་མནོ་བསམ་ཡོད་ཟེར་ཞུ་ནི། ད་སྡེ་ཚན་ཡང་སྡེ་ཚན་ནང་འཐུས་མི་ཡང་མང་ཧེང་ཙམ་ཅིག་འདུག། ཨ་ནི་སྦེ་འབདཝ་ད་ལུ་ག་ར་དང་གཅིག་ཁར་ལུ་ཕྱད་མི་ཚུགས་པས། ཏེ་ད་སྡེ་ཚན་གྱི་འགོ་ཁྲིདཔ་ཁྱོད་ར་ཏེ་གཙོ་བོ་ཁོ་ར་ཁྱོད་ར་འབདཝ་ལུ་བརྟེན་ཏེ་གིས་སྦེ་བསམ་པ་རྫོགས་ཧེང་ཅིག་ཏེ་ད་ཨ་ནེམ་ཅིག་འབད་ཚུགས་ཅི། ཏེ་ཆོས་ལྡན་འབྲུག་གི་རྒྱལ་ཁབ་ནང་སྐྱེས། ཏེ་ག་ར་དང་གཅིག་ཁར་འབྲེལ་བ་འཐབ་རྒྱབ་སྐྱོར་འབད་མི་གིས་འབད། ཏེ་དེ་ལས་འགོ་འདྲེན་འཐབ་མི་གིས་འཐབ་སྦེ་འབདཝ་ད་ལུ་བསམ་པ་རྫོགས་ཧེང་ཅིག་ད་ག་དེ་སྦེ་འོང་ཡི་ག། ད་ཚུན་ཚོད་ཀྱི་རིང་ལུ་འགྱོ་བའི་གི་ལམ་ཁར། ད་བསམ་པ་འདི་ད་ང་བཅས་བསམ་པ་བཏང་པ་ཅིན་རྫོགས་པས་ཟེར་མིན་འདུག་པ་ལགས། ཏེ་ད་ ད་ང་བཅས་འདི་ཨ་ནི་ནདཔ་འདི་ང་བཅས་སྨན་ཁང་ནང་ལས་ལེགས་ཤོམ་སྦེ་དྲག་སྟེ་སྦེ་བཏང་ཚུགས་པ་ཅིན་ཏེ་རྩ་མ་རྫོགསཔ་ཟེར་རུང་དེ་ཅིག་མས་ལགས། དེ་འབདཝ་ད་ལུ་ཏེ་ང་བཅས་ཀྱིས་ཤེས་པའི་ངང་ལས་ཁོང་མ་པ་ལས་ཉམ་ཐག་ཨ་ནི་འགྱོ་གེ་ང་བཅས་བདའ་མི་ཚུགས་པས་ལགས། དེ་ངང་ལས་ཏེ་ལ་ལུ་ཏེ་པེ་ར་ལའིཛ་འགྱོ་ངང་ལས་ཏེ་ཁོང་ལྕོགས་གྲུབ་ར་མིན་ནུག། མ་པ་ང་བཅས་ཧེ་མ་ཕུན་ཚོགས་གླིང་གི་ཕར་བསམ་རྩེ་གི་ཁ་ཐུག་ལས་ལྷོ་མཚམས་ཅིག་ནཱ་ཐུ་སྨན་ཁང་ནང་འབག་འོང་། ཁོ་པེ་ར་ལའིཛ་སོ་ནུག་པ་ལགས། ཨ་པ་ཡང་ནདཔ་སྦེ་ཁོ་ཡང་ནདཔ་སྦེ་ཨིན་ཅི་ར་ནཱ་ཐུ་སྨན་ཁང་ནང་ཨེཌ་མིཊ་འབད་འབདཝ་ཡོད། ཏེ་ང་བཅས་ཞིབ་དཔྱད་འབདཝ་ད་ཁོང་ཉམ་ཆུང་སྦེ་སྦེ་ཏེ་ཁོ་ལུ་ཆ་རོགས་འབད་དེ་དྷི་རཇ་ཟེར་སླབ་ཨིན་ཁོ་མིང་འདི། ཏེ་ཁོ་ནཱ་ལས་ད་ང་བཅས་སྨན་ཁང་གི་ཁ་ཐུག་ལས་ད་ཁོ་ལུ་དུས་ཚོད་ཨ་ནེམ་ཅིག་མས། ད་དེ་ལུ་ད་ཁྱོད་ར་ཕི་ཟི་ཡོ་འབད་ཟེར། ཁྱོད་ར་གིས་ཨེག་སར་སའིཛ་འབད་ཁྱིམ་ནང་འགྱོ་སྦེ་ཁྱོད་ར་གིས་ལུས་སྦྱོང་འབད་ཟེར་བཏང་སྦེ་སྦེ། ཏེ་མར་ཏེ་ང་བཅས་ནཱ་ལས་འབག་མར་ཕུན་ཚོགས་གླིང་སྨན་ཁང་ནང་ཨེཌ་མིཊ་འབད་བཞག། ཏེ་མར་ཕུན་ཚོགས་གླིང་སྨན་ཁང་ནང་ལས་ང་བཅས་འགོ་ཁྲིདཔ་ཅིག་མར་ཕུན་ཚོགས་གླིང་སྨན་ཁང་ནང་ཡོད་ལགས། མར་གྱི་སྨན་ཁང་ནང་གི་ལཱ་འབད་མི་ཅིག་གཞུང་གཡོགཔ་ཅིག། ཏེ་ཁོ་གིས་སྦེ་ད་ཨ་ནི་ད་མར་སྨན་ཁང་ནང་ཁ་སླབ་མར་སྨན་ཁང་ནང་བཞག། དེ་ལས་མར་ལས་ང་བཅས་ཕར་ཨ་ནི་ཀུཆ་བི་ཧར་ཟེར་མི་ནང་ལུ་ཨ་ནི་ཕི་ཟི་ཡོ་གི་འདུག་པ་ལགས། ཁོང་ཨ་ནི་ད་ཨིང་སྐད་ནང་འབད་བ་ཅིན་མ་སཱཇ་མེན་སྨོ་ལགས། ཨ་ནི་བཟུམ་འབད་མི་འདུག། ཀུཆ་བི་ཧར་ནང་ལུ་འདུག་པ་ལགས། ཨ་ནི་ང་བཅས་ར་ད་ནང་པ་གི་སྨན་གྱིས་མས་ར། ཁོང་ཕར་ལུ་ནང་པའི་སྨན་གྱིས་སྦེ་བཟོ་མི་ཅིག། ནཱ་ང་བཅས་ནཱ་ལས་ཕར་བཏངམ་ད་ལུ་ཁོ་ཡར་ལོང་མི་ཚུགས་ལགས། ཕར་ལས་རོགས་ཁཝ་ཚུ་ཆབ་གསང་ཚུ་བཟོ་ད་ཡི། ལགས་སོ། ཧེ་མ་ནཱ་ད་ཆབ་གསང་ཨ་ནི། ཏེ་སྨན་འདི་ང་བཅས་ར་ནཱ་ནང་པ་གི་སྨན་ར་ཨིན་དོ་ར། ཁོང་ཕར་སྨན་མས་ལགས་རོགས། ཀུཆ་བི་ཧར་གྱི་ཁོང་ཕར་ལས་ཀྱི་ཕར་ལས་སྨན་སྦེ། ལགས་སོ། ཁོང་ཕར་ང་བཅས་ཟླཝ་ལྔའི་ནང་ཅིག་ཕར་ཁོང་ཕར་བཞག། ང་བཅས་ཏི་རུ་ང་བཅས་ཕྱི་གླ་ཆ་ཚུ་པུ་ར་ང་བཅས་སྤྲོད་བཞག་ཡོད་པ་ད་རུང་ཟླཝ་དྲུག་དེ་ཅིག་ལས་ཁོ་ཝོ་ཀར་གུ་ཁཝ་གུ་ཤི་ཤི་སྦེ་ཆབ་གསང་སྦེ་ནཱ་ད་ཆབ་གསང་ཨ་ནི་མི་ཤེས་པ་ཁོ། པའིཔ་འདི་བཙུགས་སྦེ་སྦེ་ཏེ་ཆབ་གསང་རང་མེད་སྦེ་ཐོན་འགྱོ་སྦེ་སྦེ། ཏེ་ཕར་ཡོདཔ་ལས་ཆབ་གསང་གང་ནས་ཤི་ཏེ་ཆབ་གསང་ནང་འགྱོ་ཆབ་གསང་ཁོ་ར་སྦེ་སྦེ་སྦེ། ཨ་ནེམ་ཅིག་བཟོ་བཏང་ཡི་ལགས། ཨ་ནི་ཨ་ཙི་ཙམ་མ་བཟོ་ཅི་ལགས། ལགས་སོ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་24པའི་དགོངས་དོན་དང་འཁྲིལ་བཀྲ་ཤིས་གཡང་རྩེ་རྫོང་ཁག་ནང་ཐོ་བཀོད་འབད་ཡོད་པའི་ཤོག་ཐམ་ཨང་6010077ཅན་མ་འཆང་མི་ཨེམ་ཨེསི་འོད་གསལ་མ་ཕེ་བི་རི་ཀེ་ཤཱན་ཡུ་ནིཊ་འདི་ཞིབ་བཤེར་ངེས་གཏན་གྲུབ་པའི་རྗེས་སུ་ཤུལ་ལས་ཁྱབ་བསྒྲགས་མ་འབད་ཚུན་དང་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་དེ་འཕྲོ་ལས་ཤོག་ཐམ་འདི་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་མས། གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་113པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་མས། འབྲུག་རྒན་ཤོས་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚད་སྦྱོར་རྒན་ཤོས་ཀྱི་གྲུབ་འབྲས་འདི་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་3ལུ་གྱང་ཐོག་གཉིས་པའི་ནང་དངོས་མཐོང་སྦེ་ཕུལ་ནི་ཟེར་མས། དེ་འབདཝ་ལས་རྒན་ཤོས་རེ་ལུ་དངུལ་ཀྲམ་300རེ་སྦེ་རྫོང་ཁག་རྒན་ཤོས་ངོ་ཚབ་དང་ཚོགས་མི་ཚུ་ལས་ཐོབ་ཚུགས་ནི་དང་གསོལ་རས་ཡང་ཨང་དང་པ་ལུ་དངུལ་ཀྲམ་ས་ཡ་3དང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་དངུལ་ཀྲམ་འབུམ་ལྔ་དང་གཞན་མི་གསོལ་རས་ཚུ་ཡང་ཡོད་ཟེར་མས། ཁ་གསལ་གྱི་དོན་ལུ་དཔྱ་ཁྲལ་དགོངས་ཡངས་ཨང་22517813147དང་ཡང་ན་17566471གི་ཐོག་ལུ་འབྲེལ་བ་མཛད་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་ལྟེ་བའི་གོ་སྒྲིག་གི་UPVC་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rma.org.bt་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་2:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་1*2ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10ལུ་སྣུམ་འཁོར་དང་འཕྲུལ་ཆས་དེ་ལས་ཡིག་ཚང་གི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རིན་བསྡུར་ནང་ལུ་བཅའ་མར་མ་གཏོགས་པའི་ཧེ་མ་ལས་ཅ་ཆས་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཡིག་ཚང་ནང་ལུ་འོང་ནི་དང་དེ་མེན་ཀླད་ཀོར་2322579 དང་17889608 དེ་ལས་17438454 དང་ཐད་ཀར་ཨང་20969 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོང་ཚོ་གི་གློག་ཐག་KV་11 འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་21 གཟའ་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5:30ཚུན་ཧོང་ཚོ་དང་དུར་ཕྱོགས་ལ་ལྕང་དགའ་ཕུག་དེ་ལས་ལམ་དཔལ་རི་ཚུ་ནང་གློག་མེ་བརྒྱུད་ལམ་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ཐོག་ལས་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS སིསི་ཊེམ་གྱི་དོན་ལུ་maintenance free batteries བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བསོད་ནམས་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་བྱ་བརྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་བྱ་བརྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་ཆུ་འཛོམས་ལུ་KV་220འབད་མི་གི་གློག་ཐག་དཀྲིས་ནི་ཨིནམ་ལས་སྤྱི་ཟླ་10པའི་གི་སྤྱི་ཚེས་20གི་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དེ་ལས་དམ་ཆུ་ཚུ་ནང་ལུ་གློག་མེ་གི་རྒྱུན་ལམ་མི་འོང་ཟེར་ཨིནམ་ད་སྤྱི་ཚེས་21ལུ་ཡང་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དམ་ཆུ་དེ་ལས་དགེ་བསྙེན་ཁ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125གྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞལམ་སྒང་ལུ་མི་ཚུ་འཕྲལ་འཕྲལ་ར་གློག་མེ་བཀྲམ་སྤེལ་མེད་པར་བདུན་ཕྲག་ལས་བཅད་དེ་སྡོད་དགོཔ་ཐོན་དོ་ཡོདཔ་ལས་དབུགས་སྐམ་སྟེ་ཡོདཔ་ཨིན་མས། འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གིས་མི་ཚུ་ལུ་རྩོད་གཞི་ཚུ་ཕྱེ་བའི་སྐབས་ཁྲིམས་ཀྱི་རྒྱབ་སྐྱོར་འབད་ནི་གི་དོན་ལས་མངོན་མཐོ་ཁྲིམས་ཀྱི་འདུན་ས་ལུ་ཁྲིམས་ཀྱི་སྟེགས་གསོའི་ལྟེ་བ་ཅིག་སྒོ་ཕྱེ་ནུག། བསམ་གྲུབ་ལྗོངས་མཁར་ལའུ་རི་རྒེད་འོག་གི་མི་སེར་སོ་ནམ་པའི་སྡེ་ཚན་ཅིག་གིས་ཤ་ནལ་ཟེར་མི་སྡེ་ཚན་གྱི་གྲངས་སུ་འཛུལ་མི་དེ་གིས་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ལུ་ཕན་ཐོགས་བྱུང་ནུག། ལགས་སོ། ད་གནས་ཚུལ་ཁ་གསལ། གཞལམ་སྒང་ལུ་གློག་མེ་ཤི་མིའི་དཀའ་ངལ་ལས་བརྟེན་ཏེ་དཀའ་ངལ་ཐོན་ཏེ་ར་ཡོདཔ་ལས་འཕྲལ་འཕྲལ་ར་མི་ཚུ་གློག་མེ་བཀྲམ་སྤེལ་མེད་པར་བདུན་ཕྲག་ལས་བཅད་དེ་སྡོད་དགོཔ་ཐོན་དོ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་ཚུ་ལུ་ཉིན་ལྟར་གྱི་ལཱ་ཚུ་འབད་ནི་ནང་ཐོ་ཕོག་སྟེ་ཡོདཔ་མ་ཚད་ཡིག་ཚང་དང་གཙུག་སྡེ་ལེ་ཤ་ཅིག་ནང་ལུ་སྟབས་མ་བདེཝ་ཚུ་ཐོན་ཏེ་སྦེ་འདུག། གཞལམ་སྒང་ཁྲོམ་ཁར་སྡོད་མི་ཚུ་གནམ་སྲོ་བའི་སྒང་ལས་བཅའ་རྩིས་སྤེན་པ་དང་འཕྲུལ་མི་ཚུ་ལག་ལེན་འཐབ་དོ་ཡོདཔ་ཨིན་པས། མི་ཚུ་གིས་སླབ་མི་ནང་དེ་བཟུམ་གྱི་སྟབས་མ་བདེཝ་འདི་ཐོན་ཏེ་ར་སྡོད་དོ་ཡོདཔ་ལས་ཁོང་ཆ་ཁྱབ་ཀྱིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་བརྡ་ལན་འབད་དེ་ར་ཡོད་ཟེར་ཨིན་རུང་ད་ལྟོ་ཚུན་ཚོད་ག་ནི་འབད་མ་བཏུབ་ཟེར་བཤད་ཅི། ད་གཞལམ་སྒང་རྫོང་ཁག་ནང་འབད་བ་ཅིན་མི་སེར་ད་ལའིཊ་འདི་ནུབ་ཅིག་ནང་ཚར་གསུམ་དེ་ཅིག་ཏེ་ཉིནམ་གཅིག་ནང་སྐབས་སྐབས་ཚར་གསུམ་སྐབས་སྐབས་ཚར་བཞི་ཏེ་དུས་ཨ་རྟག་ར་ཨ་ནི་སྦེ་ཤིཝ་ཤི་ས་ར་སྡོདཔ་མས་ཟེར་ཞུ་ནི་ཟེར། ད་རེས་སྐབས་ཅིག་འདི་ལའིཊ་གི་པོརོབ་ལེམ་བྱིན་བྱིན་ས་ར་ཡོད་ལགས། ཏེ་ང་བཅས་མར་མེ་ནེ་ཇར་ལུ་ཀོལ་རྐྱབ་ཨ་ནི་བཟུམ་འབད་རུང་ད་མེ་ནེ་ཇར་གྱིས་གསུངས་ཏེ་ལའིཊ་གི་མར་ལས་ཡར་དཀའ་ངལ་ཅིག་གནམ་མེད་ས་མེད་བྱིན་དོ་ཟེར་ཁོང་གིས། མི་ཚུ་གིས་བཤད་མི་ནང་གློག་མེ་བཀྲམ་སྤེལ་མེད་པའི་དུས་ཡུན་འདི་ཡར་སེང་འགྱོ་ནི་འགོ་བཙུགས་ཅི་ཟེར་ཨིནམ་ད་དེ་ཡང་འཕྲལ་འཕྲལ་གློག་མེ་ཉམས་བཅོས་འབད་ཚར་ཚར་ལུ་ཞག་ལས་བཅད་དེ་འགོར་བའི་མཐའ་མ་ལོག་ཤིཝ་མས་ཟེར་ཨིན་མས། དེ་བཟུམ་གྱི་གནས་སྟངས་འདི་རྫོང་ཁག་འདི་ནང་གི་གཞན་མི་ས་གནས་ཚུ་ནང་ཡང་ཐོན་དོ་ཡོདཔ་ད་དེ་ཡང་མི་ཚུ་གློག་མེ་མེད་པར་བདུན་ཕྲག་ལས་བཅད་དེ་སྡོད་དགོཔ་ཐོན་ཏེ་འདུག། འཕྲལ་འཕྲལ་དྲོ་པ་འཕྲལ་འཕྲལ་ཉིནམ་ཏེ་འཕྲལ་འཕྲལ་ཕྱི་རུ་ད་ཏེ་མེད་ལགས་ཨ་ནི་གློག་མེ་འདི་ལགས། གནམ་དགུན་མེད་པར་ཏེ་ཆརཔ་རྐྱབ་སྟེ་འབད་རུང་ཉིམ་ཤར་ཏེ་འབད་རུང་ང་བཅས་ནང་ཏེ་གནམ་མེད་ས་མེད་དཀའ་ངལ་བྱུངམ་མས་ཟེར་ཞུ་དོ་ལགས། དེ་ལས་ཏེ་ང་བཅས་ཀྱིས་ཕར་ཡར་ཀོལ་བཏང་ད་ཏེ་བཟོ་བར་འོང་དོ་འོང་དོ་ཟེར་བཟོ་བར་འོང་ནི་ར་མིན་འདུག་ལགས། ཏེ་ལྟ་བུ་ན་བུ་ང་བཅས་ནང་ཏེ་ཨ་ནི་དཀའ་ངལ་བྱུང་ཟེར་ཞུ་དོ་ལགས། རྫོང་ཁག་འདི་ནང་གློག་མེ་ཤི་ནི་འདི་གིས་དམིགས་བསལ་གྱིས་སློབ་གྲྭ་ཚུ་ལུ་བརྡ་དོན་འཕྲུལ་རིག་གི་སློབ་སྟོན་ཚུ་འབད་ནི་ནང་ཐོ་ཕོག་སྟེ་འདུག། དེ་དང་གཅིག་ཁར་གློག་མེ་ལས་འཛིན་གྱིས་བཀོད་མི་ནང་བར་སྐབས་ཅིག་ཁར་གཞལམ་སྒང་ལུ་གློག་མེ་ཤི་མི་དེ་ཡང་ཉམས་བཅོས་ཀྱི་ལཱ་འབད་མི་དང་ལོ་ལྟར་གྱི་ཚལ་མ་བསལ་ནི་གི་ལཱ་ཚུ་འབད་མི་དེ་གིས་ཨིན་ཟེར་བཤད་ཅི། དེ་ཡང་ཡིག་ཚང་དང་འཁྲིལཝ་ད་གློག་ཐག་དང་ཀཝ་ཚུ་ནགས་ཚལ་སྦོམ་ནང་ལས་ཕར་སྤྲིང་སྟེ་ཡོདཔ་ལས་སྟབས་མ་བདེཝ་ལེ་ཤ་ར་ཐོན་ནི་དེ་གིས་གློག་མེ་བཀྲམ་སྤེལ་ལུ་ཐོ་ཕོགཔ་མས་ཟེར་ཨིན་པས། གཞལམ་སྒང་རྫོང་ཁག་བདག་སྐྱོང་དང་འཁྲིལཝ་ད་རྫོང་ཁག་འདི་ནང་མི་རློབས་སྟོང་ཕྲག་18་དེ་ཅིག་ཡོདཔ་ཨིནམ་ད་ཡོདཔ་ཅིག་ཁྱིམ་གུང་པ་ག་ར་ནང་གློག་མེ་བཀྲམ་སྤེལ་འབད་དེ་ཡོདཔ་ཨིན་པས། གཞལམ་སྒང་ལས་པདྨ་བསམ་གྲུབ་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུ་ཡི། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་རུང་ར་ཤུལ་མའི་ཟླཝ་གི་སྤྱི་ཚེས་12་ལས་ཞི་གཡོགཔ་གནས་རིམ་P1M་ནང་འབད་མི་ཚུ་ལུ་འགོ་ཁྲིདཔ་སྦེ་དབྱེ་ཞིབ་འབད་ནི་ཨིན་མས། ལྷན་ཚོགས་ཀྱིས་ཏེ་གནས་ཚུལ་གསར་བཏོན་བཏང་མི་དང་འཁྲིལཝ་ད་འགོ་ཁྲིདཔ་གི་དབྱེ་ཞིབ་དེ་ཡང་ཏེ་བཀོད་ཁྱབ་ཀྱི་གནས་རིམ་ནང་ལུ་འགོ་ཁྲིདཔ་ལྕོགས་གྲུབ་དང་ཡོན་ཏན་ཡོད་མི་ཚུ་ངོས་འཛིན་འབད་དེ་གདམ་འཐུ་འབད་ནི་གི་དོན་ལུ་ཨིནམ་སྦེ་བཀོད་ནུག། ཨིན་རུང་ལྷན་ཚོགས་ཀྱིས་སླབ་མི་ནང་དབྱེ་ཞིབ་འདི་ཏེ་ཞི་གཡོགཔ་གནས་རིམ་P1M་ནང་འབད་མི་ཚུ་གིས་བཀོད་ཁྱབ་ཀྱི་གོ་གནས་ཁར་བཏང་སྟེ་ཡོད་མི་ཚུ་ལུ་རྐྱངམ་ཅིག་ལག་ལེན་འཐབ་འོང་ཟེར་ཨིན་མས། དེ་འབད་ནི་དེ་གིས་ཞི་གཡོགཔ་གནས་རིམ་P1M་འབད་མི་ཚུ་གིས་དྲི་རྩོམ་ཚིག་འབྲུ་500་འབད་མི་ཅིག་ཡོངས་འབྲེལ་བརྒྱུད་དེ་བཙུགས་དགོ་ནི་ཨིནམ་ད་དྲི་རྩོམ་དེ་ལུ་གཞི་བཞག་སྟེ་བཙག་འཐུ་གོ་རིམ་གཉིས་པའི་ནང་ལུ་གོ་སྐབས་ཐོབ་ནི་ཨིན་མས། དེ་ལས་བཙག་འཐུ་དེ་རིམ་ཐེངས་གཉིས་པའི་ནང་ལས་གདམ་འཐུ་གྲུབ་མི་ཚུ་ལུ་མཐའ་དཔྱད་ཀྱི་དབྱེ་ཞིབ་ཀྱི་དོན་ལུ་བཙག་འཐུ་འབད་ནི་ཨིན་མས། ཏེ་ད་རེས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་འོག་ལུ་གནས་རིམ་P1M་ནང་འབད་མི་ཞི་གཡོགཔ་400་ལྷགཔ་ཅིག་ཡོདཔ་ཨིན་མས། རྩོད་གཞི་ཚུ་ཕྱེ་ནི་གི་དོན་ལས་ཁྲིམས་རྩོདཔ་ཚུ་ལུ་འགྲོ་སོང་བཏང་མ་ཚུགས་མི་ཚུ་ལུ་ཁྲིམས་ཀྱི་རྒྱབ་སྐྱོར་འབད་ནི་གི་དོན་ལས་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གིས་ཁ་ཙ་མངོན་མཐོ་ཁྲིམས་ཀྱི་འདུན་ས་ལུ་ཁྲིམས་ཀྱི་སྟེགས་གསོའི་ལྟེ་བ་ཅིག་སྒོ་ཕྱེ་ནུག། ལྟེ་བ་འདི་གིས་ཏེ་ཞུ་རྩོད་དང་ཉེས་རྩོད་གཉིས་ཆ་རའི་ནང་ལུ་མི་ཚུ་ལུ་ཁྲིམས་ཀྱི་བསླབ་བྱ་དང་རྒྱབ་སྐྱོར་དེ་ལས་རྒྱབ་མི་གི་རྒྱབ་སྐྱོར་ཚུ་འབད་ནི་ཨིནམ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་གཞུང་གིས་འབད་ནི་ཨིན་མས། ཨིན་རུང་ཏེ་ཉེས་རྩོད་ཀྱི་ཐད་ཁར་ཁྲིམས་ཀྱི་རྒྱབ་སྐྱོར་འདི་ཉེས་ཅན་ཨིན་པའི་ཉེས་འཛུགས་ཕོག་མི་ཨིན་ཅི་མིན་ཅི་རྒྱབ་སྐྱོར་དགོཔ་ཡོད་མི་ཚུ་ལུ་བྱིན་ནི་ཨིན་མས། འབྲུག་རྒྱལ་ཁབ་ཀྱི་ཕྱགས་སྙིགས་འཛིན་སྐྱོང་གི་གཙོ་རིམ་ལས་རིམ་གྱི་ཆ་ཤས་ཅིག་སྦེ་དུས་ནམ་ར་འབད་རུང་ཕྱགས་སྙིགས་མ་པ་ལས་ར་མེདཔ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན། དམིགས་གཏད་འདི་སྒྲུབ་ནི་གི་དོན་ལུ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ཛི་རོ་ཝེསཊ་ཟེར་མི་ཏེ་འགྲུལ་འཕྲིན་གྱི་རིམ་ལུགས་ཅིག་བཟོ་སྟེ་ཡོད་མི་འདི་ཤུལ་མའི་ཟླཝ་ནང་ལས་གཡོག་བཀོལ་ནི་འགོ་བཙུགས་ཚུགས་པའི་རེ་བ་འདུག། དེ་གིས་སྦེ་རིམ་ལུགས་འདི་གི་སྐོར་ལས་རྫོང་ཁག་ཚུ་ནང་ལས་ཕར་གོ་བ་བརྡ་སྤྲོད་ཚུ་འབད་དོ་ཡོདཔ་ཨིན་མས། རྩི་རང་ལུ་མཐའ་འཁོར་ཡུལ་ས་གི་རྫོང་ཁག་གི་ལས་ཚན་ཁག་གི་འགོ་དཔོན་དང་ས་གནས་གཞུང་གི་འགོ་ཁྲིདཔ་དེ་ལས་ལུང་ཕྱོགས་ཡུལ་ས་གི་འགོ་འཛིན་ཚུ་ལུ་ཕྱགས་སྙིགས་མེདཔ་སྦེ་བཞག་ནི་གི་འགྲུལ་འཕྲིན་རིམ་ལུགས་ཀྱི་སྐོར་ལས་སྦྱོང་བརྡར་ཚུ་བྱིན་ནུག། བདུན་ཕྲག་གཅིག་དེ་ཅིག་གི་རིང་ལུ་འགོ་འདྲེན་འཐབ་མི་སྦྱོང་བརྡར་ལས་རིམ་དེ་ནང་ལུ་འབྲེལ་བ་ཡོད་པའི་དབང་འཛིན་ཚུ་གིས་ཡང་ཕྱགས་སྙིགས་དང་འབྲེལ་བའི་ཁྲིམས་འགལ་དང་དེ་གི་ཉེས་བྱ་བཏབ་ཐངས་དེ་ལས་དབང་འཛིན་ཚུ་ལུ་ཞུ་ལོག་བཀལ་ཐངས་ཚུ་གི་སྐོར་ལས་སྦྱོང་བརྡར་ཚུ་འབད་ཡོདཔ་ཨིན་མས། ཏེ་འགྲུལ་འཕྲིན་རིམ་ལུགས་འདི་ཡང་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་དུས་ཅི་སྤྱི་ཟླ་8པའི་ནང་ལུ་བཟོ་བའི་ཤུལ་ཟླཝ་གཅིག་གི་རྒྱབ་ལས་ར་མོ་བཏབ་ཀྱི་ཐོག་ལས་གཡོག་བཀོལ་ནི་འགོ་བཙུགས་ནུག། དེ་དང་གཅིག་ཁར་ས་གནས་གཞུང་གི་འགོ་ཁྲིདཔ་ཚུ་གིས་རིམ་ལུགས་དེ་ལུ་རྒྱབ་སྐྱོར་ཡོདཔ་ཨིནམ་ད་ཁོང་གིས་སླབ་མི་ནང་ཐབས་ལམ་དེ་གིས་ཕྱགས་སྙིགས་ཚུ་ཡུན་བརྟན་སྦེ་འཛིན་སྐྱོང་འཐབ་ཚུགས་ནི་མས་ཟེར་བཤད་ཅི། ཅིག་གིས་ཧེ་མ་འབད་བ་ཅིན་ད་ང་བཅས་འདི་ཚུ་གིས་ད་རེ་རེ་བཞིན་དུ་འགྱོ་སྟེ་གིས་སྦེ་ཁོ་ཚུ་ལུ་ཕྱགས་སྙིགས་ཁྱོད་ཚུ་གིས་ཨ་ནཱ་བཀོ་ནུག་ཨ་ནཱ་བཀོ་ནུག་ཟེར་ང་བཅས་ཀྱིས་ཁོ་ཚུ་ལུ་བརྡ་སྤྲོད་དགོ་པས་ལགས། ཨ་ནི་ད་ལྟོ་ང་བཅས་ཀྱིས་ཨེཔསི་འདི་ལག་ལེན་འཐབ་པ་ཅིན་གནམ་མེད་ས་མེད་འཇམ་ཏོང་ཏོ་ཨིན་མས་ཟེར་ཞུ་ནི་ཨིན་ལགས། ཏེ་མི་འདི་ཚུ་གིས་ད་ཕྱགས་སྙིགས་ག་ཏེ་ལྷོད་སྦེ་བཀོ་མི་ཚུགས་ནི་མས། བཀོ་སྟེ་འབད་ས་ཅིག་རུང་ར་ང་བཅས་ཀྱིས་ཨེཔསི་གི་ཐོག་ལས་ཐོག་ཁ་ལས་སྦེ་ང་བཅས་ཀྱིས་བདག་བཟུང་ནི་མས་ཟེར་ཞུ་ནི་ཨིན་ལགས། ང་བཅས་ར་ས་གནས་གཞུང་གི་འགོ་ཁྲིདཔ་འདི་ཚུ་ཨིན་མས། ཏེ་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ད་འདི་ནང་ལུ་ཏེ་ངོས་ལེན་དང་ག་ཅི་ལོ་སྙན་ཞུ་འབད་ནི་ནང་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ང་ར་གི་སེམས་ཁ་ལས་འབད་བ་ཅིན་ཏེ་ད་འདི་ཧེ་མ་ལས་དྲག་སྦེ་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་ནི་མས། དེ་བཟུམ་སྦེ་རིམ་ལུགས་དེ་གི་སྦྱོང་བརྡར་ཚུ་རྩི་རང་རྫོང་ཁག་གི་རྒེད་འོག་ག་ར་ནང་ལུ་ཆོས་འབྱོར་ར་འགོ་འདྲེན་འཐབ་ནི་སྦེ་འདུག། ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ཕྱགས་སྙིགས་འཛིན་སྐྱོང་གི་ཉེས་བྱ་ཡར་སེང་དང་ཁྲིམས་ལུགས་ཚུ་ཆ་འཇོག་གི་དོན་ལས་ལྷན་རྒྱས་གཞུང་ཚོགས་ནང་ལུ་ཕུལ་ཏེ་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་ལའུ་རི་རྒེད་འོག་གི་སོ་ནམ་པའི་སྡེ་ཚན་ཅིག་གིས་French Luxury Fashion House Chanel ཟེར་མི་སྡེ་ཚན་གྱི་གྲངས་སུ་འཛུལ་ཏེ་འདུག། སོ་ནམ་པའི་སྡེ་ཚན་འདི་གིས་ཤ་ནེལ་ལས་སྡེ་གིས་ཏེ་བཟོ་བཟོ་ནི་གི་སྨན་ཆས་ཚུ་བཟོ་ནི་ནང་ལག་ལེན་འཐབ་ནི་ཨིན་མི་ཤིང་ཆས་མེན་པའི་ཐོན་སྐྱེད་ཚུ་བཀྲམ་དོ་ཡོདཔ་ཨིན་མས། དེ་ཡང་ཞིང་ལཱ་འབད་མི་60མ་ལངམ་ཅིག་ཡོད་མི་སྡེ་ཚན་འདི་གིས་ཤ་ནེལ་ལས་སྡེ་ལུ་ལོ་ལྟར་བཞིན་དུ་ར་སོ་ཊི་ཡ་ཅི་ར་ཊི་ཡ་ཟེར་སླབ་མི་ཏེ་སྔོ་ཤིང་གི་ཀེ་ཇི་2000དེ་རེ་བཀྲམ་དོ་ཡོདཔ་ད་སྔོ་ཤིང་ཀེ་ཇི་རེ་གི་དངུལ་ཀྲམ་750དེ་རེ་ཐོབ་དོ་ཡོདཔ་ཨིན་མས། སོ་ནམ་ལྷན་ཁག་གིས་རྒྱལ་ཡོངས་སྐྱེ་ལྡན་རིགས་སྣའི་ལྟེ་བ་དང་ཤ་ནེལ་ལས་སྡེ་བརྒྱུད་དེ་ཏེ་ལཱ་ཚུ་མཉམ་འབྲེལ་འབད་ནི་དེ་ཏེ་སྤྱི་ལོ་2013དེ་ཅིག་ཁར་འགོ་བཙུགས་ཏེ་ཡོདཔ་ཨིན་མས། ད་རེས་ཞིང་ལཱ་འབད་མི་ཚུ་གིས་ཏེ་སྔོ་ཤིང་འདི་ཁྱིམ་གྱི་མཐའ་འཁོར་ལས་ཕར་བཙུགས་དོ་ཡོདཔ་ད་ཧེ་མ་འབད་བ་ཅིན་ཏེ་རི་ཁ་ལས་ཕར་འགྱོ་སྟེ་བསྡུ་བའི་ཤུལ་ལུ་ཀེ་ཇི་རེ་ལུ་དངུལ་ཀྲམ་200དེ་རེ་སྦེ་རྒྱ་གར་ལུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། ཏེ་རྒྱལ་ཡོངས་སྐྱེ་ལྡན་རིགས་སྣའི་ལྟེ་བ་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ད་རེས་ཏེ་ཐབས་ལམ་དེ་སྦེ་སྟོན་མི་དེ་གིས་སྡེ་ཚན་གྱི་འཐུས་མི་ཚུ་ལུ་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་ཐོགས་བྱུང་སྟེ་ཡོད་ཟེར་ཨིན་མས། རིག་རྩལ་དང་ལྕོགས་གྲུབ་ཚུ་སྟོན་སའི་ས་གོ་ཅིག་མེད་པ་ཅིན་ཁུངས་མེདཔ་སྦེ་མནོ་བསམ་བཏང་མི་དེ་འཛོལ་བ་ཨིན་པའི་ར་ཁུངས་གསལ་དོ་ཡོདཔ་ཨིན་མས། དེ་ཡང་ཏེ་པར་ཀོར་ཟེར་མི་འབྲུག་པའི་མཆོང་མི་དང་རྒྱུག་མི་འགོ་དང་པ་ཨིན་མི་བསོད་ནམས་ནོར་བུ་གིས་ཁོ་རའི་རིག་རྩལ་ཚུ་རྒྱལ་ཁབ་ནང་སྟོན་སའི་ས་གོ་མེད་རུང་རྒྱལ་སྤྱི་གི་ས་གོ་ཚུ་ནང་སྟོན་ཚུགས་ཏེ་སྦེ་འདུག། བསོད་ནམས་ཀྱིས་ཊོ་ཀིའོ་ལུ་སྦེ་ད་རེས་འགོ་དང་པ་འགོ་འདྲེན་འཐབ་མི་FIG པར་ཀོར་ཟེར་མི་འཛམ་གླིང་གི་རྩེད་རིགས་འགྲན་བསྡུར་ནང་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནུག། ཏེ་འགྲན་བསྡུར་འདི་ཁ་ཙ་ཁ་ཉིནམ་ཅིག་ཁར་འགོ་འདྲེན་འཐབ་ཡོདཔ་ད་དེ་ཁར་འཛམ་གླིང་ནང་གི་ལུས་རྩལཔ་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། བསོད་ནམས་ཀྱིས་ཁོང་རའི་མཆོང་ནི་དང་རྒྱུག་ནི་གི་རིག་རྩལ་ཚུ་སྟོན་ཚུགས་ཏེ་ཡོད་རུང་འགྲན་བསྡུར་དེ་ནང་གཞུང་འབྲེལ་དུ་གྲལ་ཁར་གཏོགས་མ་ཚུགས་པས། དེ་ཡང་འགྲན་བསྡུར་དེ་ནང་དོ་འགྲན་འབད་དགོ་པ་ཅིན་རྒྱལ་ཁབ་ནང་མཆོང་ནི་དང་རྒྱུག་ནི་གི་ཚོགས་པ་ཅིག་དགོཔ་སྦེ་ཡོདཔ་ཨིན་མས། I could not do the competition with other countries because, like, I wasn't, like, signed up under. འབྲུག་ལུ་མཆོང་ནི་དང་རྒྱུག་ནི་གི་ཚོགས་པ་ཅིག་མེདཔ་ལས་ང་གིས་གཞན་མི་ལུས་རྩལཔ་ཚུ་དང་གཅིག་ཁར་དོ་འགྲན་འབད་མ་ཚུགས། དེ་འབདཝ་ལས་ང་གིས་འབྲུག་ཨོ་ལིམ་པིག་ཚོགས་པ་ལས་ཚོགས་པ་ཅིག་གཞི་བཙུགས་འབད་ནི་ལུ་རྒྱབ་སྐྱོར་ལེན་ནི་སྦེ་ཡོད། ཏེ་སང་ཕོད་སྦྱོང་བརྡར་ཡོད་པའི་མཆོང་མི་དང་རྒྱུག་མི་ཚུ་གིས་འབྲུག་གི་ཧོངས་ལས་གྲལ་ཁར་གཏོགས་ནི་གི་གོ་སྐབས་ལེ་ཤ་ཡོད། ཏེ་ང་བཅས་ཀྱིས་ན་གཞོན་ཚུ་ལུ་རྒྱབ་སྐྱོར་ར་བྱིན་པ་ཅིན་ཁོང་གི་ཁ་ཐུག་ལས་འབད་མ་ཚུགསཔ་ཅིག་མི་འོང་། Talented too, but just, like, place the opportunity མ་ཐོབ་པ་རྐྱངམ་ཅིག་མས་པ་ཏེ། ཏེ་འབྲུག་ཨོ་ལིམ་པིག་ཚོགས་པའི་རྩེད་རིགས་དང་གོང་འཕེལ་ལས་ཚན་དང་འཁྲིལཝ་ད་རྒྱལ་ཁབ་ནང་མཆོང་ནི་དང་རྒྱུག་ནི་གི་ཚོགས་པ་འདི་གཞི་བཙུགས་འབད་ནི་གི་ལཱ་འགོ་ཡོདཔ་ཨིན་མས། ད་རུང་ཚོགས་པ་འདི་གིས་སླབ་མིའི་ནང་རྩེད་རིགས་འདི་ལུ་དང་འདོད་བསྐྱེད་མི་ན་གཞོན་མང་སུ་ཅིག་ཐོན་དོ་ཡོདཔ་ལས་ཁོང་གི་ཁ་ཐུག་ལས་རྩེད་རིགས་འདི་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་དེ་ར་ཡོད་ཟེར་བཤད་ཅི། ཏེ་འབྲུག་ཨོ་ལིམ་པིག་ཚོགས་པ་གིས་མཆོང་ནི་དང་རྒྱུག་ནི་གི་ཚོགས་པ་འདི་གཞི་བཙུགས་འབད་ནི་སྦེ་ཡོདཔ་ལས་སོ་ནམ་གྱིས་ཁོ་རའི་རིག་རྩལ་ཚུ་སྟོན་ནི་གི་ཐད་ཁར་ཚ་གྱང་ལང་མི་དགོ་ནི་ཨིན་མས། འབྲུག་རྒྱང་བསྒྲགས་ཀྱིས་སོ་ནམ་དང་གཅིག་ཁར་ལོ་ལྔ་ལྷགཔ་ཅིག་གི་ཧེ་མ་ཕྱད་པའི་སྐབས་ཁོ་གིས་མཆོང་ནི་དང་རྒྱུག་ནི་གི་རྩེད་རིགས་འདི་མཇུག་ལས་མཇུག་སུ་གནས་སྟངས་ག་དེ་སྦེ་འོང་ག་སླབ་མི་ཤེས་པས་ཟེར་བཤད་དེ་ཡོདཔ་ཨིན། ཨིན་རུང་ཁོ་གིས་སེམས་ཤུགས་མ་ཉམས་པར་རྩེདམོ་འདི་ལུ་དང་སྣང་བསྐྱེད་དེ་ར་སྡོད་ཡོདཔ་ལས་ད་རེས་ན་གཞོན་མང་སུ་ཅིག་གིས་རྩེདམོ་འདི་ལུ་དང་འདོད་བསྐྱེད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཨིན་ཌོ་ནེ་ཤི་ཡ་གཞུང་གིས་ཟ་ཕུགཔ་གི་ཚད་ལས་སི་རབ་ཟེར་མི་གློ་སྨན་གྱི་རིགས་ཚུ་ལག་ལེན་འཐབ་ནི་ལས་གནས་སྐབས་ཅིག་གི་དོན་ལུ་བཀག་ཆ་འབད་དེ་འདུག། དུས་ཅི་ཏེ་སྨན་རིགས་འདི་ཚུ་ལས་བརྟེན་ཨ་ལུ་བརྒྱ་མ་ལངམ་ཅིག་ལུ་མཁལ་རྡོག་དང་འབྲེལ་བའི་སྟབས་མ་བདེཝ་ཐོན་པའི་ཤུལ་ལུ་ཤི་རྐྱེན་བྱུང་ནི་དེ་གིས་ཨིན་མས། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་གནད་དོན་འདི་གེམ་བི་ཡ་ལུ་སྨན་རིགས་འདི་ཚུ་ལས་བརྟེན་ཏེ་ཨ་ལུ་70་དེ་ཅིག་ལུ་ཤི་རྐྱེན་བྱུང་སྟེ་བདུན་ཕྲག་ཀ་ཀོ་ཅིག་གི་རྒྱབ་ལས་ཐོན་ཏེ་ཡོདཔ་ཨིན་མས། སྤྱི་ཟླ་འདི་གི་སྤྱི་ཚེས་18་ཚུན་ཚོད་ཨིན་ཌོ་ནེ་ཤི་ཡ་ལུ་མང་ཤོས་ཅིག་སྐྱེས་ལོ་ལྔ་མན་ཆད་འབད་མི་ཨ་ལུ་206་ལུ་མཁལ་རྡོག་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོད་པའི་སྙན་ཞུ་འབད་དེ་འདུག། དེ་ཚུ་གི་གྲས་ལས་ཁོང་99་ལུ་ཤི་རྐྱེན་བྱུང་སྟེ་ཡོདཔ་ཨིནམ་ད་ནད་གཞི་བརྟག་དཔྱད་མཁས་མཆོག་ཚུ་གིས་སླབ་མིའི་ནང་ཤི་རྐྱེན་བྱུང་མི་གི་གྱངས་ཁ་འདི་དེ་བ་ཡང་ལྷག་སྟེ་འོང་ཟེར་བཤད་ཅི། ཏེ་ཀོཕ་སི་རབ་ཟེར་མི་ཚད་རིམས་ཀྱི་སྨན་ལ་ལུ་ཅིག་ནང་མཁལ་རྡོག་ལུ་གནོད་པའི་རྫས་སྦྱོར་ཚུ་ཡོདཔ་སྦེ་མཐོང་ནུག། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་དུས་ཅི་སྤྱི་ཟླ་དང་པའི་ནང་ལས་ཨ་ལུ་ཚུ་མཁལ་རྡོག་དང་འབྲེལ་བའི་སྟབས་མ་བདེཝ་ཐོན་ཡོད་པའི་སྙན་ཞུ་ཚུ་ལྷོད་དེ་འདུག་ཟེར་ཨིནམ་ད་སྤྱི་ཟླ་བརྒྱད་པའི་ནང་ལས་གྱངས་ཁ་འདི་ཡར་སེང་འགྱོ་ནི་འགོ་བཙུགས་ནུག་ཟེར་ཨིན་མས། ཨིན་རུང་སྨན་རིགས་དེ་ཚུ་རྒྱལ་ཁབ་ནང་འཁོད་ར་བཟོ་བཟོཝ་ཨིན་ན་དང་ཡང་ན་ནང་འདྲེན་འབད་ཡོདཔ་ཨིན་ན་གི་ཐད་ཁར་གསལ་རི་རི་ཅིག་མེདཔ་ཨིན་མས། དེ་དང་གཅིག་ཁར་གེམ་བི་ཡ་གཞུང་གིས་ཨ་ལུ་70་ལུ་ཤི་རྐྱེན་བྱུང་མི་དེ་གྲོད་པ་རྐྱབ་ད་འཐུང་མི་པེ་ར་སི་ཊ་མོལ་སི་རབ་ཟེར་མི་སྨན་རིགས་ལས་བརྟེན་ཨིནམ་སྦེ་མཐོང་ནུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཤི་རྐྱེན་དེ་དང་འབྲེལ་བ་ཡོད་མི་སི་རབ་ཀྱི་སྨན་རིགས་བཞི་དེ་ལག་ལེན་འཐབ་ནི་ལས་འཛེམ་དགོ་པའི་ཉེན་བརྡ་འབད་དེ་ཡོདཔ་ཨིན། དེ་ཡང་ཚོགས་པ་དེ་གིས་སྨན་རིགས་དེ་ཚུ་ནང་མཁལ་རྡོག་ལུ་གནོད་མི་ཌའི་ཨེ་ཐི་ལིན་གླའི་ཀོལ་དང་ཨེ་ཐི་ལིན་གླའི་ཀོལ་གྱི་རྫས་སྦྱོར་ཚུ་ཡོདཔ་སྦེ་མཐོང་ནུག། ཏེ་ཨིན་ཌོ་ནེ་ཤི་ཡ་གི་དབང་འཛིན་ཚུ་གིས་ཡང་རྒྱལ་ཁབ་དེ་ནང་ལག་ལེན་འཐབ་མི་སྨན་རིགས་ལ་ལུ་ནང་ལུ་དེ་བཟུམ་གྱི་རྫས་སྦྱོར་ཡོདཔ་སྦེ་མཐོང་ཡི་ཟེར་བཤད་ཅི། གནས་ཚུལ་འབྱུང་ཁུངས་དང་འཁྲིལཝ་ད་ཨིན་ཌོ་ནེ་ཤི་ཡ་ལུ་གནས་སྟངས་ཚུ་ལྟ་རྟོག་འབད་ནི་གི་དོན་ལས་འཛམ་གླིང་གསོ་བའི་ཚོགས་པའི་ངོ་ཚབ་བརྩིས་ཏེ་མཁས་མཆོག་གི་སྡེ་ཚན་ཅིག་གཞི་བཙུགས་འབད་དེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་དེ་ཚུ་ལོག་སྟེ་ར་ཚར་གཅིག་ཞུ་གེ། གཞལམ་སྒང་ལུ་མི་ཚུ་འཕྲལ་འཕྲལ་ར་གློག་མེ་བཀྲམ་སྤེལ་མེད་པར་བདུན་ཕྲག་ལས་བཅད་དེ་སྡོད་དགོཔ་ཐོན་དོ་ཡོདཔ་ཨིན་མས། འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གིས་མི་ཚུ་ལུ་རྩོད་གཞི་ཚུ་ཕྱེ་བའི་སྐབས་ཁྲིམས་ཀྱི་རྒྱབ་སྐྱོར་འབད་ནི་གི་དོན་ལས་མངོན་མཐོ་ཁྲིམས་ཀྱི་འདུན་ས་ལུ་ཁྲིམས་ཀྱི་སྟེགས་སུ་ལྟེ་བ་ཅིག་སྒོ་ཕྱེ་སྟེ་འདུག། བསམ་གྲུབ་ལྗོངས་མཁར་ལའུ་རི་རྒེད་འོག་གི་མི་སེར་སོ་ནམ་པའི་སྡེ་ཚན་ཅིག་གིས་ཤ་ནལ་ཟེར་མི་ལས་སྡེ་གི་གྲངས་སུ་འཛུལ་མི་དེ་གིས་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་ཐོགས་བྱུང་སྟེ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་ཤོས་ཅིག་ཉིམ་ཤར་ཏེ་སྡོད་ནི་བཟུམ་ཅིག་ཡོདཔ་ཨིན་མས། དུས་ཡུན་ཆུ་ཚོད་48་ཀྱི་རིང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་བ་ཅིན་ནངས་པ་རང་ཟླ་བརྒྱད་པའི་26་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཞིང་ཁར་སོན་བཏབ་ནི་ཀླུ་མཆོད་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། གནངས་ཚེ་རང་ཟླ་བརྒྱད་པའི་27་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི། རིག་གནས་རྩིས་ལྷབ་ནི་དང་ཏེ་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གསོན་གཤིན་གྱི་མོ་རྩིས་བལྟ་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་འཕྲོད་སྦྱོར་ཚུ་དེ་ཅིག་སྦེ་ཞུ་ཚར་ཡི། ལས་རིམ་འཕྲོ་མཐུད་ནང་ལུ་ཏེ་འབྲུག་བཟོ་སྐྲུན་ཚོགས་པའི་འཐུས་མི་ཚུ་དང་གཅིག་ཁར་དངོས་མཐོང་ཏེ་དྲི་ལན་གྱི་ལས་རིམ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལཱ་ཁག་གི་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་10པའི་སྤྱི་ཚེས་23ལས་24ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.gasa.gov.bt དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་23226000གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཨ་ནི་ག་རི་དཀརཔོ་འདི་ཀ་ཤི་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོ་སྨོ། ཨེ་ནི་ཤུགས་ཚད་ལས་བརྒལ་བཏང་ད་མེན་ན། ང་ཤུགས་ཚད་ལས་བརྒལ་བཏང་ན་མ་བཏང་མ་ཡ། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལེ་སྦེ་ཨ་ནི་ཚར་གཅིག་ཕུལ་ཤིག། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ཤོག་ཐམ་ཞུ་གེ་ལགས། ང་ཤོག་ཐམ་ནང་མ་ཚུད་པས་ཡར་ཕྱི་མི་ལུ་ཚུར་ཕྱིནམ་ད། དེ་འབད་བ་ཅིན་མོ་ཊར་ལའི་ཀ་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཅིག་ཅིག་འབད་བལྟ་གེ་ལགས། མོ་ཊར་ལའི་ཀ་ཨང་། 11240047། པ་ལེ་སྦེ་ནཱ་ལུ་རླངས་འཁོར་བཏང་ཤེས་པའི་ཆོག་ཐམ་ར་མིན་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིན་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླངས་འཁོར་ར་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོག་རྐྱེན་ཡང་མང་སུ་ཅིག་སྦེ་བྱུངམ་ཨིན། དེ་འབདཝ་ལས་རླངས་འཁོར་འདི་ཤུགས་ཚད་དང་ལྡནམ་སྦེ་བཏང་གནང་། རླངས་འཁོར་བཏང་མི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་རླངས་འཁོར་བཏང་ཆོག་པའི་ཆོག་ཐམ་འདི་མེད་པ་ཅིན་རླངས་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་འདི་ལག་ལེན་འཐབ་པའི་སྐབས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་23227700 དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་175914དང་17716503གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་24པའི་དགོངས་དོན་དང་འཁྲིལ་བཀྲ་ཤིས་གཡང་རྩེ་རྫོང་ཁག་ནང་ཐོ་བཀོད་འབད་ཡོད་པའི་ཤོག་ཐམ་ཨང་6010077ཅན་མ་འཆང་མི་ཨེམ་ཨེསི་ཡེ་སིལ་མ་ཕེ་བི་རི་ཀེ་ཤཱན་ཡུ་ནིཊ་འདི་ཞིབ་བཤེར་ངེས་གཏན་གྲུབ་པའི་རྗེས་སུ་ཤུལ་ལས་ཁྱབ་བསྒྲགས་མ་འབད་ཚུན་དང་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་དེ་འཕྲོ་ལས་ཤོག་ཐམ་འདི་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་མས། གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་113པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚད་སྦྱོར་རྒྱན་ཤོག་གི་གྲུབ་འབྲས་འདི་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་3ལུ་གྱང་ཐོག་གཉིས་པའི་ནང་དངོས་མཐོང་སྦེ་ཕུལ་ནི་ཟེར་མས། དེ་འབདཝ་ལས་རྒྱན་ཤོག་རེ་ལུ་དངུལ་ཀྲམ་300རེ་སྦེ་རྫོང་ཁག་རྒྱན་ཤོག་ངོ་ཚབ་དང་བཙོང་མི་ཚུ་ལས་ཐོབ་ཚུགས་ནི་དང་གསོལ་རས་ཡང་ཨང་དང་པ་ལུ་དངུལ་ཀྲམ་ས་ཡ་3དང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་དངུལ་ཀྲམ་འབུམ་ལྔ་དང་གཞན་མི་གསོལ་རས་ཚུ་ཡང་ཡོད་ཟེར་མས། ཁ་གསལ་གྱི་དོན་ལུ་བཅད་ཁྲལ་དགོངས་ཡངས་ཨང་22517813147དང་ཡང་ན་17566471གི་ཐོག་ལུ་འབྲེལ་བ་མཛད་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་ལྟེ་བའི་གོ་སྒྲིག་གི་UPVC་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་2:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་1*2ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10ལུ་སྣུམ་འཁོར་དང་འཕྲུལ་ཆས་དེ་ལས་ཡིག་ཚང་གི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རིན་བསྡུར་ནང་ལུ་བཅའ་མར་མ་གཏོགས་པའི་ཧེ་མ་ལས་ཅ་ཆས་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཡིག་ཚང་ནང་ལུ་འོང་ནི་དང་དེ་མེན་ཀླད་ཀོར་2322590དང་17889608དེ་ལས་17438454དང་ཐད་ཀར་ཨང་2*69གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོང་ཚོ་གི་གློག་ཐག་KV་11འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་21གཟའ་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5:30ཚུན་ཧོང་ཚོ་དང་རྡོ་ཅོ་ལ་ལྕང་དགའ་ཕུག་དེ་ལས་ལམ་དཔལ་རི་ཚུ་ནང་གློག་མེ་བརྒྱུད་ལམ་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125་ཀྱི་ཐོག་ལས་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS སིསི་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སོ་ནམ་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་བྱ་རྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་བྱ་རྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་ཆུ་འཛོམས་ལུ་KV་220འབད་མི་གི་གློག་ཐག་དཀྲིས་ནི་ཨིནམ་ལས་སྤྱི་ཟླ་10པའི་གི་སྤྱི་ཚེས་20གི་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དེ་ལས་དམ་ཆུ་ཚུ་ནང་ལུ་གློག་མེ་གི་རྒྱུན་ལམ་མི་འོང་ཟེར་ཨིནམ་ད་སྤྱི་ཚེས་21ལུ་ཡང་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དམ་ཆུ་དེ་ལས་དགེ་བསྙེན་ཁ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125གི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ད་ད་རེས་ཀྱི་དོགས་སེལ་གྱི་ལས་རིམ་འདི་གནད་དོན་ག་ཅི་གུ་ལུ་གཞི་བཞག་སྟེ་སྦེ་ཏེ་ཕུལ་ནི་འབད་དོ་གོ་ཞུ་དོ་འབད་བ་ཅིན་ཏེ་འཕྲལ་ཁམས་ཅིག་ཁར་ར་ང་བཅས་ར་གི་ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་གསལ་བསྒྲགས་ཅིག་ང་བཅས་ར་གི་ཏེ་NPL་ཟེར་སྐྱིན་འགྲུལ་ལོག་སྟེ་སྦེ་བཏང་མ་ཚུགས་པའི་གི་ཏེ་གནད་དོན་འདི་བྱུང་སོངམ་འདྲཝ་ཅིག་འབད་བ་ཅིན་ད་གསལ་བསྒྲགས་ག་དེ་སྦེ་གནང་ནུག་གོ་ཞུ་དོ་འབད་བ་ཅིན་ཞག་གྲངས་90་ལས་ཏེ་ཉིནམ་གཅིག་ར་ལྷག་སོང་སྟེ་འབད་རུང་ཏེ་ད་སྐྱིན་འགྲུལ་འདི་ནཱ་ལས་ཕར་ཟླཝ་དྲུག་གི་རིང་ལུ་ཏེ་ད་མ་ཐོབ་པས། ཏེ་དེ་བཟུམ་གྱི་ཏེ་གསལ་བསྒྲགས་འབད་དེ་སྦེ་ཡོད་པའི་ལོ་རྒྱུས་དང་དེ་ལས་དེ་བཟུམ་འབད་ཞིནམ་ལས་ཏེ་གཞན་ཡང་ཏེ་ད་ཁོང་སྐྱིན་འགྲུལ་ལུ་བརྟེན་ཏེ་སྦེ་ཕྱག་ལཱ་མཛད་དགོ་མི་གི་གནད་དོན་ཚུ་གི་ཐད་ཁར་ཡོདཔ་ད་ལུ་ཨ་ནི་སྦེ་ང་བཅས་ར་རྒྱལ་གཞུང་རྩིས་ཞིབ་དབང་འཛིན་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་གསལ་བསྒྲགས་གནང་སྟེ་ཡོད་མི་འདི་ལུ་ཁོང་རའི་ཁ་ཐུག་ལས་ཨ་ཙི་ཙི་ཏེ་སེམས་ཁ་ལུ་ཚ་གྱང་ཡོད་མི་དང་དེ་ལས་ཐེ་ཚོམ་ཡོད་མི་དེ་ལས་དེ་བཟུམ་འབད་ཞིནམ་ལས་ད་ཚེ་རེ་བྱ་ཐབས་མེད་དེ་མེན་མནོ་བའི་གི་ཏེ་ཐུགས་བསམ་རེ་བཞེས་ཏེ་སྦེ་བཞུགས་མི་ལེ་ཤ་ར་འདུག། ཡོད་པའི་གི་གྲས་ལས་གཅིག་འདི་ང་བཅས་ར་ཏེ་བཟོ་སྐྲུན་གྱི་ཕྱག་ལཱ་གནང་མི་ཚུ་མས་ཞུ་ནི་ལགས། ཏེ་བཟོ་སྐྲུན་གྱི་ཕྱག་ལཱ་གནང་མི་ཚུ་དེ་ཁར་འདི་འབད་ཞུ་རུང་ཏེ་ད་རེས་ཁོང་ར་ལུ་དེ་བཟུམ་གྱི་གསལ་བསྒྲགས་འདི་ལས་བརྟེན་ཏེ་སྦེ་ཏེ་ཁོང་གི་ཚོང་ལམ་འདི་ག་དེ་སྦེ་འགྱོ་ཚུགས་ག་ཟེར་བའི་གི་གནད་དོན་ཅིག་དང་ཏེ་ཁོང་ར་ཏེ་ཧེ་མ་ལས་འབད་དེ་ཡོད་པའི་གི་ཏེ་ལཱ་འདི་ཚུ་ཡང་ག་དེ་སྦེ་འཕྲོ་མཐུད་དེ་སྦེ་འབད་ནི་གི་འོས་འབབ་ཅིག་བྱུང་ཚུགས་ག་ཟེར་བའི་གི་ཏེ་གནས་ཚུལ་གསལ་སྟོན་ཅིག་ང་བཅས་ཀྱིས་མཇལཝ་འདྲཝ་ཅིག་འབད་བ་ཅིན་གསར་ཤོག་ཀུན་གསལ་དང་གཞན་མི་གི་གསར་ཤོག་ནང་ཕར་ལུ་བཀྲམ་སྤེལ་མཛད་ད་ནུག། དེ་འབདཝ་ལས་བརྟེན་ཏེ་སྦེ་གནད་དོན་དེ་གུ་ལུ་གཞི་བཞག་ཞིནམ་ལས་ད་རེས་ང་བཅས་ཀྱིས་ཏེ་ད་NPL་སྐྱིན་འགྲུལ་ལོག་བཏང་མ་ཚུགས་པའི་གི་ཏེ་ད་གནད་དོན་ལུ་བརྟེན་ཞིནམ་ལས་དེ་བཟུམ་གྱི་ཏེ་གསལ་བསྒྲགས་གནང་སྟེ་ཡོད་མི་དེ་གིས་བྱེམ་ག་བཟུམ་ཅིག་ར་ཕོག་ནི་ཨིན་མས་ག་དང་ཏེ་དེ་སེལ་ཐབས་ཀྱི་དོན་ལུ་གྲ་སྒྲིག་དང་ཐབས་ལམ་ཡང་ཁོང་རའི་ཁ་ཐུག་ལས་སྒྲིག་དགོཔ་ཁག་ཆེ་དོ་འོང་ལགས། ཏེ་དེ་ཅིག་ག་དེ་སྦེ་ཡོད་ག་སེལ་ནིའི་དོན་ལུ་སྦེ་ཏེ་ནཱ་ལས་མར་ལུ་འཆར་གཞི་བརྩམས་ཞིནམ་ལས་ད་རེས་ལས་རིམ་ཕུལ་ནི་འབད་དོ། ད་དེ་གི་དོན་ལུ་ག་དང་ག་བྱོན་ཏེ་གོ་ཞུ་དོ་འབད་བ་ཅིན་ང་བཅས་ར་འབྲུག་བཟོ་སྐྲུན་ཚོགས་པ་གི་ཏེ་ད་སྲིད་འཛིན་བཀྲ་ཤིས་དབང་རྒྱལ། དེ་ལས་དེ་བཟུམ་སྦེ་ཞིནམ་ལས་གཅིག་ང་བཅས་ར་འབྲུག་བཟོ་སྐྲུན་ཚོགས་པ་གི་ནང་ལས་ཏེ་སྐུ་ཞབས་མདོ་ཆེན་ཚེ་རིང་ཡོན་ཏན་ཁོང་ར་གཉིས་ནཱ་ལུ་བྱོན་ཏེ་སྦེ་ཡོད། དུས་ཚོད་བཏོན་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། ད་རྒྱབ་ཁུངས་བཟུམ་ཅིག་སྦེ་ཞུ་དོ་འབད་བ་ཅིན་རྒྱལ་ཁབ་ནང་ལུ་དུས་ཅི་དབྱིན་ཟླ་གསུམ་པ་ཚུན་ཚོད་ཀྱི་ནང་འཁོད་ནང་ལུ་ང་བཅས་ར་NPL་སྐྱིན་འགྲུལ་ལོག་བཏང་མ་ཚུགས་པའི་གི་གནས་ཚད་འདི་ག་དེམ་ཅིག་གི་ཏེ་ད་ཚད་གཞི་བཏོན་ཏེ་སྦེ་འདུག་གོ་ཟེར་ཞུ་དོ་འབད་བ་ཅིན་ད་དངུལ་ལུ་ཕབ་དོ་འབད་བ་ཅིན་མ་དངུལ་ལུ་ཕབ་དོ་འབད་བ་ཅིན་ཐེར་འབུམ་ཕྱེད་དང་18་ལྷགཔ་ཅིག་མས་ཞུ་ནི་ལགས། དབྱིན་ཟླ་གསུམ་པ་ཚུན་ཚོད་ཀྱི་ནང་འཁོད་ནང་ལུ་དུས་ཅི་དབྱིན་ཟླ་གསུམ་པ་ཚུན་ཚོད་ནང་འཁོད་ལུ་དེ་བརྒྱ་ཆ་ལུ་ཕབ་དོ་འབད་བ་ཅིན་བརྒྱ་ཆ་9.78། ད་ཨ་ནེམ་ཅིག་NPL་གི་ཏེ་ད་ཚད་གཞི་དེ་སྦེ་བཏོན་ཏེ་སྦེ་འདུག། ཚད་གཞི་ཟེར་སྦེ་དེ་སྦེ་ཞུ་རུང་NPL་གི་ཏེ་ད་ག་དེམ་ཅིག་ཧ་འགྱོ་ལུས་ཏེ་སྦེ་འདུག་ག། NPL་སྦེ་ལུས་ཏེ་ཡོད་མི་གི་ཏེ་མ་དངུལ་ག་དེམ་ཅིག་འདུག་ག་ཨ་ནི་ཚད་གཞི་བཏོན་ཏེ་སྦེ་འདུག། ད་དེ་གུ་གཞི་བཞག་ཞིནམ་ལས་ཨིན་ན་ཏེ་རྒྱབ་ཁུངས་ང་བཅས་ཞུ་ནི་མེད། དེ་འབདཝ་ད་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ཁྱབ་བསྒྲགས་འདི་ག་དེ་སྦེ་བཏང་ནུག་གོ་ཞུ་དོ་འབད་བ་ཅིན་ཉིན་གྲངས་90་ལས་ཉིནམ་གཅིག་ར་ལྷག་སོང་སྟེ་འབད་རུང་ཏེ་དེ་ཏེ་ནཱ་ལས་ཕར་ལུ་ཟླ་ངོ་དྲུག་གི་རིང་ལུ་ཏེ་སྐྱིན་འགྲུལ་འདི་ཐོབ་ལམ་མེདཔ་སྦེ། ཏེ་ཧེ་མ་གི་གནད་དོན་ལུ་གཞི་བཞག་སྟེ་སྦེ་རྒྱབ་ཁུངས་ཅིག་ཞུ་དོ་འབད་བ་ཅིན་ག་དེམ་ཅིག་སྦེ་NPL་ང་བཅས་ར་སྐྱིན་འགྲུལ་ལོག་བཏང་མ་ཚུགས་མི་གི་གནད་དོན་འདི་ཐོན་སོངམ་འདྲཝ་ཅིག་འབད་བ་ཅིན་དངུལ་འབྲེལ་གྱི་ལས་ཁང་གཞན་ལས་ཏེ་སྐྱིན་འགྲུལ་མི་ཐོབ་པས། དེ་འབདཝ་ད་ལུ་ཨ་ནི་དངུལ་ལོག་བཏང་མ་ཚུགས་མི་འདི་ཚུ་ཚར་གཅིག་བཏབ་བཏབ་འདྲཝ་ཅིག་འབད་བ་ཅིན་དེ་ནང་ལུ་ང་བཅས་ར་ཀུ་ལིང་པི་རི་ཡོཌ་ལོ་དེ་ལས་ཨོབ་ཛར་ཝེ་ཤཱན་པི་རི་ཡོཌ་ཟེར་ག་ནི་ཡང་མི་དགོ་པས་ལགས། ལྟ་རྟོག་གི་དུས་ཚོད་ག་ནི་ཡང་མི་དགོ་པས། ཏེ་གཞན་མི་གི་དངུལ་འབྲེལ་ལས་ཁང་ཚུ་ནང་ལས་སྐྱིན་འགྲུལ་ཐོབ་ལམ་ཡོདཔ་སྦེ་དེ་སྦེ་འདུག། ཏེ་ད་རེས་ཀྱི་ཏེ་གནད་དོན་ནང་ལུ་ད་སྒྲིག་གཞི་གསརཔ་ཅིག་ཨ་ནི་སྦེ་བཟོ་སྟེ་ཡོད་མི་འདི་ལུ་ཁོང་ར་ཏེ་ད་ཚེ་སྟབས་མ་བདེ་བའི་ལོ་རྒྱུས་ཐོན་པའི་འབདཝ་ད་དེ་སེལ་གེ་ཞུ་ནི་ལགས། དང་པ་ར་ང་ནཱ་སྲིད་འཛིན་ལས་སྦེ་འགོ་བཙུགས་ད་དགོ་ནི་མས་ལགས། ད་ད་རེས་ང་བཅས་ཀྱིས་གསར་ཤོག་ནང་མཇལཝ་འདྲཝ་ཅིག་འབད་བ་ཅིན་དེ་ཆེ་བོ་ལུ་གནད་དོན་ཚབས་ཆེན་ཅིག་སྦེ་ཐོན་སོངམ་བཟུམ་མའི་གི་ཏེ་གསལ་བསྒྲགས་བཟུམ་ཅིག་སྦེ་གནང་སྟེ་སྦེ་འདུག་པ་སྨོ་ཤིག་ལགས། དེ་ག་དེ་སྦེ་གནང་ནུག་མེན་ན་ཅིག་གསུང་གནང་ཟེར་བ་ཅིན། ལགས། བཀའ་དྲིན་ཆེ་ལགས། ནཱ་འབྲུག་རྒྱང་བསྒྲགས་ཁྲི་ཁ་ལས་འབྲུག་རྒྱང་བསྒྲགས་ཀྱིས་ང་བཅས་ནཱ་ད་རེས་འབོ་སྦེ་ང་བཅས་ཀྱི་བསམ་འཆར་ཏེ་ང་བཅས་ཀྱི་དོགས་སེལ་དང་ཏེ་ང་བཅས་ལུ་ཕོག་པའི་གི་སྐྱིད་སྡུག་འདི་ཚུ་ནཱ་ཞུ་ནི་གི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ད་ནད་ཡམས་ལས་བརྟེན་ཏེ་གིས་སྦེ་ང་བཅས་ཀྱི་འབྲུག་རྒྱལ་ཁབ་རྐྱངམ་ཅིག་མེན་པར་འཛམ་གླིང་མཐའ་དབུས་ཀྱི་ཏེ་དཔལ་འབྱོར་ལུ་ཐོ་ཕོག་སྟེ་གིས་འདུག། ད་ང་བཅས་འབྲུག་རྒྱལ་ཁབ་ནང་ཡང་ཚོང་འབྲེལ་འཐབ་མི་ཏེ་ཧ་ལམ་མི་འབུམ་གཉིས་དེ་ཅིག་འདུག། དེ་ནང་དུ་ལས་ང་བཅས་ཀྱི་ཏེ་ད་རེས་ང་བཅས་བཟོ་སྐྲུན་དང་འབྲེལ་བའི་གི་ཏེ་ཨ་ནི་ དཀའ་ངལ་འདི་ཚུ་ང་བཅས་ཀྱིས་སེལ་ནི་གི་གོ་སྐབས་ཅིག་གནང་མི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་NPLགི་ཐད་ཁར་ལྷོདཔ་ད་ལུ་ད་NPL ད་འབྱུང་ཁུངས་འདི་ཏེ་འདི་གི་ར་ཁུངས་འདི་ང་བཅས་ཀྱིས་ཧ་གོ་དགོ་པས་ལགས། NPLའདི་ག་དེ་སྦེ་འགྱོཝ་ཨིན་ན། ཏེ་ལཱ་འབདཝ་ད་ལུ་ཏེ་ལཱ་འབད་ནི་གི་དོན་ལུ་ང་བཅས་ཀྱིས་དངུལ་གྱི་ཐད་ཁར་ལྷོདཔ་ད་འདི་ཏེ་ཁག་ཆེ་ཤོས་ར་དངུལ་ཨིན་མས། ཏེ་འདི་ང་བཅས་ལས་ཏེ་དངུལ་འདི་ཏེ་སྐྱིན་འགྲུལ་འབད་དེ་འབད་རུང་ཏེ་དངུལ་ཁང་ལས་ལེན་དགོ་པས། ཏེ་དངུལ་ཁང་ལས་ལེན་ཚར་ཞིནམ་ལས་ཏེ་ང་བཅས་ཀྱིས་ཏེ་དངུལ་ཁང་གི་ལམ་ལུགས་དང་ལྟ་སྟེ་སྦེ་ཏེ་ལོག་སྤྲོད་ནི་གི་ཏེ་སྤྲོད་ཐངས་ཏེ་ལོག་ང་བཅས་ཀྱི་འོང་འབབ་ག་ཏེ་ལས་འོངམ་ཨིན་ན་འདི་ཚུ་ག་ར་ཞིབ་དཔྱད་གནང་ཞིནམ་ལས་རྐྱངམ་ཅིག་ཏེ་སྐྱིན་འགྲུལ་གནངམ་ཨིན་མས། ཏེ་འདི་ཏེ་བཏབ་མ་ཚུགས་པའི་སྒང་ལས་ཏེ་ག་དེ་སྦེ་བཏབ་མ་ཚུགས་པའི་གི་འབྱུང་ཁུངས་འདི་ག་དེ་སྦེ་བྱུངམ་ཨིན་ན་འདི་ང་བཅས་ཀྱིས་ཏེ་ལེགས་ཤོམ་སྦེ་ཧ་གོ་དགོཔ་འདི་གལ་ཆེ་ཟེར་ཞུ་ནི། ད་ང་བཅས་ཀྱི་ཏེ་འབྲེལ་བ་ཡོད་པའི་གི་ཏེ་བཟོ་སྐྲུན་ཨིན་མས། ཏེ་བཟོ་སྐྲུན་ནང་ལུ་ཏེ་ང་བཅས་ཀྱི་ཕྱག་ལཱ་འདི་ཏེ་བརྒྱ་ཆ་90དེ་ཅིག་ཏེ་འཆར་དངུལ་གཞུང་གི་འཆར་དངུལ་གྱི་ཐོག་ཁ་ལས་སྦེ་ལཱ་འབདཝ་ཨིན། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཁག་འབག་འདི་ཏེ་ཁག་འབག་གི་ཨ་ནི་ཐོག་ཁ་ལས་སྦེ་ལཱ་འབདཝ་ད་ལུ་ཏེ་NPLཐོན་དགོཔ་གི་འབྱུང་ཁུངས་འདི་ཏེ་ཡང་རང་གི་ལཱ་འབད་ས་གི་འཛིན་སྐྱོང་གི་འཐུས་ཤོར་ཨིན་ན། ཡང་ཏེ་རང་དང་འབྲེལ་བའི་གི་ལས་ཁུངས་དང་འདི་ཚུ་ལས་ཏེ་རྒྱབ་སྐྱོར་མེད་པའི་གི་དཀའ་ངལ་གྱིས་སྦེ་འཐུས་ཤོར་ཨིན་ན། ཏེ་འདི་མེན་པ་ཅིན་ཏེ་ད་ག་གིས་ཡང་མནོ་མ་ཚུགས་པའི་གི་གནས་སྟངས་དཔེ་འབད་བ་ཅིན་ཏེ་འབྱུང་བ་བཞི་གི་རྐྱེན་ངན་དེ་ལས་ཏེ་དམག་འཁྲུག་ལངས་ཏེ་ང་བཅས་ད་ལོ་གཉིས་དང་ད་ལོ་གསུམ་ཡར་ལངས་དོ། ཏེ་ཨ་ནི་འདི་ང་བཅས་ཀྱི་ཏེ་ནད་ཡམས་ཀྱི་དཀའ་ངལ་ཨིན་མས། ཏེ་ནད་ཡམས་ཀྱི་དཀའ་ངལ་གྱིས་སྦེ་ང་བཅས་ཨ་ནི་བཟུམ་འདི་ཚུ་འདི་ཏེ་ང་བཅས་ལཱ་འབད་མི་དང་ཏེ་ལཱ་གནང་མི་ག་གིས་ཡང་ཆ་ལུ་མིན་འདུག་ཟེར་ཞུ་ནི་ལགས། ཏེ་beyond the control ཨ་ནི་ལུ་force majeure ཟེར་སླབ་མི་མས་པ་ལགས། ཏེ་ཨ་ནི་འདི་ང་བཅས་ཀྱི་ལག་པ་ལུ་མིན་འདུག། ཏེ་ག་གིས་ཡང་ཏེ་འདི་བཟུམ་འབྱུང་འོང་ཟེར་ག་གིས་ཡང་ཏེ་མནོ་བསམ་བཏང་མ་ཚུགས་པའི་གི་ཏེ་གནས་སྟངས་ཅིག་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ད་ལོ་གསུམ་གྱི་ནང་འཁོད་ལུ་ཏེ་ལཱ་འབདཝ་ད་ལུ་ཏེ་དཀའ་ངལ་རྣམ་པ་སྣ་ཚོགས་པའི་དཀའ་ངལ་བྱུངམ་ག་གིས་ཡང་མཁྱེན། ཏེ་ཟད་འགྲོ་འདི་ཚུ་ཡང་ཏེ་གོང་ཚད་གནམ་མེད་ས་མེད་ཡར་མཐོ་ཤོས་ཅིག་འགྱོ། ཏེ་ག་ཅི་ནང་འབད་རུང་ཟད་འགྲོ་མང་། ཏེ་འོང་འབབ་འདི་ཏེ་ད་ང་བཅས་ཁག་འབག་གི་ཐད་ཁར་ལུ་འབདཝ་ད་ལུ་ལཱ་འདི་ནད་ཡམས་ཀྱི་ཧེ་མ་ལས་ལཱ་བཙུགས་མི་འདི་གོང་ཚད་འདི་ད་ནད་ཡམས་ཀྱི་ནང་འཁོད་ལུ་ལཱ་འབདཝ་ད་ལུ་གོང་ཚད་གནམ་མེད་ས་མེད་ཡར་སེང་འགྱོ། ཏེ་ནད་ཡམས་ཀྱི་ནང་ན་ལུ་ལཱ་ང་སྒྲུབ་སྦེ་འབད་ཚུགས་མི་འདི་ཏེ་ལེགས་ཤོམ་སྦེ་གྲུབ་འབྲས་ཐོན་མི་འདི་གནམ་མེད་ས་མེད་ཏེ་དཀའ་ངལ་དང་འབྲེལ་བའི་གི་གྲུབ་འབྲས་ཐོན་མ་ཚུགས་པ་ལས་བརྟེན་ཏེ་གིས་སྦེ་ཏེ་རང་གི་འོང་འབབ་འདི་ཉུང་ཤོས་ཅིག་སྦེ་ཏེ་ཟད་འགྲོ་འདི་མངམ་འབདཝ་ད་ལུ་ཏེ་ཨ་ནི་སྦེ་འབདཝ་ད་ར་ཏེ་ང་བཅས་ཀྱི་སྐྱིན་འགྲུལ་ལེན་མི་འདི་ཚུ་ཏེ་ལོག་བཏབ་ནི་གི་ལུ་དཀའ་ངལ་གནམ་མེད་ས་མེད་ཕོག་ནི་འདི་གིས་ཏེ་NPLའདི་འབྱུང་ཁུངས་ཅིག་འདི་ཨ་ནི་ཨིན་མས་ཟེར་མནོཝ་མས་ལགས། ང་ར་གི་བསམ་འཆར་ནང་འབད་བ་ཅིན། ལགས། ང་ཨ་ནི་འཕྲོ་མཐུད་དེ་སྦེ་ལོག་གསན་ནི་གོ་སྐབས་ཕུལ་གེ་སྨོ་ལགས། ད་དྲི་བ་ཅིག་ང་ནཱ་བཀོད་ཁྱབ་མདོ་ཆེན་ལུ་ཞུ་དགོ་དོ་མས། ད་ད་རེས་དེ་བཟུམ་གྱི་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་གསལ་བསྒྲགས་དེ་བཟུམ་གནང་སྦེ་འབདཝ་ད་ལུ་ད་ཨ་ཙི་རེ་ནཱ་བུ་གིས་ཧེ་མ་ལས་མ་གསན་མི་ཨིན་ན་ལགས། ད་རེས་ཁྱབ་བསྒྲགས་གསལ་བསྒྲགས་དེ་སྦེ་གནང་མི་འདི་ཧང་སྟོང་མ་ཐོབ་ཐོབ་བཟུམ་མའི་གི་ཚོར་སྣང་བྱུང་སྲིད་སྲིདཔ་བཟུམ་མའི་གི་གནས་ཚུལ་ཅིག་ང་བཅས་ཀྱིས་དེ་སྦེ་མཇལ་སྦེ་འབདཝ་ད་ལུ་ནཱ་བུ་ཁ་ཐུག་ལས་ཧེ་མ་ལས་ད་NPLཟེར་ང་བཅས་ར་ཨིང་སྐད་ནང་ད་NPLཟེར་དེ་སྦེ་ད་སླབ་མི་མས་ལགས། དེ་འབདཝ་ད་ང་བཅས་རྫོང་ཁ་ནང་འབད་བ་ཅིན་སྐྱིན་འགྲུལ་ལོག་བཏབ་མ་ཚུགས་མི་ཚུ་སྨོ་ཤིག་ལགས། སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་འདི་ཚུ་ལུ་ད་ལས་ཕར་གྱི་ལམ་ལུགས་ཨ་ནི་བཟུམ་ཐོན་འོང་ཟེར་བའི་གི་ཧེ་མ་ལས་དྲིམ་ཅིག་མ་ཚོར་ཨིན་ན་ཟེར་མི་ཅིག་ལགས། ལགས་སོ། འགོ་དང་པ་ར་ད་འབྲུག་རྒྱང་བསྒྲགས་ལས་ཁུངས་ལུ་ང་བཅས་ཀྱིས་ལོག་ཅི་ར་ད་གསན་ནི་གི་ཧེ་མ་ལས་ར་ང་བཅས་ལུ་འདི་གོ་སྐབས་གནང་གནང་ས་ར་ཨིན། ད་རུང་ར་ལོག་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་གི་དྲི་བ་གི་གསུང་མི་འདི་ཏེ་ང་བཅས་ཨ་ནི་བཟུམ་ཧེ་མ་ལས་དྲིམ་འདི་ཨ་ཙི་རེ་ཚོར་ཡི་ལགས། ད་ནཱ་གིས་མཁྱེན་ས་ཨིན། ཧེ་མ་ད་ཡར་ལས་སྐྱིད་སྡུག་སྦེ་ཨ་ནི་སྐྱིད་སྡུག་སྦེ་ང་བཅས་ཀྱི་སྐད་འདི་ཚུ་སྐྱིད་སྡུག་གནང་ནི་ཨིན་ཟེར་གནངམ་ད་འདི་ནང་ལོ་རྒྱུས་ཐོན་ཡི་པ་ལགས། NPLའདི་ཚུ་འདི་སྐྱིད་སྡུག་མི་ཐོབ་ཟེར་བའི་གི་ལོ་རྒྱུས་ཐོན་ཡི། འདི་ག་ཡང་ང་བཅས་ལོག་སྟེ་ར་ཞུ་ཡི་མ་པ་འདི་འདི་ག་འདུག་འདི་སེང་བཏུབ་ཅིག་ག་ཅི་སྨོ་ཟེར་བ་ཅིན་ད་ཅི་ནཱ་གིས་གསུང་དོ་བཟུམ་སྦེ་ང་བཅས་ར་ཚབས་ཆེན་སྦེ་ག་ཅི་སྨོ་ཟེར་ལ་ལུ་ཅིག་གིས་དེ་སྦེ་ཐུགས་བསམ་བཞེས་འོང་ག་མི་ཤེས་པ་ལགས། ཁྱེད་ཁག་འབག་འདི་ར་འདི་ག་ཅི་སྨོ་ད་ཅི་ནཱ་ང་བཅས་ཀྱི་ཨ་ནི་པྲེ་སི་ཌེནཊ་གིས་གསུང་དོ་བཟུམ་སྦེ་ལས་ས་གནས་མི་འབུམ་གཉིས་འདི་ཅིག་ཡོདཔ་ད་ལུ་ཁྱེད་ཁག་འབག་ར་མ་སྡོད་མི་ག་ཅི་སྨོ་ཟེར་ཞུ་བ་ཅིན་ཚབས་ཆེན་སྦེ་ང་བཅས་འགྱོ་མི་འདི་མང་ཤོས་ཅིག་ཨ་ནི་NPLའདི་ང་བཅས་ཁག་འབག་འདི་ཚུ་ཨིན་ལགས། ད་དཔེ་འབད་བ་ཅིན་ལོན་གཞན་ལེན་པ་ཅིན་ཁྱིམ་གྱི་ལོན་ལེན་པ་ཅིན་ཁྱིམ་ལས་ཀི་རེ་སྦེ་འཐེན་སྦེ་NPL མི་འགྱོ་ཡ་པ། ད་ཊེག་སི་བཏང་མི་འདི་ཚུ་འབད་བ་ཅིན་ཏེ་མི་ཕར་ཚུར་འགྱོ་སྦེ་NPL མི་འགྱོ། NPL འདི་ང་བཅས་ར་འགྱོ་ཡི་ལགས། ཏེ་དྲིམ་ཚོར་ཞིནམ་ལས་ཏེ་ང་བཅས་ཀྱིས་དང་ཤ་ཅིག་ཁ་ལས་ཨ་ནི་སྦེ་འབད་དེ་ཟེར་བའི་སྒང་ལས་ར་ང་བཅས་ཀྱིས་ཕར་འགྱོ་བ་ནི་ནོ་ཊི་ཕི་ཀེ་ཤཱན་དང་ཨ་ནི་མ་འཐེནམ་ལས་ང་བཅས་ད་ནོ་ཊི་ཕི་ཀེ་ཤཱན་འཐེན་ཚར་ཞིནམ་ལས་ཚརཝ་མས་པ་སྨོ། ཏེ་གློག་ལེན་ནི་གི་ལེནམ་ད་ལུ་ལཱ་ཁག་ཏུ་མནོ་ཞིནམ་ལས་ང་བཅས་ཀྱིས་ཕར་བཅར་ནི་སྦེ་ཡང་RMA ཨིན་པས། གཙོ་བོ་ད་ལྟོ་འབད་མི་འདི་འདི་ནང་བཅར་ནི་གི་ཡང་པ་ཙམ་ཅིག་ལགས། ཚར་གཉིས་དེ་ཅིག་ར་ང་བཅས་ཀྱིས་ཡང་ད་ང་བཅས་ཞུ་བ་ཡང་བཅར་དགོ་པས་ཟེར་བ་ད་རུང་ཨེ་པོའིནཊ་མེནཊ་མ་ཐོབ་ལགས། མ་ཐོབ་ལས་བརྟེན་ཏེ་དེ་ལས་ཏེ་ག་ནི་ཡང་འབད་ས་མེད། ཏེ་མར་ཁག་འབགཔ་འདི་ཚུ་གིས་དེ་སྦེ་ད་ཁྱེད་བཟོ་སྐྲུན་ཚོགས་པ་ཟེར་སླབ་མས། ཁྱེད་ཀྱིས་ལཱ་ཅིག་མི་འབད་ས་ཟེར། ཡར་གཞུང་ལུ་མི་འགྱོ་ཟེར། ང་བཅས་དཀའ་ངལ་ཐོན་དོ་ཟེར། ཨ་ནི་འབད་བ་གིས་དཀའ་ངལ་རེ་ཐོན་ཏེ་ཨ་ནི་སྦེ་ག་ཅི་འབད་ནི་ཡང་མ་ཤེས་པར་མགུ་འཐོམས་སྦེ་ལུས་ཅི་ཟེར་ཞུ་ནི་ཨིན་ལགས། ལགས། ང་ནཱ་དོ་རུང་སྲིད་འཛིན་ལུ་ཨ་ནི་ཞུ་དགོ་མས། ད་ལྟོ་ནཱ་གིས་གསུང་མི་ལུ་གཞི་བཞག་འདྲཝ་ཅིག་འབད་བ་ཅིན་ང་བཅས་ར་ཨ་ནི་སྐྱིན་འགྲུལ་ལོག་བཏང་མ་ཚུགས་མི་ཏེ་NPL འདི་ཨ་ནི་ནད་ཡམས་ཀྱི་གནས་སྟངས་ནང་ལུ་རྐྱངམ་ཅིག་ཐོན་ཏེ་ཡོད་དོ་བཟུམ་མའི་གི་ཏེ་ལོ་རྒྱུས་སྦེ་ཞུ་ནི་མས། ག་ཅི་ཟེར་བ་ཅིན་འདས་པའི་གི་ཏེ་ལོ་ཕྱེད་དང་གསུམ་དེ་ཅིག་གི་ནང་འཁོད་ནང་ལུ་ནད་ཡམས་ལས་བརྟེན་ཏེ་སྦེ་གནད་དོན་ག་བཟུམ་ཅིག་བྱུང་ཡི་ག་ཟེར། དེ་ལས་བརྟེན་ཏེ་སྦེ་ང་བཅས་ཀྱི་ནོན་པར་ཕོར་མེནསི་ལོན་ཟེར་ང་བཅས་ཀྱི་NPL འདི་དེ་སྦེ་ལུས་ལུས་བཟུམ་མའི་གི་ཏེ་ལོ་རྒྱུས་རེ་བཤད་པའི་འབདཝ་ད་ང་བཅས་ཀྱིས་ཨ་ནི་སྦེ་གོ་དོ་བཟུམ་དང་ལོ་རྒྱུས་རེ་ཉན་ད་འབདཝ་ད་ཨ་ནི་སྐྱིན་འགྲུལ་ལོག་བཏང་མ་ཚུགས་པའི་གནད་དོན་འདི་ནད་ཡམས་ཀྱི་གནས་སྟངས་ནད་ཡམས་འདི་མ་ཐོན་མི་ཧེ་མ་ལས་ར་ང་བཅས་ར་བཟོ་སྐྲུན་གྱི་ལས་སྡེ་ནང་ཕར་ལུ་ལུས་ཏེ་དཀའ་ངལ་ལས་ཐོན་ཐོན་སོ་ར་ཡོད་པའི་གི་གནད་དོན་སྦེ་མཇལ་ཡོདཔ་ད་ཨ་ནི་གཉིས་ཁ་གསལ་གནང་དགོ་ནི་མས་ལགས། ད་རུང་ད་རེས་ལོག་སྟེ་ར་གསལ་བོ་འདྲཝ་ཅིག་འབད་བ་ཅིན་ནད་ཡམས་ཀྱི་གནས་སྟངས་ནང་ལུ་ང་བཅས་ཀྱི་སྐྱིན་འགྲུལ་ལོག་བཏང་མ་ཚུགས་པའི་གི་གནད་དོན་ལུ་བརྟེན་ཞིན་ན་སྦེ་ད་རེས་གསལ་བོ་འདྲ་མནོ་བའི་གི་ཐུགས་བཞེད་གནང་ནི་མས། ད་རུང་ང་བཅས་ཀྱི་ཁྱབ་བསྒྲགས་དང་གསལ་བསྒྲགས་ལུ་མཇལཝ་འདྲཝ་ཅིག་འབད་བ་ཅིན་ནད་ཡམས་ཀྱི་གནས་སྟངས་ནད་ཡམས་ཀྱི་གནས་སྟངས་འདི་མ་ཤར་བའི་ཧེ་མ་ལས་ར་དེ་བཟུམ་གྱི་NPL ཟེར་ཨ་ནི་ཐོན་ཏེ་ནུག་པ་ལགས། དེ་ཅིག་ག་དེ་སྦེ་ལུས་འདུག་སྨོ་ལགས། ལགས་བཀའ་དྲིན་ཆེ་ལགས། ང་བཅས་ནཱ་གིས་གསུང་མི་བདེན་ལགས། ད་NPL འདི་ད་སྐྱིན་འགྲུལ་ལེན་ཞིནམ་ལས་ད་ཧེ་མ་ལས་ར་ཏེ་ལོ་ལྟར་བཞིན་དུ་སྦེ་ཏེ་NPL ཐོན་ཏེ་ར་འདུག་ཟེར་ཞུ་ནི། དེ་འབདཝ་ད་ལུ་ད་ལྟོ་གི་རྒྱལ་གཞུང་དངུལ་ལས་དབང་འཛིན་གྱི་ནོ་ཊི་ཕི་ཀེ་ཤཱན་གནང་མི་འདི་གིས་ང་བཅས་ཀྱི་ཧེ་མ་NPL ཡོད་མི་འདི་ཚུ་གི་ད་ལོན་འདི་ང་བཅས་ཀྱིས་ཏི་རུ་བཏབ་སྟེ་ང་བཅས་ཀྱིས་རེ་གུ་ལ་རའིཛ་འབད་དེ་འབད་རུང་ཏེ་ཟླཝ་དྲུག་དེ་ཅིག་འདི་ཏེ་བེངཀ་ནང་ལས་ཏེ་སྐྱིན་འགྲུལ་ལེན་མ་ཚུགས་མི་འདི་ཕར་བཞག། ཏེ་ང་བཅས་ཁག་འབགཔ་ལུ་འདི་ཁག་ཆེ་བའི་གི་ཡིག་ཆ་འདི་བེངཀ་གེ་རན་ཊི་ཟེར་ང་བཅས་བཟོ་སྦེ་སྦེ་ཏེ་ལཱ་ལེནམ་ད་ལུ་ཏེ་གཞུང་ལུ་བློ་གཏད་མ་དངུལ་དང་དེ་ལས་ལཱ་གི་ཏེ་མ་དངུལ་ཨེཌ་ཝཱནསི་ལས་ལེན་དགོ་པ་ཅིན་ཏེ་ཨ་ནི་བེངཀ་གེ་རན་ཊི་ཟེར་གནམ་མེད་ས་མེད་ཁག་ཆེ་བའི་གི་ཏེ་ཡིག་ཆ་འདི་ཏེ་བེངཀ་ནང་ལས་རང་གིས་ཏེ་དེ་སྦེ་ར་བེངཀ་གིས་གནང་ནི་མེད། ཏེ་རང་གི་གཏམ་གུ་ཏེ་ཨ་ནི་སྦེ་གནང་མི་ཟེར་ཞུ་ནི། ཏེ་ཨ་ནི་ད་ད་ལྟོ་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ང་བཅས་NPL འདི་ད་ལྟོ་ཀོན་ཊི་ནིའུ་སྦེ་ར་སྡོད་དེ་འདུག། ཏེ་ཨིན་དེ་འབད་རུང་ཏེ་ད་ནད་ཡམས་འདི་བཟོ་སྦེ་ད་ང་བཅས་སྒྲིག་གཞི་ལམ་ལུགས་གསརཔ་འགོ་བཙུགས་པའི་སྒང་ལུ་ཏེ་ང་བཅས་NPL ཡོད་མི་འདི་ད་ང་བཅས་དངུལ་ཁང་ལས་ད་སྐྱིན་འགྲུལ་ལེན་ནི་དང་འདི་ཚུ་སྟབས་མི་བདེ་ནི་མས། ཏེ་ད་སྟབས་བདེཝ་བཟོ་ནི་གི་དོན་ལུ་ཏེ་ཏི་རུ་འདི་ཏེ་རང་གི་ཨ་ཙི་རེ་ཡོད་མི་དང་ཏེ་རང་གི་ལཱ་འབད་སྦེ་ཨ་ཙི་རེ་ཐོབ་མི་འདི་ཚུ་འདི་ཏེ་རང་གི་NPL ཡོད་མི་ལོན་འདི་ཚུ་འདི་རེ་གུ་ལ་རའིཛ་འབད། ཏེ་ད་རུང་ཏེ་རང་གི་ཏེ་ལཱ་ད་རུང་གསརཔ་ལེན་སྦེ་འབད་ནི་གི་གོ་སྐབས་འདི་ཏེ་ལེན་དགོ་པས་ཟེར་ཏེ་དཔའ་བཅམ་སྟེ་སྡོད་པའི་སྐབས་ལུ་ཏེ་ད་ཧ་ཏོ་མ་ཡ་ རྒྱལ་གཞུང་དངུལ་ལས་དབང་འཛིན་གྱིས་ད་ང་བཅས་ཀྱི་NPL འདི་ཏེ་ཏི་རུ་བཏབ་སྟེ་འབད་རུང་ཏེ་ཟླ་ངོ་དྲུག་འདི་ཏེ་ང་བཅས་ཨོབ་ཛར་ཝེ་ཤཱན་པི་རི་ཡོཌ་སྦེ་བཞག་ནི། ཏེ་ཟླ་ངོ་དྲུག་གི་ནང་འཁོད་ལུ་ཏེ་རང་གི་སྐྱིན་འགྲུལ་ཏི་རུ་འདི་ཐོབ་ནི་ཕར་བཞག། ཏེ་ཨ་ནི་བཟུམ་བེངཀ་དང་འབྲེལ་བའི་གི་ཏེ་གཞན་མི་སར་བི་སེསི་དཔེ་འབད་བ་ཅིན་ཏེ་ང་བཅས་ལུ་ག་ནི་བ་ཁག་ཆེ་བའི་གི་བེངཀ་གེ་རན་ཊི་མས། ཏེ་ཨ་ནི་ཡང་མི་ཐོབ་ཟེར་ཏེ་ཡར་ལས་གསུངམ་བཞིན་དུ་ཏེ་ཨ་ནི་མ་ཐོབ་པ་ཅིན་ཏེ་ད་ང་བཅས་ནད་ཡམས་ཀྱིས་སྦེ་ཏེ་ད་ལྟོ་དབ་དབ་ས་ར་ཡོད་ཟེར་ཞུ་ནི་ལགས། ཏེ་གཟུགས་འདི་ནད་ཡམས་ཀྱིས་སྦེ་མ་གནོད་དེ་འབད་རུང་ཏེ་ང་བཅས་ཀྱི་སེམས་དང་ཏེ་ལཱ་འབད་ནི་གི་ཏེ་རང་གི་བསམ་འཆར་ཡོད་མི་འདི་ཚུ་ཏེ་ད་ལྟོ་ཨ་ནི་བཟུམ་གྱི་གནས་སྟངས་འདི་ཤར་འདྲཝ་ཅིག་འབད་བ་ཅིན་རང་གི་ལཱ་འབད་ནི་འདི་ཕར་བཞག། ཏེ་གཞུང་གི་རྒྱབ་སྐྱོར་མ་བཏུབ་བཏུབ་སྦེ་ཏེ་ཕིསི་ཀཱལ་པོ་ལི་སི་སྦེ་གཞུང་གིས་ང་བཅས་ལུ་རྒྱབ་སྐྱོར་གནང་ཡོད་མི་འདི་ཏེ་གཞུང་གིས་ང་བཅས་ལུ་ནད་ཡམས་ཀྱི་ཞོར་ཁ་ལས་སྦེ་དུས་ཚོད་ཕར་འགྱངས་གནང་། ཏེ་ལཱ་འདི་ཏེ་ཁྱེད་ཀྱིས་སྤུས་ཚད་དང་ལྡནམ་སྦེ་བཟོ་སྦེ་འབད་དགོ་ཟེར། ཏེ་ཨ་ནི་དུས་ཚོད་ཕར་འགྱངས་གནངམ་ད་ལུ་ཏེ་ཨ་ནི་དུས་ཚོད་ཕར་འགྱངས་གནངམ་དང་གཅིག་ཁར་ལུ་ང་བཅས་ཀྱི་ཏེ་བློ་གཏད་མ་དངུལ་འདི་ཚུ་ཡང་ཏེ་ཕར་འགྱངས་འབད་དགོ་པས་ལགས། ཏེ་ཨ་ནི་ཕར་འགྱངས་འབད་ནི་གི་གོ་སྐབས་འདི་ཚུ་འདི་ད་ང་བཅས་ཀྱི་བེངཀ་གེ་རན་ཊི་འདི་ནཱ་ལས་ཕར་ཁྱེད་NPL འདི་ཞག་གཅིག་ཉིནམ་གཅིག་འབད་རུང་ ཏེ་NPL་ནང་གཟིགས་ཞིནམ་ལས་ཏེ་ཨ་ནི་ཐོབ་ནི་གི་ལམ་ལུགས་མེད་ཟེར་བའི་སྒང་ལས་ཏེ་ཚ་གྱང་སྦོམ་སྦེ་ར་ལང་ཡི་ཟེར་ཞུ་ནི་ལགས། ལགས། ང་ནཱ་བཀོད་ཁྱབ་དོགས་གཞི་ལུ་ཞུ་དགོ་མས། ད་ཅི་ནཱ་གིས་གསུངས་ཏེ་ད་རུང་དཔེ་གཉིས་སྦེ་གསུངས་ཏེ་ནཱ་གིས་གླ་འཁོར་བཏང་མི་ཚུ་འབད་བ་ཅིན་དེ་གིས་NPL་ལས་དགོ་མིན་འདུག། སྐྱིན་འགྲུལ་ལུ་བཏབ་ཚུགས་པས་ཟེར། དེ་ལས་ཁྱིམ་རྐྱབ་སྟེ་སྦེ་འབད་མི་ཚུ་འབདཝ་འདྲཝ་ཅིག་འབད་བ་ཅིན་ཁང་གླ་ལེན་ཏེ་སྦེ་བཏབ་ད་པས་ཟེར། ཨ་ནི་ཚུ་ཚོང་ལུ་བལྟཝ་འདྲཝ་ཅིག་འབད་བ་ཅིན་བཟོ་སྐྲུན་གྱི་ཚོང་དང་ཕྱེ་བ་ཅིན་ཚོང་ཆུང་སུ་ཅིག་ཨིན་མི་གི་ལོ་རྒྱུས་མས་ལགས། ཏེ་བཟོ་སྐྲུན་གྱི་ནང་ལུ་ཕྱག་ལཱ་གནང་མི་ཚུ་འབད་བ་ཅིན་ཁེབ་ས་མངམ་བཟོ་མི་བཟོ་སྐྲུན་གྱི་ཕྱག་ལཱ་གནང་མི་དེ་ལས་ད་ཕྲང་སྟེ་ར་ཞུ་དགོ་པས། སྦྱིན་བདག་གི་མིང་ཐོན་དོ་མས། ག་ར་བཟོ་སྐྲུན་ནང་ཕྱག་ལཱ་གནང་མི་ཚུ་ཨིན་ལགས། ཏེ་རོགས་མར་ཚོང་འཆམ་འཆམ་བཏང་མི་དང་དེ་ལས་དེ་བཟུམ་གྱི་ཕྱག་ལཱ་འབད་མི་ཚུ་གིས་དེ་བཟུམ་གྱི་NPL་ཟེར་སྐྱིན་འགྲུལ་ལུ་བཏབ་མ་ཚུགས་པའི་གི་གནད་དོན་འདི་མ་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ར་ཕྱག་ལཱ་སྦོམ་མཛད་མི་འོང་འབབ་སྦོམ་སྦེ་བཟོ་མི་མིང་གཏམ་སྦོམ་སྦེ་ཐོན་སྡོད་མི་ཚུ་གིས་འདི་དེ་བཟུམ་གྱི་གནས་སྟངས་འདི་ཤར་དགོཔ་མེདཔ་བཟུམ་ཅིག་སྦེ་མཇལ་ཡི། དེ་ཅིག་གསུང་གནང་ཤིག་ལགས། ད་ཁྱིམ་མི་ལུ་ཧེ་མ་ར་ཨ་ནི་ཅིག་ཟེར་དགོ་མས་ལགས། ལགས། མང་ཤོས་ཅིག་གིས་ང་བཅས་ཁག་འབགཔ་འདི་ཚུ་འདི་ཨ་ནི་ར་མནོཝ་མས་པ་ལགས། ལགས་ལགས། ཁག་འབགཔ་ཟེར་བའི་སྒང་ལས་འདི་ཁོ་ཏི་རུ་བ་ལགས་ཨིན་ཟེར། ད་ཕྲང་སྟེ་ར་ཞུ་བ་ཅིན་ཁྲེ་ཁྲེ་འདི་ཨ་ནི་རོགས་གླ་འཁོར་བཏང་མི་འདི་ཚུ་མངམ་བཟོ་ཡི་ལགས། ཏི་རུ་ཁག་འབགཔ་འབདཝ་ལས་ཁོང་གིས་ཕོག་ནི་ཟེར་བ་མེད་པ་ཏེ། ཏེ་དུ་སྦེ་བཙུགས་ནི་ཅིག་ར་མེན་པར་ཁག་འབགཔ་འདི་གིས་ཕོག་པའི་སྒང་ལས་པག་ཏེ་ཕོག་སྦེ་ལ་ལུ་ཅིག་ད་ཁེ་དོང་ད་ཕྱི་ཁ་ལས་ཕར་འགྱོ་འགྱོ་སྟེ་ཡོད་མི་འདི་ཚུ་འདི་ཨིན་ལགས། གིས་ཕོག་ཟེར་མང་ཤོས་ཅིག་ར་ཨ་ནི་སྦེ་ཨིན་ལགས། ཏེ་ཨ་ནི་སྦེ་ད་ཨ་ནི་འདི་ཆུང་ཀུ་སྦོམ་ཟེར་མེད་ལགས། ཏེ་འདི་དཀའ་ངལ་འདི་ག་ར་ཅོག་ར་འཐདཔ་སྦེ་ར་ཨ་ནི་སྦེ་ར་ཏེ་འོང་ཟེར་ཞུ་ནི་ཨིན། དེ་བ་འདི་ང་བཅས་ཀྱི་ནཱ་NPL་གི་ནང་སྟབས་མ་བདེཝ་ཐོན་མི་འདི་ད་ཅི་མ་པ་ཁྲི་འཛིན་གྱིས་གསུངས་ཏེ་ད་ཨ་ནི་ཚོང་རྐྱབ་མི་འདི་ཚུ་འདི་NPL་འགྱོ་རུང་ཁྱད་མིན་འདུག་པ། ད་NPL་ཨ་ཙི་ཟེར་དེ་ད་རུང་བཏུབ་པས་པ་ལགས། དེ་ལས་གཞན་ལཱ་ཅིག་ང་བཅས་ཁག་འབགཔ་གི་འདི་ད་NPL་འགྱོ་བ་ཅིན་ད་ཅི་མ་པ་ཨ་ནི་པི་རེ་སི་ཌེནཊ་གསུངས་ཏེ་ཨ་ནི་བཟུམ་སྦེ་ད་1 ཀྲོར་གྱི་ལཱ་ཅིག་1 ཀྲོར་གྱི་ལཱ་ལུ་ད་བཟོ་མ་ཚུགས། ཊརམ་ནང་བཟོ་མ་ཚུགས། ད་BG་འདི་ང་བཅས་བཙུགས་འོང་པ་ལགས་ལོ་གཅིག་གི་དོན་ལས། ད་ལོ་གཅིག་བཟོ་མ་ཚུགསཔ་ད་ར་ག་ཅི་འབད་འོང་ཟེར་བ་ཅིན་ང་བཅས་ཀྱིས་ད་གཞུང་གི་ཁ་ཙ་ཁ་ཉིནམ་ཅིག་ང་བཅས་ཡར་གཞུང་ལུ་ཞུ་འབད་ཞིནམ་ལས་ཊརམ་ཨེགསི་ཊེན་ཤཱན་གནང་ཡི་ལགས། ལཱསཊ་ཁོང་གིས་ཊརམ་ཨེགསི་ཊེན་ཤཱན་གནང་ཞིནམ་ལས་ཨ་ནེམ་ཅིག་བྱིན་ད་ཟེར་ཏེ་མང་ཤོས་ཅིག་གིས་འདི་གནང་ཡི། མ་པ་རེ་རེ་གཉིས་གཉིས་ཀྱིས་མ་གནང་པར་ཡོད། ཏེ་གནང་ཞིནམ་ལས་ཏེ་ཨ་ནི་ལྟར་དུ་སྦེ་ད་ཅི་ནཱ་པི་རེ་སི་ཌེནཊ་གསུངས་དོ་བཟུམ་སྦེ་དེ་ལས་ང་བཅས་ཀྱིས་ལོག་སྟེ་མ་དངུལ་གྱི་འདི་ཨེགསི་ཊེནཌ་འབད་དགོ་པས། ད་ཨེགསི་ཊེནཌ་འབད་བར་བེངཀ་ནང་འགྱོཝ་ད་ཁྱེད་འདི་NPL་ནང་ཨིན་པས། ཏེ་ཨ་ནི་སྦེ་ང་བཅས་ཁྱེད་ལུ་ག་ནི་བྱིན་མི་ཚུགས་པས་ཟེར་སླབ་ཞིནམ་ལས་དེ་ལས་ཨ་ནི་ཊར་མི་ནེཊ་འགྱོ་ཡི། ལགས། བི་ཀོསི་དེ་ལས་འདི་ཏེ་ཁོ་གིས་BG་ར་ཨེགསི་ཊེནཌ་མ་འབད་ཞིནམ་ལས་ཡང་ན་ཁོ་གིས་ར་ཊར་མི་ནེཊ་འབད་དགོ། ཡང་ན་གཞུང་གིས་ད་ཁོ་ཏི་རུ་བཏོན་པར་འགྱོ་འོང་པ་ཏེ་མར་བེངཀ་ནང་ལས། དེ་ལས་ཏི་རུ་བཏོན་འབག་འགྱོ་འོང་ལགས། ཅེཀ་བཟུམ་ར་ཨིན་པ་ལགས་BG་འདི། ཏི་རུ་བཏོན་འབག་འགྱོ་བའི་སྒང་ལས་ཏེ་དང་པ་ར་ཨ་ནི་ཕར་དར་NPL་ནང་འགྱོ་འོང་། ཏེ་སེ་ཀེནཌ་ཟེརཝ་ད་ད་ཨ་ནི་ཁག་འབགཔ་འདི་ཏེ་བེལེཀ་ལིསཊ་ནང་འགྱོ་ཡི་ལགས་བེངཀ་གི། ལགས། ཏེ་ཁོ་ཚང་མ་ཚུད་ཨིན། ད་ཁྲེ་ཁྲེ་ར་ཁོ་གི་BG་འདི་ཨིན་ཀེཤ་མེནཊ་ནང་འོང་མི་ཟེར་བའི་སྒང་ལས་ཁོང་གི་ལིསཊ་ར་སོ་སོ་ཡོདཔ་བཟུམ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ལགས་ལགས་ལགས། སྐུ་ཞབས་ག་ཅི་ལོ་ནཱ་སྲིད་འཛིན་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་ད་རེས་དེ་བཟུམ་གྱི་གནད་དོན་ཐོན་མི་འདི་ད་མ་པ་ང་བཅས་ཀྱིས་ཨིན་ཟེར་ང་ར་ཞུཝ་མེན། དེ་འབདཝ་ད་ལུ་རྒྱབ་ཁུངས་དང་ཨ་ཙི་ཙི་རང་གིས་གོ་མི་ལུ་གཞི་བཞག་སྟེ་འབདཝ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ར་ཁག་འབགཔ་གི་གནས་སྟངས་ནང་ལུ་གནད་དོན་ཚབས་ཆེ་ཅིག་དེ་བཟུམ་ཐོན་མི་འདི་ང་བཅས་ར་ཁག་འབགཔ་གི་དོན་ལུ་ཐོབ་མི་གི་མ་དངུལ་འདི་གཏང་དགོ་པའི་ས་གོ་ནང་མེན་པར་ཞིནམ་ལས་ཨ་ཙི་རེ་ཕར་དང་ཚུར་ལུ་ཏེ་ཁ་བཀྲམ་སྟེ་སྦེ་བཏང་དཔ་ལས་བརྟེན་ཏེ་གིས་སྦེ་དཔེར་ན་རང་གི་ཏེ་ད་གཟིམ་ཅུང་རྐྱབ་ནི་གི་འབད་རུང་འདྲ་རང་གི་ད་སོ་སོ་བདེ་ཏོག་བཟོ་ནི་གི་དོན་ལུ་མ་དངུལ་ཨ་ནཱ་ཕར་བཏང་ཞིནམ་སྦེ་ཏེ་ད་རེས་ཕར་འབད་དགོ་པའི་གི་ལཱ་འདི་ཨ་ཙི་ཙི་ཐོག་ལུས་ཐོག་ལུསཔ་ད་ར་དེ་ལས་དེ་ནང་འགྲོ་སོང་མངམ་གནས། འགྲོ་སོང་མངམ་གནསཔ་ད་ར་ཕར་ལས་འོང་འབབ་འདི་བཟོ་མ་ཚུགས་སྨོ་ཤིག་ལགས། ཏེ་འོང་འབབ་བཟོ་ཚུགས་ཀྱི་བཟོ་དགོ་ཨིན་མི་གི་མ་རྩ་འདི་གཞན་ཁ་ལུ་བཏང་དཔ་ལས་བརྟེན་ཏེ་སྦེ་NPL་གི་གནད་དོན་ཅིག་མངམ་དེ་ལས་ཐོན་མས་ཟེར་བའི་གི་ལོ་རྒྱུས་རེ་བཤད་མི་འདུག་པ་ལགས། དེ་ཅིག་བདེན་ག་ལགས། ད་འདི་ང་གིས་འབད་བ་ཅིན་ང་གི་བསམ་འཆར་ནང་འབད་བ་ཅིན་འདི་ང་བཅས་མི་འདི་ག་ར་ཅོག་གཅིག་མིན་འདུག། ཏེ་ཁག་འབགཔ་ང་བཅས་ཧ་ལམ་3000་དེ་ཅིག་ཡོད་པས་ལགས། ཏེ་ཨ་ནི་ནང་ལས་ག་ར་གིས་ཅོག་གཅིག་སྦེ་འདི་མི་འོང་ཟེར་མནོཝ་མས། ཏེ་ཨིན་དེ་འབད་རུང་ཏེ་ཨ་ནི་ཏི་རུ་ཕར་རང་གི་དགོ་པའི་གི་ལཱ་ནང་ལུ་མ་བཙུགས་པར་ཏེ་སོ་སོ་ནང་འགྱོ་མི་དཔེ་ཡང་འདུག། ཏེ་ད་ལྟོ་གི་འབད་བ་ཅིན་ང་བཅས་ཀྱི་གཞུང་གི་སྒྲིག་གཞི་ནང་བལྟ་སྟེ་འབད་རུང་ག་ཅི་འབད་རུང་ཏེ་རང་གི་ཁག་འབགཔ་གི་ལཱ་ལེན་པའི་སྐབས་ལུ་ང་བཅས་གན་རྒྱ་བཟོ་བའི་སྒང་ལུ་རང་གི་ཕ་ཞིང་འདི་གཏའམ་བཙུགས་སྦེ་ཏེ་རང་གི་བློ་གཏད་མ་དངུལ་འདི་བཙུགས་པས་ལགས་གཞུང་ལུ། ཏེ་ག་དེམ་ཅིག་སྦེ་རང་གི་ལཱ་འདི་འཐུས་ཤོར་སོང་པ་ཅིན་ཏེ་རང་གི་ཏེ་ཕ་ཞིང་ཡང་ཤོར་ནི་གི་ཉེན་ཁ་ཡོད་ལགས། དེ་ཚུན་ཚོད་ཉེན་ཁ་འབག་སྦེ་ལཱ་འབདཝ་ད་ལུ་ཏེ་ཏི་རུ་ཕར་ཚུར་བཙུགས་ནི་གི་འདི་ཏེ་རེ་རེ་གཉིས་གཉིས་ཀྱིས་དེ་སྦེ་འབདཝ་ཨིནམ་ང་གིས་ད་འབད་ནི་མེད། བརྒྱ་ཆ་ལས་བརྒྱ་ཆ་འབད་ནི་མེད་ཟེར་ཏེ་ང་གིས་ཞུ་ཡང་མི་ཚུགས་ཞུ་ཡང་མི་ཤེས་སྨོ་ལགས། དེ་འབདཝ་ད་ལུ་ཏེ་རང་གིས་ཨ་ནེམ་ཅིག་ཏེ་རིསཀ་ལེན་སྦེ་ཏེ་རང་གི་ ཕར་ཤིང་བཏངམ་བཙུགས་སྦེ་ལཱ་འབད་བའི་སྐབས་སུ་ལུ་ཏེ་ཏི་རུ་འདི་ཕར་འགྱོ་ནི་ཕར་ཚུར་བཏང་ནི་གི་འདི་ཏེ་གནམ་མེད་ས་མེད་ཏེ་ཉུངམ་ཨིན་ཟེར་ཞུ་ནི་ལགས། ཏེ་ཐད་རི་བ་རི་སྦེ་མེད་ཟེར་འདི་ཞུ་ནི་མེད། དེ་འབདཝ་ད་ཉུངམ་ཨིན། ཏེ་ང་བཅས་ཀོན་ཊེཀ་ཊར་ལུ་ཏེ་ཁག་འབགཔ་འདི་ཚུ་ལུ་ཏེ་ཅིག་ཨ་ནི་ག་ཅི་སེལ་དགོ་པས་ཟེར་བ་ཅིན་ཏེ་མི་འདི་ཚུ་གི་སྤྱིར་བཏང་གི་ཨ་ནི་མནོ་བསམ་འདི་ད་ཁག་འབགཔ་གི་ལཱ་ཅིག་ཐོབ་ཅི་ད་ད་ཁོ་ཏི་རུ་ཨེཌ་ཝཱནསི་ལེན་སྦེ་སྦེ་ཏེ་ག་རི་པ་ར་ཌོ་ཉོ་དཔ་མས། ག་རི་ཨ་ནི་སྦེ་ཉོ་དཔ་མས། ཁོ་ཁྱིམ་ཉོ་དཔ་མས། ས་ཉོ་དཔ་མས་ཟེར་སྨོ་ལགས། ཏེ་ཨ་ནི་བཟུམ་ཏེ་སླབ་མི་ཡང་ཐོནམ་མས། ཏེ་ཨིན་དེ་འབད་རུང་ཏེ་ལེགས་ཤོམ་སྦེ་གཟིགས་ཏེ་འབད་བ་ཅིན་ཏེ་ད་དཔེ་འབད་བ་ཅིན་དཔེ་ཆ་བཞག་དགོ་པ་ཅིན་ད་གཞུང་གི་པེང་ཁ་སྦོམ་འབད་བ་ཅིན་ཁོ་ལུ་སྣུམ་འཁོར་ཡང་སྦོམ་སྦེ་གཞུང་གིས་གནང་ནི་ཡོད་པ་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ཏེ་ཁོ་གིས་གོ་སར་གོ་ནི་ལུ་བལྟ་སྟེ་གནངམ་ཨིན་ན་ཟེར་བ་ཅིན་ང་གི་བསམ་འཆར་ལས་འབད་བ་ཅིན་ཏེ་གོ་སར་གོ་ནི་ལུ་བལྟ་སྦེ་མེན་པར་འབད་ཞིནམ་ལས་ཁོ་གི་འགན་ཁུར་འདི་ཏེ་མཐོ་བ་ལས་བརྟེན་ཏེ་གིས་སྦེ་ཏེ་འགན་ཁུར་དང་འཁྲིལ་ཏེ་གིས་སྦེ་ཏེ་སྣུམ་འཁོར་ལེགས་ཤོམ་ཏེ་བདའ་དགོ་མི་འདི་རྒྱུ་མཚན་དེ་སྦེ་ཨིན་མས་ཟེར་མནོཝ་མས། ཏེ་ད་རང་ཁག་འབགཔ་ཅིག་འབད་རུང་ཏེ་རང་འགན་ཁུར་འདི་ཏེ་གནམ་མེད་ས་མེད་ཏེ་ལཱ་འབདཝ་ད་ལུ་ཏེ་རང་སྡོད་ས་དཔེ་འབད་བ་ཅིན་ཐིམ་ཕུག་འབད་བ་ཅིན་ལཱ་འདི་བཀྲ་ཤིས་སྒང་བཟུམ་བསམ་རྫོང་ཁ་བཟུམ་འབད་བ་ཅིན་ཏེ་ཉིནམ་རེ་ནང་ཏེ་ཁག་ཆེ་བའི་སྐབས་སུ་ལུ་ཏེ་ལམ་བདའ་ཉིན་ཕྱི་རུ་མེད་པར་ཏེ་ལམ་བདའ་སྦེ་ག་རི་བཏང་འགྱོ་དགོ་པས། དེ་སྒང་ལུ་ཏེ་རང་ལུ་སྣུམ་འཁོར་ལེགས་ཤོམ་ཅིག་མེད་པ་ཅིན་ཏེ་ལཱ་འབད་ནི་འདི་ཕར་བཞག་ཏེ་ལམ་ཁར་ལུས་ནི་གི་ཉེན་ཁ་ཡང་འདུག། ཏེ་ཨ་ནི་འབད་ནི་འདི་གིས་ཏེ་འགན་ཁུར་དང་འཁྲིལ་ཏེ་གིས་སྦེ་ཏེ་རང་སྣུམ་འཁོར་བདའ་སྟེ་འབད་རུང་ག་ཅི་འབད་རུང་འགན་ཁུར་དང་འཁྲིལ་ཏེ་གིས་སྦེ་འགྱོཝ་མས་ཟེར་མནོཝ་མས། ཏེ་འདི་ཁ་བཏང་ནི་འདི་ཨ་ཙི་ཅིག་ཟེར་བ་འདུག་ཟེར་མནོཝ་མས་ལགས། ང་གིས་འབད་བ་ཅིན་འདི། ད་མ་འཕྲོ་མཐུད་དེ་གིས་སྨོ་ལགས། དོ་རུང་ང་ནཱ་སྐུ་ཞབས་རྡོར་ཆེན་ལུ་ཞུ་དགོ་མི་ད་ད་རེས་ཨ་ནི་ད་ནཱ་གཉིས་མ་པ་གཅིག་འདི་ཏེ་ང་བཅས་ར་སྲིད་འཛིན་གྱི་འགན་ཁུར་བཞེས། གཅིག་འདི་སྐུ་ཞབས་རྡོར་ཆེན་གྱི་འགན་ཁུར་བཞེས་སྦེ་འབདཝ་ད་ལུ་ཏེ་མ་མགྲིན་ཚབ་བཟུམ་ཅིག་སྦེ་བཟོ་སྐྲུན་གྱི་ཏེ་ད་ང་བཅས་ར་འབྲུག་བཟོ་སྐྲུན་ཚོགས་པ་གི་མགྲིན་ཚབ་བཟུམ་ཅིག་སྦེ་འབདཝ་ད་ལུ་ལ་ལུ་ཅིག་འདི་ནང་ལུ་ད་གནམ་མེད་ས་མེད་གནས་སྟངས་མ་སྐྱིད་པ་ཅིག་ནང་ལུ་ནངས་པ་ཅིག་ལུ་བསྟུན་གྲོས་མ་མཛད་པར་བཞུགས་མི་རེ་འོང་ག་མི་ཤེས་ལགས། ད་NPLཡོད་མི་འབད་རུང་འདྲ་མེད་མི་འབད་རུང་འདྲ་ད་ཨ་ནི་གི་ཁྱབ་བསྒྲགས་འདི་ཐོན་ཞིནམ་ལས་འགོ་བཙུགས་ཏེ་སྦེ་ད་ནཱ་ཕར་ཡིག་ཚང་ནང་ལུ་ཡིག་ཚང་འཛིན་སྐྱོང་འཐབ་སྟེ་སྦེ་སྡོད་མི་ཅིག་འབདཝ་ལས་བརྟེན་ཏེ་སྦེ་ཁོང་བཟོ་སྐྲུན་གྱི་ཕྱག་ལཱ་གནང་མི་ཚུ་ག་དེ་སྦེ་ར་བསྟུན་གྲོས་རྐྱབ་འོང་དེ་གོ་ལགས། ད་དུས་ཚོད་ཅིག་ཁ་ལས་ཨ་ནི་ནོ་ཊི་ཕི་ཀེ་ཤཱན་ཐོན་ཅི་ཟེརཝ་ད་ཏེ་ང་བཅས་ཡིག་ཚང་ནང་སྡོད་མི་བ་འདི་ཁོང་ཧེ་མ་ཤེས་པས་པ་ལགས། ལགས། ག་ར་ཕྲང་ཕྲང་ད་ལྟོ་ནཱ་གིས་གསུང་དོ་བཟུམ་འབད་རུང་ཕྲང་ཕྲང་ཡང་མེད་པས། ཏེ་དེ་འཕྲོ་ལས་ཁོང་གིས་ང་བཅས་ལུ་ཝའི་ཨ་ནི་བཟུམ་ཅིག་ཐོན་སོ་ནུག། ད་ང་བཅས་སྐྱེལ་ས་སྐྱེལ་དོ་ཟེར། ཏེ་ཧེ་མ་འབད་བ་ཅིན་NPLཐོན་རུང་ར་ཏི་རུ་ཕར་ཚུར་ལུ་ཚེ་ཅིག་བཙུགསཔ་ཅིག་ཏེ་ཨཔ་ཌེཊ་འགྱོ་སྟེ་འོང་པ། ཨ་ནི་དོན་ཁྱེད་ག་ནི་ཡང་འབད་ནི་མེད་ག་ཟེར། ཏེ་འདི་ཁ་ཙ་ཁ་ཉིནམ་འདི་ཅིག་ཁ་ལས་ཨིན་པས། དེ་ལས་ང་གིས་ད་NPLཐོན་མི་ག་དེམ་ཅིག་འདུག་ག་ཅིག་འབག་ཤོག་ཟེར་བའི་སྒང་ལས་ཏེ་གཅིག་ཤུལ་གཉིས་ཤུལ་སྦེ་ཡོདཔ་ཅིག་ཁ་ཙ་ར་ད་ང་སན་ཌེ་ཚུན་ཚོད་བཞག་སྟེ་ཡོད་པས་ལགས། ད་NPLཐོན་མི་ག་དེམ་ཅིག་ཡོད་ག་ཨ་ནི་ད་གཞུང་ལུ་དྲག་དྲག་སྦེ་ཕུལ་དགོ་པས། ཁ་ཙ་ར་32ང་བཅས་ཨ་ནེམ་ཅིག་ད་NPLནང་འགྱོ་སྟེ་ཡོད་ཟེར་ད་འབད་དགོ་པས་ཟེར་གི་ཨ་ནི་སྦེ་འོང་ཡི་ལགས། ལགས། ལགས། ད་ང་ནཱ་དོ་རུང་སྲིད་འཛིན་ལུ་ཞུ་དགོ་མི་ད་ནཱ་གིས་གསུངས་དེ་ལགས། ད་NPLཟེར་ང་བཅས་ར་སྐྱིན་འགྲུལ་ལོག་བཏང་མ་ཚུགས་པའི་གི་གནད་དོན་འདི་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ཧེ་མ་གི་ལམ་ལུགས་ནང་བཞགཔ་འདྲཝ་ཅིག་འབད་བ་ཅིན་ད་ཨ་ནི་སྐྱིན་འགྲུལ་འདི་ལོག་བཏང་མ་ཚུགསཔ་འདི་འབད་རུང་ད་ལོག་རང་སྐྱིན་འགྲུལ་ལེན་དགོཔ་འདྲཝ་ཅིག་འབད་བ་ཅིན་ཧེ་མ་གི་བྱེམ་འདི་ཧེ་མ་གི་ད་ང་བཅས་ཀྱི་སྐྱིན་འགྲུལ་བཏང་མ་ཚུགས་པའི་གི་ཕྱེད་ཀ་ཅིག་འདུག་ག་ཨ་ནི་ཚར་བཏབ་ཞིནམ་ལས་ཏེ་ལོག་གསརཔ་ལེན་ནི་ཐོབ་སོངམ་ད་ལུ་ཨ་ནི་ཁག་འབག་གི་ཁེ་ཕན་ལུ་རྐྱངམ་ཅིག་ཡར་སོངམ་བཟུམ་གྱི་ཚོར་སྣང་ཅིག་བྱུང་སྲིད་ནི་མས་ལགས། ལས་རིམ་གཟིགས་མི་ཚུ་ག་ཟེར་བ་ཅིན་ཏི་རུ་ཡོད་པ་ཅིན་ལོག་བཏབ་མེད་པ་ཅིན་ག་དགོ་པས་བཀོ་བཞག་སྦེ་འབད་ནི་གི་གནད་དོན་བཟུམ་སྦེ་ཡར་སོངམ་བཟུམ་གྱི་ཚོར་སྣང་རེ་བྱུང་སྲིད། ཨ་ནི་འབདཝ་ད་ལུ་ང་བཅས་ར་དངུལ་འབྲེལ་ལས་ཁང་ཚུ་འབད་རུང་འདྲ་ད་ང་བཅས་ཀྱི་དངུལ་འབྲེལ་ལྟེ་བ་འབད་རུང་འདྲ་དེ་ཚུ་ལུ་ཨ་ཙི་ཁེ་གྱོང་མ་བཏུབ་ལུ་བརྟེན་ཞིནམ་ལས་ད་རེས་སྲིད་བྱུས་བསྒྱུར་བཅོས་འབད་མི་དེ་ལས་བརྟེན་ཏེ་སྦེ་མེན་མས་ག་ཟེར་བའི་དོགས་པ་ཅིག་ཟ་དོ་ལགས། ད་ང་བཅས་ནད་ཡམས་ཀྱི་སྐབས་སུ་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་ལུ་སྐྱིད་སྡུག་གནང་སྟེ་སྦེ་ཏེ་གནང་སྦེ་འབད་ཞིནམ་ལས་ཏེ་ནད་ཡམས་འདི་ང་བཅས་ཀྱིས་ཏེ་ཧ་ལམ་ཅིག་སྦེ་ཏེ་སྐྱིན་འགྲུལ་ལེན་མི་འདི་ཚུ་གི་ཨིན་ཊ་རེསཊ་འདི་ཚུ་ཡང་ཏེ་བཀའ་དྲིན་བསྐྱངས་ཏེ་ང་བཅས་ད་ལྟོ་ཚུན་ཚོད་ཏེ་ལོ་གཉིས་ལྷགཔ་ཅིག་ཏེ་སྐྱིད་སྡུག་ནང་ཏེ་དེ་སྦེ་བཞུགས་སྦེ་སྦེ་ཏེ་བཀའ་དྲིན་དགའ་ཚོར་གནམ་མེད་ས་མེད་སྦོམ་སྦེ་ར་ཏེ་ང་བཅས་ཀྱིས་ཕུལ་དགོཔ་ཅིག་བསམ་དགོཔ་ཅིག་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་བསམ་དོ་ཟེར་ཞུ་ནི། ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་ཡི། དེ་ལས་ད་ཕའི་ནེན་ཤཱལ་ཨིན་སི་ཊི་ཊུ་ཤཱན་ཟེར་ང་བཅས་ཨ་ནི་དངུལ་ཁང་འདི་ཚུ་གིས་ཡང་ཏེ་བརྒྱ་ཆ་50ཁོང་གིས་ཡང་གནང་ཡི་པ་ལགས། ང་བཅས་ལུ་ཟླཝ་དྲུག་གི་རིང་ལུ་ཚུན་ཚོད་ད་ཁོང་གིས་ཡང་རྒྱབ་སྐྱོར་གནང་ཡི། ཏེ་ཨ་ནི་འབདཝ་ད་ལུ་ང་བཅས་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་འདི་སྦོམ་ཡོད་ཟེར་ཞུ་ནི་ལགས། དེ་འབདཝ་ད་ད་ལྟོ་གི་གནས་སྟངས་ནང་ལུ་ཏེ་NPLཐོན་པའི་སྐབས་སུ་ལུ་ཏེ་ང་བཅས་ཀྱིས་ཧེ་མ་ལས་ཏེ་སྟབས་མ་བདེཝ་ཡོད་པའི་ཐོག་ཁ་ལུ་ཏེ་ཏི་རུ་ཨ་ཙི་ཅིག་ལཱ་འབད་ཐོབ། ཏེ་ཨ་ནི་འདི་NPLའདི་ང་བཅས་ཀྱིས་ད་ལྟོ་སང་སྦེ་སྦེ་ང་བཅས་ཀྱིས་རེ་གུ་ལ་རའིཛ་འབད་དོ་བ་ལགས་ལོན། ཏེ་རེ་གུ་ལ་རའིཛ་འབདཝ་ད་ལུ་ ཏེ་ང་གིས་ཧ་གོ་དོ་བཟུམ་འབད་བ་ཅིན་ཏེ་འཛམ་གླིང་ནང་ལུ་ཏེ་ག་ཏེ་གི་བེངཀ་ཨིན་རུང་འདྲ་ཏེ་ཝནསི་རང་གི་ཨེ་ཀའུནཊ་འདི་རེ་གུ་ལ་རའིཛ་འབད་ཞིནམ་ལས་ཏེ་རང་གི་ཀེ་རེ་ཌིཊ་ཀྱི་ཨ་ནི་འདི་ཏེ་ལེགས་ཤོམ་འགྱོ་དེས་མས་པ་ལགས། ཏེ་ནཱ་ད་ལྟོ་གི་གནས་སྟངས་ནང་འབད་བ་ཅིན་ཟླཝ་དྲུག་ཨ་ནི་སྦེ་སྡོད་དགོ་ཟེརཝ་ད་ལུ་ཏེ་མ་པ་ང་བཅས་ཀྱི་དཔལ་འབྱོར་དང་ཏེ་རྒྱལ་ཁབ་འབད་རུང་འདྲ་ཚོང་རྐྱབ་མི་འབད་རུང་འདྲ་ང་བཅས་ཁ་འབབ་འབད་རུང་འདྲ་ཏེ་གནས་སྟངས་བདེ་ཏོག་ཏོ་ཡོད་པ་ཅིན་འདི་ཏེ་ཁྱད་མིན་འདུག་ཟེར་མནོཝ་མས་ལགས། ཏེ་ཨ་ནི་ཏི་རུ་དང་དངུལ་གྱི་ཏེ་སྒྲིག་ཁྲིམས་ཅིག་དགོ་པས་པ་ལགས། ཏེ་སྒྲིག་ཁྲིམས་མེད་པ་ཅིན་ཏེ་མི་འདི་ཚུ་གིས་ཏེ་ཡར་མེད་བཙོང་ཨ་ནི་སྦེ་སྡོད་ནི་གི་ཉེན་ཁ་འདུག། ནཱ་གིས་གསུངས་དོ་བཟུམ་སྦེ། དེ་འབདཝ་ད་ཏེ་ད་ལྟོ་གི་གནས་སྟངས་ནང་ལུ་ཏེ་ང་བཅས་ཏེ་ནད་ཡམས་ལས་ཡར་ལོང་ནི་གི་ཏེ་མགུ་ཏོ་ཡར་ལོང་ནི་ལོང་སྦེ་སྦེ་ཏེ་ལཱ་འབད་ནི་གི་དེ་ལས་གཞུང་དང་ཏེ་ག་ར་ད་ལྟོ་རི་ཕོརམ་དང་ཊེན་སི་ཕོར་མེ་ཤཱན་གྱི་ཐད་ཁར་ལུ་ལྷོདཔ་ད་ལུ་ཏེ་ལཱ་གི་སྤུས་ཚད་ག་དེ་སྦེ་བཏོན་ནི་ཨིན་ན་ཨ་ནི་འདི་ཚུ་འབད་བའི་གི་སྐབས་སུ་ལུ་ཏེ་ང་བཅས་ཀྱིས་ད་ལཱ་ག་བཟུམ་ཅིག་འབད་དེ་འབད་རུང་འདྲ་ཏེ་དངུལ་ཟེར་མི་འདི་ཏེ་ཏི་རུ་ཟེར་མི་བ་ཇེཊ་ཟེར་སླབ་ཨིན་མས། ཏེ་ཨ་ནི་འདི་ཕའི་ནེནསི་འདི་ཏེ་ང་བཅས་དཔེ་འབད་བ་ཅིན་རང་གི་ལུས་ཀྱི་ཁྲག་བཟུམ་ཅིག་ཨིན་མས་ལགས། ཏེ་ཨ་ནི་འདི་ཏེ་ཁྱབ་སྦེ་སྦེ་ལུས་ལུ་པུ་ར་ཁྱབ་སྦེ་ཨ་ནི་སྦེ་མེད་པ་ཅིན་འདི་ཏེ་རྐངམ་དང་ལགཔ་འདི་ཏེ་བསྡམས་བཞག་བཞགཔ་བཟུམ་ཅིག་ཨིན་མས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ད་NPL་ནང་ལས་ཏེ་ང་བཅས་ཀྱིས་ལོན་འདི་རེ་གུ་ལ་རའིཛ་འབད་ཞིནམ་ལས་ཏེ་ང་གི་གསོལ་འདེབས་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ལུ་སྐྱིན་འགྲུལ་གནང་ནི་དང་ཏི་རུ་སྦེ་གནང་མི་ཚུགས་པས་ཟེར་དེ་འབད་རུང་ཏེ་ང་བཅས་ལཱ་འབད་ནི་གི་ཏེ་བེངཀ་གེ་རན་ཊི་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས་ལོག་སྟེ། ད་བེངཀ་གེ་རན་ཊི་འདི་ད་ང་བཅས་ཀྱིས་གཏམ་གུ་ཨིན་མས། གཏམ་བཙུགས་བཞག་བཞགཔ་གི་ཐོག་ཁ་ལས་སྦེ་གནངམ་ཨིན་མས། དེ་སྦེ་ར་སྟོང་པ་སྦེ་འདི་གནང་ནི་མེད་པ་ལགས། གཏམ་གུ་གནངམ་ཨིན་མས། ཏེ་བེངཀ་གེ་རན་ཊི་གི་ཕེ་སི་ལི་ཊི་འདི་ཏེ་ག་ཅི་སྦེ་བཀག་ཆ་རྐྱབ་དགོཔ་ཨིན་ན་ཟེར་འདི་ཧ་གོ་མ་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འདི་ཏེ་བཀག་ཆ་མ་རྐྱབ་པ་ཅིན་ཏེ་ང་བཅས་ལཱ་གསརཔ་ལེན་ཚུགས་པས། ཏེ་ལཱ་རྙིངམ་འཕྲོ་མཐུད་དེ་འབད་མི་འབད་དེ་ཡོད་མི་འབད་རུང་ཏེ་ང་བཅས་ཀྱིས་ཨ་ནི་གེ་རན་ཊི་འདི་རི་ནིའུ་འབད་ནི་གི་དུས་ཚོད་རནམ་ད་ལུ་ཏེ་ང་བཅས་ཀྱིས་རི་ནིའུ་འབད་མ་ཚུགས་པ་ཅིན་ཏེ་གཞུང་གིས་ཨ་ནི་ད་ལྟོ་ཡོད་མི་གེ་རན་ཊི་འདི་གཞུང་བཞེས་འབད་བཏང་འོང་ལགས། ཏེ་གཞུང་བཞེས་འབད་ཞིནམ་ལས་འདི་ཏེ་བེངཀ་གིས་ག་ཅི་མནོ་ཟེར་བ་ཅིན་ཏེ་ཁོང་ལུ་བྱིན་མི་བེངཀ་གེ་རན་ཊི་འདི་གཞུང་བཞེས་འབད་ད་ཡི། ད་ཁོ་ཚ་ཁ་མ་ཚུད་པའི་གྲལ་ཁར་ཨིན་མས་ཟེར། ཏེ་ང་བཅས་གཅིག་གིས་གཅིག་ལུ་བློ་གཏད་མ་ཚུགས་པའི་གི་ཨ་ནི་འདི་འབྱུང་ནི་མས་པ་ལགས་ནཱ་ལས་ཕར། ཏེ་གེ་རན་ཊི་འདི་ད་གཞུང་བཞེས་འབད་ཞིནམ་ལས་ཏེ་ཨ་ནི་འདི་ད་རུང་ང་བཅས་ཀྱི་མིང་ནང་ལུ་ཏེ་གཏམ་གྱི་ཐོག་ཁ་ལུ་ལོན་གུ་ཨ་ནི་སྐྱིན་འགྲུལ་གུ་བསྒྱུར་བཏང་འོང་ལགས་རོགས་ཀྱིས། ཨོ་བར་ཌྲཕ་འབད་དེ་འབད་རུང་འདྲ་ཤོརཊ་ཊརམ་ལོན་འབད་དེ་འབད་རུང་འདྲ་ཨ་ནི་གུ་བསྒྱུར་བཏང་འོང་པ་ལགས་རོགས་ཀྱིས་བེངཀ་གིས་ལགས། ཏེ་ཨ་ནི་སྦེ་བསྒྱུར་བཏང་ཞིནམ་ལས་ཏེ་ཨ་ནི་འདི་ཏེ་ང་བཅས་ལཱ་འབད་མ་ཚུགས་ག་ནི་ཡང་འབད་མ་ཚུགས་པའི་སྒང་ལས་ཏེ་ཨ་ནི་འདི་ག་དེ་སྦེ་ལོག་བཏབ་ནི་དེ་ལགས། ཏེ་ཨ་ནི་སྦེ་བཏབ་མ་ཚུགས་པ་ཅིན་ད་NPL་སེལ་ནི་གི་ཐབས་ཤེས་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་ཏེ་ཐབས་ཤེས་མེན་པར་ཏེ་ང་གིས་འབད་བ་ཅིན་ད་NPL་འདི་ཏེ་ནཱ་ལས་ཕར་འདི་གནམ་མེད་ས་མེད་དར་ཁྱབ་འགྱོ་ནི་གི་ཉེན་ཁ་འདུག་ཟེར་ཨ་ནི་མནོཝ་མས་ལགས། ལགས། ད་ད་ལྟོ་གི་ནང་ལུ་ང་བཅས་ཀྱིས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ་ལགས། ད་ལྟོ་ར་ང་བཅས་ཀྱིས་གནས་ཚུལ་ཕུལ་ཚརཝ་ད་ལུ་ཏེ་དེ་གི་ཤུལ་མ་ལུ་ད་རུང་ང་བཅས་ཀྱིས་གྲོས་བསྡུར་འབད་ནི་གོ་སྐབས་ཅིག་ཞུ་ནི། ཨ་ནི་ཁར་ལུ་ད་ཅི་ང་བཅས་ནཱ་བཀོད་ཁྱབ་མདོ་ཆེན་གྱི་ཁ་ཐུག་ལས་ཉིན་གྲངས་གཉིས་གསུམ་ཅིག་གི་ནང་འཁོད་ནང་ལུ་ར་ང་བཅས་ར་གི་དེ་བཟུམ་གྱི་ཏེ་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་ལུ་བརྟེན་ཏེ་སྦེ་ནཱ་གི་ས་ནང་ལུ་ཏེ་ད་ཡོདཔ་ཅིག་མི་ངོམ་32་དེ་ཅིག་གིས་ཏེ་ད་ཐོ་བཀོད་འབད་དེ་ཡོད་པའི་ལོ་རྒྱུས་འབདཝ་ད་ལུ་ཨ་ནི་ཚུ་ཐོ་བཀོད་འདི་ཁོང་གི་ཁ་ཐུག་ལས་རྒྱབ་ཁུངས་ག་ཅི་ཡོདཔ་མས་ག་ཅིག་ཚར་ཅིག་ལས་རིམ་གཟིགས་མི་ཚུ་ཞུ་དགོ་ནི་མས་ལགས། NPL་ལུས་དགོ་པའི་གི་རྒྱབ་ཁུངས་ལགས། སྐྱིན་འགྲུལ་ལོག་བཏབ་མ་ཚུགས་པའི་རྒྱབ་ཁུངས། དེ་ལས་དེ་བཟུམ་སྦེ་ཏེ་གསར་ཤོག་ནང་ཕར་ལུ་ནཱ་བུ་གིས་ཐུགས་འཆར་བཀོད་ས་ལུ་མཇལཝ་འདྲཝ་ཅིག་འབད་བ་ཅིན་ད་ཨ་ནི་བཟུམ་གྱི་ཏེ་སྒྲིག་གཞི་འདི་ཏེ་ནཱ་ལས་ཕར་ལུ་བསྟར་སྤྱོད་འབད་དེ་སྦེ་ལག་ལེན་འཐབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་བུ་ཁ་ཐུག་ལས་བཟོ་སྐྲུན་གྱི་ལཱ་འདི་ཚུ་བཤོལ་བཞག་དགོ་ནི་མས་བཀོ་བཞག་དགོ་ནི་མས་ཟེར་བའི་གི་ཏེ་གནས་ཚུལ་ཅིག་ནཱ་བུ་བྲིས་ཏེ་འདུག། དེ་ཅིག་ཏེ་ག་དེ་སྦེ་མཇུག་བསྡུ་ག་ག་དེ་སྦེ་འབད་ནི་ན། དེ་གིས་མ་ཚད་པ་ཅིག་ནང་ལུ་ནཱ་ལས་ཕར་ལུ་སྒྲིག་གཞི་འདི་ལུ་གནས་ཏེ་ར་ཕྱག་ལཱ་མཛད་དགོཔ་འདྲཝ་ཅིག་འབད་བ་ཅིན་ནཱ་བུ་ཁ་ཐུག་ལས་དགོངས་པ་ག་ཏེ་སྤོ་ནི་ན་དེ་ཅིག་ད་མ་གསན་ནི་གོ་སྐབས་ཕུལ་གེ། ད་ལྟོ་ཚུན་ཚོད་ཀྱི་རིང་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011་ཅན་མའི་དོན་ཚན་24པའི་དགོངས་དོན་དང་འཁྲིལ་བཀྲ་ཤིས་གཡང་རྩེ་རྫོང་ཁག་ནང་ཐོ་བཀོད་འབད་ཡོད་པའི་ཤོག་ཐམ་ཨང་6.1.77ཅན་མ་འཆང་མི་ཨེམ་ཨེསི་ཡེ་སེལ་མ་ཕེ་བི་རི་ཀེ་ཤཱན་ཡུ་ནིཊ་འདི་ཞིབ་བཤེར་ངེས་གཏན་གྲུབ་པའི་རྗེས་སུ་ཤུལ་ལས་ཁྱབ་བསྒྲགས་མ་འབད་ཚུན་དང་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་དེ་འཕྲོ་ལས་ཆོག་ཐམ་འདི་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་མས། གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་113པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚད་སྦྱོར་རྒྱན་ཤོག་གི་གྲུབ་འབྲས་འདི་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་3ལུ་རྒྱང་མཐོང་གཉིས་པའི་ནང་དངོས་མཐོང་སྦེ་ཕུལ་ནི་ཟེར་མས། དེ་འབདཝ་ལས་རྒྱན་ཤོག་རེ་ལུ་དངུལ་ཀྲམ་300རེ་སྦེ་རྫོང་ཁག་རྒྱན་ཤོག་ངོ་ཚབ་དང་བཙོང་མི་ཚུ་ལས་ཐོབ་ཚུགས་ནི་དང་གསོལ་རས་ཡང་ཨང་དང་པ་ལུ་དངུལ་ཀྲམ་ས་ཡ་3དང་གཉིས་པ་ལུ་ས་ཡ་1དེ་ལས་ཨང་གསུམ་པ་ལུ་དངུལ་ཀྲམ་འབུམ་5དང་གཞན་མི་གསོལ་རས་ཚུ་ཡང་ཡོད་ཟེར་མས། ཁ་གསལ་གྱི་དོན་ལུ་བཅད་ཁྲལ་དགོངས་ཡངས་ཨང་205དང་1781314དང་ཡང་ན་17566471གི་ཐོག་ལུ་འབྲེལ་བ་མཛད་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་ལྟེ་བའི་གོ་སྒྲིག་གི་UPVC་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་2:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་1ཀླད་ཀོར་2ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10ལུ་སྣུམ་འཁོར་དང་འཕྲུལ་ཆས་དེ་ལས་ཡིག་ཚང་གི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རིན་བསྡུར་ནང་ལུ་བཅའ་མར་མ་གཏོགས་པའི་ཧེ་མ་ལས་ཅ་ཆས་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཡིག་ཚང་ནང་ལུ་འོང་ནི་དང་དེ་མེན་ཀླད་ཀོར་23225795དང་17889608དེ་ལས་17438454དང་ཐད་ཀར་ཨང་2ཀླད་ཀོར་69གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོང་ཚོ་གི་གློག་ཐག་KV་11འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་21གཟའ་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5:30ཚུན་ཧོང་ཚོ་དང་དོ་ཅོ་ལ་ལྕང་དགའ་ཕུག་དེ་ལས་ལམ་དཔེ་རི་ཚུ་ནང་གློག་མེ་བརྒྱུད་ལམ་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་UPS སིསི་ཊེམ་གྱི་དོན་ལུ་maintenance free batteries་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260་ཀླད་ཀོར་དང་གློག་འཕྲིན་ཁ་བྱང་procurement.bbs.bt@gmail.com་གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt་ནང་གཟིགས་གནང་ཟེར་ཞུ་ནི། སོ་ནམ་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་ཇ་བརྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་ཇ་བརྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་ཆུ་འཛོམས་ལུ་KV་220་འབད་མི་གི་གློག་ཐག་དཀྲི་ནི་ཨིནམ་ལས་སྤྱི་ཟླ་10པའི་གི་སྤྱི་ཚེས་20གི་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་སྤ་ག་དང་མཚམས་ར་དེ་ལས་དམ་ཆུ་ཚུ་ནང་ལུ་གློག་མེ་གི་རྒྱུན་ལམ་མི་འོང་ཟེར་ཨིནམ་ད་སྤྱི་ཚེས་21ལུ་ཡང་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་སྤ་ག་དང་མཚམས་ར་དམ་ཆུ་དེ་ལས་དགེ་འདུན་ཁ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125་ཀྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞལམ་སྒང་ལུ་མི་ཚུ་འཕྲལ་འཕྲལ་ར་གློག་མེ་བཀྲམ་སྤེལ་མེད་པར་བདུན་ཕྲག་ལས་བཅད་དེ་སྡོད་དགོཔ་ཐོན་དོ་ཡོདཔ་ལས་དབུགས་སྐམ་སྟེ་ཡོདཔ་ཨིན་མས། འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གིས་མི་ཚུ་ལུ་རྩོད་གཞི་ཚབས་ཆེ་བའི་སྐབས་ལུ་ཁྲིམས་ཀྱི་རྒྱབ་སྐྱོར་དགོ་མི་ཚུ་གི་དོན་ལུ་ཁྲིམས་ཀྱི་སྟེགས་གསོའི་ལྟེ་བ་ཅིག་སྒོ་ཕྱེ་ནུག། བསམ་གྲུབ་ལྗོངས་མཁར་ལའུ་རི་རྒེད་འོག་གི་མི་སེར་སོ་ནམ་པའི་སྡེ་ཚན་གྱིས་ཤ་ནའི་ལས་སྡེ་གི་གྲངས་སུ་འཛུལ་མི་དེ་གིས་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་ཐོགས་བྱུང་སྟེ་འདུག། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཆུ་ཚོད་ 8 ཀྱི་གནས་ཚུལ་རྒྱང་བསྒྲགས་ཞུ་གེ། གཞལམ་སྒང་ལུ་གློག་མེ་མེད་པའི་དཀའ་ངལ་དེ་ཐོན་ཏེ་ར་ཡོདཔ་ལས་འཕྲལ་འཕྲལ་ར་མི་ཚུ་གློག་མེ་བཀྲམ་སྤེལ་མེད་པར་བདུན་ཕྲག་ལས་བཅད་དེ་སྡོད་དགོཔ་ཐོན་དོ་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་ཚུ་ལུ་ཉིན་ལྟར་གྱི་ལཱ་ཚུ་འབད་ནི་ནང་ཐོ་ཕོག་སྟེ་ཡོདཔ་མ་ཚད་ཡིག་ཚང་དང་གཙུག་སྡེ་ལེ་ཤ་ཅིག་ལུ་ར་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། གཞལམ་སྒང་ཁྲོམ་ཁར་སྡོད་མི་ཚུ་གནམ་སྲོ་བའི་སྒང་ལས་བྱ་རྩིས་སྤེན་པ་དང་འཕྲུལ་མི་ཚུ་ལག་ལེན་འཐབ་དོ་ཡོདཔ་ཨིན་པས། མི་ཚུ་གིས་སླབ་མི་ནང་དེ་བཟུམ་གྱི་སྟབས་མ་བདེཝ་དེ་ཐོན་ཏེ་ར་སྡོད་དོ་ཡོདཔ་ལས་ཁོང་ཆ་ཁྱབ་ཀྱིས་འབྲེལ་བ་ཡོད་པའི་དབང་འཛིན་ཚུ་ལུ་བརྡ་ལན་འབད་དེ་ར་ཡོད་ཟེར་ཨིན་རུང་ད་ལྟོ་ཚུན་ཚོད་ག་ནི་འབད་མ་བཏུབ་ཟེར་བཤད་ཅི། ད་གཞལམ་སྒང་རྫོང་ཁག་ནང་འབད་བ་ཅིན་ནི་ས་ད་ལའིཊ་འདི་ནུབ་ཅིག་ནང་ཚར་གསུམ་དེ་ཅིག་ཏེ་ཉིནམ་གཅིག་ནང་སྐབས་སྐབས་ཚར་གསུམ་སྐབས་སྐབས་ཚར་བཞི་ཏེ་དུས་ཨ་རྟག་ར་ཨ་ནི་སྦེ་ཤིཝ་ཤི་ས་ར་སྡོདཔ་མས་ཟེར་ཞུ་ནི་ས། བར་སྐབས་ཅིག་འདི་ལའིཊ་གི་པོརོབ་ལེམ་བྱིན་བྱིན་ས་ར་ཡོད་ལགས། ཏེ་ང་བཅས་མར་མེ་ནེ་ཇར་ལུ་ཀོལ་རྐྱབ་ཨ་ནི་བཟུམ་འབད་རུང་ད་མེ་ནེ་ཇར་གྱིས་གསུངས་ཏེ་ལའིཊ་གི་མར་ལས་ཡར་དཀའ་ངལ་ཅིག་གནམ་མེད་ས་མེད་བྱིན་དོ་ཟེར་ཁོང་གིས། མི་ཚུ་གིས་བཤད་མི་ནང་གློག་མེ་བཀྲམ་སྤེལ་མེད་པའི་དུས་ཡུན་འདི་ཡར་སེང་འགྱོ་ནི་འགོ་བཙུགས་ཅི་ཟེར་ཨིནམ་ད་དེ་ཡང་འཕྲལ་འཕྲལ་གློག་མེ་ཉམས་བཅོས་འབད་ཚར་ཚར་ལུ་ཞག་ལས་བཅད་དེ་འགོར་བའི་མཐའ་མ་ལོག་ཤིཝ་མས་ཟེར་ཨིན་མས། དེ་བཟུམ་གྱི་གནས་སྟངས་དེ་རྫོང་ཁག་དེ་ནང་གི་གཞན་མི་ས་གནས་ཚུ་ནང་ཡང་ཐོན་དོ་ཡོདཔ་ད་དེ་ཡང་མི་ཚུ་གློག་མེ་མེད་པར་བདུན་ཕྲག་ལས་བཅད་དེ་སྡོད་དགོཔ་ཐོན་ཏེ་འདུག། འཕྲལ་འཕྲལ་དྲོ་པ་འཕྲལ་འཕྲལ་ཉིནམ་ཏེ་འཕྲལ་འཕྲལ་ཕྱི་རུ་ད་ལྟོ་མེད་ལགས་ཨ་ནི་གློག་མེ་འདི་ལགས། གནམ་དགུན་མེད་པར་ཏེ་ཆརཔ་རྐྱབ་སྟེ་འབད་རུང་ཉིམ་ཤར་ཏེ་འབད་རུང་ང་བཅས་ནང་ཏེ་གནམ་མེད་ས་མེད་དཀའ་ངལ་བྱུངམ་མས་ཟེར་ཞུ་དོ་ལགས། དེ་ལས་ཏེ་ང་བཅས་ཀྱིས་ཕར་ཡར་ཀོལ་བཏང་ད་ཏེ་བཟོ་འོང་དོ་འོང་དོ་ཟེར་བཟོ་འོང་ནི་ར་མིན་འདུག་ལགས། ཏེ་ལྟ་བུ་ན་བུ་ང་བཅས་ནང་ཏེ་ཨ་ནི་དཀའ་ངལ་བྱུང་ཟེར་ཟེར་ཞུ་དོ་ལགས། རྫོང་ཁག་འདི་ནང་གློག་མེ་ཤི་ནི་དེ་གིས་དམིགས་བསལ་གྱིས་སློབ་གྲྭ་ཚུ་ལུ་བརྡ་དོན་འཕྲུལ་རིག་གི་སློབ་སྟོན་ཚུ་འབད་ནི་ནང་ཐོ་ཕོག་སྟེ་འདུག། དེ་དང་གཅིག་ཁར་གློག་མེ་ལས་འཛིན་གྱིས་བཀོད་མི་ནང་བར་སྐབས་ཅིག་ཁར་གཞལམ་སྒང་ལུ་གློག་མེ་ཤི་མི་དེ་ཡང་ཉམས་བཅོས་ཀྱི་ལཱ་འབད་མི་དང་ལོ་ལྟར་གྱི་ཚལ་མ་བསལ་ནི་གི་ལཱ་ཚུ་འབད་མི་དེ་གིས་ཨིན་ཟེར་བཤད་ཅི། དེ་ཡང་ཡིག་ཚང་དང་འཁྲིལཝ་ད་གློག་ཐག་དང་ཀཝ་ཚུ་ནགས་ཚལ་སྦོམ་ནང་ལས་ཕར་སྤྲིང་སྟེ་ཡོདཔ་ལས་སྟབས་མ་བདེཝ་ལེ་ཤ་ར་ཐོན་ནི་དེ་གིས་གློག་མེ་བཀྲམ་སྤེལ་ལུ་ཐོ་ཕོགཔ་མས་ཟེར་ཨིན་པས། གཞལམ་སྒང་རྫོང་ཁག་བདག་སྐྱོང་དང་འཁྲིལཝ་ད་རྫོང་ཁག་འདི་ནང་མི་རློབས་སྟོང་ཕྲག་18་དེ་ཅིག་ཡོདཔ་ཨིནམ་ད་ཡོདཔ་ཅིག་ཁྱིམ་གུང་པ་ག་ར་ནང་གློག་མེ་བཀྲམ་སྤེལ་འབད་དེ་ཡོདཔ་ཨིན་པས། གཞལམ་སྒང་ལས་པདྨ་བསམ་གྲུབ་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུ་ཡི། གནད་དོན་འདི་གི་སྐོར་ལས་ཁ་གསལ་སྦེ་ཏེ་གྲོས་བསྡུར་འབད་ནི་གི་དོན་ལས་གཞལམ་སྒང་འབྲུག་གློག་མེ་ལས་འཛིན་གྱི་འགོ་དཔོན་དང་གཅིག་ཁར་འབྲེལ་བ་མ་འཐབ་པའི་ཧེ་མ་ཏེ་ས་གནས་ནང་སྡོད་མི་ཏེ་སློབ་དཔོན་རྡོ་རྗེ་དབང་ཕྱུག་དང་ཕྱག་སྦྲེལ་ཏེ་འབྲེལ་བ་རྩ་ཆེ་བཏབ་སྟེ་བལྟ་གེ་ཟེར་ཞུ་ནི། སློབ་དཔོན་རྡོ་རྗེ་དབང་ཕྱུག་ཏེ་ང་བཅས་ཀྱིས་ཞུ་མི་འདི་གསན་ཚུགས་པ་ཅིན་ཏེ་ད་ལྟོ་ནཱ་སྡོད་ས་གི་གནས་སྟངས་ཅིག་ཏེ་གསུང་གནང་ཟེར་ཞུ་གེ་ལགས། ཏེ་གློག་མེ་ཡོད་ག་མེད་ག་ག་དེ་སྦེ་ཡོད་ག་ད་ལྟོ་གི་གནས་སྟངས་ཅིག་ལགས། ལགས་སོ། གསུངས་ཤིག་ལགས། དང་པ་ར་འབྲུག་རྒྱང་བསྒྲགས་ལས་ཁུངས་ལས་འཛིན་ལུ་བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ད་ལྟོ་བཟུམ་ཅིག་འབད་བ་ཅིན་ད་རེས་འདི་གློག་མེ་ཡོད་ལགས། ད་རེས་ཤི་ཡང་མ་ཤི་ལེགས་ཤོམ་སྦེ་ར་ཡོད་ཟེར་ཨིན་ལགས། ལགས། ད་ཨ་རྟག་འབད་བ་ཅིན་ཏེ་གནས་སྟངས་འདི་ག་དེ་སྦེ་ཡོད་ག་ཅིག་ལགས། ད་ཉིནམ་ཨ་རྟག་ར་གློག་མེ་ཤིཝ་ཤི་ས་ཨིན་ན་ཡང་ཅིན་འཕྲལ་འཕྲལ་ཤི་འཕྲལ་འཕྲལ་འོང་སྦེ་ཨ་ནི་སྦེ་ག་དེ་སྦེ་ཡོད་ག་ཅིག་ལགས། ད་རེས་སྐབས་ཅིག་འདི་ཨ་ནི་གློག་མེ་དང་གནམ་གཤིས་འདི་ཚུ་ཡང་ལེགས་ཤོམ་སྦེ་གནམ་བཟང་སྦེ་ཡོད་པ་ལགས་ནཱ་ལུ། ལགས། ད་སྐབས་ཅིག་འདི་གློག་མེ་འདི་ད་ཧེ་མ་བཟུམ་སྦེ་ར་གནམ་མེད་ས་མེད་མ་ཤི་ལགས་ཤི་ནི་འདི། ཨིན་དེ་འབད་རུང་ད་རེས་སྐབས་ཅིག་ཁོང་ལུ་ཡང་ཨ་ནི་ད་ང་བཅས་གློག་མེ་གི་བརྒྱུད་ལམ་དང་དེ་གིས་སྦེ་ཨ་ནི་ཧོད་རྡོ་འདི་ཚུ་བསལ་མས་པ་ལགས། ལགས། ཏེ་ཉིན་མ་དྲོ་པ་ཆུ་ཚོད་8་དེ་ཅིག་ཁ་ལས་བསལ་ཞིནམ་ལས་ཕྱི་རུ་ཆུ་ཚོད་5་ཚུན་ཚོད་ལུ་གློག་མེ་མེད་ལགས། ད་བདུན་ཕྲག་གཉིས་དེ་ཅིག་ལང་ཅི། དེ་ལས་སྐབས་སྐབས་རེ་ཨ་ནི་ནུབ་མོ་ཡང་ཏེ་ད་གློག་མེ་མ་པ་ལས་མི་འོང་མས་ལགས། ད་རེས་འདི་ཏེ་ག་ཅི་ཨིན་ན་མ་ཤེས། ད་རེས་འདི་ཏེ་ཤི་ཡང་མ་ཤི་ལགས། ད་དུས་ཚོད་ལུ་ཏིག་ཏིག་ཏིག་ལྷོད་ཅི་ལགས། ལགས། ཏེ་ཨ་རྟག་བཟུམ་ཅིག་འབད་བ་ཅིན་གློག་མེ་ཐད་ཐད་ཤི་སྦེ་གནམ་མེད་ས་མེད་དཀའ་ངལ་བྱིན་དོ་ལགས་ཞུ་ལགས། དེ་བཟུམ་སྦེ་གློག་མེ་མེད་པའི་དཀའ་ངལ་འདི་ཏེ་གཞལམ་སྒང་རྫོང་ཁག་གི་ནང་བཟུམ་ཅིག་འབད་བ་ཅིན་ཏེ་ཀྲོང་རྒེད་འོག་ནང་ཨིན་པས། དེ་བཟུམ་སྦེ་གཞལམ་སྒང་རྫོང་ཁག་གི་ཏེ་ས་གོ་སོ་སོ་ནང་ལས་ཕར་ཏེ་ཐོན་ཡོད་པའི་ལོ་རྒྱུས་ཅིག་ག་དེ་སྦེ་གོ་ཡི། ཡང་ཅིན་ཏེ་ཀྲོང་རྒེད་འོག་ནང་རྐྱངམ་ཅིག་ཨིན་ན་རྒེད་འོག་སོ་སོ་འདི་ཚུ་ནང་ལས་ཏེ་ག་དེ་སྦེ་ར་འདུག་ལགས། ད་ནི་གཞལམ་སྒང་རྫོང་ཁག་ནང་ལུ་ང་བཅས་རྒེད་འོག་བརྒྱད་འབདཝ་ད་ལུ་ད་གློག་མེ་འདི་ག་ར་ཧ་ལམ་ཁྱབ་སྲིད་པ་ལགས། ག་ར་ཁྱབ་ནུག་པ་ལགས། ད་ཨིན་དེ་འབད་རུང་ང་བཅས་ཀྲོང་རྒེད་འོག་གི་ད་ནཱ་ཏིང་ཏི་སྦེ་ལས་ང་བཅས་ནཱ་སབ་སི་ཊེ་ཤཱན་འདི་ཕར་ནཱ་ཏིང་ཏི་སྦེ་འདུག་པ་ལགས། ཨ་ནི་ཊ་རཱནསི་ཕོར་མར་འདི་ལགས། ཨ་ནཱ་ལས་གློག་མེ་བཀྲམ་སྤེལ་འབདཝ་ད་ལུ་ནཱ་ལས་སྦེ་རྒྱུན་ཤུགས་ནང་ལས་འགྱོཝ་ད་ལུ་ང་བཅས་ནཱ་གཞལམ་ཀྲོང་རྒེད་འོག་གི་འདི་མང་ཤོས་ཅིག་ར་གཡུས་ཚན་བཞི་དེ་ཅིག་ཏེ་ནཱ་པ་ན་བང་བདའ་སྟེ་གི་སྦེ་བརྒྱུད་ལམ་བདའ་སྟེ་གི་སྦེ་འགྱོཝ་ཨིན་ལགས། ཏེ་ཁོང་གིས་སླབ་དོ་བཟུམ་འབད་བ་ཅིན་ཏེ་བརྒྱུད་ལམ་ཏེ་ལམ་ཐག་རིང་ནི་འདི་གིས་ཏེ་ཚེར་མ་སྟུག་དྲགས་འབད་ནི་འདི་གིས་ཏེ་གློག་མེ་འདི་མང་ཤོས་ར་ཨ་ནཱ་ལས་ཏེ་ཨ་ནཱ་ལས་ཏེ་གློག་མེ་ཤུགས་མེད་ཟེར་ཏེ་ཁོ་གིས་དེ་སྦེ་སླབ་ཨིན་མས་ལགས། ཏེ་ད་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་གློག་མེ་འདི་ཨ་རྟག་ར་ཤུགས་ད་ཏེ་དུམ་གྲ་ཅིག་ང་བཅས་ད་དཀའ་ངལ་ནང་དཀའ་ངལ་ལུ་འཛུལ་ཏེ་ཡོད་ལགས། ད་ཨ་ནི་གི་ཚ་གྱང་གི་འདི་ད་ཚ་གྱང་གཞན་བ་ལྷག་སྟེ་གི་སྦེ་ད་གློག་མེ་ཤི་ནི་གི་ཚ་གྱང་འདི་ར་འབག་སྟེ་ར་སྡོད་དགོ་པས་ལགས། ཨ་རྟག་ར་ཉིནམ་མེད་པར་ར། ད་ད་ལྟོ་ར་གློག་མེ་ཤི་ག་སྨོ། ད་ལྟོ་ར་ག་ཅི་ཅིག་མེད་པས་ག་སྨོ་ཟེར་ང་བཅས་ནཱ་ལས་རིམ་ག་ཅི་བསམ་སྟེ་འབད་རུང་ར་ཏེ་མི་ཤི་རྐྱེན་ཤི་གི་སྡུག་བསྔལ་རེ་ཕོགཔ་ད་ད་ལྟོ་ར་གློག་མེ་ཤི་འོང་ཟེར། ད་ཨ་ནི་གི་ཚ་གྱང་ཕོག་སྟེ་ར་ཡོད་ཡོད་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ལས་མར་ཏེ་གཞལམ་སྒང་གི་འབྲུག་གློག་མེ་ལས་འཛིན་གྱི་འཛིན་སྐྱོང་གཙོ་འཛིན་ཏེ་ཚེ་དབང་རྡོ་རྗེ་དང་བཅས་ཏེ་ཏེ་འབྲེལ་བ་འཐབ་སྟེ་བལྟ་གེ་ཟེར་ཞུ་ནི། ཏེ་འཛིན་སྐྱོང་གཙོ་འཛིན་ཏེ་ང་བཅས་ཀྱིས་ཞུ་མི་འདི་གསན་ཚུགས་པ་ཅིན་ཏེ་ད་ལྟོ་ཏེ་ནཱ་ས་གནས་ཀྱི་མི་སེར་དང་གཅིག་ཁར་ལུ་ཏེ་འབྲེལ་བ་འཐབ་ད་ལུ་གཞལམ་སྒང་རྫོང་ཁག་ནང་ལུ་ཏེ་གློག་མེ་གི་དཀའ་ངལ་འདི་འཕྲལ་འཕྲལ་ར་ཐོན་དོ་ཡོད་པའི་ལོ་རྒྱུས་ཨིན་མས། ཏེ་འདི་ལུ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ལགས། ལགས། གསུངས་ཤིག་ལགས། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཞུ་ནི་གི། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། དེ་དང་གཅིག་ཁར་ཏེ་གཞལམ་སྒང་གི་རྫོང་ཁག་གི་ཏེ་ས་གོ་ཚུ་ནང་ལུ་ཏེ་གློག་མེ་མེད་པའི་དཀའ་ངལ་འདི་ཏེ་གནད་དོན་ག་ཅི་ལས་ཐོན་སོཔ་ཨིན་ན་ཏེ་མི་སེར་ཚུ་ལུ་ཏེ་གསལ་ཆ་ཅིག་གསུང་དགོ་ནི་མས་ལགས། ནཱ་གི་ཁ་ཐུག་ལས་ལགས། ལགས། མ་གཞི་ནཱ་གནམ་བྱཱར་གྱི་དུས་ཚོད་ལུ་འདི་གློག་མེ་གི་དཀའ་ངལ་འདི་ཆར་ཆུ་ལས་བརྟེན་དཀའ་ངལ་མ་བྱུང་མེན་ལགས། བྱུང་མས་ཟེར་ཞུ་ནི། ཏེ་གློག་མེ་གི་དཀའ་ངལ་ཐོན་མི་འདི་ངོ་མ་ར་གཞལམ་སྒང་རྫོང་ཁག་འདི་ནགས་ཚལ་གྱི་ཁྱབ་ཚད་འདི་འབད་རུང་བརྒྱ་ཆ་ལས་ཞུ་བ་ཅིན་བརྒྱ་ཆ་94.17བྱེདཔ་ལས་བརྟེན་ང་བཅས་ཀྱི་གློག་མེ་གི་བརྒྱུད་ལམ་ཡང་མང་ཤོས་ར་ནགས་ཚལ་ནང་ལས་བྱོན་ནི་འདི་གིས་ལགས། ཐེ་ཐེ་རང་ཤིང་པགས་ཤིང་ཚུ་གི་གནོདཔ་དང་དེ་གིས་སྦེ་མི་སེར་ལུ་ཞབས་ཏོག་ཞུ་ནི་འདི་དཀའ་ངལ་ཐོན་མས་ཟེར་ཞུ་ནི་ལགས། ད་ཅི་འདི་གློག་མེ་གི་བརྒྱུད་ལམ་འདི་ཐག་རིང་ནི་འདི་འབད་ནི་འདི་གིས་མ་པ་ཨིང་སྐད་ནང་ལས་ཞུ་བ་ཅིན་ལེན་ཐི་ལའིན་ཟེར་མས་ལགས། ཏེ་དེ་མ་ཚད་ཏེ་གློག་མེ་གི་ཏེ་བརྒྱུད་ལམ་འདི་ཚུ་ཡང་ཏེ་ག་རི་ལམ་ལས་བདའ་སྟེ་ནི་འདི་གིས་དཀའ་ངལ་ཐོན་མས་ཟེར་ཞུ་ནི། ཏེ་ད་ལྟོ་ད་རེས་ནངས་པ་དཀའ་ངལ་ཨ་ནི་སྦེ་མང་ཤོས་སྦེ་ཐོན་མི་འདི་ད་ལྟོ་ང་བཅས་ཀྱི་བརྒྱུད་ལམ་ལས་ང་བཅས་ཨ་ནི་ཚེར་མ་སེལ་ནི་ཡོད་པ་ལགས། ད་ལགས། དབྱིན་ཟླ་10པའི་ལས་ད་དབྱིན་ཚེས་7ལས་འགོ་བཟུང་སྟེ་ད་ལྟོ་བདུན་ཕྲག་གཅིག་ལྷག་ཅིག་ཙམ་ཡར་སོ་ཡི་ལགས། ད་ཨ་ནི་འདི་འབད་ནི་འདི་གིས་ཏེ་མ་པ་ཨ་ནི་དབྱིན་ཚེས་21ལུ་ག་དེ་འབད་རུང་ང་བཅས་ཀྱིས་ནི་བཟོ་ནི་སྦེ་ཡོད་ལགས། དེ་ལས་ཏེ་ཨ་ཙི་ཅིག་ང་བཅས་ཀྱིས་ཞབས་ཏོག་ལེགས་ཤོམ་སྦེ་ར་ཞུ་ཚུགས་མེན་ན་ཟེར་བའི་རེ་བ་ཡོད་ཟེར་ཞུ་ནི་ལགས། ལགས། ད་ལ་ལུ་ཅིག་གིས་འབད་བ་ཅིན་འདི་ཏེ་ཧེ་མ་འབད་བ་ཅིན་ཏེ་གློག་མེ་འདི་ཧ་ལམ་ཏེ་བདུན་ཕྲག་སྦེ་ཏེ་ཐེངས་ཐེངས་ཉིནམ་གཉིས་གཉིས་གསུམ་གསུམ་མེདཔ་སྦེ་ཏེ་སྟབས་མ་བདེཝ་འདི་ཏེ་ལོག་ཅི་ལོག་ཅི་ར་ཐོན་དོ་བཟུམ་སྦེ་ཏེ་ས་གནས་ཀྱི་མི་སེར་ཚུ་གིས་འདི་དེ་སྦེ་སླབ་ཨིན་པས། ཏེ་ད་ལས་ཕར་ཏེ་ཁོང་ལུ་ཏེ་དཀའ་ངལ་འདི་ཚུ་མི་ཐོན་ནི་གི་དོན་ལུ་ཏེ་འབྲུག་གློག་མེ་ལས་འཛིན་ཡིག་ཚང་གི་ཁ་ཐུག་ལས་ཏེ་ལཱ་འབད་མི་འབད་རུང་ཐེབས་བཙུགས་ཏེ་ཞབས་ཏོག་འདི་ཚུ་ཏེ་མི་སེར་འདི་ཚུ་ལུ་ཡར་རྒྱས་བཏང་སྟེ་ཕུལ་ནི་གི་དོན་ལུ་ཏེ་ཡིག་ཚང་གི་ཁ་ཐུག་ལས་འཆར་གཞི་ཅིག་ག་ཅི་ཡོད་ལགས། ལགས་སོ་ལགས། ད་ང་བཅས་ཀྱི་གློག་མེ་ལས་འཛིན་ཁ་ཐུག་ལས་ཏེ་འཆར་གཞི་ཟེར་འབད་རུང་མ་པ་གཙོ་བོ་འདི་ནཱ་ང་བཅས་ཏིང་ཏི་སྦེ་ལས་ཀྱི་བརྒྱུད་ལམ་བརྒྱུད་མི་གློག་མེ་དང་མ་པ་ད་ལྟོ་གཙོ་བོ་མང་ཤོས་ར་པ་ནང་ལུ་རྒེད་འོག་པ་ནང་དྲུང་ཁག་ལུ་ཏེ་ད་སྟབས་མ་བདེཝ་ཐོན་མི་ལགས། ད་ཨ་ནི་འདི་མ་པ་ད་ལྟོ་ང་བཅས་ཀྱི་འཆར་གཞི་ཟེར་རུང་ད་ལྟོ་པ་ནང་ལས་འོག་མའི་གློག་མེ་ཨམ་འདི་ཨ་ཙི་ཅིག་ག་རི་ལམ་བདའ་སྟེ་མིན་འདུག་པ་ལགས། ད་ཅི་འདི་ང་བཅས་ ངང་ལམ་དང་པན་སྦང་གི་ལམ་བདའ་སྟེ་བསྒྱུར་བཅོས་འབད་ནི་གི་འཆར་གཞི་ཅིག་ཡོད་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། དེ་ལས་གཉིས་པ་འདི་ནང་བཅས་པན་སྦང་ལུ་གོང་འཕེལ་འགྱུར་བ་ལས་བརྟེན་ཏེ་གློག་མེ་ངེས་པར་དུ་དགོཔ་ཨིནམ་འདི་ཏེ་གློག་མེ་གི་ཨམ་ཅིག་ཡང་ཏེ་བཙུགས་ནི་སྦེ་དེ་ལས་ཏེ་ང་བཅས་ནཱ་ཡིག་ཚང་ཁ་ཐུག་ལས་འཆར་གཞི་ཡང་ང་བཅས་ཡིག་ཚང་ལྟེ་བ་ལུ་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ད་ལྟོ་གི་ནང་ལུ་ཏེ་གཞལམ་སྒང་རྫོང་ཁག་གི་ཏེ་ས་གོ་ཚུ་ནང་ལུ་ཏེ་གློག་མེ་གི་དཀའ་ངལ་ཡོད་པའི་སྐོར་ལས་ས་གནས་ཀྱི་མི་སེར་དང་འབྲུག་བརྒྱུད་འཕྲིན་གྱི་ཏེ་འགོ་དཔོན་དང་ཕྱག་སྦྲེལ་འབྲེལ་བ་འཐབ་སྟེ་ཕུལ་མི་འདི་དེ་ཅིག་སྦེ་ཞུ་ཚར་ཡི། ད་གནས་ཚུལ་འཕྲོ་མཐུད་དེ་རྒྱང་བསྒྲགས་ཞུ་གེ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ད་རུང་ར་ཤུལ་མའི་ཟླཝ་གི་སྤྱི་ཚེས་12ལས་ཏེ་ཞི་གཡོགཔ་གནས་རིམ་P1M འབད་མི་ཚུ་ལུ་འགོ་ཁྲིདཔ་སྦེ་དབྱེ་ཞིབ་འབད་ནི་ཨིན་མས། ཏེ་ལྷན་ཚོགས་ཀྱིས་གནས་ཚུལ་གསར་བཏོན་བཏང་མི་དང་འཁྲིལཝ་ད་འགོ་ཁྲིདཔ་གི་དབྱེ་ཞིབ་དེ་ཏེ་བཀོད་ཁྱབ་ཀྱི་གནས་རིམ་ནང་ལུ་འགོ་ཁྲིདཔ་ལྕོགས་གྲུབ་དང་ཡོན་ཏན་ཡོད་མི་ཚུ་ངོས་འཛིན་འབད་དེ་གདམ་འཐུ་འབད་ནི་གི་དོན་ལུ་ཨིནམ་སྦེ་བཀོད་ནུག། ཨིན་རུང་ལྷན་ཚོགས་ཀྱིས་སླབ་མི་ནང་དབྱེ་ཞིབ་དེ་ཞི་གཡོགཔ་གནས་རིམ་P1M འབད་མི་ཚུ་གིས་བཀོད་ཁྱབ་ཀྱི་གོ་གནས་ཁར་ལུ་དང་འདོད་ཡོད་མི་ཚུ་གི་དོན་ལུ་རྐྱངམ་ཅིག་ལག་ལེན་འཐབ་འོང་ཟེར་ཨིན་མས། དེ་གིས་སྦེ་ཏེ་དེ་འབད་ནི་དེ་གིས་ཏེ་ཞི་གཡོགཔ་གནས་རིམ་P1M འབད་མི་ཚུ་གིས་དྲི་རྩོམ་ཚིག་འབྲུ་500འབད་མི་ཅིག་ཡོངས་འབྲེལ་བརྒྱུད་དེ་བཙུགས་དགོཔ་ཨིནམ་ད་དྲི་རྩོམ་དེ་ལུ་གཞི་བཞག་སྟེ་བཙག་འཐུ་གོ་རིམ་གཉིས་པའི་ནང་གོ་སྐབས་ཐོབ་ནི་ཨིན་མས། དེ་ལས་བཙག་འཐུ་ཐེངས་རིམ་གཉིས་པའི་ནང་ལས་ཏེ་གདམ་འཐུ་གྲུབ་མི་ཚུ་ལུ་ཐག་བཅད་དབྱེ་ཞིབ་ཀྱི་དོན་ལུ་ཏེ་བཙག་འཐུ་འབད་ནི་ཨིན་མས། ཏེ་ད་རེས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་འོག་ལུ་གནས་རིམ་P1ནང་འབད་མི་ཏེ་ཞི་གཡོགཔ་400ལྷགཔ་ཅིག་ཡོདཔ་ཨིན་མས། རྩོད་གཞི་ཕྱེ་ནི་གི་དོན་ལས་ཏེ་ཁྲིམས་རྩོདཔ་ཚུ་ལུ་འགྲོ་སོང་བཏང་མ་ཚུགས་མི་ཚུ་ལུ་ཏེ་ཁྲིམས་ཀྱི་རྒྱབ་སྐྱོར་འབད་ནི་གི་དོན་ལུ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གིས་ཁ་ཙ་མངོན་མཐོ་ཁྲིམས་ཀྱི་འདུན་ས་ལུ་ཁྲིམས་ཀྱི་སྟེགས་བཟོའི་ལྟེ་བ་ཅིག་སྒོ་ཕྱེ་ནུག། ལྟེ་བ་འདི་གིས་ཏེ་རྩོད་གཞི་དང་ཞུ་རྩོད་དང་ཉེས་རྩོད་གཉིས་ཆ་ར་ནང་ལུ་མི་ཚུ་ལུ་ཏེ་ཁྲིམས་ཀྱི་བསླབ་བྱ་དང་རྒྱབ་སྐྱོར་དེ་ལས་ཏེ་འཇམ་པའི་གི་རྒྱབ་སྐྱོར་ཚུ་འབད་ནི་ཨིནམ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་གཞུང་གིས་འབད་ནི་ཨིན་མས། ཨིན་རུང་ཏེ་ཉེས་རྩོད་ཀྱི་ཐད་ཁར་ཁྲིམས་ཀྱི་རྒྱབ་སྐྱོར་འདི་ཉེས་ཅན་ཨིན་པའི་ཉེས་འཛུགས་ཕོག་མི་ཨིན་ཅི་མིན་ཅི་རྒྱབ་སྐྱོར་དགོཔ་ཡོད་མི་ཚུ་ལུ་བྱིན་ནི་ཨིན་མས། འབྲུག་རྒྱལ་ཁབ་ཀྱི་ཕྱགས་སྙིགས་འཛིན་སྐྱོང་གི་གཙོ་རིམ་ལས་རིམ་གྱི་ཆ་ཤས་ཅིག་སྦེ་དུས་ནམ་ར་འབད་རུང་ཕྱགས་སྙིགས་མ་པ་ལས་ར་མེདཔ་བཟོ་ནི་ལུ་བརྩོན་ཤུགས་བསྐྱེད་དེ་ཡོདཔ་ཨིན། དམིགས་གཏད་འདི་སྒྲུབ་ནི་གི་དོན་ལུ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ཛི་རོ་ཝེསཊ་ཟེར་མི་འགྲུལ་འཕྲིན་གྱི་རིམ་ལུགས་ཅིག་བཟོ་སྟེ་ཡོད་མི་དེ་ཤུལ་མའི་ཟླཝ་ནང་ལས་གཡོག་བཀོལ་ནི་འགོ་བཙུགས་ཚུགས་པའི་རེ་བ་འདུག། དེ་གིས་སྦེ་རིམ་ལུགས་འདི་གི་སྐོར་ལས་རྫོང་ཁག་ཚུ་ནང་ལས་ཕར་གོ་བ་བརྡ་སྤྲོད་ཚུ་འབད་དོ་ཡོདཔ་ཨིན་མས། རྩི་རང་ལུ་མཐའ་འཁོར་ཡུལ་ས་གི་རྫོང་ཁག་གི་ལས་ཚན་ཁག་གི་འགོ་དཔོན་དང་ས་གནས་གཞུང་གི་འགོ་ཁྲིདཔ་དེ་ལས་ལུང་ཕྱོགས་ཡུལ་ས་གི་འགོ་འཛིན་ཚུ་ལུ་ཕྱགས་སྙིགས་མེདཔ་སྦེ་བཞག་ནི་གི་འགྲུལ་འཕྲིན་རིམ་ལུགས་ཀྱི་སྐོར་ལས་སྦྱོང་བརྡར་ཚུ་བྱིན་ནུག། བདུན་ཕྲག་གཅིག་དེ་ཅིག་གི་རིང་ལུ་འགོ་འདྲེན་འཐབ་མི་སྦྱོང་བརྡར་ལས་རིམ་དེ་ནང་ལུ་འབྲེལ་བ་ཡོད་པའི་དབང་འཛིན་ཚུ་གིས་ཡང་ཕྱགས་སྙིགས་དང་འབྲེལ་བའི་ཁྲིམས་འགལ་དང་དེ་གི་ཉེས་བྱ་བཏབ་ཐངས་དེ་ལས་དབང་འཛིན་ཚུ་ལུ་ཞུ་ལོག་བཀལ་ཐངས་ཚུ་གི་སྐོར་ལས་སྦྱོང་བརྡར་ཚུ་འབད་ཡོདཔ་ཨིན་མས། ཏེ་འགྲུལ་འཕྲིན་རིམ་ལུགས་འདི་ཡང་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་དུས་ཅི་སྤྱི་ཟླ་8པའི་ནང་ལུ་བཟོ་བའི་ཤུལ་ཟླཝ་གཅིག་གི་རྒྱབ་ལས་ར་མོ་བཏབ་ཀྱི་ཐོག་ལས་གཡོག་བཀོལ་ནི་འགོ་བཙུགས་ནུག། དེ་དང་གཅིག་ཁར་ས་གནས་གཞུང་གི་འགོ་ཁྲིདཔ་ཚུ་གིས་རིམ་ལུགས་དེ་ལུ་རྒྱབ་སྐྱོར་ཡོདཔ་ཨིནམ་ད་ཁོང་གིས་སླབ་མི་ནང་ཐབས་ལམ་དེ་གིས་ཕྱགས་སྙིགས་ཚུ་ཡུན་བརྟན་སྦེ་འཛིན་སྐྱོང་འཐབ་ཚུགས་ནི་མས་ཟེར་བཤད་ཅི། ཅིག་གིས་ཧེ་མ་འབད་བ་ཅིན་ད་ང་བཅས་འདི་ཚུ་གིས་ད་རེ་རེ་བཞིན་དུ་འགྱོ་སྟེ་གིས་སྦེ་ཁོ་ཚུ་ལུ་ཕྱགས་སྙིགས་ཁྱོད་ཚུ་གིས་ཨ་ནཱ་བཀོ་ནུག་ཨ་ནཱ་བཀོ་ནུག་ཟེར་ང་བཅས་ཀྱིས་ཁོ་ཚུ་ལུ་བརྡ་སྤྲོད་དགོ་པས་ལགས། ཨ་ནི་ད་ལྟོ་ང་བཅས་ཀྱིས་ཨེཔསི་འདི་ལག་ལེན་འཐབ་པ་ཅིན་གནམ་མེད་ས་མེད་འཇམ་ཏོང་ཏོ་ཨིན་མས་ཟེར་ཞུ་ནི་ཨིན་ལགས། ཏེ་མི་འདི་ཚུ་གིས་ད་ཕྱགས་སྙིགས་ག་ཏེ་ལྷོད་བཀོ་མི་ཚུགས་ནི་མས། བཀོ་སྟེ་འབད་ས་ཅིག་རུང་ར་ང་བཅས་ཀྱིས་ཨེཔསི་གི་ཐོག་ལས་ཐོག་ཁ་ལས་འབད་ང་བཅས་ཀྱིས་བདག་བཟུང་ནི་མས་ཟེར་ཞུ་ནི་ཨིན་ལགས། ང་བཅས་ར་ས་གནས་གཞུང་གི་འགོ་ཁྲིདཔ་འདི་ཚུ་ཨིན་མས། ཏེ་འགོ་ཁྲིདཔ་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ད་འདི་ནང་ལུ་ཏེ་ངོས་ལེན་དང་ག་ཅི་ལོ་སྙན་ཞུ་འབད་ནི་ནང་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ང་ར་གི་སེམས་ཁ་ལས་འབད་བ་ཅིན་ཏེ་ད་འདི་ཧེ་མ་ལས་དྲགཔ་སྦེ་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་ནི་མས། དེ་བཟུམ་སྦེ་རིམ་ལུགས་དེ་གི་སྦྱོང་བརྡར་ཚུ་རྩི་རང་རྫོང་ཁག་གི་རྒེད་འོག་ག་ར་ནང་ལུ་འཕྲལ་མགྱོགས་ར་འགོ་འདྲེན་འཐབ་ནི་སྦེ་འདུག། ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ཕྱགས་སྙིགས་འཛིན་སྐྱོང་གི་ཉེས་བྱ་ཡར་སེང་དང་ཁྲིམས་ལུགས་ཚུ་ཆ་འཇོག་གི་དོན་ལས་ལྷན་རྒྱས་གཞུང་ཚོགས་ནང་ལུ་ཕུལ་ཏེ་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་ལག་རི་རྒེད་འོག་གི་སོ་ནམ་པའི་སྡེ་ཚན་ཅིག་གིས་ཏེ་ཕྲེནཆ་ལག་ཤ་རི་ཕེ་ཤཱན་ཧའུསི་ཤ་ནེལ་ཟེར་མི་ལས་སྡེ་གི་གྲངས་སུ་འཛུལ་ཏེ་འདུག། སོ་ནམ་པའི་སྡེ་ཚན་འདི་གིས་ཤ་ནེལ་ལས་སྡེ་གིས་བཟོ་ནི་གི་སྨན་ཚུ་བཟོ་ནི་ནང་ལག་ལེན་འཐབ་མི་ཤིང་ཆས་མེན་པའི་ཐོན་སྐྱེད་ཚུ་བཀྲམ་དོ་ཡོདཔ་ཨིན་མས། ཏེ་ཞིང་ལཱ་འབད་མི་60མ་ལངམ་ཅིག་ཡོད་མི་སྡེ་ཚན་འདི་གིས་ཤ་ནེལ་ལས་སྡེ་ལུ་ལོ་ལྟར་བཞིན་དུ་ས་གནས་འདི་ནང་ ཁ་བསླུས་ཟེར་སྦེ་སླབ་མི་ཏེ་ངོ་ཤེས་ཀེ་ཇི་2000་དེ་རེ་བཀྲམ་དོ་ཡོདཔ་ད་ཏེ་ངོ་ཤེས་ཀེ་ཇི་རེ་གི་དངུལ་ཀྲམ་750་དེ་རེ་ཐོབ་དོ་ཡོདཔ་ཨིན་མས། སོ་ནམ་ལྷན་ཁག་གིས་རྒྱལ་ཡོངས་སྐྱེ་ལྡན་རིགས་སྣའི་ལྟེ་བ་དང་ཤ་ནེལ་ལས་སྡེ་བརྒྱུད་དེ་ལཱ་ཚུ་མཉམ་འབྲེལ་འབད་ནི་འདི་སྤྱི་ལོ་2013་དེ་ཅིག་ཁར་འགོ་བཙུགས་ཏེ་ཡོདཔ་ཨིན་མས། ད་རེས་ཞིང་ལཱ་འབད་མི་ཚུ་གིས་སྔོ་ཤིང་འདི་ཏེ་ཁྱིམ་གྱི་མཐའ་འཁོར་ལས་ཕར་བཙུགས་དོ་ཡོདཔ་ད་ཧེ་མ་འབད་བ་ཅིན་རི་ཁ་ལས་ཕར་འགྱོ་སྟེ་བསྡུ་བའི་ཤུལ་ལུ་ཏེ་ཀེ་ཇི་རེ་ལུ་དངུལ་ཀྲམ་200་དེ་རེ་སྦེ་རྒྱ་གར་ལུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། རྒྱལ་ཡོངས་སྐྱེ་ལྡན་རིག་གནས་ལྟེ་བ་ནང་ལས་ཏེ་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ད་རེས་ཐབས་ལམ་དེ་སྦེ་བཏོན་མི་དེ་གིས་སྡེ་ཚན་གྱི་འཐུས་མི་ཚུ་ལུ་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ལུ་ཕན་ཐོགས་བྱུང་སྟེ་ཡོད་ཟེར་ཨིན་མས། རིག་རྩལ་དང་ལྕོགས་གྲུབ་ཚུ་སྟོན་སའི་ས་གོ་ཅིག་མེད་པ་ཅིན་ཁུངས་མེད་པའི་མནོ་བསམ་བཏང་མི་དེ་འཛོལ་བ་ཨིན་པའི་ར་ཁུངས་གསལ་དོ་ཡོདཔ་ཨིན་མས། ཏེ་པར་ཀོར་ཟེར་མི་འབྲུག་པའི་མཆོང་མི་དང་ཏེ་འགྱོ་མི་འགོ་དང་པ་ཅིག་ཨིན་མི་བསོད་ནམས་ནོར་བུ་གིས་ཁོ་རའི་རིག་རྩལ་ཚུ་རྒྱལ་ཁབ་ནང་སྟོན་ས་གི་ས་གོ་མེད་དེ་འབད་རུང་རྒྱལ་སྤྱི་གི་ས་གོ་ཚུ་ནང་སྟོན་ཚུགས་ཏེ་སྦེ་འདུག། བསོད་ནམས་ཀྱིས་ཊོ་ཀིའོ་ལུ་སྦེ་ད་རེས་འགོ་དང་པ་འགོ་འདྲེན་འཐབ་མི་FIG་པར་ཀོར་ཟེར་མི་འཛམ་གླིང་གི་རྩེད་རིགས་འགྲན་བསྡུར་ནང་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནུག། ཏེ་འགྲན་བསྡུར་འདི་ཁ་ཙ་ཁ་ཉིནམ་ཅིག་ཁར་འགོ་འདྲེན་འཐབ་ཡོདཔ་ད་དེ་ཁར་འཛམ་གླིང་ནང་གི་ལུས་རྩལཔ་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། བསོད་ནམས་ཀྱིས་ཁོང་རའི་མཆོང་ནི་དང་རྒྱུག་ནི་གི་རིག་རྩལ་ཚུ་སྟོན་ཚུགས་ཏེ་ཡོད་རུང་འགྲན་བསྡུར་དེ་ནང་གཞུང་འབྲེལ་དུ་གྲལ་ཁར་གཏོགས་མ་ཚུགས་པས། དེ་ཡང་འགྲན་བསྡུར་དེ་ནང་དོ་འགྲན་འབད་དགོ་པ་ཅིན་རྒྱལ་ཁབ་ནང་མཆོང་ནི་དང་རྒྱུག་ནི་གི་ཚོགས་པ་ཅིག་དགོཔ་སྦེ་ཡོདཔ་ཨིན་མས། I could not do the competition with other countries because, like, I wasn't, like, signed up under. འབྲུག་ལུ་མཆོང་ནི་དང་རྒྱུག་ནི་གི་ཚོགས་པ་ཅིག་མེདཔ་ལས་ང་གིས་གཞན་མི་ལུས་རྩལཔ་ཚུ་དང་གཅིག་ཁར་དོ་འགྲན་འབད་མ་ཚུགས། དེ་འབདཝ་ལས་ང་གིས་འབྲུག་ཨོ་ལིམ་པིག་ཚོགས་པ་ལས་ཚོགས་པ་ཅིག་གཞི་བཙུགས་འབད་ནི་ལུ་རྒྱབ་སྐྱོར་ལེན་ནི་སྦེ་ཡོད། ཏེ་སང་ཕོད་སྦྱོང་བརྡར་ཡོད་པའི་མཆོང་མི་དང་རྒྱུག་མི་ཚུ་གིས་འབྲུག་གི་ཧོངས་ལས་གྲལ་ཁར་གཏོགས་ནི་གི་གོ་སྐབས་ལེ་ཤ་ཡོད། ཏེ་ང་བཅས་ཀྱིས་ན་གཞོན་ཚུ་ལུ་རྒྱབ་སྐྱོར་ར་བྱིན་པ་ཅིན་ཁོང་གི་ཁ་ཐུག་ལས་འབད་མ་ཚུགསཔ་ཅིག་མི་འོང་། Talented too, but just, like, place the opportunity མ་ཐོབ་པ་རྐྱངམ་ཅིག་མས་པ་ཏེ། ཏེ་འབྲུག་ཨོ་ལིམ་པིག་ཚོགས་པའི་རྩེད་རིགས་དང་གོང་འཕེལ་ལས་ཚན་དང་འཁྲིལཝ་ད་རྒྱལ་ཁབ་ནང་མཆོང་ནི་དང་རྒྱུག་ནི་གི་ཚོགས་པ་འདི་གཞི་བཙུགས་འབད་ནི་གི་ལཱ་འགོ་ཡོདཔ་ཨིན་མས། ད་རུང་ཚོགས་པ་འདི་གིས་སླབ་མིའི་ནང་རྩེད་རིགས་འདི་ལུ་དང་འདོད་བསྐྱེད་མི་ན་གཞོན་མང་སུ་ཅིག་ཐོན་དོ་ཡོདཔ་ལས་ཁོང་གི་ཁ་ཐུག་ལས་རྩེད་རིགས་འདི་ཡར་དྲག་བཏང་ནི་ལུ་བརྩོན་ཤུགས་བསྐྱེད་དེ་ར་ཡོད་ཟེར་བཤད་ཅི། ཏེ་འབྲུག་ཨོ་ལིམ་པིག་ཚོགས་པ་གིས་མཆོང་ནི་དང་རྒྱུག་ནི་གི་ཚོགས་པ་འདི་གཞི་བཙུགས་འབད་ནི་སྦེ་ཡོདཔ་ལས་བསོད་ནམས་ཀྱིས་ཁོ་རའི་རིག་རྩལ་ཚུ་སྟོན་ནི་གི་ཐད་ཁར་ཚ་གྱང་ལང་མི་དགོ་ནི་ཨིན་མས། འབྲུག་རྒྱང་བསྒྲགས་ཀྱིས་བསོད་ནམས་དང་གཅིག་ཁར་ལོ་ལྔ་ལྷགཔ་ཅིག་གི་ཧེ་མ་ཕྱད་པའི་སྐབས་ཁོ་གིས་མཆོང་ནི་དང་རྒྱུག་ནི་གི་རྩེད་རིགས་འདི་མཇུག་ལས་མཇུག་སུ་གནས་སྟངས་ག་དེ་སྦེ་འོང་ག་སླབ་མི་ཤེས་པས་ཟེར་བཤད་དེ་ཡོདཔ་ཨིན། ཨིན་རུང་ཁོ་གིས་སེམས་ཤུགས་མ་ཉམས་པར་རྩེདམོ་འདི་ལུ་དང་སྣང་བསྐྱེད་དེ་ར་སྡོད་ཡོདཔ་ལས་ད་རེས་ན་གཞོན་མང་སུ་ཅིག་གིས་རྩེདམོ་འདི་ལུ་དང་འདོད་བསྐྱེད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཡུ་ཀེ་གི་བློན་ཆེན་ལིཛ་ཊྲས་གིས་ཏེ་མོ་རའི་གོ་གནས་ཁ་ལས་དགོངས་ཞུ་འབད་ནི་ཟེར་གསལ་བསྒྲགས་འབད་དེ་འདུག། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་ལིཛ་གིས་བློན་ཆེན་སྦེ་བདུན་ཕྲག་དྲུག་གི་རིང་ཕྱག་ཞུ་སྟེ་ཡོདཔ་ཨིན་མས། ཏེ་མོ་རའི་ཁྲལ་མར་ཕབ་འབད་ནི་གི་སྲིད་བྱུས་འདི་ལེགས་ཤོམ་སྦེ་འགྱོ་མ་བཏུབ་ལས་དངུལ་འབྲེལ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ཨིན་མས། མོ་གིས་བཀོད་མི་ནང་ཀོན་སར་ཝེ་ཊིབ་ཚོགས་པ་གིས་ད་རུང་བློན་ཆེན་བསྐོ་བཞག་འབད་ནི་གི་ལཱ་ཚུ་ཤུལ་མའི་བདུན་ཕྲག་ནང་ལས་འགོ་འདྲེན་འཐབ་ཚར་འོང་ཟེར་ཨིན་མས། ཨིན་ཌོ་ནེ་ཤི་ཡ་གཞུང་གིས་གཟའ་ཕུརཔ་གི་ཚེ་ལས་སི་རབ་ཟེར་མི་ཏེ་གློ་སྨན་གྱི་རིགས་ཚུ་ལག་ལེན་འཐབ་ནི་ལས་གནས་སྐབས་ཅིག་གི་དོན་ལུ་བཀག་ཆ་འབད་དེ་འདུག། དུས་ཅི་སྨན་རིགས་འདི་ཚུ་ལུ་བརྟེན་ཏེ་ཨ་ལུ་བརྒྱ་མ་ལངམ་ཅིག་ལུ་མཁལ་རྡོག་དང་འབྲེལ་བའི་སྟབས་མ་བདེཝ་ཐོན་པའི་ཤུལ་ལུ་ཤི་རྐྱེན་བྱུང་ནི་དེ་གིས་ཨིན་མས། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་གནད་དོན་འདི་གེམ་བི་ཡ་ལུ་སྨན་རིགས་འདི་ཚུ་ལས་བརྟེན་ཨ་ལུ་70་དེ་ཅིག་ལུ་ཤི་རྐྱེན་བྱུང་སྟེ་བདུན་ཕྲག་ཀ་ཀོ་གཅིག་གི་རྒྱབ་ལས་ཐོན་ཏེ་ཡོདཔ་ཨིན་མས། སྤྱི་ཟླ་འདི་གི་སྤྱི་ཚེས་18་ཚུན་ཚོད་ཨིན་ཌོ་ནེ་ཤི་ཡ་ལུ་མང་ཤོས་ཅིག་སྐྱེས་ལོ་ལྔ་མན་ཆད་པའི་མི་ཨ་ལུ་206་ལུ་མཁལ་རྡོག་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོད་པའི་སྙན་ཞུ་འབད་དེ་འདུག། དེ་ཚུ་གི་གྲས་ལས་ཁོང་99་ལུ་ཤི་རྐྱེན་བྱུང་སྟེ་ཡོདཔ་ཨིནམ་ད་ནད་གཞི་བརྟག་དཔྱད་མཁས་མཆོག་ཚུ་གིས་སླབ་མི་ནང་ཤི་རྐྱེན་བྱུང་མི་གི་གྱངས་ཁ་འདི་དེ་བ་ཡང་ལྷག་སྟེ་འོང་ཟེར་བཤད་ཅི། ཏེ་ཀོཕ་སི་རབ་ཟེར་མི་ཚད་རིམས་ཀྱི་སྨན་ལ་ལུ་ཅིག་ནང་མཁལ་རྡོག་ལུ་གནོད་པའི་རྫས་སྦྱོར་ཚུ་ཡོདཔ་སྦེ་མཐོང་ནུག། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་དུས་ཅི་སྤྱི་ཟླ་དང་པའི་ནང་ལས་ཨ་ལུ་ཚུ་མཁལ་རྡོག་དང་འབྲེལ་བའི་སྟབས་མ་བདེཝ་ཐོན་ཡོད་པའི་སྙན་ཞུ་ཚུ་ལྷོད་དེ་འདུག་ཟེར་ཨིནམ་ད་སྤྱི་ཟླ་བརྒྱད་པའི་ནང་ལས་གྱངས་ཁ་འདི་ཡར་སེང་འགྱོ་ནི་འགོ་བཙུགས་ནུག་ཟེར་ཨིན་མས། ཨིན་རུང་སྨན་རིགས་དེ་ཚུ་རྒྱལ་ཁབ་ནང་འཁོད་ར་བཟོ་བཟོཝ་ཨིན་ན་དང་ཡང་ན་ནང་འདྲེན་འབད་ཡོདཔ་ཨིན་ན་གི་ཐད་ཁར་གསལ་རི་རི་ཅིག་མེདཔ་ཨིན་མས། དེ་དང་གཅིག་ཁར་གེམ་བི་ཡ་གཞུང་གིས་ཨ་ལུ་70་ལུ་ཤི་རྐྱེན་བྱུང་མི་དེ་དྲོད་འབར་རྐྱབ་ད་འཐུང་མི་པེ་ར་སི་ཊ་མོལ་སི་རབ་ཟེར་མི་སྨན་རིགས་ལས་བརྟེན་ཨིནམ་སྦེ་ཐོན་ནུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཤི་རྐྱེན་དེ་དང་འབྲེལ་བ་ཡོད་མི་སི་རབ་ཀྱི་སྨན་རིགས་བཞི་དེ་ལག་ལེན་འཐབ་ནི་ལས་འཛེམ་དགོཔ་སྦེ་ཉེན་བརྡ་འབད་དེ་ཡོདཔ་ཨིན། དེ་ཡང་ཚོགས་པ་དེ་གིས་སྨན་རིགས་དེ་ཚུ་ནང་མཁལ་རྡོག་ལུ་གནོད་མི་ཌའི་ཨེ་ཐི་ལིན་གླའི་ཀོལ་དང་ཨེ་ཐི་ལིན་གླའི་ཀོལ་གྱི་རྫས་འགྱུར་ཚུ་ཡོདཔ་སྦེ་ཐོན་ནུག། ཏེ་ཨིན་ཌོ་ནེ་ཤི་ཡ་གི་དབང་འཛིན་ཚུ་གིས་ཡང་རྒྱལ་ཁབ་དེ་ནང་ལག་ལེན་འཐབ་མི་སྨན་རིགས་ལ་ལུ་ནང་ལུ་དེ་བཟུམ་གྱི་རྫས་འགྱུར་ཡོདཔ་སྦེ་ཐོན་ཡི་ཟེར་བཤད་ཅི། གནས་ཚུལ་འབྱུང་ཁུངས་དང་འཁྲིལཝ་ད་ཨིན་ཌོ་ནེ་ཤི་ཡ་ལུ་གནས་སྟངས་ཚུ་ལྟ་རྟོག་འབད་ནི་གི་དོན་ལས་འཛམ་གླིང་གསོ་བའི་ཚོགས་པའི་ངོ་ཚབ་བརྩིས་ཏེ་མཁས་མཆོག་གི་སྡེ་ཚན་ཅིག་གཞི་བཙུགས་འབད་དེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་དེ་ཚུ་ལོག་སྟེ་ར་ཚར་ཅིག་ཞུ་གེ། གཞལམ་སྒང་ལུ་མི་ཚུ་འཕྲལ་འཕྲལ་ར་གློག་མེ་བཀྲམ་སྤེལ་མེད་པར་བདུན་ཕྲག་ལས་བཅད་དེ་སྡོད་དགོཔ་ཐོན་དོ་ཡོདཔ་ཨིན་མས། འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གིས་མི་ཚུ་ལུ་རྩོད་གཞི་ཚུ་ཕྱེ་བའི་སྐབས་ཁྲིམས་ཀྱི་རྒྱབ་སྐྱོར་དགོ་མི་ཚུ་གི་དོན་ལུ་ཁྲིམས་ཀྱི་སྟེགས་གསོའི་ལྟེ་བ་ཅིག་སྒོ་ཕྱེ་ནུག། བསམ་གྲུབ་ལྗོངས་མཁར་ལའུ་རི་རྒེད་འོག་གི་མི་སེར་སོ་ནམ་པའི་སྡེ་ཚན་གྱིས་ཤེ་ནེལ་ལས་སྡེ་གི་གྲངས་སུ་འཛུལ་མི་དེ་གིས་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་ཐོགས་བྱུང་སྟེ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་མང་ཤོས་ཅིག་ཏེ་ཉིམ་ཤར་ཏེ་སྡོད་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་དུས་ཡུན་ཆུ་ཚོད་48་ཀྱི་རིང་ལུ་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་གྱི་སྐོར་ལས་ཞུ་ཚར་ཡི། ལས་རིམ་འཕྲོ་མཐུད་ནང་ལུ་ཏེ་འབྲུག་བཟོ་སྐྲུན་གྱི་འཐུས་མི་ཚུ་དང་གཅིག་ཁར་ཏེ་དངོས་མཐོང་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011་ཅན་མའི་དོན་ཚན་24་པའི་དགོངས་དོན་དང་འཁྲིལ་བཀྲ་ཤིས་གཡང་རྩེ་རྫོང་ཁག་ནང་ཐོ་བཀོད་འབད་ཡོད་པའི་ཤོག་ཐོ་མང་6010077་ཅན་མ་འཆང་མི་ཨེམ་ཨེསི་ཡེ་སིལ་མ་ཕེ་བི་རི་ཀེ་ཤཱན་ཡུ་ནིཊ་འདི་ཞིབ་བཤེར་ངེས་གཏན་གྲུབ་པའི་རྗེས་སུ་ཤུལ་ལས་ཁྱབ་བསྒྲགས་མ་འབད་ཚུན་དང་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་དེ་འཕྲོ་ལས་ཆོག་ཐམ་དེ་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་ཨིན་མས། གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011་ཅན་མའི་དོན་ཚན་113་པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚད་སྦྱོར་རྒྱན་ཤོག་གི་གྲུབ་འབྲས་འདི་སྤྱི་ཟླ་10་པའི་སྤྱི་ཚེས་22་ཀྱི་ཕྱི་རུ་ཆུ་ཚོད་3་ལུ་གྱང་ཐོག་གཉིས་པའི་ནང་དངོས་མཐོང་སྦེ་ཕུལ་ནི་ཟེར་ཨིན་མས། དེ་འབདཝ་ལས་རྒྱན་ཤོག་རེ་ལུ་དངུལ་ཀྲམ་300་རེ་སྦེ་རྫོང་ཁག་རྒྱན་ཤོག་ངོ་ཚབ་དང་བཙོང་མི་ཚུ་ལས་ཐོབ་ཚུགས་ནི་དང་གསོལ་རས་ཡང་ཨང་དང་པ་ལུ་དངུལ་ཀྲམ་ས་ཡ་3་དང་གཉིས་པ་ལུ་ས་ཡ་1་དེ་ལས་ཨང་གསུམ་པ་ལུ་དངུལ་ཀྲམ་འབུམ་ལྔ་དང་གཞན་མི་གསོལ་རས་ཚུ་ཡང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་བཅད་ཁྲལ་དགོངས་ཡངས་ཨང་202513747་དང་ཡང་ན་17566471་གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་གྱི་ཡིག་ཚང་ལྟེ་བའི་གོ་སྒྲིག་གི་UPVC་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་བདག་སྐྱོང་དང་དངུལ་རྩིས་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.rma.org.bt་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་10་ཉིནམ་ཆུ་ཚོད་2་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111་དང་ཐད་ཀར་ཨང་1་ཀླད་ཀོར་2་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་སྤྱི་ཟླ་11་པའི་སྤྱི་ཚེས་19་དྲོ་པ་ཆུ་ཚོད་10་ལུ་སྣུམ་འཁོར་དང་འཕྲུལ་ཆས་དེ་ལས་ཡིག་ཚང་གི་མཁོ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རིན་བསྡུར་ནང་ལུ་བཅའ་མར་མ་གཏོགས་པའི་ཧེ་མ་ལས་ཅ་ཆས་ཚུ་མཐིལ་ཕྱིན་སྦེ་དབྱེ་ཞིབ་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་འབྲེལ་ཡོད་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་ཡིག་ཚང་ནང་ལུ་འོང་ནི་དང་དེ་མེན་ཀླད་ཀོར་2322579་དང་178896་08་དེ་ལས་17438454་དང་ཐད་ཀར་ཨང་2་ཀླད་ཀོར་69་གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཧོང་ཚོ་གི་གློག་ཐག་KV་11་འབད་མི་དེ་སྤོ་ནི་ཨིནམ་ལས་སྤྱི་ཟླ་10་པའི་སྤྱི་ཚེས་21་གཟའ་སྤེནམ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་ཧོང་ཚོ་དང་དོ་ཅུང་ལ་ལྕང་དགའ་ཕུག་དེ་ལས་ལམ་དཔལ་རི་ཚུ་ནང་གློག་མེ་བརྒྱུད་ལམ་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS སིསི་ཊེམ་གྱི་དོན་ལུ་maintenance free batteries བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260ཀླད་ཀོར་དང་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བསོད་ནམས་དབང་ཕྱུག་གྲོང་དཔོན་ཚོང་འབྲེལ་ནང་ལུ་ད་རེས་ཇ་བརྔ་ནི་གི་དུས་ཚོད་འདི་ནང་མཁོ་ཆེ་བའི་ཇ་བརྔ་ནི་གི་འཕྲུལ་ཆས་ཚུ་ལྷོད་དེ་ཡོདཔ་ཨིན། བཞེས་ནི་གི་དང་འདོད་ཡོད་པ་ཅིན་གཤམ་གསལ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་ཚུ་ནང་འབྲེལ་བ་འཐབ་གནང་། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་ཆུ་འཛོམས་ལུ་KV་220འབད་མི་གི་གློག་ཐག་དཀྲི་ནི་ཨིནམ་ལས་སྤྱི་ཟླ་10པའི་གི་སྤྱི་ཚེས་20གི་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དེ་ལས་དམ་ཆུ་ཚུ་ནང་ལུ་གློག་མེ་གི་རྒྱུན་ལམ་མི་འོང་ཟེར་ཨིནམ་ད་སྤྱི་ཚེས་21ལུ་ཡང་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་7ཚུན་ཚོད་པ་ག་དང་མཚམས་ར་དམ་ཆུ་དེ་ལས་དགེ་བསྙེན་ཁ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀོར་གྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་དགོངསམ་མ་ཁྲེལ་ཟེར་ཞུ་བ་འབདཝ་ཨིན་མས། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལཱ་ཁག་གི་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་10པའི་སྤྱི་ཚེས་23ལས་24ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.gasa.gov.bt དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཕུལ་ནི་འགོ་བཙུགསཔ་ཨིན་ཞུ་ནི། ད་ནཱ་ལས་མར་ལུ་ང་བཅས་ཀྱིས་ཏེ་རྒྱང་བསྒྲགས་དོགས་སེལ་གྱི་ལས་རིམ་འདི་ཏེ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ད་ཅི་གཟིགས་ཏེ་སྦེ་བཞུགས་མི་ཚུ་གིས་འདི་མཁྱེན་མཁྱེནམ་འོང་། དེ་འབདཝ་ད་ལུ་ད་ཅི་གཟིགས་ནི་གོ་སྐབས་མ་ཐོབ་མི་ཚུ་ལུ་ད་རིས་ཀྱི་གནད་དོན་འདི་ང་གིས་ལོག་སྟེ་སྦེ་ཚར་ཞུ་དོ་འབད་བ་ཅིན་ང་བཅས་ར་སྐྱིན་འགྲུལ་ལོག་བཏང་མ་ཚུགས་པའི་གི་གནད་དོན་ཏེ་ཨིང་སྐད་ནང་འབད་བ་ཅིན་NPL ཟེར་མདོར་བསྡུས་ཏེ་སྦེ་ཨ་ནི་སྦེ་ཞུཝ་མས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཨ་ནི་སྐྱིན་འགྲུལ་ལོག་བཏང་མ་ཚུགས་པའི་གནད་དོན་ལས་བརྟེན་ཞིནམ་ལས་ད་ནངས་པ་ང་བཅས་ར་བཟོ་སྐྲུན་ནང་ལུ་ཕྱག་ལཱ་གནང་མི་འདི་ཚུ་ལུ་ཐུགས་ཀྱི་ཚ་གྱང་སྦོམ་ཅིག་སྦེ་ར་བཞེས་ཏེ་ཡོད་པའི་གི་ལོ་རྒྱུས་གོ་ཡི། ད་ཨ་ནི་གོ་སྦེ་འབདཝ་ད་ལུ་ཏེ་ཐུགས་ཀྱི་ཚ་གྱང་བཞེས་དགོ་པའི་གི་གནད་དོན་འདི་ག་ཅི་ཨིན་ན་ཚ་གྱང་བཞེས་ཏེ་འབད་མི་བཏུབ་པས། ཏེ་ནཱ་ལས་ཕར་ལུ་ཐབས་ལམ་དང་འདི་ཚུ་ཁོང་ར་གིས་འདུན་བཟང་སྟེ་སྦེ་གོམ་གདོང་ཁར་སྤོ་ཞིནམ་ལས་ག་དེ་སྦེ་བཏོན་ནི་ཨིན་ན་ཟེར་བའི་གི་གནད་དོན་ཅིག་གསལ་ཏེ་སྦེ་ཕུལཝ་ད་དེ་ལས་དེ་བཟུམ་སྦེ་ཞིནམ་ལས་ང་བཅས་ར་སྐྱིན་འགྲུལ་ལོག་བཏང་མ་ཚུགས་པའི་གནད་དོན་འདི་ད་ལྟོ་ཚུན་ཚོད་ག་ཅི་ལས་བརྟེན་ཏེ་སྦེ་ལུས་ལུསཔ་ཨིན་ན་ཟེར་བའི་དོགས་པ་ཅིག་ད་ཅི་ང་བཅས་ཀྱིས་བསལ་ཡི། ནཱ་ལས་མར་ལས་འཕྲོ་མཐུད་དེ་སྦེ་ར་ཏེ་དེ་སྦེ་བསལ་ནི་འབད་དོ་ཞུ་གེ། ཏེ་མ་པ་ཏེ་དེ་གིས་ང་བཅས་ར་གི་NPL ཟེར་སྐྱིན་འགྲུལ་ལོག་བཏང་མ་ཚུགས་པའི་གི་གནད་དོན་གྱི་བྱེམ་འདི་ཏེ་མ་པ་ད་བཟོ་སྐྲུན་ནང་རྐྱངམ་ཅིག་མེན་པར་ཞིནམ་ལས་ཚོང་ལཱ་འཐབ་སྡོད་མི་ག་ར་ལུ་བྱུང་དོ་མས། དེ་འབདཝ་ད་ལུ་གནད་དོན་ཚབས་ཆེ་ལུ་བལྟ་བ་འབད་བ་ཅིན་ཏེ་ཚབས་ཆེ་ཤོས་ཅིག་ང་བཅས་ར་བཟོ་སྐྲུན་ནང་ཕྱག་ལཱ་གནང་མི་ཚུ་ལུ་ཏེ་བྱེམ་ཕོག་སྟེ་ཡོད་པའི་གི་གནས་ཚུལ་ཅིག་ད་ཅི་ཁོང་ར་གིས་སྤེལ་ཏེ་ཞུ་ནི་ལགས། ད་ད་ཅི་གི་ནང་ལུ་ང་ར་གི་ནཱ་སྐུ་མགྲོན་འདི་ང་བཅས་ར་གི་འབྲུག་བཟོ་སྐྲུན་ཚོགས་པའི་གི་ཏེ་སྲིད་འཛིན་བཀྲ་ཤིས་དབང་རྒྱལ་ལགས། དེ་ལས་དེ་བཟུམ་སྦེ་བཀོད་ཁྱབ་མདོ་ཆེན་ཚེ་རིང་ཡོན་ཏན་ཁོང་ར་གཉིས་ད་ཅི་ནཱ་བཞུགས་ཏེ་ད་ལྟོ་ཡང་བཞུགས་ཏེ་སྦེ་ཡོད་ཞུ་ནི་ལགས། ད་ད་ཅི་གི་ནང་ལས་འཕྲོ་མཐུད་དེ་སྦེ་ཞུ་དོ་འབད་བ་ཅིན་དང་པ་ར་ང་ནཱ་བཀོད་ཁྱབ་མདོ་ཆེན་ལུ་ཞུ་དགོ་མས། ད་ཉིན་གྲངས་ཁ་ད་ཉིན་གྲངས་གཅིག་གཉིས་ཅིག་གི་ནང་འཁོད་ནང་ལུ་ནཱ་གིས་ང་བཅས་ར་སྐྱིན་འགྲུལ་ལོག་བཏང་མ་ཚུགས་པའི་གི་ཐོ་ཅིག་བསྡུ་ལེན་འབད་ནི་གི་གོ་སྐབས་ཅིག་ཕུལ་སྦེ་འབདཝ་ད་ལུ་ཐོ་ཅིག་བཙུགས་ནི་གོ་སྐབས་ཕུལ་སྦེ་འབདཝ་ད་ལུ་ཅིག་ཁག་འབག་32དེ་ཅིག་གིས་ཏེ་ནཱ་ལུ་ཐོ་བཀོད་འབད་དེ་ཡོད་པའི་གི་ལོ་རྒྱུས་ར་གོ་སྦེ་འབདཝ་ད་ལུ་དོ་རུང་ནཱ་ཕར་ལུ་གཟའ་ཟླཝ་ཚུན་ཚོད་འབདཝ་ད་ལུ་ཉིནམ་གསུམ་དེ་ཅིག་འདུག། ཏེ་དོ་རུང་ཐེབས་ཐོན་ནི་གི་ ཏེ་ད་ས་གོ་ཡང་ལེ་ཤ་འདུག། ཨ་ནི་འབདཝ་ད་ལུ་ད་ནཱ་ལས་ཕར་ག་དེ་ཐོན་ག་ང་བཅས་ཞུ་མི་དགོ་པས། ད་ལྟོ་ཚུན་ཚོད་32ཐོན་ཏེ་ཡོད་པའི་གི་གནད་དོན་འདི་ག་ཅི་ལས་བརྟེན་ཏེ་སྦེ་ལུས་ལུསཔ་ཨིན་ཟེར་ཁོང་གིས་ཤེས་མི་དགོ་ལགས། ལགས་སོ་ལགས། ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་བཅས་ཀྱིས་དྲི་བ་སྦེ་ག་དེ་སྦེ་ཐོན་སོ་ག་ཟེར་དྲིཝ་ད་ལུ་ཨ་ནི་ཨིན་པས་ལགས། གཙོ་གཙོ་ར་ང་བཅས་ཀྱི་ཁག་འབགཔ་འདི་ཚུ་གིས་ད་ཅི་ཡང་ནཱ་ཞུ་དོ་བཟུམ་སྦེ་ལགས། ང་བཅས་ཚབ་ཆེན་ཡར་སོ་ཡི་ཟེར་སླབ་མི་འདི་གཞན་བཟུམ་སྦེ་ང་བཅས་ལུ་རེ་གུ་ལར་ཨ་ནི་གཞུང་ལས་ཨ་ནི་ཐོབ་ཐང་མེད་པས་ལགས། ལགས། ང་བཅས་འདི་བིལ་ལུ་སྒུག་དགོ་ལགས། ད་དཔེ་འབད་བ་ཅིན་ད་མི་ཤིན་ན་རི་ཅིག་ཉོཝ་མས། མི་ཤིན་ན་རི་ཉོ་ཞིནམ་ལས་མི་ཤིན་གྱི་ལཱ་འབད། ཏེ་ལཱ་འབད་ཚརཝ་ཅིག་ཏེ་ཁག་འབགཔ་གི་བིལ་ལས་ལེན་དགོ་པས་ད། ད་བིལ་གྱི་ལེནམ་ད་ལུ་སྔོན་མ་འབད་བ་ཅིན་ཨ་ནི་ད་གཞུང་ལས་བིལ་ཐོབ་ཅི་ང་བཅས་ཀྱིས་འབད་ད་གེ་ཟེར་བའི་སྒང་ལས་ཏེ་ད་ཅི་ཞུ་དོ་བཟུམ་སྦེ་NPL་ནང་འགྱོ་རུང་ར་ཨཔ་ཌེཊ་འགྱོ་སྟེ་འོང་པས། 5 months ནང་འགྱོ་རུང་ཏེ་ཚར་གཅིག་གུ་སྤྲོད་འབད་བའི་སྒང་ལས། ད་ད་ནངས་པ་འདི་འགྱོ་དགོ་མི་འདི་ག་ཅི་སྨོ་ཟེར་བ་ཅིན་མང་ཤོས་ཅིག་གིས་ར་ཨ་ནི་བིལ་འདི་པཱས་འབདཝ་ད་ལུ་ཊའིམ་འགོརཝ་མས་ཟེར་ཨིན་པས་ལགས། ད་གཞུང་གིས་ག་དེ་སྦེ་ཨིན་ན་མ་ཤེས་ཟེར། གཞུང་ད་ང་ཞུ་དགོ་མི་འདི་ག་ཅི་ང་བཅས་འདི་ཁག་འབགཔ་འབདཝ་ད་ང་བཅས་པ་རའི་ཝེཊ་སྦེ་རྩིས་ཏེ་འོང་པ་སྨོ་ལགས། སྒེར་དང་གཞུང་ཟེརཝ་ད་ང་བཅས་འདི་གཉིས་རྐྱངམ་ཅིག་རྩིཝ་ཨིན་ལགས། ད་RMA་ག་ཨིན་ན་RMA་ཡང་གཞུང་སྦེ་ར་རྩིཝ་ཨིན། ང་བཅས་ཡང་གཞུང་འདི་ཡང་གཞུང་སྦེ་ར་རྩིས་ཏེ་འོང་། ད་གཞུང་གིས་ག་དེ་སྦེ་ཨིན་ན་མི་ཤེས་པས་ཟེར་ཨིན་མས་ལགས། ཏེ་རུང་ཁོང་གིས་བ་ཇེཊ་རི་ལིསི་མེད་པས་ཟེར། བ་ཇེཊ་མིན་འདུག་ཟེར། བིལ་འདི་ཚུ་ད་ཟླཝ་གསུམ་གསུམ་བཞི་བཞི་རེ་པེན་ཌིང་ནང་ལུསཔ་མས་ཟེར། ད་བིལ་སྤྲོདཔ་ཅིག་ང་བཅས་སྤྲོད་ནི་ཨིན་ཟེར་བའི་སྒང་ལས་ད་ནངས་པ་འབད་བ་ཅིན་NPL་ཨིན་ཟེར་བའི་སྒང་ལས་ཏེ་ཨ་ནི་འབད་བའི་སྒང་ལས་ད་པ་རའི་ཝེཊ་སེཀ་ཊར་ཌི་ཝེ་ལོབ་མེནཊ་འདི་མ་པ་མེན་པས། ཨེབ་ནི་འདི་ར་ཨིན་པས་ཟེར་མི་རེ་རེ་གཉིས་གཉིས་སླབ་མི་ཐོན་དེས་ཟེར་ཞུ་ནི་ལགས། ཨ་ནི་35་ནང་ལས་ད་གཙོ་གཙོ་ར་ད་ཅི་ནཱ་དྲི་བ་དང་འཁྲིལ་ཏེ་འབདཝ་ད་ལུ་ཨ་ནི་ཨིན་པས་ལགས། གཞུང་ལས་བིལ་འདི་འོང་ནི་མེད། ཏེ་ཨ་ནི་འབདཝ་ད་ལུ་ཏེ་ད་སྔོན་མ་འབད་བ་ཅིན་བིལ་འོངམ་ཅིག་ང་བཅས་ཨཔ་ཌེཊ་འབད་འབད་ཡི་ར་འགྱོ་སྟེ་འོང་པས་ལགས། ཏེ་འབད་ཐངས་ར་དེ་སྦེ་ཨིན་ལགས། ང་བཅས་ཁག་འབགཔ་གི་འདི་གཞན་དང་མ་འདྲཝ་ལགས། ད་ང་ནཱ་སྲིད་འཛིན་ལུ་ཅིག་ཨ་ནི་ཞུ་དགོ་མས། ང་ར་གིས་གསར་ཤོག་ཅིག་ནང་ལུ་མཇལ་སྦེ་འབདཝ་ད་ལུ་ནཱ་ང་བཅས་ར་བཟོ་སྐྲུན་གྱི་ཕྱག་ལཱ་གནང་མི་ཚུ་ཁ་ཐུག་ལས་ཐུགས་འཆར་ག་དེ་སྦེ་བཀོད་དེ་བཞག་ནུག་གོ་ཞུ་དོ་ཅིག་འབད་བ་ཅིན། ད་ཨ་ནི་གི་ལམ་ལུགས་འདི་ནཱ་ལས་ཕར་ལུ་ང་བཅས་ར་གི་སྐྱིན་འགྲུལ་ལོག་བཏབ་ནི་གི་དུས་ཚོད་ཀྱི་ཏེ་ཞག་དུས་འདི་ཞག་གྲངས་90་གི་ནང་འཁོད་ལུ་བཏབ་མ་ཚུགས། ག་དེམ་ཅིག་སྦེ་91་ཟེར་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་ལུ་སྐྱིན་འགྲུལ་ལོག་བཏབ་ད་འདི་འབད་རུང་ཏེ་ལོག་ང་བཅས་ཀྱི་སྐྱིན་འགྲུལ་འདི་ལོག་མི་ཐོབ་ཟེར། ཏེ་ཤུལ་མ་གི་སྐྱིན་འགྲུལ་འདི་ལོག་མི་ཐོབ། ཧེ་མ་ཡོདཔ་ཅིག་འདི་སང་ད་རུང་ཤུལ་མ་འདི་ལོག་མི་ཐོབ། ཏེ་ཐོབ་ནི་གི་དོན་ལུ་ཟླ་ངོ་དྲུག་ང་བཅས་ཀྱི་ལྟ་རྟོག་གི་དོན་ལུ་བཞག་དགོ་ཟེར་འབདཝ་ད་ལུ་ནཱ་བུ་ཁ་ཐུག་ལས་ཐུགས་འཆར་ག་ཅི་བཀོད་ནུག་གོ་ཞུ་དོ་ཅིག་འབད་བ་ཅིན། དེ་བ་འདི་ལཱ་འབད་འཕྲོ་ཡོད་མི་འདི་ཤུལ་བཞགཔ་དྲག་པས་ཟེར། བཀོ་བཞགཔ་དྲག་པས། མཇུག་མ་བསྡུ་བར་བཞགཔ་དྲག་པས་ཟེར་བའི་གི་ཐུགས་འཆར་བཀོད་ནུག། འདི་བདེན་ག་ལགས། དེ་འདི་དེ་སྦེ་ཨིན་ལགས། ད་སྐྱིན་འགྲུལ་གྱི་རྒྱུ་མཚན་གྱིས་སྐྱིན་འགྲུལ་རྒྱུ་མཚན་འདི་སྐྱིན་འགྲུལ་རྐྱངམ་ཅིག་མེན་ཟེར་ཞུ་ནི་ལགས། ད་ལཱ་འབད་བའི་སྐབས་སུ་ལུ་ད་ང་བཅས་ཀྱིས་ད་དུས་ཚོད་ཡུན་རིངམོ་སྦེ་འགྱོ་བའི་སྒང་ལས་ཏེ་ང་བཅས་ད་ད་ཅི་ཞུ་དོ་བཟུམ་སྦེ་ཏེ་ནད་ཡམས་ཀྱིས་སྦེ་ང་བཅས་ཀྱི་དུས་ཚོད་འདི་ལཱ་འདི་ཏེ་2019་20་ནང་ལཱ་འབད་མི་འདི་ཚུ་ལ་ལུ་ད་ལྟོ་ཡང་མ་རྫོགས་ཡོད་པས་ལགས། ཏེ་གཞུང་གི་ཁ་ཐུག་ལས་ཏེ་ཨ་ནི་ལཱ་མ་རྫོགས་མི་འདི་ཚུ་ལུ་དུས་ཚོད་འདི་ཕར་འགྱངས་གནང་ཡི་པ་ལགས། དེ་འབདཝ་ད་ལུ་འདི་དང་འདྲཝ་སྦེ་ཨ་ནི་ནད་ཡམས་ཀྱི་སྐབས་སུ་ལུ་ཏེ་གོང་ཚད་གནམ་མེད་ས་མེད་ཡར་སེང་འགྱོ་ཡི་ལགས། ཚད་ལས་མེད་པའི་ཡར་སེང་འགྱོ་མི་འདི་ད་མར་ཁུ་གི་གོང་ནཱ་བུ་གིས་མཁྱེན་སྨོ་ལགས། ཏེ་མར་ཁུ་གི་གོང་ཏི་རུ་100ལྷགཔ་ཅིག་ཏེ་ནམ་ཡང་མ་མཐོང་པའི་གི་ཚད་མེད་པའི་གི་གོང་ཡར་སེང་ཡར་སེང་སི་མེནཊ་འབད་རུང་འདྲ་ཏེ་བཟོ་སྐྲུན་དང་འབྲེལ་བའི་གི་ཅ་ལ་ཅ་ཆས་ག་ཅི་འབད་རུང་གནམ་མེད་ས་མེད་ཏེ་ལཱ་འབད་མི་གི་གླ་ཆ་འབད་རུང་གནམ་མེད་ས་མེད་ཡར་སེང་འགྱོ་ཡི་ལགས། ཨ་ནི་འབད་ནི་འདི་གིས་ཏེ་ཁོང་གིས་ད་ལྟོ་ལཱ་འབད་བའི་སྐབས་སུ་ལུ་ཏེ་ཡུན་རིངམོ་འགྱོ་བའི་སྒང་ལས་ཏེ་སྦུག་ན་ལུ་ལཱ་འབད་མ་ཚུགས་པར་ལོག་ཌའུན་སྦེ་ར་ཧ་ལམ་ཅིག་ལུས་ཡི་པ་ལགས། དེ་སྒང་ལུ་གཞུང་གིས་དུས་ཚོད་འདི་ང་བཅས་ལུ་གནང་ཡི། དེ་འབདཝ་ད་དུས་ཚོད་དང་གཅིག་ཁར་ལུ་ཏེ་འདི་དང་འདྲཝ་སྦེ་ཟད་འགྲོ་འདུག་པ་ལགས། ཏེ་ང་བཅས་ཁག་འབག་ཟེར་བའི་སྒང་ལས་ཏེ་ང་བཅས་ལཱ་འབད་མི་མི་དེ་ལས་འཕྲུལ་ཆས་འདི་ཚུ་གི་ཏེ་ལོན་སྤྲོད་དགོ་པས་སྨོ་ལགས། ཟླ་ངོ་སྦེ། དེ་ལས་གླ་ཆ་སྤྲོད་དགོ་པས། ཏེ་འདི་ཚུ་འདི་ཨ་ནི་ཚུ་ལོག་མ་ཐོབ་པའི་སྒང་ལས་ཡུན་རིངམོ་ར་རིངམོ་སྦེ་སྒང་ལས་ཏེ་རང་གི་ཡོད་མི་ཏེ་མ་དངུལ་འདི་ཡང་བཟོ། ཏེ་བེངཀ་ནང་ལས་ཨོར་ཌར་ཡོད་མི་འདི་ཚུ་ཡང་བཟོ་ཚུགས་པའི་སྒང་ལས་ཏེ་ཨ་ནི་གིས་སྦེ་ཅིག་ད་རྩིས་རྐྱབ་མས་པ་ལགས། ད་ང་གིས་ཨ་ནི་ལཱ་འདི་མཇུག་བསྡུ་བར་ལཱ་ཁག་བཏང་ནི་མས། ཏེ་ག་ཅི་སྨོ་ཟེར་བ་ཅིན་གནམ་མེད་ས་མེད་ཟད་འགྲོ་ཐེབས་འགྱོཝ་མས་ཟེར། ཏེ་ཨ་ནི་ཟད་འགྲོ་ཐེབས་འགྱོ་བའི་སྒང་ལས་ད་ང་ཨ་ནི་ལཱ་འདི་བཀོ་བཞག་པ་ཅིན་མི་དྲག་ག་ཟེར་ད་དེ་སྦེ་བསམ་འཆར་བཀོད་མི་ཏེ་ལེ་ཤ་ཐོན་ཡི་ཟེར་ཞུ་ནི་ལགས། ཏེ་རྫོང་ཁག་ཅིག་ནང་ལས་ཏེ་ལཱ་འབད་མི་ཏེ་ཧ་ལམ་རྫོང་ཁག་ཅིག་ནང་ལུ་ལོ་ལྟར་བཞིན་དུ་ཏེ་ལཱ་100་200་རེ་འོང་མས་ལགས། ཏེ་ཨ་ནཱ་ལས་ལཱ་ལྔ་དྲུག་དེ་ཅིག་ཨ་ནི་འབད་རུང་ཏེ་རྫོང་ཁག་20་འབདཝ་ད་ལུ་ལཱ་100་100་སྦེ་འོང་ནི་མས་ལགས། ཏེ་ཨ་ནི་འདི་ཚུ་ཏེ་མི་གིས་ཨ་ནེམ་ཅིག་ བཀོ་བཞག་པ་ཅིན་ཏེ་ང་བཅས་ག་ར་ལུ་ཐོ་ཕོག་ནི་མས། ཏེ་ཐོ་འདི་ཏེ་ངོ་མ་ར་ཏེ་ང་བཅས་མི་སེར་འདི་ཚུ་ལུ་ཏེ་ཁོང་གི་དཔལ་འབྱོར་གོང་འཕེལ་དེ་ལས་ཁོང་གི་སྟབས་བདེཝ་མ་བདེཝ་འདི་ཏེ་མི་སེར་གྱོང་འདི་ཏེ་མི་སེར་ལུ་ར་ཕོག་ནི་མས། ཏེ་ང་བཅས་ཁག་འབགཔ་ལུ་འདི་ཏེ་མ་དངུལ་གྱི་གྱོང་ཕོགཔ་མས་ལགས། ཏེ་ངོ་མ་ཏེ་སྟབས་མ་བདེཝ་འདི་ང་བཅས་མི་སེར་ལུ་ར་ཏེ་འབྱུང་ནི་མས་ཟེར་ཨ་ནེ་སྦེ་མནོཝ་མས་ལགས། ཏེ་ང་བཅས་ཁག་འབགཔ་གིས་ཨ་ནི་བཀོ་བཞག་དགོ་པས་ཟེར་ཏེ་ཨ་ནི་བསམ་འཆར་བཀོད་མི་འདི་ད་ང་ཨ་ནི་རང་གི་ཨ་ནི་གོང་ཚད་ཡར་འགྱོ་མི་འདི་ད་གཞུང་གི་ཁ་ཐུག་ལས་ད་ཨ་ནི་གོང་ཚད་ཡར་འགྱོ་མི་འདི་ང་བཅས་ཀྱིས་ཏེ་འདི་དང་འདྲཝ་སྦེ་ཏེ་ཏི་རུ་ཁྱོད་ལུ་ཐེབས་སྦེ་སྤྲོད་མི་ཚུགས་ནི་མས་ཟེར་ཏེ་གསུངམ་བཞིན་དུ་ཏེ་ང་བཅས་ཀྱིས་ད་ཨ་ནི་ལཱ་འབདཝ་ད་ལུ་ད་ཏི་རུ་ཐེབས་འདི་མི་ཐོབ་ནི་མས། ཏེ་ང་གིས་ཟད་འགྲོ་འབད་བ་ཅིན་ཏེ་ཟད་འགྲོ་གནམ་མེད་ས་མེད་འགྱོ་ནི་མས་ཟེར་ཨ་ནེ་སྦེ་ཨིན་མས་ལགས་བསམ་འཆར་འདི། ལགས། ད་ང་ནཱ་ལུ་ར་འཕྲོ་མཐུད་དེ་སྦེ་ཞུ་གེ་ཨིན་མས་ལགས། ད་སྟབས་མ་བདེཝ་ཅིག་ཐོནམ་ད་ལུ་བཀོ་བཞག་ནི་ཟེར་ཕྲང་ཕྲང་གསུངས་ཏེ་སྦེ་འབདཝ་ད་ལུ་ད་ཏེ་འོས་འབབ་ཅིག་ག་དེ་སྦེ་མཇལཝ་མས་ག་ཟེར་མི་ཅིག་ལགས། མ་པ་ད་ཞལ་ལས་གསུངམ་ད་འདི་འཇམ་མས་པ་སྨོ་ཤིག་ལགས། དེ་འབདཝ་ད་ལུ་ཕར་ཤོག་གུ་གུ་ལུ་འགན་ལེན་འགན་ཡིག་གན་རྒྱ་ལེ་ཤ་བཟོ་བཟོཝ་འོང་ལགས། ཏེ་དེ་ཚུ་དང་འཁྲིལ་ཏེ་སྦེ་འབདཝ་ད་ལུ་ཚར་གཅིག་བཀོ་བཞག་ནི་ཟེར་མ་པ་གྱོང་གི་ཕོག་ནི་མས། དེ་འབདཝ་ད་གྱོང་གི་ཕོགཔ་འདི་ཏེ་ཉེས་ཆད་འདི་འབག་ཆེཝ་དྲག་པས་ཟེར་བའི་གི་མནོ་བསམ་ཐུགས་བསམ་ཅིག་མས་པ་ལགས། ཏེ་ཉེས་ཆད་འདི་འཇམ་མས། དེ་འབདཝ་ད་ཉེས་ཆད་འདི་འབདཝ་ད་ཏེ་གྱོང་གི་ཕོག་མི་འདི་བྱེམ་ཆི་ནི་མས། བཀོ་བཞག་ནི་ཟེརཝ་ད་ལུ་ཧེ་མ་ཁག་འབགཔ་གིས་འགན་ལེན་བཟོ་བཟོཝ་ཅིག་འོང་མས་ལགས། དེ་ལས་བརྒལ་ཏེ་སྦེ་ཡར་སོང་འགྱོ་བ་ཅིན་ད་ལྟོ་འདི་བཀོ་བཞག་ད་འབདཝ་ད་ཤུལ་མ་གི་ལམ་ལུ་ཐོ་སྦོམ་ར་ཕོག་ཆི་འགྱོ་བ་ཅིན་ཏེ་ཁག་འབགཔ་འདི་ཚུ་ཁག་འབགཔ་གི་ཕྱག་ལཱ་མཛད་དེ་ར་བཞུགས་དོ་བཟུམ་སྦེ་ཅིག་ཏེ་ཤུལ་མ་གི་ལམ་འདི་བཀག་དོ་བཟུམ་སྦེ་ཅིག་ག་ལགས། ཐུགས་བདེན་ལགས། ཏེ་ང་བཅས་ཨ་ནི་དུས་ཅི་ཟླཝ་ནང་ཨ་ནི་དབྱིན་ཚེས་4ལས་7 ཚུན་ཚོད་ང་བཅས་ཨ་ནི་ཡོངས་ཁྱབ་ཞལ་འཛོམས་ཚོགས་ཡི་ལགས། ང་བཅས་ཁག་འབགཔ་ཚུ་ཨེ་ནུ་ཝལ་ཇེ་ནེ་རལ་མི་ཊིང་ཚོགསཔ་ད་འདི་གུ་ཡང་ང་བཅས་གསུང་གྲོས་མ་བཏུབ་བཏུབ་སྦེ་ཨ་ནི་གནང་ཡི་ཟེར་ཞུ་ནི། ཏེ་འདི་བཟུམ་སྦེ་ཏེ་ང་བཅས་ཀྱི་ལཱ་འདི་ཚུ་བཀོ་བཞག་ནི་གི་འདི་བསམ་འཆར་འདི་བཀོད་མ་ད་ཟེར་ང་བཅས་ཁ་ཐུག་ལས་དེ་སྦེ་ག་ར་ལུ་གསལ་འདེབས་ཕུལ། ག་ཅི་སྨོ་ཟེར་བ་ཅིན་དང་པ་ར་ཏེ་ང་བཅས་རང་གི་ལཱ་བཀོ་བཞག་པ་ཅིན་ཏེ་རང་གི་ལཱ་འབད་ནི་གི་ལག་ཁྱེར་གུ་ཐོ་ཕོག་ལགས། ཏེ་གཉིས་པ་འབདཝ་ད་ལུ་ཏེ་རང་གི་གཞུང་དང་གཅིག་ཁར་ལུ་གན་རྒྱ་དང་འགན་འཁྲི་མ་བཏུབ་བཏུབ་སྦེ་བཟོ་ཡི་ལགས། ལཱ་འབད་བའི་སྐབས་སུ་ལུ་ཏེ་རང་གི་ལཱ་འཐུས་ཤོར་སོང་བ་ཅིན་ད་ལཱ་གི་ཨ་ནི་ད་ཅི་གོང་ལས་ཞུ་དོ་བཟུམ་སྦེ་རང་གི་ཕར་ཞིང་ཡང་བཞག་ནི་གི་ཉེན་ཁ་ཡོད་པ་ལགས། ཏེ་ག་གིས་འབད་རུང་ཏེ་ང་གིས་ལཱ་བཀོ་བཞག་ནི་ཏེ་ང་གིས་ལཱ་མི་འབད་ཟེར་འདི་བསམ་འཆར་མ་པ་ལས་མི་བཀོད་ལགས། མནོ་ཡང་མི་མནོ། དེ་འབདཝ་ད་ཐབས་ར་མེད་པའི་སྒང་ལས་ཏེ་ལ་ལུ་གིས་ཨ་ནི་སྦེ་ད་ལྟོ་བཀོད་མི་འདུག། ཏེ་ལཱ་ཏེ་དུས་ཚོད་ཁར་ལུ་མ་པ་ལས་སྒྲུབ་མ་ཚུགས། ཏེ་རང་གི་ཟད་འགྲོ་འདི་མང་པའི་སྒང་ལས་ཏེ་ཕར་ཏེ་ནཱ་གི་ད་ཅི་ཞུ་དོ་བཟུམ་སྦེ་རང་གི་བིལ་བཙུགས་རུང་བིལ་གྱི་ཏི་རུ་གི་འདི་ཟད་འགྲོ་ལང་མ་ཚུགས། ཏེ་ཏི་རུ་བྱིན་ནི་གི་ཏེ་ཕར་ལེ་ཤ་ཡོད། དེ་གི་ཐོག་ཁ་ལས་རང་གི་སྐྱིན་འགྲུལ་ལེན་གེ་ཟེར་སྐྱིན་འགྲུལ་ཐོབ་ནི་གི་ལམ་འདི་ཏེ་མེད་པའི་སྒང་ལས་ཏེ་མི་ད་རྐངམ་དང་ལགཔ་ཞཝ་འགྱོ་དོ་བཟུམ་སྦེ་ཏེ་ཨ་ནི་སྦེ་ཏེ་ཐབས་ལམ་མ་པ་ལས་མེད་པ་གི་ལོ་རྒྱུས་ཅིག་ཨིན་མས་ཟེར་ཞུ་ནི་ལགས། ལགས། བཀོད་ཁྱབ་མདོ་ཤིན་ཏུ་ཞུ་དགོཔ་མས། ནཱ་བུ་བསྟུན་གྲོས་རེ་མཛད་སྦེ་འབདཝ་ད་མ་པ་ད་ཅི་ཞུ་མི་འདི་ར་ཨིན། ཏེ་ལཱ་འདི་ཚུ་བཀོ་བཞག་ད་ནི་ད་ལཱ་འབདཝ་འདི་ཨ་ནི་གི་ཏེ་ང་བཅས་ར་ཉེས་ཆད་འདི་འབག་ཤོར་བྱ་མས། ཟད་འགྲོ་འདི་མངམ་ཅིག་ཨིན་མས། ལཱ་བཀོ་བཞག་ནི་འདི་ཚུ་ད་ལུ་ཨ་ནི་ལཱ་གི་དོན་ལུ་ད་ཅི་ནཱ་གིས་གསུངས་ཏེ་བེངཀ་གེ་རན་ཊི་ཟེར་ལགས། ང་བཅས་ར་གི་དངུལ་ཁང་ནང་ཕར་ལུ་འགན་ལེན་བཟོ་བཟོཝ་རེ་འདུག་པ། འགན་ལེན་གྱི་དོན་ལུ་བཏང་མ་ཚུགས་ཚུགསཔ་རེ་འདུག་ལགས། ཏེ་འདི་ཚུ་ཏེ་བཞག་ནི་གི་ཉེན་ཁ་བཟུམ་སྦེ་ཚོརཝ་མས་པ། དེ་གི་ཚ་གྱང་ཅིག་མ་བཞེསཔ་དེ་ལགས་ཕོ། མ་པ་འདི་ཨ་ནི་ད་ཅི་ཞུ་དོ་བཟུམ་ཨ་ནི་ཚོང་མ་རྐྱབ་རྩིས་རྐྱབ་ཟེར་སླབ་རྩིས་འདི་རྐྱབ་འོང་ལགས། རྩིས་རྐྱབ་ཞིནམ་ལས་ད་ཁོང་གིས་ང་བཅས་ཁག་འབགཔ་འདི་ཚུ་གིས་མ་པ་འདི་ལཱ་ཁག་སྦེ་ར་ཨ་ནི་ལཱ་འདི་རྫོགས་ནི་གི་ར་གནས་སྐབས་འགྲིག་འོང་པ་ལགས། རྫོགས་ནི་གནས་སྐབས་འགྲིགཔ་ད་ད་ལ་ལུ་ཅིག་གིས་བིལ་མེད། བིལ་མེད་པའི་ཁར་ལུ་ཕར་ལས་ཅིག་འདི་ཨེན་པི་ཨེལ་ནང་ཚུད་ཚུདཔ་སྦེ། དེ་ལས་ལ་ལུ་ཅིག་ང་བཅས་ཡོད་ལགས། ད་ནངས་པ་འབད་བ་ཅིན་བི་ཇི་རི་ནིའུ་འབད་དགོ་ལགས། བི་ཇི་རི་ནིའུ་འབདཝ་ད་འབད་མ་སྟེར་འབད་བའི་སྒང་ལས་ཏེ་ཨ་ནི་གུ་ལུ་འགྱོ་ཡི་ཨིན་པས་ཟེར་ཞུ་དོ། ཏེ་གཉིས་པ་ཟེརཝ་ད་ང་བཅས་གཞུང་དང་གཅིག་ཁར་གན་རྒྱ་བཟོཝ་ད་ལུ་ཨ་ནི་ཕོརསི་མེ་ཇར་ཟེར་ཡོད་པ་ལགས། ད་རང་གིས་ང་གིས་ཡང་འབད་མི་དགོ་ནཱ་གིས་ཡང་འབད་མི་དགོ་ཨ་ནི་འབད་མ་ཚུགས་མི་ད་རང་བཞིན་གྱིས་འོང་མི་གི་ད་ལྟོ་པེན་ཌེ་མིག་བཟུམ་ཅིག་འོང་མི་སྒང་ལས་ཏེ་ཨ་ནི་གུ་ལུ་འབད་ཐག་ཆོདཔ་སྦེ་ཡོད་པས་ལགས། ཏེ་ཨ་ནི་ལྟར་དུ་སྦེ་འབད་ཡི། དེ་འབདཝ་ད་ད་གན་རྒྱ་ལུ་ང་བཅས་སའིན་རྐྱབ་མི་འདི་20% ད་བརྒྱ་ཆ་20་བེ་ལེནསི་བ་ག་ཨིནམ་ཅིག་ཨིན་ན་འདི་ཕའིན་འདི་ཕོག་སྟེ་འོང་ལགས། ཏེ་ཨ་ནི་ཕའིན་འདི་རྩིས་རྐྱབ་ཞིནམ་ལས་དེ་ལས་སྤྲོད། དེ་ལས་ཨ་ནི་སྦེ་འབད་དེ་འོང་ཟེར་ཞུ་ནི་ལགས། གན་རྒྱ་ནང་ཡང་མ་པ་རང་གིས་ཡང་ཊར་མི་ནེཊ་འབད་ཐག་ཆོདཔ་སྦེ་ཡོད་པ་ལགས། ལགས། གཞུང་གིས་ཡང་ཊར་མི་ནེཊ་འབད་ཐག་ཆོད། རང་གིས་ཡང་ཊར་མི་ནེཊ་འབད་ཐག་ཆོད་ལགས། ད་ང་གིས་ད་ང་བཅས་ཀྱིས་གཞུང་ལུ་ཞུ་འོང་པ་ད་ད་ང་བཅས་ཀྱིས་ཟླཝ་10་ནང་འཁོད་ནང་འདི་མ་པ་ལས་བཟོ་མི་ཚུགས་ནི་མས། ད་ཟླཝ་10་ར་མ་བཟོ་བར་སྦེ་ང་ལུ་10%་ཕོག་ནི་ཨིན་ཟེར་ཕའིན་ཕོག་འོང་པ་ལགས། 10%་ཕོག་ནི་ཨིན་ཟེར་བ་འདི་ དེ་བ་འདི་ད་10% ལུ་ད་1་ཀྲོར་འབད་བ་ཅིན་10་ལེཀསི་ཕོག་མས། དེ་བ་འདི་ང་ལཱ་འབད་རུང་ར་10་ལེཀསི་འདི་ཕོག་ནི་ཨིན་པས། དེ་བ་འདི་ལཱ་མ་འབད་བར་སྦེ་ཏེ་ཨ་ནི་སྤྲོད་ད་དྲག་ནི་མས་ཟེར་བའི་གི་ཨ་ནི་ད་ཨ་ནི་ཕོརསི་མེ་ཇར་ཀློསི་ཡུསི་འབད་དེ་འབད་འོང་། ལགས། ད་ཅི་ཁག་འབགཔ་འདི་ཚུ་གིས་ཧེ་མ་ལས་ང་བཅས་ཀྱི་ཁག་འབག་གི་ཡི་གུ་འདི་ཚུ་བཙུགས་ཊེན་ཌར་ཟེར་སྨོ་ཤིག་ལགས། འདི་ཚུ་བཙུགས་པའི་སྒང་ལས་ག་ཅི་སྦེ་སྨོ་ཟེར་ཞུ་དོ་ཞུ་བ་ཅིན་ཟད་འགྲོ་ག་དེམ་ཅིག་འོང་མས་ག། ཁེབ་ས་ག་དེམ་ཅིག་འདུག་ག། འདི་ཚུ་ག་ར་རྩིས་རྐྱབ་སྟེ་སྦེ་བཙུགས་དོ་བ་སྨོ་ཤིག་ལགས། ད་ད་རེས་ནཱ་བུ་གིས་ཚོར་དོ་ཞུ་བ་ཅིན་ད་རེས་ང་བཅས་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་སྦེ་ལོ་གཉིས་དེ་ཅིག་ནང་ལུ་ཆེན་ཕོག་ཟེར་ཟེརཝ་ད་ལུ་ཨ་ནི་ནཱ་བུ་གིས་རྩིས་སྟོན་མི་གི་ནཱ་ལུ་ཞུ་དགོ། ནཱ་བུ་ཨ་ནི་ཁྱོད་ར་གི་འོག་ལུ་ཡོད་མི་གི་ཁག་འབགཔ་འདི་ཚུ་གིས་རྩིས་སྟོན་མི་ཁེབ་ས་འདི་གིས་བདའ་མ་ཚུགས་པའི་གི་ཏེ་ད་ཟད་འགྲོ་ལུ་ཡར་སོངམ་བཟུམ་མའི་གི་ཚོར་སྣང་བཟུམ་མའི་བྱུང་ཟེར་མས། འདི་དེ་སྦེ་ཤེསཔ་མས་ག་ལགས་ཁོང་གིས། ང་བཅས་ཀྱི་ཁེབ་ས་ཟེར་རུང་ར་ཨེཊ་ದ་མོསཊ་ང་བཅས་ཀྱིས་བརྒྱ་ཆ་10་ཙམ་ཅིག་བཞག་པས་ལགས། མེག་སི་མམ་ཁེབ་ས་འདི་བརྒྱ་ཆ་ལས། ཏེ་ལ་ལུ་ཅིག་ནི་ཡང་མི་བཞག་པས། ད་རུང་ཁོང་གི་མེ་ཤི་ན་རི་དང་ད་ཁོང་ར་གི་སི་ཊཕ་འདི་ཚུ་ལུ་ཨ་ནི་ཟླ་རིམ་གྱི་མ་དངུལ་སྤྲོད་ནི་ཡོད་པ་ཅིན་ཟེར་བའི་གི་ཨ་ནི་རྐྱབ་ཞིནམ་ལས་ཁེབ་ས་གནམ་མེད་ས་མེད་མི་བཞག་ལགས། ད་ཨ་ནེམ་ཅིག་སྦེ་ཁོང་རན་འབད་དེ་འོང་པ་ཀམ་པ་ནི། ད་འདི་ཅིག་གིས་འདི་ག་དེ་སྦེ་ཡར་སོ་ཡི་ག་ཟེར་བ་ཅིན་ད་གཞན་དང་མ་འདྲཝ་གི་ཨ་ནི་གོང་ཚད་ཡར་སེང་ཡར་སོ་ཡི་པ་ལགས། ད་2021ལུ་ཨ་ནི་སི་མེནཊ་འདི་ང་བཅས་375འབད་ནི་ད་ད་རེས་ནངས་པ་བ་ཛར་ལུ་550ནང་ཡར་སོ་ཡི་ལགས། ཨ་ནེམ་ཅིག་འགྱོ་བའི་སྒང་ལས་དེ་ལས་ད་ལཱ་འབད་དེ་རྩིས་སྤྲོད་པ་ལས་འདི་ལཱ་མ་འབད་བར་སྦེ་བརྒྱ་ཆ་20འདི་གཞུང་བཞེས་འབད་ད་ཟེར་བའི་གི་དྲག་ནི་མས་ཟེར་བའི་གི་རྩིས་ཨ་ནི་སྦེ་ཨིན་པས་ལགས། ཧེ་མ་འདི་མ་པ་འདི་རྩིས་རྐྱབ་སྟེ་ར་སྤྲོད་པས་ལགས། ཏེ་འདི་ཅིག་གིས་བཟུམ་སྦེ་འགྱུར་བ་གནམ་མེད་ས་མེད་འགྱོ་ར་མ་འགྱོ་བ་ལགས། ད་ལོ་གཅིག་ནང་འཁོད་ནང་འགྱུར་བ་འགྱོ་བ་ཅིན་ད་རུང་ཐོབ་ཐང་ཡོད་པས་ལགས། འདི་ནང་ལུ་གན་རྒྱ་ནང་ར། ད་ལོ་གཅིག་གི་མེན་པར་འདི་ཅིག་འདི་ཏེ་ཟླཝ་གསུམ་བཞི་ནང་འཁོད་ནང་ར་གནམ་མེད་ས་མེད་ཧའི་ཡར་སོ་ཡི་སྨོ་ལགས། ད་པེན་ཌེ་མིག་གི་གཅིག་འབདཝ་ད་དེ་ལས་ཕར་ཝར་གྱི་གཉིས་འབདཝ་ད་ལུ་གནམ་མེད་ས་མེད་ཡར་སོང་སྟེ་གི་ལགས། ཨ་ནི་གི་ཨིན་ལགས། ད་ལྟོ་སྐད་ཆ་ད་ག་དེ་སྦེ་མེན་ཟེར་ག་དེ་སྦེ་ཨིན་རུང་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་མ་པ་ད་རེས་ནཱ་གསལ་ཞུ་དགོ་པས། རྒྱལ་གཞུང་དངུལ་ལས་དབང་འཛིན་ལུ་ང་ར་གིས་དོན་དག་ཅིག་ཕུལ་ཡི། དེ་འབདཝ་ད་ལུ་འབྲེལ་བ་ཅིག་ཧིང་སངས་ས་སྦེ་འཐབ་ར་མ་ཚུགས་ལགས། བརྒྱུད་འཕྲིན་འདི་ཁག་ཚར་བཞི་ལྔ་ཅིག་ར་ང་ར་གིས་འབྲེལ་བ་འཐབ་ཅི། ཏེ་འཐབ་སྟེ་འབདཝ་ད་ལུ་དེ་ནང་ལུ་ངོས་ལེན་ཅིག་ལེགས་ཤོམ་སྦེ་ཏེ་ཐོབ་མ་ཚུགསཔ་ལས་བརྟེན་ཏེ་སྦེ་ད་རེས་ནཱ་ཞུ་མ་ཚུགས་པའི་གནད་དོན་འདི་དེ་ཨིན། དེ་གསལ་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ནཱ་བྱོན་མི་ཚུ་གི་ཁ་ཐུག་ལས་རུང་ཁོང་ར་ལུ་སྟབས་མ་བདེ་བའི་ལོ་རྒྱུས་འདི་ཚུ་བཤད་པའི་འབདཝ་ད་ལུ་ཨ་ཙི་རེ་ཏེ་ད་ཟུག་རེ་ཕོག་དོ་འོང་། ཟུག་རེ་ཕོག་སྟེ་ཡོདཔ་འདྲཝ་ཅིག་ང་རའི་ཁ་ཐུག་ལས་གཅིག་ཁར་འཛོམས་ཏེ་སྦེ་སེལ་བ་ཅིན་དྲག་ནི་འདྲས་མནོ་སྟེ་སྦེ་གོ་སྐབས་ཅིག་ཕུལ་ཡི། དེ་འབདཝ་ད་ལུ་འབྲེལ་བ་ཏེ་ད་ཧིང་སངས་ས་ཅིག་སྦེ་འཐབ་མ་ཚུགས་ཟེར་གསལ་ཞུ་དོ་ལགས། ལགས། ང་ནཱ་སྲིད་འཛིན་ལུ་ཞུ་དགོ་ནི་མས། ད་གསལ་བསྒྲགས་གནང་ཚར་ཡི་སྨོ་ལགས། གསལ་བསྒྲགས་གནང་སྟེ་གི་སྦེ་ད་ནཱ་ཕར་ལུ་ཏེ་ཡུདཔ་ཅིག་ཧ་ལམ་རོགས་ལག་ལེན་འཐབ་ནི་དངུལ་ཁང་འདི་ཚུ་ཁ་ཐུག་ལས་ད་འགོ་བཙུགས་དོ་ཟེར་བའི་གི་གནས་ཚུལ་ནང་ལུ་དེ་སྦེ་མཇལ་སྦེ་འབདཝ་ད་ལུ་ད་ག་ཅི་ཟེར་སྨོ་ལགས། ད་ཨ་ནི་བཟུམ་སྦེ་ཏེ་ད་ལྷོད་པའི་སྒང་ལས་ང་བཅས་གནམ་མེད་ས་མེད་ཏེ་མང་ཤོས་ར་ང་བཅས་མགུ་འཐོམ་འཐོམ་ཡར་སོ་ཡི་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་འདི་བཟུམ་འདི་འོང་ནི་གི་འདི་བསམ་འཆར་ར་མེད་ལགས། ག་ཅི་སྨོ་ཟེར་བ་ཅིན་ད་ནད་ཡམས་ཀྱིས་ང་བཅས་དབ་སྦེ་སྦེ་ཏེ་ལཱ་འབད་མ་ཚུགས། ཏེ་ཡང་ང་བཅས་དཔལ་འབྱོར་གོང་འཕེལ་བཏང་ནི་གི་ཏེ་ཐབས་ལམ་ལེ་ཤ་བཏོན་པའི་གི་སྐབས་སུ་ལུ་ཏེ་འདི་བཟུམ་ཏེ་བཀག་ཆ་ཐོན་འོང་ཟེར་འདི་ང་བཅས་ཀྱིས་སེམས་ཁར་མནོ་ར་མ་མནོ་ཟེར་ཞུ་ནི་ལགས། ད་འདི་བཟུམ་བཀག་ཆ་འདི་ད་ཕའི་ནེན་ཤལ་ཌིསི་པི་ལིན་ཟེར་སླབ་ཨིན་མས། ཏེ་ད་RMA ཏེ་རྒྱལ་གཞུང་དངུལ་ལས་དབང་ཚོགས་ཀྱི་ཁ་ཐུག་ལས་ཡང་ཏེ་ཁོང་གིས་གསལ་བསྒྲགས་ཅིག་གནང་ནུག་ལགས། ཁ་ཙ་ཁ་ཉིནམ་གི་ཀུན་གསལ་ནང་གསལ་བསྒྲགས་གནང་ནུག། ཏེ་ང་བཅས་ཨ་ནི་འདི་ད་ཨ་ནི་NPL གི་ད་ཁོང་གི་ཨ་ནི་དངུལ་ཁང་གསུམ་CSI བེངཀ་དང་BDBL དེ་ལས་RICBL ལས་སྐྱིན་འགྲུལ་སྦྱིན་བདག་མ་ཆོགཔ་སྦེ་བཟོ་མི་འདི་ཏེ་ཨ་ནི་འདི་ག་ཅི་སྦེ་ཨིན་ན་གནད་དོན་ག་ཅི་སྦེ་ཨིན་ན་ཨ་ནི་སྐོར་ལས་ཁོང་གིས་གསལ་འདེབས་ཅིག་གནང་ནུག་པ་ལགས། ཀི་ལེ་རི་ཕི་ཀེ་ཤཱན་ཅིག། སོ་ཨ་ནི་ལྟ་ཡི་ལྟ་འབདཝ་ད་ལུ་ཏེ་ཁོང་གིས་འདི་ང་གི་ཁ་ཐུག་ལས་བལྟ་བ་ཅིན་འདི་ངོ་མ་ར་ཏེ་ཌི་པོ་ཟི་ཊར་འདི་ཚུ་ཏེ་པྲོ་ཊེཀཊ་འབད་དགོ། དེ་མེན་པ་ཅིན་སྐྱིན་འགྲུལ་བྱིན་ར་ད་ཏེ་སྐྱིན་འགྲུལ་འདི་ལོག་བཏབ་མ་ཚུགས་པ་ཅིན་ཏེ་ཌི་པོ་ཟིཊ་འབད་མི་མི་འདི་ཚུ་ཏེ་ཁོང་གིས་ཏི་རུ་འདི་བྱང་འོང་ཟེར་ཚ་གྱང་མེད་པ་ལགས་ཁོང་ལུ། ཏེ་ང་བཅས་འབད་བ་ཅིན་འདི་ད་CSI བེངཀ་བཟུམ་སྦེ་འབད་བ་ཅིན་འདི་ཏེ་ཌི་པོ་ཟི་ཊར་ཡང་མེད་ལགས། ཏེ་RICB འབད་རུང་ཌི་པོ་ཟི་ཊར་མེད་ལགས། ཏེ་ཁོང་འདི་པི་རི་མི་ཡམ་འདི་ཚུ་དང་ཨ་ནི་ནང་ལས་ཏེ་ཁོང་གི་ཕཱནཌ་འདི་ཚུ་ཨ་ནི་ནང་ལས་སྦེ་བཏོན་སྦེ་སྦེ་ཏེ་སྐྱིན་འགྲུལ་བྱིན་མི་མས། ཏེ་ང་གིས་ཧ་གོ་དོ་བཟུམ་སྦེ་འབད་བ་ཅིན་ད་RICB བཟུམ་སྦེ་འབད་བ་ཅིན་འདི་ཏེ་ཏི་རུ་གནམ་མེད་ས་མེད་ཏེ་ད་ལྟོ་ཏེ་ཁོང་NPL ནང་ཡོད་དེ་འབད་རུང་ཏེ་ཁོང་གི་NPL འདི་ཏེ་ཁོང་གིས་སྐྱིད་ཏོང་ཏོ་སྦེ་ཧ་ལམ་ཡང་ཁྲིག་ཁྲི་སྦེ་ཏེ་NPL འདི་སེལ་ཚུགས་ནི་གི་ཏེ་དེ་བཟུམ་ཡང་གོ་ཡི་ཟེར་ཞུ་ནི་ལགས། ཏེ་ཨོ་ཕི་ཤལ་ལི་མེན་པར་ཨན་ཨོ་ཕི་ཤལ་ལི་སྦེ་ང་ཞུ་ཡི། ཏེ་ཨ་ནི་འདི་ཨ་ནི་བཟུམ་ཡང་གོ་ཡི། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ཨ་ནི་བཟུམ་ནོ་ཊི་ཕི་ཀེ་ཤཱན་འདི་ང་གིས་འབད་བ་ཅིན་ང་ར་གི་བསམ་འཆར་འདི་ད་གསལ་འདེབས་ཅིག་ཞུ་དགོ་པས། ད་ད་རིས་མ་ཞུ་བར་ཐབས་ར་མིན་འདུག། ག་ ག་ཅི་སྨོ་ཟེར་བ་ཅིན་ད་ཨ་ནི་བཟུམ་ནོ་ཊི་ཕི་ཀེ་ཤཱན་འདི་ང་བཅས་ལུ་ཏེ་ཧ་ཏོ་མ་སྦེ་མེན་པར་འབད་ཞིནམ་ལས་ད་དཔལ་འབྱོར་གོང་འཕེལ་ཡར་རྒྱས་གཏང་ནི་གི་དོན་ལུ་སྒེར་སྡེ་ཁག་ཆེ། ཏེ་འདི་ནང་དུ་ལས་ཏེ་བཟོ་སྐྲུན་འདི་ཏེ་ང་ར་གིས་འབད་བ་ཅིན་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་བཟོ་སྐྲུན་དང་འབྲེལ་བའི་གི་ཏེ་སབ་པ་ལའི་ཡར་འབད་རུང་འདྲ་ཏེ་ཚོང་འབྲེལ་འཐབ་མི་ལེ་བར་ག་འབད་རུང་འདྲ་གནམ་མེད་ས་མེད་བཟོ་སྐྲུན་གྱི་ཏེ་འབྲེལ་བ་ཡོད་པའི་གི་ཏེ་ལྷན་ཁག་10་ཏེ་གནམ་མེད་ས་མེད་ཡོད་ལགས། བཟོ་སྐྲུན་དང་འབྲེལ་བ་ཡོད་པའི་གི་ཏེ་བཟོ་སྐྲུན་འདི་ཚགས་ཁར་མ་ཚུདཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་འཐུས་ཤོར་ར་ཤོར་འོང་ཟེར་ཨ་ནི་སྦེ་མནོཝ་མས་ལགས། ནཱ་ལུ་ར་འཕྲོ་མཐུད་དེ་སྦེ་ཅིག་ཞུ་ད་དགོ་ནི་མས། ག་ཅི་སྨོ་ཟེར་བ་ཅིན་ནཱ་གིས་གསུངས་ཏེ་ད་རེས་དེ་བཟུམ་གྱི་ང་བཅས་ར་འབྲུག་གོང་འཕེལ་དངུལ་ཁང་དང་གཞན་མི་གི་དངུལ་འབྲེལ་གྱི་ལས་ཁང་ཁག་དག་པ་ཅིག་ནང་ལས་དེ་བཟུམ་གྱི་ཏེ་ད་NPL་ཡོདཔ་འདྲཝ་ཅིག་འབད་བ་ཅིན་སྐྱིན་འགྲུལ་ལོག་བཏང་མ་ཚུགས་པའི་གི་གནད་དོན་ཡོདཔ་འདྲཝ་ཅིག་འབད་བ་ཅིན་ཟླ་ངོ་དྲུག་དེ་ཅིག་ལྟ་རྟོག་གི་དོན་ལུ་བཞག་མི་འདི་གཙོ་བོ་ར་མི་ནང་ཡོད་མི་གི་ཁྱེད་ནཱ་བུ་ལུ་སྐྱིན་འགྲུལ་གནང་མི་འདི་གཞན་ང་བཅས་ཀྱིས་སྐྱིན་འགྲུལ་ཐོབ་མི་འདི་ཚུ་NPL་ནང་ལུས་མི་གི་ཏི་རུ་སྐྱིན་འགྲུལ་ཧེ་མ་ལས་ལེན་ཚར་མི་ཚུ་ག་ཅི་སྨོ་ཟེར་བ་ཅིན་ང་བཅས་NPL་ནང་ལུས་མི་ཚུ་གི་ཏི་རུ་མེན་མས་པ་ལགས། འབྲུག་རྒྱལ་ཁབ་ནང་གི་མི་སེར་སྤྱིར་བཏང་གི་ཏི་རུ་མས། ག་དེམ་ཅིག་སྦེ་ད་ང་བཟུམ་ཅིག་གིས་ཏེ་མ་དངུལ་འདི་འབོར་ཆེ་ཏོག་ཏོ་སྦེ་ཏེ་མི་ལས་ལེན་ཅི་ལོག་བཏང་མ་ཚུགས་པས་NPL་ཟེར་ག་ལས་ནམ་བཏང་ཚུགས་ག་མི་ཤེས་པས་ལགས། ཏེ་མཇུག་ཁྲིམས་ཁང་ནང་ལྷོད་པའི་སྒང་ལས་ཐོན་ཁུངས་མེད་པའི་སྒང་ལས་ཏེ་འོག་ཁང་ནང་བཙུགས་བཞག་ནི་མ་གཏོགས་ཅིག་དེ་ལས་འོང་བ་ག་ནི་མེད། འོང་འབབ་མེདཔ་ད་ལུ་ཡར་མར་ཏི་རུ་བཙུགས་མི་འདི་ཚུ་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་མས། ད་ཨ་ནི་ཚུ་གི་ལག་པ་ལུ་ཏི་རུ་མི་ལྷོད་ནི་མས་མནོ་བའི་ཚ་གྱང་ལས་བརྟེན་ཞིནམ་ལས་ད་རེས་ཐབས་ལམ་འདི་བརྩམས་བརྩམསཔ་བཟུམ་སྦེ་ང་ར་གིས་དེ་སྦེ་མཇལ། ཨ་ནི་འབདཝ་ད་ལུ་དེ་གི་གནས་སྟངས་ཅིག་གཟིགས་དགོཔ་མི་མཇལ་ག་ལགས། ད་ཁག་འབག་ག་ར་གིས་གོང་ཚད་ཡར་འགྱོ་ཡི་ལོ། དེ་ལས་ཏེ་ད་ཟད་འགྲོ་བདའ་མ་ཟུན་ལོ་ཟེར་ག་ལས་ཏེ་ག་ར་སྐྱིན་འགྲུལ་བཏང་མ་ཚུགས་པའི་གནས་སྟངས་ནང་ལུ་མང་སུ་མང་སུ་ཐོན་སོང་འདྲཝ་ཅིག་འབད་བ་ཅིན་རུང་སྤྱིར་བཏང་མི་སེར་དཀའཝ་སྤྱད་དེ་སྦེ་གསོག་འཇོག་འབད་བའི་གི་ཏི་རུ་འདི་ཚུ་ཁོང་གི་ལག་པར་མཇུག་མཐའ་མཇུག་ཁ་ལུ་ལྷོད་པ་ལུ་ལཱ་ཁག་རྐྱབ་ནི་གི་གནད་དོན་ཅིག་ལུ་འབྱུང་ནི་བཟུམ་ཅིག་མས་པ་ལགས། དེ་ཅིག་ག་ཟེར་གི་ཅིག་འདུག། འདི་ང་གིས་འབད་བ་ཅིན་འདི་དེ་བཟུམ་གྱི་གནས་སྟངས་འདི་འབྱུང་ར་མི་འབྱུང་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་སྐྱིན་འགྲུལ་ང་བཅས་ཟེརཝ་ད་ལུ་མི་ཡོངས་སྐྱིན་འགྲུལ་ལེན་མི་ག་འབད་དེ་འབད་རུང་ཏེ་གཏམ་བཙུགས་སྦེ་སྦེ་ལེན་མི་ལགས། ཏེ་གཏམ་མ་བཙུགས་པར་སྦེ་སྐྱིན་འགྲུལ་ལེན་མི་ག་ཡང་མེད། ད་CSI བེངཀ་བཟུམ་སྦེ་འབད་བ་ཅིན་ད་གཞུང་གིས་ཏེ་ཨན་ཨེམ་པོལོའིཌ་མི་འདི་ཚུ་ལུ་ཏེ་ཁོང་ལུ་རྒྱབ་སྐྱོར་འབད་ནི་སྦེ་ཨ་ནི་CSI བེངཀ་གིས་གཏའ་མ་མེད་པར་སྦེ་སྦྱིན་དོ་སྦྱིན་པའི་གི་ལོ་རྒྱུས་ཡོད། ཏེ་Priority Sector Lending ཟེར་འདུག་པ་ལགས། ཏེ་གཏའ་མ་མེད་པར་ཏེ་ཨ་ནི་བཙུགས་མི་ཡང་ཡོད་ལགས་CSI བེངཀ་ནང་། དེ་འབདཝ་ད་CSI བེངཀ་གི་ཕན་ཌིང་འདི་ང་གིས་ཧ་གོ་དོ་བཟུམ་འབད་བ་ཅིན་ཏེ་གཞུང་གི་ཏི་རུ་ཨིན་མས་པ་ལགས། ད་གཞན་མི་བེངཀ་འདི་ཚུ་ང་བཅས་ཀྱིས་སྐྱིན་འགྲུལ་ལེན་མི་འདི་ཀོ་མར་ཤལ་བེངཀ་དང་BNB འདྲཝ་BOB འདྲཝ་BDBL འབད་རུང་RICBL འབད་རུང་ཏེ་ང་བཅས་ཀྱིས་གཏའ་མ་མེད་པར་འདི་བཙུགས་ནི་ར་མེད་ལགས། ཏེ་གཏའ་མ་ཡོད་ཞིནམ་ལས་ཏེ་ཁོང་གིས་བེངཀ་གི་ལམ་ལུགས་སྒྲིག་གཞི་དང་འདི་ལྟ་སྦེ་རྐྱངམ་ཅིག་ཁོང་གིས་ཏེ་གཏའ་མ་གི་ཏེ་ང་བཅས་ཀྱི་ཝེ་ལུ་ག་དེམ་ཅིག་ཡོདཔ་ཨིན་ན་ཨ་ནི་བརྒྱ་ཆ་ལས་ཕབ་བརྒྱ་ཆ་60་དང་70་རྐྱངམ་ཅིག་ཁོང་གིས་སྐྱིན་འགྲུལ་བྱིན་མི་ལགས། ཏེ་ང་བཅས་ཀྱིས་བཏབ་མ་ཚུགས་པར་ཏེ་ང་བཅས་ཀྱི་ཨིན་ཊ་རེསཊ་འདི་ཨ་ནི་སྦེ་མངམ་འགྱོ་སྟེ་འབད་རུང་ཏེ་ཨ་ནི་གི་བདག་འཛིན་སྦེ་ཨིན་མས་པ་ལགས། ཁོང་གིས་ཨ་ནི་བརྒྱ་ཆ་60་གནང་མི་འདི། ཏེ་ག་དེམ་ཅིག་སྦེ་ཁྲིམས་ཁང་ནང་ལྷོད་དེ་འབད་རུང་ཏེ་རང་གིས་གཏའ་མ་བཙུགས་མི་འདི་ཏེ་ཁོ་ར་གཞུང་བཞེས་སྦེ་ཁྲིམས་ཁང་ནང་ལས་ཨོག་ཤཱན་སྦེ་སྦེ་འབད་ནི་མ་བཏུབ་ཅིག་པོ་གིས་ཏེ་ང་བཅས་ཏེ་གཏའ་མ་མེད་པར་ཏེ་དཔེ་འབད་བ་ཅིན་ཨིན་ཕོར་མཱལ་ལེན་ཌིང་ཟེར་ང་ཁོ་ལས་ཏི་རུ་ལེན་སྦེ་ཏེ་གཏའ་མ་མེད་པར་ཨ་ནི་སྦེ་ཏེ་ང་བཏབ་མ་ཚུགས་འབད་བ་ཅིན་ང་འོག་ཁང་ནང་འཛུལ་ནི་ཉེན་ཁ་འདུག་པ་ལགས། ཏེ་བེངཀ་དང་གཅིག་ཁར་གཅིག་ཁར་འདི་ང་བཅས་གཏའ་མ་གིས་སྦེ་ཀ་བར་འབད་ཡི་ཟེར་ཞུ་ནི་ལགས། ཏེ་ད་ཀ་བར་འབད་ཞིནམ་ལས་འདི་ཏེ་གནས་ཚད་ཚད་ཏེ་ཚ་གྱང་བཞེས་དགོཔ་འདི་ང་གིས་མ་ཚོར་ཟེར་ཞུ་ནི་ལགས། ལགས། བཀོད་ཁྱབ་མདོ་ཆེན་ལུ་ཅིག་ཨ་ནི་ཞུ་དགོ་ནི་མས། ད་ལ་ལུ་གིས་ང་ར་གིས་ཨ་ཙི་རེ་འབྲེལ་བ་འཐབ་འབདཝ་ད་ཐུགས་རྗེ་ག་ཅི་གནང་སྨོ་ཟེར་ཞུ་དོ་བ་ཅིན་ཨ་ནི་གསལ་བསྒྲགས་འདི་གནང་མི་གི་ཉིནམ་ལས་འགོ་བཙུགས་ཞིནམ་ལས་གོ་སྐབས་ཅིག་གནང་ཚུགས་པ་ཅིན་ཟེར་བའི་གི་རེ་བ་བསྐྱེད་མི་རེ་ཏེ་ད་མཇལཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་གསལ་བསྒྲགས་འདི་ཧེ་མ་ནཱ་བུ་ད་NPL་ཟེར་ང་བཅས་ར་སྐྱིན་འགྲུལ་བཏང་མ་ཚུགས་པའི་གནད་དོན་འདི་འདི་འབད་རུང་ད་ཅི་ནཱ་གིས་གསུང་དོ་བཟུམ་སྦེ་ཡར་ལས་ང་བཅས་ཀྱི་བིལ་ཟེར་ང་བཅས་ཀྱི་ཏེ་རུང་ཏི་རུ་འདི་ཡར་ལས་མར་ལུ་ཏེ་ཆ་འཇོག་གནངམ་ཅིག་ཏེ་དེ་ཕར་བཏབ་ཞིནམ་ལས་དོ་རུང་གཞན་མི་ཁ་སྐོང་འདི་ཚུ་ལེན་ཏེ་སྦེ་དེ་སྦེ་མཛད་པའི་གི་ཤུགས་རྩི་སོངམ་ལུ་བརྟེན་ཏེ་གིས་སྦེ་དེ་སྦེ་ར་གནས་ཏེ་སྦེ་ཡོད་ཡོད་ཟེར། ད་ད་རེས་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱིས་ཏེ་ད་ཁྱབ་བསྒྲགས་འདི་གནང་མི་གི་ཉིནམ་ལས་འགོ་བཙུགས་ཞིནམ་ལས་ནཱ་ཕར་ལུ་ཁྱེད་ལུ་གོ་སྐབས་ཅིག་བྱིན་ཚུགས་པ་ཅིན་གོ་སྐབས་བྱིན་ཞིནམ་ལས་ཞག་དུས་འདི་ནང་འཁོད་ནང་ལུ་ཏེ་ཏི་རུ་འདི་ལོག་བཏབ་ཞིནམ་ལས་ཏེ་ལམ་ལུགས་འདི་འགོ་བཙུགས་ནི་ཨིན་རུང་ཤུལ་མ་ཏེ་ཉིན་གྲངས་90་འབད་རུང་འདྲ་དེ་གི་ཤུལ་མ་ལུ་ཏེ་ད་ལག་ལེན་འཐབ་ནི་གི་ས་གོ་ཅིག་ཡོད་པ་ཅིན་ཟེར་བའི་གི་རེ་བ་བསྐྱེད་མི་རེ་འདུག་ཟེར་བའི་ལོ་རྒྱུས་གོ་ཡི། དེ་བདེན་ག་ལགས། ལགས་སོ་ལགས། ཨ་ནི་འདི་ང་གཞན་མཇུག་ལུ་སྦེ་ཞུ་གེ་ཟེར་མནོ་ཡི། མ་པ་མཇུག་ལྷོད་ཚུགསཔ་འོང་ནི་མས། ཏེ་ད་མར་ལས་ཞུ་བ་འདི་ག་དེ་སྦེ་ཨིན་མས་ག་ཟེར་བ་ཅིན་ཁོང་ཤེས་ར་མ་ཤེས་འདི་འཕྲལ་ལས་འབདཝ་ད་ལུ་མི་བཏུབ་པས་ཟེར། ད་ཨོར་ཌར་འདི་ཐོན་ཞིནམ་ལས་ཏེ་ཟླཝ་གསུམ་ད་ད་རིས་སྦེ་འབད་བ་ཅིན་དབྱིན་ཟླ་10པ་ཨིན་པས། 11 12 དང་པ་དབྱིན་ཟླ་དང་པ་ཚུན་ཚོད་ཀྱི་NPL་ཐོན་པ་ཅིན་ཨ་ནི་འདི་ཚུ་ལུ་སྦེ་འབད་ནི་ཡོདཔ་ཅིག་ཟེར་གཞུང་ལུ་ཨ་ནི་སྦེ་དང་ཤ་ང་བཅས་ཡར་ཨེཔ་རོཆ་འབདཝ་ད་དེ་སྦེ་ཞུ་ནི་སྦེ་ཨིན་ལགས་ང་བཅས་ཀྱིས། ད་སྔོན་མ་གི་ཡོད་མི་འདི་ཚུ་འདི་ཁོང་ཨ་ཙི་ཅིག་ཀོན་སི་ཌར་འབད་ནི་བི་ཀོཛ་ཨིག་ནོ་རེནསི་སླབ་མས་སྨོ། ཨ་ནི་བཟུམ་སྦེ་མ་ཤེས་པ་ཨིན་པས་ཟེར། ད་གཅིག་འདི་ང་བཅས་ཀྱིས་ ཨར་ཨེམ་ཨེ་གིས་ཨ་ནི་བཟུམ་སྦེ་ཨོ་ཌར་བཏང་སྟེ་འབད་ནི་ཨིན་པ་ཅིན་ད་རུང་གཞུང་ལུ་ཡང་ང་བཅས་ཀྱིས་ཞུ་བ་ཅིན་ཨར་ཨེམ་ཨེ་གིས་ཞུ་གནང་ཟེར་ཨིན་ལགས། བིལ་འདི་ཚུ་པེན་ཌིང་མ་བཞག་ཟེར། བིལ་འདི་ཚུ་ཟླཝ་གཅིག་ནང་འཁོད་ནང་ལུ་པཱསི་འབད་གནང་ཟེར། ད་བིལ་འདི་ཚུ་ཟླཝ་གཅིག་ནང་འཁོད་ནང་ལུ་པཱསི་མ་འབད་བ་ཅིན་གཞུང་ཡང་ཨེན་པི་ཨེལ་བཀལ་དགོ་པས་ལགས་སྨོ་ལགས། ང་བཅས་ལུ་སྤྲོད་མི་འདི་ཚུ་ལུ་ཡང་ཨེན་པི་ཨེལ་བཀལ་དགོ་པས། ཨ་ནི་བཟུམ་ཅིག་ང་བཅས་ཀྱི་ཁག་འབགཔ་འདི་ཚུ་གིས་ཏེ་ཨ་ནི་ལུ་གཉིས་ཀོ་ཤཱན་གཉིས་ཞུ་གནང་ཟེར་མས་པ། ཁོང་ལུ་ཞུ་བ་འདི་དང་པམ་འདི་3 months after notification 3 months ལས་ཙམ་ཅིག་ཨེ་ཕེཀཊ་འབད་ནི་ཡོདཔ་ཅིག་གཅིག་འདི་ཏེ་གཞུང་ལུ་ཡང་ད་བིལ་འདི་ཚུ་བ་ཇེཊ་ཡོད་རུང་ཡོད་མེད་རུང་ཡོད་ང་བཅས་ལཱ་འབད་ཚར་ཚརཝ་ཨིན། ལཱ་འབད་ཚར་ཚརཝ་གི་དངུལ་འདི་ཏེ་ཟླཝ་གཅིག་ནང་འཁོད་ནང་ང་བཅས་ཨ་ནི་ད་ཅི་འགན་འཛིན་གྱི་ལོ་རྒྱུས་སླབ་ཅི་པ་སྨོ། ཨ་ནི་འགན་འཛིན་ནང་བལྟ་བ་ཅིན་ཟླཝ་གཅིག་ནང་འཁོད་ནང་པཱསི་འབད་དགོཔ་ཨིན་ལགས། ག་དེམ་ཅིག་པཱསི་མ་འབད་བ་ཅིན་ཁོང་24%སྤྲོད་དགོཔ་ཨིན་ལགས། དེ་འབདཝ་ད་ད་ལྟོ་ཚུན་ཚོད་རེ་རེ་གཉིས་གཉིས་ལུ་སྤྲོད་སྤྲོདཔ་མང་ཤོས་ཅིག་གིས་ཨ་ནི་24%ཨ་ནི་པེ་ནལ་ཊི་ང་བཅས་ཁག་འབགཔ་ལུ་སྤྲོད་སྤྲོདཔ་མེད་ལགས། རེ་རེ་གཉིས་གཉིས་ལ་ལུ་ཅིག་གིས་སྤྲོདཔ་མས། གཞན་འདི་ཨ་ནི་འགན་འཛིན་ནང་ར་ཡོདཔ་ཨིན་ལགས་ཟླཝ་གཅིག། དེ་འབདཝ་ད་ལ་ལུ་ཅིག་ད་ཅི་ལ་ལུ་ཅིག་སླབ་སྟེ་ཟླཝ་དྲུག་ཡར་སོ་ཡི་ལོ་ལགས། བིལ་མ་ཐོབ་པར་བ་ཇེཊ་མེད་ཟེར་ག་དེ་འབད་ནི་ཟེར། ཨ་ནི་བཟུམ་བཞག་ད་པ་ཅིན་ཏེ་གཞུང་ལུ་ཡང་ཨེན་པི་ཨེལ་བཀལ་ཞིནམ་ལས་ག་ཅི་ཅིག་ང་བཅས་ལུ་ཐབས་ལམ་མཛད་དགོ་པས་ཟེར་ཨ་ནི་ཊུ་ཀོ་ཤཱན་ཨིན་ལགས་ཞུ་ནི། ལགས། ད་ང་མཇུག་བསྡུ་ནི་གི་གོ་སྐབས་སྐར་མ་གཉིས་དེ་རེ་ཕུལ་ཚུགས་ནི་མས། ང་ནཱ་སྲིད་འཛིན་ལུ་ཞུ་དགོ་ནི་མས། ད་ནཱ་ལས་ཕར་ལུ་ཁྱེད་ར་ཁ་ཁྱབ་བསྟུན་གྲོས་མཛད་ཞིནམ་ལས་ཏེ་མ་པ་ནཱ་བཀོད་ཁྱབ་བདག་སྐྱོང་གིས་གསུངས་ཏེ་ཏེ་ནཱ་ཕར་ལུ་ཟླ་ངོ་དྲུག་འདི་ཟླ་ངོ་གསུམ་དེ་ཅིག་ཞག་དུ་གནང་ཟེར། དེ་གི་ནང་འཁོད་ནང་ལུ་ཧེ་མ་གི་སྐྱིན་འགྲུལ་བཏང་མ་ཚུགས་མི་ཨེན་པི་ཨེལ་ཡོད་མི་འདི་ཚུ་མཇུག་བསྡུ་ཞིནམ་ལས་དེ་ལས་ཏེ་མཇུག་མ་བསྡུ་བ་ཅིན་ཏེ་དེ་དང་འཁྲིལ་འཁྲིལ་བའི་ལམ་ལུགས་འདི་ཏེ་ད་ལག་ལེན་འཐབ་གནང་ཟེར་བའི་གི་ཞུ་བ་ཅིག་སྦེ་ཕུལ་ཏེ་ནཱ་བུ་ཁ་ཐུག་ལས་འབདཝ་འདྲཝ་ཅིན་སྲིད་འཛིན་དང་དེ་ལས་གཞན་མི་གི་ད་རུང་ཚོགས་པ་འདི་ཚུ་ཁ་ཐུག་ལས་དེ་ལས་ལྷག་པའི་གི་གསུང་གྲོས་ཅིག་ག་ཅི་གནང་ཞིནམ་ལས་ཞུ་བ་དང་འདི་ཚུ་ག་ཅི་ཕུལ་ནི་གི་ཐུགས་བཞེད་ཡོད་གོ་ལགས། ལགས། ད་ཅི་ཁག་ཆེ་ཏོག་ཏོ་འདི་ད་ལྟོ་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ལུ་ཧ་ཏོ་མ་སྦེ་མེནམ་འབད་ཞིནམ་ལས་ད་ཏེ་ཞག་དུ་ཅིག་གནངམ་འབད་བ་ཅིན་འདི་ཏེ་ང་བཅས་ཡང་ཏེ་འདི་དང་འདྲཝ་སྦེ་ཏེ་པི་ལེ་ནིང་འབད་ཚུགས་པས་པ་ལགས། ཏེ་ང་བཅས་ཏི་རུ་བཏབ་དགོ་པ་ཅིན་བཏབ། ཏེ་བཏབ་མ་ཚུགས་པ་ཅིན་ཏེ་ག་ཅི་སྦེ་བཏབ་མ་ཚུགསཔ་ཨིན་ན་ག་དེ་ལས་ཏེ་ཨ་ནི་མཁོ་སྒྲུབ་འབད་ནི་གི་དུས་ཚོད་ཐོབ་ནི་མས་པ་ལགས། ཏེ་འདི་ཁག་ཆེ་ཟེར་ཞུ་ནི། ད་ད་རུང་ད་ང་བཅས་རྒྱལ་ཁབ་ཀྱི་ད་ལྟོ་གི་གནས་སྟངས་ཀྱི་ལྟཝ་ད་ལུ་ད་ཡོདཔ་དང་མེདཔ་ཀྱི་འདི་གེབ་འདི་ནེ་རོ་ཝིང་ད་གེབ་ཟེར་ཨིན་མས། ད་ཨ་ནི་ཡོད་མི་དང་མེད་མི་གི་གེབ་འདི་ཏེ་ཨ་ནི་བཟུམ་སྲིད་བྱུས་འདི་འཕྲོ་མཐུད་དེ་ར་ཞབས་བཞག་ཅིག་འབད་བ་ཅིན་ཏེ་ཨ་ནི་འདི་ཡོདཔ་དང་མེདཔ་ཀྱི་ཨ་ནི་ཁྱད་པར་འདི་མངམ་སྦེ་འགྱོ་ནི་མ་གཏོགས་ཉུངམ་མི་འགྱོ་ལགས། ཏེ་ཨ་ནི་འདི་ཏེ་གནམ་མེད་ས་མེད་ཐུགས་ཚ་གྱང་ལེགས་ཤོམ་སྦེ་བཞེས་དགོཔ་ཅིག་འདུག། ཏེ་ང་བཅས་རྒྱལ་ཁབ་ཀྱི་རྒྱུ་ནོར་འདི་ཏེ་གནམ་མེད་ས་མེད་ཏེ་ལི་མི་ཊེཌ་རི་སོར་སེས་ཡོདཔ་ཨིན་མས་ང་བཅས་རྒྱལ་ཁབ་ལུ། ཏེ་ང་བཅས་རྒྱལ་ཁབ་ཀྱི་རྒྱུ་ནོར་འདི་ཏེ་གཅིག་གིས་གཅིག་གི་ཨེ་སེཊ་འདི་རང་གི་ཡོད་མི་སྒྲུབ་བཞག་མི་ཁྱིམ་ས་འདི་ཚུ་སྒྲུབ་བཞག་མི་འདི་ཏེ་ལཱ་བཀལ་སྦེ་ཏེ་ཨ་ནི་གིས་སྦེ་ཏེ་ད་རུང་མཱལ་ཊི་པ་ལའི་རྐྱབ་སྦེ་ང་བཅས་ཀྱིས་བཟོ་ནི་གི་གོ་སྐབས་འདི་ད་ལཱ་འབདཝ་ད་ལུ་བེངཀ་ནང་བཙུགས་བཏམ་བཙུགས་ད་རུང་ལཱ་རྐྱབ་ལཱ་འབད་དེ་ལས་ཁེབ་ས་ཨ་ཙི་རེ་བཟོ་ད་རུང་སྒྲུབ་ནི་གི་གོ་སྐབས་འདུག་པ་ལགས། ཏེ་ཨ་ནི་བཟུམ་སྲིད་བྱུས་འདི་གསརཔ་བརྩམ་ཨ་ནི་བཟུམ་འབད་བ་ཅིན་དཔེ་འབད་བ་ཅིན་ད་ད་ལྟོ་ང་གིས་ནཱ་ལུ་བཏམ་བཙུགསཔ་ད་ང་གིས་བཏམ་མི་སླབ་པས། ཏེ་བཏམ་མི་སླབ་པས། ཏེ་བཏམ་ཨ་ཙི་ཅིག་ནཱ་ད་ཆ་རོགས་ཀྱིས་ཆ་རོགས་ཅིག་འབད་ན་ད་ཐརཌ་པར་ཊི་ཀོ་ལེ་ཊ་རལ་ཟེར་སླབ་ཨིན་མས་ལགས་ཨ་ནི་འདི། ཏེ་ཁོ་གིས་བཏམ་འདི་ང་ལུ་བཙུགས་བཅུག། ཏེ་ང་གིས་ལཱ་འབད། ཏེ་ཁོ་གིས་བཏམ་ནང་ལས་ཡང་ཏི་རུ་ཨ་ཙི་བཟོ་ཚུགས་པས། ཏེ་ང་ར་ཡང་ལཱ་འབདཝ་ད་དོན་འགྲུབ་ཚུགས་པས་སྨོ་ལགས། ཏེ་རྒྱལ་ཁབ་ཀྱི་ཏེ་ང་བཅས་ཀྱི་རྒྱུ་ནོར་འདི་ང་བཅས་ཀྱིས་ལཱ་མ་བཀལ་བ་ཅིན་ཏེ་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ཡར་ད་འགྱོ་ནི་གི་ལམ་ཅིག་མི་མཐོང་མས་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་ཀྱིས་ད་བཏམ་འབད་རུང་འདྲ་ག་ཅི་འབད་རུང་འདྲ་ཏེ་དངུལ་ཁང་འདི་ཚུ་གིས་ཏེ་ཨ་ནི་གི་པོ་རོ་པར་ཊི་གི་ཝེ་ལུ་ཨེ་ཤཱན་གྱི་ཐད་ཁར་ལྷོདཔ་ད་ལུ་ཏེ་འདྲ་མཉམ་ཅིག་བཟོ་གནང་ཟེར་གསལ་བསྒྲགས་ཞུ་དགོ་པས་ཟེར་ཞུ་ནི་ལགས། ལགས། ད་མཇུག་ར་ང་ལགས་བཀོད་ཁྱབ་བདག་སྐྱོང་ལུ་ཞུ་གེ། ད་ཁྱོད་ར་ག་གསུང་ནི་ཡོད་རུང་ལགས། ད་མ་པ་ད་ཅི་གི་ཞུ་མི་འདི་ར་ཨིན་ལགས། ད་ང་བཅས་ཀྱི་ད་ང་གིས་སྦེ་ཞུཝ་མེན་ལགས། ཨ་ནི་ང་གི་བསམ་པ་མེན་པར་རོགས་ཁག་འབག་དམངས་ཀྱིས་ཞུ་བ་འདི་ད་ཅི་ཕུལ་དོ་བཟུམ་སྦེ་ད་ཟླཝ་གསུམ་དེ་ཅིག་ང་བཅས་ལུ་ཨཔ་ཌེཊ་འབད་ནི་གི་ད་མེ་ཤིན་གྱི་ཨེན་པི་ཨེལ་ཐོན་པ་ཅིན་མེ་ཤིན་ཨིན་རུང་བཙོང་ཞིནམ་ལས་ཏེ་ཕར་བཙུགས་ཏེ་ཨཔ་ཌེཊ་འབད་ནི་གི་ཏེ་ཟླཝ་གསུམ་དེ་ཅིག་གནང་ད་དེ་འཕྲོ་ལས་ཨ་ནི་ཨེཀ་ཤཱན་འདི་ཊེཀ་འབད་མ་ད་ཟེར་བའི་གི་ཅིག། ཏེ་གཉིས་པ་ཟེར་བ་ཅིན་ད་གཞུང་ལུ་བ་ཇེཊ་རི་ལིསི་ལཱ་འབད་ཚར་མི་འདི་ཚུ་བ་ཇེཊ་ཨི་མི་ཌི་ཡེཊ་ལི་རི་ལིསི་འབད་བྱིན་ཟེར་བའི་གི་ད་ང་བཅས་ཨར་ཨེམ་ཨེ་ནང་འགྱོ་རུང་ར་དེ་ཞུ་ནི། ད་ཡར་འགྱོ་བ་ལུ་ད་ཨེ་པོའིནཊ་མེནཊ་མ་ཐོབ། དེ་བ་ནཱ་བཞུགས་བཞག་དགོ་པས་ལགས། ཏེ་ཨ་ནི་གཉིས་ཅིག་འབད་གནང་ཟེར་ང་བཅས་ཨར་ཨེམ་ཨེ་ལུ་ལགས་ཐད་ཀར་དུ་ཨིན་ལགས་ང་ལས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་རིས་ང་བཅས་ར་ད་ འབྲུག་བཟོ་སྐྲུན་ཚོགས་པའི་གི་ནང་ལས་ཏེ་ནཱ་གཙོ་སྲིད་འཛིན་དང་དེ་ལས་དེ་བཟུམ་སྦེ་མདོ་ཆེན་གཉིས་ནཱ་བྱོན་ཞིནམ་ལས་གཙོ་བོ་ར་ད་རེས་ཏེ་ད་ང་བཅས་ར་གི་གསལ་བསྒྲགས་དེ་ལས་བརྟེན་ཏེ་སྦེ་ནཱ་ཐུགས་ཚ་གྱང་སྦོམ་སྦེ་ར་བཞེས་ཏེ་ཡོད་མི་འདི་བཟོ་སྐྲུན་གྱི་ནང་ཕྱག་ལཱ་གནང་མི་འདི་ཨིན་མི་གི་ཏེ་ད་གནད་དོན་ཐོན་སོང་མནོ་ཞིནམ་ལས་སྦེ་ང་བཅས་ཀྱིས་ལཱ་འགོ་བརྩམས་ཏེ་འཆར་གཞི་བརྩམས་ཞིནམ་ལས་སྦེ་ཏེ་ད་རེས་གོ་སྐབས་ཅིག་ཕུལ་བའི་འབདཝ་ད་ནཱ་བུའི་ཁ་ཐུག་ལས་བྱོན་གནང་ཡི། ད་དེ་ནང་ལུ་ང་བཅས་ར་ནཱ་བུའི་ཁ་ཐུག་ལས་འབད་བ་ཅིན་ཏེ་ཕྱོགས་གཅིག་ཁ་ཐུག་ལས་ཉན་པ་ཅིན་གཅིག་ར་བདེན་དོ་བཟུམ་གཞན་མི་ཁ་ཐུག་ལས་ཉན་པ་ཅིན་དེ་བདེན་དོ་བཟུམ་སྦེ་འགྱོ་ནི་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ད་རེས་ནཱ་གིས་གསུངས་མི་འདི་ཏེ་ག་དེམ་ཅིག་སྦེ་ང་བཅས་ར་ཏེ་གསལ་བསྒྲགས་གནང་མི་དང་གཞུང་གི་ཁ་ཐུག་ལས་ཏེ་སེལ་དགོ་མནོ་བའི་ཐུགས་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་གོ་སྐབས་ཕུལ་ནི་ཨིན་ལགས། གོ་སྐབས་ད་ཧེ་མ་ཡང་ཚར་གཅིག་ཕུལ་ཡི། དེ་འབདཝ་ད་ལུ་ཏེ་ད་ཟླ་སྒྲིལ་མ་ཚུགས། དེ་འབདཝ་ད་ལུ་ད་ནཱ་ལས་ཕར་ལུ་ཟླ་སྒྲིལ་ཏོག་ཏོ་སྦེ་ཏེ་ད་སྟབས་བདེ་ཏོག་ཏོ་སྦེ་ཏེ་ད་སེལ་དགོ་པའི་གི་ཐུགས་བཞེད་རེ་ཡོདཔ་འདྲཝ་ཅིག་འབད་བ་ཅིན་ཐུགས་བཞེད་རེ་བཞེསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་གོ་སྐབས་ཕུལ་ནི། ཏེ་སེལ་བར་བྱོན་གནང་། ད་རུང་ཁོང་ཁ་ཐུག་ལས་འབད་བ་ཅིན་གསལ་བསྒྲགས་འདི་ཧང་སྟོངམ་ཐོབ་ཅི་ལས་བརྟེན་ཏེ་སྦེ་ཁོང་གྲ་སྒྲིག་འབད་ནི་གོ་སྐབས་སྦེ་མ་ཐོབ་ཟེར་མས། དེ་འབདཝ་ད་ལུ་ཧང་སྟོངམ་ཨིན་ན་མེན་ན་འདི་ཏེ་ང་བཅས་ར་གསལ་བསྒྲགས་གནང་མི་ཚུ་ཁ་ཐུག་ལས་ལེགས་ཤོམ་སྦེ་མཁྱེན་དོ་འོང་། ཏེ་ཨིནམ་འདྲཝ་ཅིག་འབད་བ་ཅིན་གོ་སྐབས་བཞེས་གནང་ལགས། ང་བཅས་ཁ་ཐུག་ལས་གོ་སྐབས་ཕུལ་ཆོག་ཆོག་སྦེ་ར་ཡོད། ད་རེས་ཀྱི་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ཞུ་ཡི་ལགས། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལ་ཡ་ལུ་རྒྱལ་འཛིན་ལཱ་ཁག་གི་དགའ་སྟོན་ཐེངས་ལྔ་པ་འདི་སྤྱི་ཟླ་10པའི་སྤྱི་ཚེས་23ལས་24ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.gasa.gov.bt དང་རྫོང་ཁག་གི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འདྲ་བཤུས་འཕྲུལ་པར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322་60000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་27དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། དེ་བཟུམ་སྦེ་རིན་བསྡུར་ཡིག་ཆ་ཚུ་ང་བཅས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་10པའི་སྤྱི་ཚེས་21དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁོད་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་ཨིན། ཨ་ནི་ག་རི་དཀརཔོ་འདི་ཀ་ཨོ་ཝར་སི་པིཌ་མས། ཨོ་ལེ་སྦེ་ང་ག་ཅི་སྦེ་བཀག་དགོཔ་སྨོ། དེ་སྦེ་ཤུ་ཚད་ལས་བརྒལ་བཏང་ད་མེན་ན། ང་ཤུ་ཚད་ལས་བརྒལ་བཏང་ར་མ་བཏངམ་ཡ། ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ལེ་སྦེ་ཨ་ནི་ཚར་གཅིག་འབོ་ཤིག་ཨ་ལེ་སྦེ་ནཱ་གིས་ཆབ་ཆང་བཞེས་ད་ནུག་མེན་ན། ཆོག་ཐམ་ཞུ་གེ་ལགས། ང་ཆོག་ཐམ་ནང་མ་ཚུད་པས་ཡར་ཁྱིམ་ལུ་སོང་ཁྱིམ་ནང་། དེ་འབད་བ་ཅིན་ངོ་སྤྲོད་ལས་ཀྱི་ཨང་ཞུ་གེ་ལགས། MRST གི་ཨེཔ་ནང་ལུ་ཨེ་ཇིབ་ཅིག་འབད་ད་གེ་ལགས། ངོ་སྤྲོད་ལས་ཀྱི་ཨང་། 11240047། པ་ལེ་སྦེ་ནཱ་ལུ་རླངས་འཁོར་བཏང་ཤེས་པའི་ཆོག་ཐམ་ར་མིན་འདུག་ཏེ་ལགས། དེ་ལུ་ཏེ་ཉེས་ཁྲིམས་ཡང་ཅིན་མེད་པར་ཕོགཔ་ཏེ་ལགས། དང་པ་ཅིག་ལུ་ནཱ་གིས་ཆབ་ཆང་བཞེས་ད་ནུག་ལགས། གཉིས་པ་སོངམ་ད་ལུ་ཆོག་ཐམ་ཡང་མིན་ནུག་ལགས། དེ་ལས་ནཱ་གིས་རླངས་འཁོར་ར་ཤུགས་ཚད་ལས་བརྒལ་བཏང་འོང་ནི་ལགས། རྒྱུ་མཚན་དེ་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་རླངས་འཁོར་གྱི་ཐོག་རྐྱེན་ཡང་མང་སུ་ཅིག་སྦེ་བྱུང་ཡི། དེ་འབདཝ་ལས་རླངས་འཁོར་དེ་ཤུགས་ཚད་དང་ལྡནམ་སྦེ་བཏང་གནང་། རླངས་འཁོར་བཏང་མི་སྐབས་ལུ་ཆབ་ཆང་ཡང་བཞེས་མ་གནང་། དེ་བཟུམ་སྦེ་ནམ་ར་འབད་རུང་རླངས་འཁོར་བཏང་ཆོག་པའི་ཆོག་ཐམ་དེ་མེད་པ་ཅིན་རླངས་འཁོར་བཏང་མ་གནང་། ནཱ་བུ་ག་ཨིན་རུང་འཁོར་ལམ་དེ་ལག་ལེན་འཐབ་པའི་སྐབས་ ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་ལུ་གནས་ཏེ་རང་དང་གཞན་གཉིས་ཆ་ར་ཉེན་སྲུང་འབད་གེ་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་2-322-77ཀླད་ཀོར་དང་3226ཀླད་ཀོར་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་ལུས་རྩལ་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་1ལུ་བང་རྒྱུག་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་དང་ཕྱི་མི་ག་ར་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་175914ཀླད་ཀོར་4 དང་177165ཀླད་ཀོར་3གྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། Kuzuzangpo la, you're watching BBS News with me, Kulati Guragai. In the headlines. Zhemgang district left in the dark with people complaining of power outages lasting days and even weeks. BNLI sets up legal aid services for those unable to afford lawyers and legal help. And group of farmers from Lauri Gewog in Samdrup Jongkhar become part of French fashion giant Chanel. Electricity is becoming a rare commodity in Zhemgang. People in the district have been experiencing erratic power supply, with power outages sometimes lasting several days or even weeks. This has been affecting the everyday lives of the residents as well as the functioning of the various offices and institutes. The sun has set, and people in Zhemgang town have taken refuge in candles and torches to light their homes. People say this is an everyday affair. Although they have been frequently notifying the relevant authorities, they say nothing has been done so far. In Zhemgang, the power supply is very erratic. Every night, the lights go out at least three times. In the day, the power gets cut off at least four times. These days, we are facing frequent power outages, and we have been complaining to the BBC officials here for a solution, and they said they are working on it. Power supply out here is very problematic. People say that the duration of the power outages have started to increase now. Sometimes it takes days for the electricity connection to return, only for it to get disconnected again. The situation is even worse in other parts of the district, where people have reported being without electricity for several weeks. Sometimes the lights go out early in the morning. It also goes out frequently at night. Even right now, we don't have electricity. The power supply is very erratic here. Whether it is during the monsoon days or in winter, the lights go out frequently here. We are facing a lot of problem. And when we call the officials, they say they are coming to restore the power, but they never do. The frequent power outages in the district have also been affecting the schools, especially with their ICT lessons. Meanwhile, the Bhutan Power Corporation said the recent power supply interruptions in Zhemgang is due to daily power shutdown for maintenance and annual clearing works. They stated most transmission lines in the district pass through thick forests that are exposed to many external disturbances that cause power interruptions. They keep the lines running by regularly clearing the vegetation, which was started recently. According to the district administration, Zhemgang has a population of almost 18,000 people. Almost all homes in the district are connected with electricity. For Pema Samdrup in Zhemgang, Yeshe Gyaltsuen, BBS News. We will be talking to the BPC's chief manager in Zhemgang in a while on what they are doing to solve this problem. But before that, to get a better feel of the situation in Zhemgang, we have Panbang Dungpa Sonam Dorji on the line. Kuzuzangpo la, sir. Hello, kuzuzangpo la. Kuzuzangpo la, sir, could you help us better understand the situation right now and how has life there been affected ལགས། Oh, okay ལགས། Okay, thank you very much for having me here online ལགས། Yes. So, there are eight gewogs under Zhemgang Dzongkhag. Out of these eight gewogs, four gewogs are administratively placed under Panbang Drungkhag ལགས། So out of 18,000 populations, about 8,000 populations are already here under Panbang Drungkhag. So I have been here for almost five and a half years now, and the power reliability is very erratic and very unreliable, and nothing has been done. And this issue has been even raised to the Dzongkha Tshogdu, and Dzongkha Tshogdu has several times taken a decision of requesting the Bhutan Power Corporation to at least have a substation in Panbang. So nothing has been done. So I think the Bhutan Power Corporation even failed to honor the decision of the Dzongkha Tshogdu. So nothing has been done. So in sometimes, they were also asking the Drungkhag administration to allocate lease land for setting up the power substation. And we said Drungkhag administration is ready to offer the lease land for such a reliable services. But despite of all these actions and facilitation that we are ready to provide, I think power supply is still very unreliable and erratic here in Panbang Drungkhag. Yeah. And while going through all these forums, I think our Zhemgangpas are very submissive and they bear all this hardship. And I think the power must be made it very reliable and the people of the four gewogs under Zhemgang and under Panbang Drungkhags are very much unhappy with this situation. So with this, all the services, BHUs, hospital, schools, banks, school, even the Drungkhags, all the about eight schools under the four gewogs, and about banking systems, even the large scale work such as the GC road, they are being affected, and they say that they cannot complete this GC road without having a power supply in place. So we see with this, and if you go to the BOD side, you will see a long queue of vehicles stranded, and the only reason is they said it's because of there's no power supply to refill their vehicles. So all these things are taking place now. I don't know what is going on with this, and sometimes they do complain with the Drungkhags, and Drungkhags can't do it anything else. Yes. And in fact, the people in the field are, they are taking it to resolve the issue, but I think such a clearance, such as cutting of the bamboos and the grasses and the trees along these high tension wires will not be able to solve the problems until unless we have something very concrete place here under Panbang Drungkhag ལགས། Yes, we'll hear more on that from BPC manager later ལགས. How long has this issue been in existence ལགས, and how has it affected people's life, their day-to-day life? You see, before, I already informed that it's been almost five and a half years passed, and I noticed this unreliable power sources within almost entire for this four and a half years. It's not a 1 hour, it's not a 1 day, it's not a 1 week. It's a years now, years upon years, years upon years. So everyone of us has been affected. And before this interview, I managed to visit one of the cooperative milk processing unit, and he said that about 10,000 butters, kgs of butters and cheese has been affected, and nobody is willing to buy now because they are being decayed. And school says that about a huge quantity of rice has to be disposed of because it is either uncooked or is spoiled. And the banking is affected, and the petrol pump is affected. Now everything, services are being provided online, and without power supply, nothing can be done ལགས. Yes, thank you so much for joining us ལགས. And now we have Tsering Dorji, the BPC Chief Manager of Zhemgang, on the line ལགས. Hello ལགས, sir. Could you hear me ལགས? Yes ལགས. ལགས, sir, we just heard what Dungpa had to say ལགས, on behalf of all the residents in Zhemgang, I think. What could be the reason behind such power outages ལགས? Firstly, thank you, BBS la, to apprise with regards to the power supply under Zhemgang Dzongkhag. Compared to Upper Kheng, the Lower Kheng has a little bit more disturbance la, as said by Rashtrungpa. Though the Lower Kheng has actually two power sources la, that is one source from 132 by 33 kV substation, Tingtibi, and other source from Ngangang substation la. However la, both the line, distribution lines passing through thick forest that are exposed to many external disturbance like falling of trees, tree branches, bamboo la, thereby causing power interruption la. Though PPC have to upkeep the lines la by regular clearing the vegetation la. Secondly, our distribution lines are very lengthy with so many intermediate tappings la to feed all the gewos. The reason power supply interruption la is mainly caused la due to power shutdown la taken for annual maintenance in Tingtibi substation and the right of way clearing works to the interfeeders la. The right of way clearing works were outsourced la to the local community la of each gewog in consultation to the gewog office la. Yes. So due to safety reasons, it is necessary to take shutdown which carrying out such works la. The notifications on the power interruption to the public were served la through all seasons la. Yes. However la, the ongoing works, such right of way clearing works will be completed by 21st October, yes, after which the power supply shall be become normal. La, so there is regular monitoring and maintenance put in place, I guess. So, hello? Hello. Is there regular monitoring and maintenance put in place la? Yes la, we are normally patrolling the line also la. So, normally we are doing the patrolling and so we are keeping the lines clearing la. Yes, and how and when do you think this issue will be resolved la? Now, for future plan or way forward la for improvement, so there is a proposal la from BPC to realign of 30 kV line of Nganglam feeder la along the Panbang highway road la. Yes. And second proposal is to construct a 132 by 30 kV substation in proper Panbang, which we have submitted the report la. Yes. So as Dasho has already, Drungpa has already apprised saying that there should be some concrete la. So it is from our field sites, we have proposed la 132 by 30 substation in proper Panbang la. It is under process for construction by the BPC management. Yes, then Zhemgang residents will soon receive good news, I guess. Yes, thank you so much la. Yes. Thank you. And moving on, to provide legal assistance to those who cannot afford a lawyer, the Bhutan National Legal Institute has established a legal aid center at the Supreme Court. The center, which opened from yesterday, will provide legal advice, assistance, and representation in both civil and criminal cases with funding support from the state. However, criminal legal aid services shall only be available to the needy accused with offences that are a felony in nature. The Royal Civil Service Commission has announced it will conduct the leadership assessment exercise for officers in the P1 management or P1M position from 12th November. According to a news release, this is part of its process to identify potential candidates for the executive level positions. The commission says this assessment is optional and intended for those in the P1 level who want to apply for the executive level positions. The first process is to submit a 500-word essay online, which is one of three rounds of the assessment. However, the RCSC says getting through this assessment will only make the candidate eligible to apply for the selection process of an executive position. Unsuccessful candidates will remain in their present position. There are more than 400 civil servants in the P1 position level, including those on deputation, extraordinary leave, and study leave. As part of the Waste Management Flagship Program, Bhutan targets to become a zero-waste society for all times to come. To realize this, the National Environment Commission has developed a zero-waste mobile app, which is expected to be enforced officially from next month. Therefore, districts are being familiarized about the app. In Tsirang district, its environment office has trained local leaders, Dzongkhag officials and heads of the regional offices on how to use the Zero Waste mobile app. The training, which was held almost a week ago, also saw stakeholders getting familiarized to a list of offences related to waste, paying penalty and reporting offences to the authority. The NEC developed the app in August this year and implemented it on a trial run a month later. Local leaders are supportive of the app and view this as an instrumental tool to manage waste sustainably. Earlier, we had to remind and find out wrongdoers individually about illegal dumping and littering. But once we started using the app, it will be of a great help to monitor illegal dumping and littering. And even if people throw waste illegally, the offenders will be caught easily with the help of app. ང་བཅས་ར་ས་གནས་གཞུང་གི་འགོ་ཁྲིདཔ་འདི་ཚུ་ཨིན་མས། ཏེ་འགོ་ཁྲིདཔ་འདི་ཚུ། The app will be of great help for local leaders to monitor and intervene illegal waste issues at the gewog levels. I am pretty sure the app will bring a drastic change towards curbing overall waste issues in the country. འདི་ཧེ་མ་ལས་དྲག་སྦེ་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་ནི་མས། Similar trainings on the app will be conducted in all the 12 gewogs in Tsirang soon. The NEC has submitted the proposed revised penalty rates and waste management rules and regulations to the cabinet for endorsement. For Pema Tshewang in Tsirang, this is Pema Lhaden, BBS News. Now some interesting news from Samdrup Jongkhar. A group of farmers from Lauri Gewog has become part of the French luxury fashion house Chanel. The farmers supply a non-wood forest product used in a cosmetic product manufactured by Chanel. Locally called khalu, the plant is used as an active ingredient for skin-restoring face oil. The group, comprising close to 60 farmers, supply a minimum of 2,000 kilograms of the plant annually to Chanel. A kilogram of the plant fetches 750 ngultrum. The Agriculture Ministry, through the National Biodiversity Center and Chanel, started works on the collaboration sometime in 2013. The farmers now grow the plant in their backyard. In the past, it was collected from the wild without management plans and sold to India, fetching only up to 200 ngultrum per kilogram. In a news release, the National Biodiversity Center said the venture has immensely benefited the group in enhancing the livelihoods of the group members, especially in supporting their children's education. The conventional belief that talent is nothing without a platform is proved wrong time and again by sheer determination. Sonam Norbu, the first Bhutanese parkour, is living his dream today, all because of his determination to push his belief in himself further. Even without any platforms in the country, Sonam found his talent taking him to an international arena. Parkour is a sport that requires running, leaping, and climbing through obstacles. Sonam found himself in the midst of athletes from around the world who share his passion when he represented the country in the inaugural of the first ever FIG Parkour World Championships in Tokyo. The championship was held recently. While he was able to exhibit his parkour skills, he could not officially participate in the competition due to federation mandates. I could not do the competition with other countries because, like, I wasn't, like, signed up under, like, eligible to do a competition because I didn't have a parkour federation here in Bhutan. I really want to, like, talk to BOC, and I'm trying to form a parkour federation here in Bhutan. So next year, you know, like, ནཱ་ལས་བྷུ་ཊཱན་ལས་ཊིམ་འཁྱིད་པར་སྦེ་ཕར་འགྱོ་ནི་གི་ཨོ་པོར་ཅུ་ནི་ཊི་ལེ་ཤ་འདུག་པ། ང་བཅས་ཀྱི་ཀན་ཊི་རི་ནང་ཨ་ནི་ཡུཐ་འདི་ཚུ་འདི་they, like, naturally talented འདུག་པ། Just, like, པེ་ལེསི་དང་ཨོ་པོར་ཅུ་ནི་ཊི་མ་ཐོབ་པ་རྐྱངམ་ཅིག་མེན་པར་ཏེ། According to the Sports and Development Division of the Bhutan Olympic Committee, the establishment of a parkour federation is in the pipeline. The BOC also says parkour is one of the many urban sports that the committee is promoting since it generates a high youth appeal. With the BOC planning to establish a federation for parkour, Sonam can now put his worries to rest. The last time BBS caught up with Sonam was more than 5 years ago, and he was uncertain about his parkour future. However, the uncertainty did not hold him back from pursuing what he loves to do. Today, Sonam is more than optimistic that his passion will live on and inspire many more to make a living from it. Compiled for Tashi Yangden, this is Phub Khyem for BBS News. Now for some international news. UK Prime Minister Liz Truss has announced through a statement that she is resigning from her post. According to Associated Press, the news comes after a turbulent 6-week term. Her tax-cutting budget policy has failed and triggered turmoil in the financial markets. This led to a revolt within her own Conservative Party. Truss said that the party would complete a leadership election within the next week. The Indonesian government has temporarily banned all syrup and liquid medicine prescriptions following the deaths of nearly 100 children from acute kidney injury. The decision was announced yesterday. According to media reports, this comes just weeks after a cough syrup in the African country of Gambia was linked to the deaths of nearly 70 children. As of 18th October, Indonesian authorities identified 206 cases of acute kidney injury among children. Most were under the age of 5. Of these, 99 children died of the sickness. An epidemiologist said the actual death toll could be even higher than the reported number. It was found that some syrup medicine was found to contain ingredients linked to acute kidney injuries. International papers reported that although there have been cases of acute kidney injury since January this year, the Pediatrician Association received increasing reports of cases by late August. It also stated that it is not clear if the medicines were imported or locally produced. While the Indonesian government has announced the ban, it has not revealed the brands or types of syrup medicines associated with sick children. Meanwhile, Gambia's government is probing the death of 70 children from acute kidney injury linked to paracetamol syrups used to treat fever. Following this, the World Health Organization also issued a global alert over four cough syrups that were linked to the deaths. This was after the organization found the syrups used contained unacceptable amounts of two chemicals. Indonesian authorities said the same chemical compounds were also found in some medicines used there. As per reports, Indonesia has also formed an expert team, including WHO representatives, to look into the rising cases. Kinley Dem for BBS News. Reminder of the headlines. Zhemgang district left in the dark with people complaining of power outages lasting days and even weeks. BNLI sets up legal aid services for those unable to afford lawyers and legal help. And group of farmers from Lauri Gewog in Samdrup Jongkhar become part of French fashion giant Chanel. In our weather update, the next 3 days are expected to be partly cloudy to mostly sunny across the country. Gusty winds are likely over isolated places in the north in the next 2 days. That is all we have from the news studio. Visit us at bbs.bt to read our stories. We're also on Facebook, Twitter, Instagram, and YouTube. Thank you for joining us. In exercise of power conferred under Section 24(1)(g) of the Anti-Corruption Act of Bhutan 2011, the Anti-Corruption Commission thereby suspends Miss Yusilma Fabrication Unit bearing license number 6010077, located in Tashiansi, with immediate effect after finding prima facie cases of corruption. Subsequently, the above individual or business entity is prohibited from conducting or entering into any business directly or indirectly using the license hereinafter suspended till pending the outcome of the case. Non-compliance to the Commission's lawful demand constitutes an offence under Section 113(1)(c) of the Anti-Corruption Act of Bhutan 2011. The Bhutan Lottery Limited informs all the interested buyers that the draw of special Tsejur bumper will be held live on BBS 2 on 22nd of October 2022 from 3 p.m. onwards. Grab your tickets now at Ngultrum 300 per ticket and win up to 3 million, 1 million and 0.5 million for first, second and third lucky winners respectively, and other cash prizes to be won. Tickets are available at BLL's Dzongkhag Lottery agent and sellers. For purchase of tickets and for further information, please call their toll-free number 2025 or 17813147 or 17566471. The Royal Monetary Authority of Bhutan invites sealed bids from eligible and qualified bidders for supply and installation of UPVC windows at RMA head office. A complete set of bidding documents can be downloaded from www.rma.org.bt. The bids must be delivered to the Officiating Director, Department of Administration and Finance, within 10th of November 2022 on or before 2:30 p.m., and it will be opened on the same day at 3 p.m. Please note that electronic bidding shall not be permitted. For further information, please contact Administrative Section at 02323111 or extension number 102 during office hours. The Bhutan Power Corporation Limited notifies all its valued customers that the BPC will be taking shutdown for shifting of 11 kV line at Honso on 21st of October 2022, Friday, from 9 a.m. to 5:30 p.m. In this regard, areas such as Honso, Dochula, Changaphu and Lamperi will have no power supply during the shutdown period. BPC highly regrets for the inconvenience caused. For more details, please call 1250. The Bhutan Development Bank Limited announces the sale of movable assets, vehicles or machines and obsolete items, office equipment, through public auction on 19th of November 2022 at 10 a.m. at the Training Hall, Head Office in Thimphu. The interested bidders are requested to physically inspect the properties prior to the auction, as the auction is on as-is where-is basis. For any clarification, please visit Legal Division, BDB in Thimphu or call 02322579 or extension number 2069 or 17889608 or 17438454. The Bhutan Power Corporation Limited notifies all its valued customers that the BPC will be taking shutdown for stringing 220 kV line at Chuzom on 20th and 21st of October 2022 from 6 a.m. to 7 p.m. On 20th of October 2022, Thursday, areas such as Paga, Tsamda and Damchu will have no power supply. On 21st of October 2022, Friday, from 6 a.m. to 7 p.m., there will be no power supply at Paga, Tsamda, Damchu and Genika. BPC highly regrets for the inconvenience caused. For more details, please call 1250. The Bhutan Broadcasting Service is pleased to invite sealed quotations from eligible firms for the supply of maintenance-free batteries for UPS system. The complete set of bidding documents can be purchased from the procurement section during working hours, and it must be submitted to procurement section, Head Office, BBS in Thimphu within 7th of November 2022 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours or log on to www.bbs.bt. The Dzongkhag administration in Gasa announces that the 5th Royal Highland Festival will be held from 23rd to 24th of October 2022 at Laya. For more information about the festival, please log on to www.gasa.gov.bt and Dzongkhag Facebook page. The Bhutan Broadcasting Service is pleased to re-invite sealed quotations from the eligible firms for the supply of one heavy-duty multifunctional photocopying machine. The complete set of bidding documents can be purchased from our procurement section during working hours. The bids must be submitted within 31st of October 2022 before 10:30 a.m. to the procurement section, BBS head office in Thimphu, and it will be opened on the same day at 11 a.m. For details, please contact procurement section at 02322600 or email at procurementbbs.bt@gmail.com during office hours. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Gyalsey Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars, and usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. known as Dhamek Stupa. It was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. In exercise of power conferred under Section 24(1)(g) of the Anti-Corruption Act of Bhutan 2011, the Anti-Corruption Commission thereby suspends Miss Yusilma Fabrication Unit bearing license number 6010077, located in Tashiansi, with immediate effect after finding prima facie cases of corruption. Subsequently, the above individual or business entity is prohibited from conducting or entering into any business directly or indirectly using the license hereinafter suspended till pending the outcome of the case. Non-compliance to the Commission's lawful demand constitutes an offence under Section 113(1)(c) of the Anti-Corruption Act of Bhutan 2011. The Bhutan Lottery Limited informs all the interested buyers that the draw of special Tsejur bumper will be held live on BBS 2 on 22nd of October 2022 from 3 p.m. onwards. Grab your tickets now at Ngultrum 300 per ticket and win up to 3 million, 1 million and 0.5 million for first, second and third lucky winners respectively, and other cash prizes to be won. Tickets are available at BLL's Dzongkhag Lottery agent and sellers. For purchase of tickets and for further information, please call their toll-free number 2025 or 17813147 or 17566471. The Royal Monetary Authority of Bhutan invites sealed bids from eligible and qualified bidders for supply and installation of UPVC windows at RMA head office. A complete set of bidding documents can be downloaded from www.rma.org.bt. The bids must be delivered to the Officiating Director, Department of Administration and Finance, within 10th of November 2022 on or before 2:30 p.m., and it will be opened on the same day at 3 p.m. Please note that electronic bidding shall not be permitted. For further information, please contact Administrative Section at 02323111 or extension number 102 during office hours. The Bhutan Power Corporation Limited notifies all its valued customers that the BPC will be taking shutdown for shifting of 11 kV line at Honso on 21st of October 2022, Friday, from 9 a.m. to 5:30 p.m. In this regard, areas such as Honso, Dochula, Changaphu and Lamperi will have no power supply during the shutdown period. BPC highly regrets for the inconvenience caused. For more details, please call 1250. The Bhutan Development Bank Limited announces the sale of movable assets, vehicles or machines and obsolete items, office equipment, through public auction on 19th of November 2022 at 10 a.m. at the Training Hall, Head Office in Thimphu. The interested bidders are requested to physically inspect the properties prior to the auction, as the auction is on as-is where-is basis. For any clarification, please visit Legal Division, BDB in Thimphu, or call 02322579 or extension number 2069 or 17889608 or 17438454. The Bhutan Power Corporation Limited notifies all its valued customers that the BPC will be taking shutdown for stringing 220 kV line at Chuzom on 20th and 21st of October 2022 from 6 a.m. to 7 p.m. On 20th of October 2022, Thursday, areas such as Paga, Tsamda and Damchu will have no power supply. On 21st of October 2022, Friday, from 6 a.m. to 7 p.m., there will be no power supply at Paga, Tsamda, Damchu and Genika. BPC highly regrets for the inconvenience caused. For more details, please call 1250. The Bhutan Broadcasting Service is pleased to invite sealed quotations from eligible firms for the supply of maintenance-free batteries for UPS system. The complete set of bidding documents can be purchased from the procurement section during working hours, and it must be submitted to procurement section, head office, BBS in Thimphu within 7th of November 2022 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours or log on to www.bbs.bt. The Dzongkhag administration in Gasa announces that the fifth Royal Highland Festival will be held from 23rd to 24th of October 2022 at Laya. For more information about the festival, please log on to www.gasa.gov.bt and Dzongkhag Facebook page. The Bhutan Broadcasting Service is pleased to re-invite sealed quotations from the eligible firms for the supply of one heavy-duty multifunctional photocopying machine. The complete set of bidding documents can be purchased from our procurement section during working hours. The bids must be submitted within 31st of October 2022 before 10:30 a.m. to the procurement section, BBS head office in Thimphu, and it will be opened on the same day at 11 a.m. For details, please contact procurement section at 02322600 or email at procurementbbs.bt@gmail.com during office hours. Kuzuzangpo la, you're watching BBS News with me, Kulawati Guragai. In the headlines, Zhemgang district left in the dark with people complaining of power outages lasting days and even weeks. BNLI sets up legal aid services for those unable to afford lawyers and legal help. And group of farmers from Lauri Gewog in Samdrup Jongkhar become part of French fashion giant Chanel. Electricity is becoming a rare commodity in Zhemgang. People in the district have been experiencing erratic power supply, with power outages sometimes lasting several days or even weeks. This has been affecting the everyday lives of the residents as well as the functioning of the various offices and institutes. The sun has set, and people in Zhemgang town have taken refuge in candles and torches to light their homes. People say this is an everyday affair. Although they have been frequently notifying the relevant authorities, they say nothing has been done so far. In Zhemgang, the power supply is very erratic. Every night, the lights go out at least three times. In the day, the power gets cut off at least four times. These days, we are facing frequent power outages, and we have been complaining to the BBC officials here for a solution, and they said they are working on it. Power supply out here is very problematic. People say that the duration of the power outages have started to increase now. Sometimes it takes days for the electricity connection to return, only for it to get disconnected again. The situation is even worse in other parts of the district, where people have reported being without electricity for several weeks. Sometimes the lights go out early in the morning. It also goes out frequently at night. Even right now, we don't have electricity. The power supply is very erratic here. Whether it is during the monsoon days or in winter, the lights go out frequently here. We are facing a lot of problem. And when we call the officials, they say they are coming to restore the power, but they never do. The frequent power outages in the district have also been affecting the schools, especially with their ICT lessons. Meanwhile, the Bhutan Power Corporation said the recent power supply interruptions in Zhemgang is due to daily power shutdown for maintenance and annual clearing works. They stated most transmission lines in the district pass through thick forests that are exposed to many external disturbances that cause power interruptions. They keep the lines running by regularly clearing the vegetation, which was started recently. According to the district administration, Zhemgang has a population of almost 18,000 people. Almost all homes in the district are connected with electricity. For Pema Samdrup in Zhemgang, Yeshe Gyaltsuen, BBS News. We will be talking to the BPC's chief manager in Zhemgang in a while on what they are doing to solve this problem. But before that, to get a better feel of the situation in Zhemgang, we have Panbang Dungpa Sonam Dorji on the line. Kuzuzangpo la, sir. Hello, kuzuzangpo la. Kuzuzangpo la, sir, could you help us better understand the situation right now and how has life there been affected la? Okay la. Okay, thank you very much for having me here online la. Yes. So, there are eight gewogs under Zhemgang Dzongkhag. Out of these eight gewogs, four gewogs are administratively placed under Panbang Dungkhag la. So out of 18,000 populations, about 8,000 populations are already here under Panbang Dungkhag. So I have been here for almost 5.5 years now, and the power reliability is very erratic and very unreliable, and nothing has been done. And this issue has been even raised to the Dzongkha Tshogdu, and Dzongkha Tshogdu has several times taken a decision of requesting the Bhutan Power Corporation to at least have a substation in Panbang. So nothing has been done. So I think the Bhutan Power Corporation even failed to honor the decision of the Dzongkha Tshogdu. So nothing has been done. So in sometimes, they were also asking the Dungkhag administration to allocate lease land for setting up the power substation. And we said Dungkhag administration is ready to offer the lease land for such a reliable services. But despite of all these actions and facilitation that we are ready to provide, I think power supply is still very unreliable and erratic here in Panbang Dungkhag. Yeah. And while going through all these forums, I think our Zhemgangpas are very submissive and they bear all this hardship. And I think the power must be made it very reliable and the people of the four gewogs under Zhemgang and under Panbang Dungkhags are very much unhappy with this situation. So with this, all the services, BHUs, hospital, schools, banks, school, even the Dungkhags, all the about eight schools under the four gewogs, and about banking systems, even the large scale work such as the GC road, they are being affected, and they say that they cannot complete this GC road without having a power supply in place. So we see with this, and if you go to the BOD side, you will see a long queue of vehicles stranded, and the only reason is they said it's because of there's no power supply to refill their vehicles. So all these things are taking place now. I don't know what is going on with this, and sometimes they do complain with the Dungkhags, and Dungkhags can't do it anything else. Yes. And in fact, the people in the field are, they are taking it to resolve the issue, but I think such a clearance, such as cutting of the bamboos and the grasses and the trees along these high tension wires will not be able to solve the problems until unless we have something very concrete place here under Panbang Dungkhag la. Let's, we'll hear more on that from BPC manager later la. How long has this issue been in existence la, and how has it affected people's life, their day-to-day life? You see, before, I already informed that it's been almost 5.5 years passed, and I noticed this unreliable power sources within almost entire for this 4.5 years. It's not a 1 hour, it's not a 1 day, it's not a 1 week. It's a years now, years upon years, years upon years. So every one of us has been affected. And before this interview, I managed to visit one of the cooperative milk processing unit, and he said that about 10,000 butters, kgs of butters and cheese has been affected, and nobody is willing to buy now because they are being decayed. And the school says that about, like, huge quantity of rice has to be disposed of because it is either uncooked or is spoiled. And the banking is affected, and the petrol pump is affected. Now everything, services are being provided online, and without power supply, nothing can be done, la. Well, thank you so much for joining us, la. And now we have Tsering Dorji, the BPC Chief Manager of Zhemgang, on the line, la. Hello, la, sir. Could you hear me, la? Yes, la. La, sir, we just heard what Dungpa had to say, la, on behalf of all the residents in Zhemgang, I think. What could be the reason behind such power outages, la? Firstly, thank you, BBS, la, to apprise with regards to the power supply under Zhemgang Dzongkhag. Compared to Upper Kheng, the Lower Kheng has a little bit more disturbance, la, as said by Dungpa. Though the Lower Kheng has actually two power sources, la, that is one source from 132 by 33 kV substation, Tingtibi, and other source from Ngangom substation, la. However, la, both the line, distribution lines passing through thick forest that are exposed to many external disturbance like falling of trees, tree branches, bamboo, la, thereby causing power interruption, la. Though PPC have to upkeep the lines, la, by regular clearing the vegetation, la. Secondly, our distribution lines are very lengthy with so many intermediate tappings, la, to feed all the gewogs. The reason power supply interruption, la, is mainly caused, la, due to power shutdown, la, taken for annual maintenance in Tingtibi substation and the right of way clearing works to the interfeeders, la. The right of way clearing works were outsourced, la, to the local community, la, of each gewog in consultation to the gewog office, la. Yes. So due to safety reasons, it is necessary to take shutdown which carrying out such works, la. The notifications on the power interruption to the public were served, la, through all seasons, la. Yes. However, la, the ongoing works, such right of way clearing works will be completed by 21st October, yes, after which power supply shall be become normal. La, so there is regular monitoring and maintenance put in place, I guess. So, hello? Hello. Is there regular monitoring and maintenance put in place, la? Yes, la, we are normally patrolling the line also, la. So, normally we are doing the patrolling, and so we are keeping the lines clearing, la. Yes, and how and when do you think this issue will be resolved, la? Now, for future plan or way forward, la, for improvement, so there is a proposal, la, from BPC to realign of 30 kV line of Nganglam feeder, la, along the Panbang highway road, la. Yes. And second proposal is to construct a 132 by 30 kV substation in proper Panbang, which we have submitted the report, la. Yes. So as Dasho has already, Dungpa has already apprised, saying that there should be some concrete, la. So it is from our field sites, we have proposed, la, 132 by 30 substation in proper Panbang, la. It is under process for construction by the BPC management, la. Yes, then Zhemgang residents will soon receive good news, I guess. Yes, thank you so much, la. Yes, la. Thank you. And moving on, to provide legal assistance to those who cannot afford a lawyer, the Bhutan National Legal Institute has established a legal aid center at the Supreme Court. The center, which opened from yesterday, will provide legal advice, assistance, and representation in both civil and criminal cases with funding support from the state. However, criminal legal aid services shall only be available to the needy accused with offences that are a felony in nature. The Royal Civil Service Commission has announced it will conduct the leadership assessment exercise for officers in the P1 management or P1M position from 12th November. According to a news release, this is part of its process to identify potential candidates for the executive level positions. The commission says this assessment is optional and intended for those in the P1 level who want to apply for the executive level positions. The first process is to submit a 500-word essay online, which is one of three rounds of the assessment. However, the RCSC says getting through this assessment will only make the candidate eligible to apply for the selection process of an executive position. Unsuccessful candidates will remain in their present position. There are more than 400 civil servants in the P1 position level, including those on deputation, extraordinary leave, and study leave. As part of the Waste Management Flagship Program, Bhutan targets to become a zero-waste society for all times to come. To realize this, the National Environment Commission has developed a zero-waste mobile app, which is expected to be enforced officially from next month. Therefore, districts are being familiarized about the app. In Tsirang District, its Environment Office has trained local leaders, Dzongkhag officials, and heads of the regional offices on how to use the Zero Waste mobile app. The training, which was held almost a week ago, also saw stakeholders getting familiarized to a list of offences related to waste, paying penalty, and reporting offences to the authority. The NEC developed the app in August this year and implemented it on a trial run a month later. Local leaders are supportive of the app and view this as an instrumental tool to manage waste sustainably. Earlier, we had to remind and find out wrongdoers individually about illegal dumping and littering. But once we started using the app, it will be of a great help to monitor illegal dumping and littering. And even if people throw waste illegally, the offenders will be caught easily with the help of app. ང་བཅས་ར་ས་གནས་གཞུང་གི་འགོ་ཁྲིདཔ་འདི་ཚུ་ཨིན་མས། ཏེ་འགོ་ཁྲིདཔ་འདི་ཚུ། The app will be of great help for local leaders to monitor and intervene illegal waste issues at the gewog levels. I am pretty sure the app will bring a drastic change towards curbing overall waste issues in the country. འདི་ཧེ་མ་ལས་དྲག་སྦེ་ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་ནི་མས། Similar trainings on the app will be conducted in all the 12 gewogs in Tsirang soon. The NEC has submitted the proposed revised penalty rates and waste management rules and regulations to the cabinet for endorsement. For Pema Tshewang in Tsirang, this is Pema Lhaden, BBS News. Now some interesting news from Samdrup Jongkhar. A group of farmers from Lauri Gewog has become part of the French luxury fashion house Chanel. The farmers supply a non-wood forest product used in a cosmetic product manufactured by Chanel. Locally called khalu, the plant is used as an active ingredient for skin-restoring face oil. The group, comprising close to 60 farmers, supply a minimum of 2,000 kilograms of the plant annually to Chanel. A kilogram of the plant fetches 750 ngultrum. The Agriculture Ministry, through the National Biodiversity Center and Chanel, started works on the collaboration sometime in 2013. The farmers now grow the plant in their backyard. In the past, it was collected from the wild without management plans and sold to India, fetching only up to 200 ngultrum per kilogram. In a news release, the National Biodiversity Center said the venture has immensely benefited the group in enhancing the livelihoods of the group members, especially in supporting their children's education. The conventional belief that talent is nothing without a platform is proved wrong time and again by sheer determination. Sonam Norbu, the first Bhutanese parkour, is living his dream today, all because of his determination to push his belief in himself further. Even without any platforms in the country, Sonam found his talent taking him to an international arena. Parkour is a sport that requires running, leaping, and climbing through obstacles. Sonam found himself in the midst of athletes from around the world who share his passion when he represented the country in the inaugural of the first ever FIG Parkour World Championships in Tokyo. The championship was held recently. While he was able to exhibit his parkour skills, he could not officially participate in the competition due to federation mandates. I could not do the competition with other countries because, like, I wasn't, like, signed up under, like, eligible to do a competition because I didn't have a parkour federation here in Bhutan. I really want to, like, talk to BOC, and I'm trying to form a parkour federation here in Bhutan. So next year, you know, like, ནཱ་ལས་བྷུ་ཊཱན་ལས་ཊིམ་འཁྱིད་པར་སྦེ་ཕར་འགྱོ་ནི་གི་ཨོ་པོར་ཅུ་ནི་ཊི་ལེ་ཤ་འདུག་པ། ང་བཅས་ཀྱི་ཀན་ཊི་ནང་ཨ་ནི་ཡུཐ་འདི་ཚུ་ཏེ་like naturally talented འདུག་པ། Just like place དང་ཨོ་པོར་ཅུ་ནི་ཊི་མ་ཐོབ་པ་རྐྱངམ་ཅིག་མས་པ་ཏེ། According to the Sports and Development Division of the Bhutan Olympic Committee, the establishment of a parkour federation is in the pipeline. The BOC also says parkour is one of the many urban sports that the committee is promoting since it generates a high youth appeal. With the BOC planning to establish a federation for parkour, Sonam can now put his worries to rest. The last time BBS caught up with Sonam was more than 5 years ago, and he was uncertain about his parkour future. However, the uncertainty did not hold him back from pursuing what he loves to do. Today, Sonam is more than optimistic that his passion will live on and inspire many more to make a living from it. Compiled for Tashi Yangden, this is Phub Khyem for BBS News. Now for some international news. UK Prime Minister Liz Truss has announced through a statement that she is resigning from her post. According to Associated Press, the news comes after a turbulent 6-week term. Her tax-cutting budget policy has failed and triggered turmoil in the financial markets. This led to a revolt within her own Conservative Party. Truss said that the party would complete a leadership election within the next week. The Indonesian government has temporarily banned all syrup and liquid medicine prescriptions following the deaths of nearly 100 children from acute kidney injury. The decision was announced yesterday. According to media reports, this comes just weeks after a cough syrup in the African country of Gambia was linked to the deaths of nearly 70 children. As of 18th October, Indonesian authorities identified 206 cases of acute kidney injury among children. Most were under the age of 5. Of these, 99 children died of the sickness. An epidemiologist said the actual death toll could be even higher than the reported number. It was found that some syrup medicine was found to contain ingredients linked to acute kidney injuries. International papers reported that although there have been cases of acute kidney injury since January this year, the Pediatrician Association received increasing reports of cases by late August. It also stated that it is not clear if the medicines were imported or locally produced. While the Indonesian government has announced the ban, it has not revealed the brands or types of syrup medicines associated with sick children. Meanwhile, Gambia's government is probing the death of 70 children from acute kidney injury linked to paracetamol syrups used to treat fever. Following this, the World Health Organization also issued a global alert over four cough syrups that were linked to the deaths. This was after the organization found the syrups used contained unacceptable amounts of two chemicals. Indonesian authorities said the same chemical compounds were also found in some medicines used there. As per reports, Indonesia has also formed an expert team, including WHO representatives, to look into the rising cases. Kinley Dem for BBS News. Reminder of the headlines. Zhemgang district left in the dark with people complaining of power outages lasting days and even weeks. BNLI sets up legal aid services for those unable to afford lawyers and legal help. And group of farmers from Lauri Gewog in Samdrup Jongkhar become part of French fashion giant Chanel. In our weather update, the next 3 days are expected to be partly cloudy to mostly sunny across the country. Gusty winds are likely over isolated places in the north in the next 2 days. That is all we have from the news studio. Visit us at bbs.bt to read our stories. We're also on Facebook, Twitter, Instagram, and YouTube. Thank you for joining us. In exercise of power conferred under Section 24(1)(g) of the Anti-Corruption Act of Bhutan 2011, the Anti-Corruption Commission thereby suspends Miss Yuselma Fabrication Unit bearing license number 6010077, located in Trashiyangtse, with immediate effect after finding prima facie cases of corruption. Subsequently, the above individual or business entity is prohibited from conducting or entering into any business directly or indirectly using the license hereinafter suspended till pending the outcome of the case. Non-compliance to the Commission's lawful demand constitutes an offence under Section 113(1)(c) of the Anti-Corruption Act of Bhutan 2011. The Bhutan Lottery Limited informs all the interested buyers that the draw of special Tshenyur bumper will be held live on BBS 2 on 22nd of October 2022